ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་སྐུ་གཟུགས་བཟང་པོ་ཞུ་ནི། ད་ལྟོ་དང་པ་ར་དེ་ནི་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་ནངས་པ་གནངས་ཚེ་གཞེས་ཚེ་ཉིནམ་གསུམ་གྱི་གནམ་བཟང་ངན་གྱི་སྐོར་ལས་དང་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་རྒྱང་བསྒྲགས་ཞུ། དེ་ལས་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་འཆི་མེད་རྡོ་རྗེ་གིས་སྦེ་གནས་ཚུལ་རྒྱང་བསྒྲགས་ཞུ་ནི། གནས་ཚུལ་རྫུན་པ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་གི་ནང་ལུ་བཙག་འཐུ་ལྷན་ཚོགས་དང་མི་སྡེའི་ལས་ཚོགས་དེ་ལས་བརྡ་བརྒྱུད་ལས་སྡེ་འདི་ཚུ་མཉམ་འབྲེལ་འབད་དགོཔ་འདུག་ཟེར་ཨིན་པས། དེ་ཡང་འཕྲལ་ཁམས་ཅིག་ཁར་ལུ་ཐིམ་ཕུག་ལུ་སྦེ་འབྲུག་དམངས་གཙོའི་གྲོས་འཛོམས་འགོ་འདྲེན་འཐབ་པའི་གི་སྐབས་ལུ་འཐུས་མི་འདི་ཚུ་གིས་བཤད་ཡོདཔ་ཨིན་པས། ཁོང་ཆ་ཁྱབ་ཀྱིས་འབད་བ་ཅིན་དེ་སྦེ་སླབ་དགོ་མི་འདི་མཇུག་བར་ར་འགོ་འདྲེན་འཐབ་ནི་ཨིན་མི་གི་སྤྱི་ཚོགས་ཀྱི་བཙག་འཐུ་གི་ནང་ལུ་གནས་ཚུལ་རྫུན་པ་འདི་ཚུ་གིས་སྦེ་སྟབས་མ་བདེཝ་བཟོ་ནི་གི་ཉེན་ཁ་ཡོད་ནི་འདི་ཨིན་ཟེར་བཤད་ཅི། རྒྱལ་ཁབ་ནང་ནད་ཡམས་ཀོ་བིཌ་19་ཐོན་སྡོད་པའི་ནམ་དུས་ལུ་མི་སྡེ་བརྡ་བརྒྱུད་ཚུ་ནང་ཀོ་རོ་ན་བཱའི་རཱསི་སྨན་བཅོས་འབད་ནིའི་ཐབས་ཤེས་དང་ཧང་སྟོང་མ་འགྲོ་འགྲུལ་བཀག་དམ་འབད་ནི་ཨིན་མས་ཟེར་ལ་སོགས་པའི་གནས་ཚུལ་རྫུན་པ་ཚུ་དར་ཁྱབ་སྦོམ་སྦེ་ར་སོང་ཡོདཔ་ཨིན། དེ་ལས་བརྟེན་དུས་ཚོད་མང་ཤོས་ཅིག་ནང་བརྡ་དོན་འདི་ཚུ་ལེགས་ཤོམ་སྦེ་གོ་བརྡ་སྤྲོད་མ་ཚུགས་པའི་གནས་སྟངས་ཡང་ཐོན་ཡོདཔ་ཨིན། ཏེ་སྤྱི་ཚོགས་ཀྱི་བཙག་འཐུ་འདི་ཡང་མགྱོགས་པ་ར་རན་དོ་ཡོདཔ་ལས་གནས་ཚུལ་རྫུན་པ་དང་འབྲེལ་བའི་སྟབས་མ་བདེཝ་ཐོན་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། I think social media is going to become more active. ང་གིས་འབད་བ་ཅིན་ཧེ་མ་བཟུམ་སྦེ་ར་མི་སྡེ་བརྡ་བརྒྱུད་འདི་ཧེང་སྐལ་ར་དར་ཁྱབ་འགྱོ་དོ་འོང་། ང་བཅས་ལུ་སྟབས་མ་བདེཝ་ཅིག་དང་འདོད་ཅན་གྱི་འདེམས་ངོ་དང་སྲིད་དོན་ཚོགས་པ་དེ་ལས་མི་ཚུ་གིས་རོགས་ཀྱི་སྐོར་ལས་ཧེ་མའི་ལོ་རྒྱུས་ཚུ་སླབ་སྟེ་གནས་ཚུལ་རྫུན་མ་དང་བརྡ་དོན་ལེགས་ཤོམ་སྦེ་གོ་བརྡ་སྤྲོད་མ་ཚུགས་པའི་གནས་ཚུལ་ཚུ་ཐོན་ནི་འདི་ཨིན། And people also dig into the past of the individuals. ད་རུང་སྐད་ཆ་མདོ་ཆེན་གྱིས་སླབ་མི་ནང་བཙག་འཐུ་འདི་དྭངས་གསལ་ཡོདཔ་སྦེ་མཐར་འཁྱོལ་ཚུགས་ནིའི་དོན་ལུ་བདེན་དཔྱད་འབད་ནི་དང་བརྟག་ཞིབ་འབད་ནི་ཚུ་ཁག་ཆེ་བས་ཟེར་བཤད་ཅི། མོ་གིས་སླབ་མི་ནང་དེ་སྦེ་བརྡ་དོན་ཚུ་བདེན་དཔྱད་འབད་ནི་འདི་བརྡ་བརྒྱུད་རྐྱངམ་ཅིག་གི་འགན་ཁུར་མེན་ཟེར་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་ཅི། Media on its own has its constraints. བརྡ་བརྒྱུད་ཚུ་གིས་ཡོད་ཚད་ཅིག་བདེན་དཔྱད་འབད་མི་ཚུགས། ཁོང་ར་ལུ་ཡང་སྟབས་མ་བདེཝ་ཚུ་ཡོད། ད་རེས་གྲོས་བསྟུན་འབད་དོ་བཟུམ་སྦེ་འབྲེལ་བ་ཡོད་པའི་ལས་སྡེ་བརྡ་བརྒྱུད་དང་མི་སྡེ་ལས་ཚོགས་དེ་ལས་འཕྲུལ་རིག་ལས་སྡེ་ཚུ་ཁ་སྡོམ་ཞིནམ་ལས་མི་མང་གི་དོན་ལུ་བདེན་དཔྱད་འབད་དགོཔ་འདུག། Between relevant government agencies. ཏེ་སྤྱིར་བཏང་མི་སེར་ག་ར་གུ་ཕོག་པའི་ཚུལ་ད་ལུ་ཨ་ནི་མ་བདེན་མི་གནས་ཚུལ་འདི་ཏེ་མ་སྤེལ་བ་ཞིནམ་ད་ལུ་ཏེ་བདེན་པའི་གི་གནས་ཚུལ་འདི་ར་འབད་བ་ཅིན་ཏེ་ད་ང་བཅས་ར་གིས་ལཱ་དྲང་བདེན་འབད་དགོ་མི་འདི་ཏེ་སྲིད་ཀྱི་ཁ་ཐུག་ལས་འབད་རུང་ལཱ་འདི་དྲང་བདེན་འབད་དགོ་པས། ཆོས་ཀྱི་ཁ་ཐུག་ལས་འབད་རུང་ལཱ་འདི་དྲང་བདེན་འབད་དགོ་པས། ཨ་ནི་འབདཝ་ད་འགན་ཁུར་འདི་ང་གིས་འབད་བ་ཅིན་འབྲུག་པའི་མི་སེར་སྤྱིར་བཏང་ལུ་ཕོགཔ་མས། ཏེ་ཨ་ནི་མ་བདེན་མི་གནས་ཚུལ་འདི་བཞག་ཞིནམ་ད་བདེན་མི་གནས་ཚུལ་འདི་གུ་ར་བཀལ་སྦེ་འབད་བ་ཅིན་འབྲུག་རྒྱལ་ཁབ་ནང་དཀའ་ངལ་འདི་དེ་གིས་སེལ་ཚུགས་ནི་མས་ཟེར་མནོཝ་མས་ལགས། གྲོས་འཛོམས་འདི་ཡང་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་བཙག་འཐུ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ནིའི་དོན་ལས་བརྡ་བརྒྱུད་དང་བཙག་འཐུ་གུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་བྷུ་ཊཱན་རྟེན་འབྲེལ་ཚོགས་པ་གིས་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་ཏེ་འདེམས་ངོ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ལུ་ཚོགས་པ་དེ་གིས་ད་ལྟོ་ཚུན་ཚོད་འདེམས་ངོ་བརྒྱད་གསལ་བསྒྲགས་འབད་དེ་ཡོདཔ་ཨིན་པས། པན་སྦང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་ཕང་མཁར་རྒེད་འོག་པན་ཏང་གཡུས་ཚན་ནང་ལས་ལོ་42ལང་མི་རྡོ་རྗེ་ཆོས་སྒྲོན་ཨིན་མས། ཁོ་གིས་ཐའི་ལེནཌ་ལུ་ཡོད་པའི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལས་རྒྱལ་སྤྱིའི་དཔལ་འབྱོར་དང་དངུལ་རྩིས་ནང་ལུ་མཐོ་རིམ་གོང་མའི་ཤེས་ཡོན་སྦྱངས་ནུག། ཏེ་ཁོ་གིས་ཨེ་ཤི་ཡན་གོང་འཕེལ་དངུལ་ཁང་གི་གྲོས་སྟོན་པ་ཅིག་སྦེ་ལཱ་འབད་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་ཡོད་པའི་སྲིད་དོན་ཚོགས་པ་དྲུག་པ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་སྦེ་ཡོད་པའི་གི་ཕོ་སྐྱེས་འདི་ཚུ་གི་རྒྱལ་ཡོངས་ཀྲི་ཀེཊ་གི་འགྲན་བསྡུར་འདི་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཁ་ཙ་མཐའ་དཔྱད་འགྲན་བསྡུར་འདི་ནང་ལུ་སྡེ་ཚན་འདི་གིས་ཆུང་སྡེ་ཚན་འདི་རཱན་135གིས་ཏེ་ཕམ་བཏང་སྟེ་སྦེ་ཡོདཔ་ད་ཕོ་སྐྱེས་ཀྱི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ཐེངས་དང་པ་འདི་ཡང་མཇུག་པ་ར་འགོ་འདྲེན་འཐབ་ནི་ཨིན་མི་གི་རྒྱལ་སྤྱིའི་འགྲན་བསྡུར་ཅིག་ཨིན་མས། དེ་གི་དོན་ལུ་སྦེ་ཏེ་རྒྱལ་ཡོངས་ཀྱི་ཏེ་རྩེད་འགྲན་པ་འདི་ཚུ་གདམ་ཁ་རྐྱབ་སྟེ་གིས་སྦེ་སྦྱོང་བརྡར་ཚུ་བྱིན་ནི་གི་དོན་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་པས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། དེ་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲི་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་28གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེད་པའི་ཤུལ་དེ་ཚུ་གི་གྲས་ལས་ཁོང་14འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ACC་ཕོ་སྐྱེས་ཚུ་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སི་ཊིལ་དེན་ཊོབ་30སེ་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ལས་འབད་ཚུགསཔ་ཅིག་འདི་འབད་ཡི་ལགས། ཏེ་ད་ང་བཅས་ལགས་སེ་ལེཀཊ་བྱུང་མི་ང་ལས་ཌའུཊ་ལེ་ཤ་འདུག་སྨོ་ཤིག་ལགས། ཨ་ནི་འབད་ནི་གིས་སེ་ལེཀཊ་བྱུང་ཚུགས་ག་མི་ཚུགས་ག་ཟེར་ད་ལྟོ་དོགས་པ་ནི་ཡོད། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱིས་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. དེ་དང་གཅིག་ཁར་ཨམ་སྲུ་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་རིས་ཉིནམ་ཆུ་ཚོད་11དེ་ཅིག་ཁར་ལུ་བལ་པོ་ལུ་མི་72འབག་སྟེ་ཡོད་པའི་གི་གནམ་གྲུ་ཅིག་ཐུག་རྐྱེན་བྱུང་སྟེ་ཡོདཔ་ཨིན་པས། ཏེ་ཡིད་བདེ་མཁའ་འགྲུལ་གྱི་ཨིན་མི་གི་གནམ་གྲུ་འདི་ཡང་རྒྱལ་ས་ཀཏ་མན་ཌུ་ལས་འཕུར་ཏེ་གི་སྦེ་ལྟ་བཤལ་པའི་གི་ས་གནས་ཅིག་ཨིན་མི་གི་སྤོ་ཁ་ར་ལུ་ཆགས་པའི་གི་སྐབས་ལུ་ཏེ་ཐུག་རྐྱེན་འདི་བྱུང་སྟེ་གི་སྦེ་མེ་འབར་ཏེ་ཡོདཔ་ཨིན་པས། ཏེ་བརྡ་བརྒྱུད་ཀྱི་སྙན་ཞུ་དང་འཁྲིལ་དོ་བཟུམ་འབད་བ་ཅིན་ད་ལྟོ་ཚུན་ཚོད་མི་68གི་ཕུངམ་འདི་ཚུ་ལོག་སྟེ་ཐོབ་ནུག་ཟེར་ཨིན་པས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་གནམ་གྲུ་དེ་ཡང་སྤོ་ཁ་ར་གི་གནམ་གྲུ་ཐང་གསརཔ་དང་རྙིངམ་གི་བར་ན་ཐུག་རྐྱེན་བྱུང་ཡོདཔ་ཨིན་མས། གནམ་གྲུ་དེ་ནང་འགྲུལ་པ་68དང་ལཱ་འབད་མི་བཞི་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་གནམ་གྲུ་དེ་སྤོ་ཁ་ར་གནམ་གྲུ་ཐང་ནང་ཆགས་ནི་འབདཝ་ད་གནམ་གཤིས་ལེགས་ཤོམ་མེདཔ་ལས་ཐུག་རྐྱེན་བྱུང་ཡོདཔ་ཨིན་མས། The Economic Times གིས་སྙན་ཞུ་འབད་མི་ནང་ལུ་གནམ་གྲུ་དེ་ག་ཅི་ལས་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་ཞིབ་དཔྱད་འབད་ནི་གི་དོན་ལུ་འཐུས་མི་ལྔ་འབད་མི་ཚོགས་ཆུང་ཅིག་ཡང་བཟོ་ནུག་ཟེར་ཨིན་མས། ཏེ་BBCགི་སྙན་ཞུ་དང་འཁྲིལ་བ་ཅིན་གནམ་གྲུ་ཐུག་རྐྱེན་བྱུང་སའི་ས་གོ་ནང་དམག་མི་བརྒྱ་ལས་བཅད་མི་ཚུ་གིས་སྲོག་སྐྱབས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ལས་བལ་པོ་གི་བློན་ཆེན་གྱིས་གློ་བུར་གྱི་ལྷན་རྒྱས་གཞུང་ཚོགས་ཚོགས་ཞིནམ་ལས་ལས་སྡེ་ཁག་ཚུ་ལུ་སྲོག་སྐྱབས་ཀྱི་ལཱ་ཚུ་ལུ་བརྩོན་ཤུགས་བསྐྱེད་དགོ་པས་གསུངས་ནུག། ཀཏ་མན་ཌུ་པོསཊ་གི་སྙན་ཞུ་དང་འཁྲིལ་བ་ཅིན་བལ་པོ་གི་མཁའ་འགྲུལ་དབང་འཛིན་གྱིས་གནམ་གྲུ་དེ་ནང་ཡོད་མི་འགྲུལ་པ་ཚུ་ཡང་53འདི་བལ་པོ་གི་མི་དང་རྒྱ་གར་གྱི་མི་ལྔ་དེ་ལས་ར་ཤི་ཡ་གི་མི་བཞི་དང་ཀོ་རི་ཡ་གི་མི་གཉིས་ཡོདཔ་ཨིན་མས། ད་རུང་ཨའི་ལེནཌ་དང་ཨོསི་ཊྲེ་ལི་ཡ་ཨར་ཇེན་ཊི་ན་དང་ཧྥ་རན་སི་ལས་ཡང་འགྲུལ་པ་རེ་རེ་ཡོདཔ་ཨིན་མས། གནམ་གྲུ་ཐུག་རྐྱེན་དེ་ཡང་སྤྱི་ལོ་2018ཀྱི་སྤྱི་ཟླ་གསུམ་པ་ལས་ད་ལྟོ་ཚུན་ཚོད་སྦོམ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གི་སྦེ་སྡོད་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ས་སྨུག་སྤུབས་ཞིནམ་ལས་བྱང་དང་ཤར་དེ་ལས་དབུས་ཕྱོགས་ཁ་ཐུག་གི་ས་ཁ་ཐུག་སོགས་ལུ་ཕར་ལུ་ཆརཔ་ཟམ་ཟིམ་རེ་དང་ཡང་ན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ནཱ་ལས་མར་ལུ་དུས་ཡུན་ཆུ་ཚོད་72ཀྱི་རིང་ལུ་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་འདི་ཞུ་བ་ཅིན་ནངས་པ་རང་ཟླ་11པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལས་བུའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་གི་25་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་མ་གཏོགས་ཏེ་གཞན་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་ས་ལུ་བཅར་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་སྦེ་ཉིན་གྲངས་གཉིས་ཀྱི་གཟའ་སྐར་འཕྲོད་སྦྱོར་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་བཏབ་པ་རྒྱང་བསྒྲགས་ཞུ་ཞིནམ་ལས་དེ་ལས་དེ་གི་ཤུལ་ལས་བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་སྒྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆ་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁ་གསལ་དེ་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་3268222ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། གཡོག་འབྲེལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28 ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21 གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སོའི་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་སྤ་རོ་དབང་སེལ་སྤེལ་ཁང་ལས་སློབ་དཔོན་ཐུགས་རྗེ་དང་བསོད་ནམས་ལྷམོ་ང་བཅས་གཉིས་ཀྱི་ཧོངས་ལས་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་གྲས་ལས་དང་པ་ར་གནས་ཚུལ་གཙོ་དོན་འདི་ཞུ་གེ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་ཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་སྦེ་ཉིན་གྲངས་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་ཡི། བློན་ཆེན་བློ་གྲོས་ཚེ་རིང་གིས་སྤྱི་ཚེས་9གི་ཚེ་གསོ་བའི་ལས་སྡེ་ལེགས་བསྒྱུར་འདི་སྒོ་འབྱེད་མཛད་གནང་ཡི། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མི་མང་དང་བཙག་འཐུའི་ཤེས་ཡོན་ལས་རིམ་འདི་འགོ་འདྲེན་འཐབ་ཚར་ཏེ་སྦེ་འདུག། ད་གནས་ཚུལ་ཁ་གསལ། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ལུ་ཨའུ་ཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་སྦེ་ཉིན་གྲངས་དགུ་གི་རིང་སངས་རྒྱས་སྨན་བླའི་སྒྲུབ་ཆེན་དབུ་བཞུགས་མཛད་གནང་མི་འདི་ད་རེས་དངོས་གྲུབ་བླང་བ་དང་བཅས་པའི་གྲོལ་ཏེ་ཡོདཔ་ཨིན་མས། སྒྲུབ་ཆེན་འདི་ཡང་སྐྱབས་རྗེ་མཆོག་གིས་གཙོས་པའི་གྲྭ་ས་འདི་ནང་གི་དགེ་སློང་ཞལ་གྲངས་200ལྷགཔ་ཅིག་གིས་གནང་ནུག། སྒྲུབ་ཆེན་འདི་ཡང་སྤྱིར་འཛམ་གླིང་དང་ལྷག་པར་དུ་ང་བཅས་རའི་རྒྱལ་ཁབ་ནང་ནད་ཡམས་མུ་གེ་ཚུ་ཞི་སྟེ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནངམ་ཨིན་མས། ཏེ་ཨའུ་ཚོ་རྣམ་གྲོལ་གླིང་དགོན་འཛིན་གྲྭ་ཚང་གི་མཁན་པོ་འཇིགས་མེད་ལེགས་པའི་བློ་གྲོས་ཀྱིས་སླབ་མི་ནང་དུས་ཅི་གི་སྒྲུབ་ཆེན་འདི་ཤར་དར་རྒྱས་ཀྱི་མི་སེར་ཚུ་གིས་སྦྱིན་བདག་འབད་དེ་གནང་ཡི་ཟེར་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ས་གནས་ཁག་གི་ལྷ་ཁང་གསུམ་གྱི་བླམ་དང་གཞུང་གྲྭ་ཚང་གི་དྲུང་ཆེན་ཚུ་བསྐོ་བཞག་གནང་ཡི། ཏེ་བླམ་དང་དྲུང་ཆེན་གསརཔ་ཚུ་ལུ་བཀྲ་ཤིས་ལེགས་དར་འདི་ཡང་སྤྱི་ཚེས་11གི་ཚེ་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་སྦེ་གནང་སྟེ་ཡོདཔ་ཨིན། སྤུ་ན་ཁ་སྟོད་ཝང་ལས་སྐྱེས་ལོ་35ལང་མི་དཀོན་མཆོག་རྡོ་རྗེ་འདི་ཆུ་ཁ་རྫོང་ཁག་དགེ་འདུན་ལྷ་ཁང་གི་བླམ་གསརཔ་སྦེ་བསྐོ་བཞག་གནང་ཡི། ཏེ་བླམ་དཀོན་མཆོག་གིས་སྐྱེས་ལོ་8ལུ་དགེ་སློང་ནང་འཛུལ་བའི་ཤུལ་ཐིམ་ཕུག་རྟ་མགོ་ནང་པའི་མཐོ་རིམ་གཙུག་ལག་སློབ་སྡེ་དང་རྒྱ་གར་ཝཱ་ར་ཎ་སི་ནང་པའི་གཙུག་ལག་སློབ་སྡེ་ནང་ལུ་ཕྱག་དཔེ་ཚུ་གཟིགས་ཡོདཔ་ཨིན་མས། ད་རུང་ཁོ་གིས་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་སྤུ་ན་ཁ་ཁུ་རུ་ཐང་དགེ་འདུན་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ནུག། དེ་ལས་ཆུ་ཁ་སྐྱབས་ཆ་རྒེད་འོག་ཤལ་མ་ཁ་བསོད་ནམས་རྩེ་ལྷ་ཁང་གི་བླམ་གསརཔ་འདི་དབང་འདུས་ཀ་བཞི་རྒེད་འོག་ནང་ལས་སྐྱེས་ལོ་39ལང་མི་རྟའུ་ཇོ་ལུ་ལེགས་བདའ་གནང་ཡོདཔ་ཨིན། ཁོ་གིས་སྐྱེས་ལོ་10ལུ་དགེ་སློང་ནང་འཛུལ་བའི་ཤུལ་སྤུ་ན་ཁ་སེའུ་ལ་བཤད་གྲྭ་དང་སྤ་རོ་གསང་སྔགས་ཆོས་འཁོར་དེ་ལས་རྟ་མགོ་ནང་པའི་གཙུག་ལག་སློབ་སྡེ་ཚུ་བརྩིས་ཏེ་གཞན་མི་བཤད་གྲྭ་ཁག་ལེ་ཤ་ཅིག་ནང་ལུ་ཕྱག་དཔེ་ཚུ་གཟིགས་ནུག། ད་རུང་ཁོ་གིས་ད་རེས་ཀྱི་གོ་གནས་འདི་མ་བཞེས་པའི་ཧེ་མ་རྟ་ལ་ཁ་དགེ་འདུན་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་ཨ་ཐང་རྒེད་འོག་ལས་སྐྱེས་ལོ་28ལང་མི་ཕྱག་རྡོར་འདི་སྤུ་ན་ཁ་ཤལ་རྔ་ནང་ལུང་ཁ་སྟོང་ཚ་ནང་ལྷ་ཁང་གི་བླམ་གསརཔ་སྦེ་བསྐོ་བཞག་གནང་ཡི། ཁོ་གིས་ལོ་10ལུ་དགེ་སློང་ནང་འཛུལ་བའི་ཤུལ་ཕྱག་དཔེ་ཚུ་སྤ་རོ་གསང་སྔགས་ཆོས་འཁོར་བཤད་གྲྭ་ནང་ལས་མཐར་འཁྱོལ་ཏེ་ད་རེས་ཀྱི་གོ་གནས་འདི་མ་ཞུ་བའི་ཧེ་མ་དབང་འདུས་ཕོ་བྲང་སེའུ་སྒང་ནང་པའི་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ནུག། དེ་བཟུམ་སྦེ་གཞུང་གྲྭ་ཚང་གི་དྲུང་ཆེན་གསརཔ་འདི་ཧཱ་ས་དམར་རྒེད་འོག་ལས་སྐྱེས་ལོ་48ལང་མི་སངས་རྒྱས་ཆོས་འཕེལ་ཨིནམ་ད་ཁོ་གིས་རྟ་མགོ་བཤད་གྲྭ་ནང་ལས་ཕྱག་དཔེ་ཚུ་གཟིགས་པའི་ཤུལ་ཐིམ་ཕུག་བདེ་ཆེན་ཕོ་བྲང་དགེ་འདུན་སློབ་གྲྭ་ནང་ལུ་སློབ་དཔོན་སྦེ་ཕྱག་ཞུ་ནུག། ད་རུང་ཁོ་གིས་ད་རེས་དྲུང་ཆེན་གསརཔ་གི་གོ་གནས་འདི་མ་ཞུ་བའི་ཧེ་མ་དྲུང་ཆེན་ལས་རོགསཔ་སྦེ་ཕྱག་ཞུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། འབྲུག་གི་སྐྱིད་སྡུག་སྨན་བཅོས་སྡེ་ཚན་གྱིས་ལོ་ངོ་གསུམ་གྱི་རྒྱབ་ལས་ལོག་སྟེ་ར་རྒྱ་གར་རྡོ་རྗེ་གདན་ལུ་སྨན་བཅོས་ཀྱི་ཞབས་ཏོག་ཚུ་རིན་མེད་སྟོང་པ་སྦེ་བྱིན་ནི་འགོ་བཙུགས་ནུག། སྡེ་ཚན་འདི་གིས་ནད་ཡམས་ཀྱི་གནས་སྟངས་ལས་བརྟེན་སྨན་བཅོས་ཀྱི་ཞབས་ཏོག་ཚུ་བྱིན་མ་ཚུགས་པར་སྦེ་འདུག། ཏེ་ལོ་ཨ་རྟག་ར་འབྲུག་པའི་གནས་སྐོརཔ་སྟོང་ཕྲག་ལས་བཅད་མི་ཚུ་གིས་སྐྱབས་མགོན་ཏཱ་ལའི་བླ་མ་མཆོག་ལས་ཆོས་ཞུ་བར་རྡོ་རྗེ་གདན་ལུ་འཛོམས་དོ་ཡོདཔ་ཨིན་མས། ཏེ་སྡེ་ཚན་འདི་གིས་གསོ་བའི་ཞབས་ཏོག་ཚུ་ཡང་ཧེ་མའི་ཟླཝ་གི་སྤྱི་ཚེས་4ལས་བྱིན་ནི་འགོ་བཙུགས་མི་དང་བསྟུན་ཏེ་ཤུལ་མའི་ཟླ་མཇུག་ཚུན་ཚོད་བྱིན་ནི་ཨིན་མས། སྐྱིད་སྡུག་སྨན་བཅོས་ཀྱི་ཞབས་ཏོག་འདི་ཡང་རྡོ་རྗེ་གདན་ལུ་ཡོད་པའི་འབྲུག་རྒྱལ་འཛིན་གྱི་ལྷ་ཁང་ནང་ལས་སྦེ་བྱིན་དོ་ཡོདཔ་ཨིན་མས། ཏེ་ཞབས་ཏོག་འདི་ཡང་མི་དབང་མངའ་བདག་རིན་པོ་ཆེ་གིས་བཀའ་རྒྱ་གནང་བཞིན་དུ་འགོ་དང་པ་ར་སྤྱི་ལོ་2016སྤྱི་ཟླ་12པའི་ནང་ལས་བྱིན་ནི་འགོ་བཙུགས་ཡོདཔ་ཨིན། ཨིན་རུང་ནད་ཡམས་ཐོན་པའི་ཤུལ་མ་ཞབས་ཏོག་འདི་བྱིན་མ་ཚུགས་པར་འདུག། ཏེ་དྲུང་འཚོ་དང་སྨན་གཡོགཔ་དེ་ལས་སྨན་རིགས་མཁས་མཆོག་ཚུ་ཡོད་པའི་གསོ་བའི་སྡེ་ཚན་འདི་གིས་ཟླ་རིམ་བཞིན་དུ་ལྐོག་ཟ་ཡི་ར་ཞབས་ཏོག་ཚུ་བྱིན་དོ་ཡོདཔ་ཨིན་མས། ད་རེས་ཚུན་ཚོད་མི་267གྱིས་གསོ་བའི་ཞབས་ཏོག་འདི་ལེན་ཏེ་ཡོདཔ་ད་དེ་ཚུ་གི་གྲས་ལས་ལོ་ན་རྒས་ཤོས་ར་སྐྱེས་ལོ་88ལང་མི་ཕོ་རྒས་དང་གཞོན་ཤོས་ར་ལོ་2ལང་མི་འདི་ཐོན་ཏེ་འདུག། གསོ་བའི་འགོ་དཔོན་ཚུ་གིས་སླབ་མི་ནང་ཞབས་ཏོག་ལེན་པར་འོང་མི་མང་ཤོས་ཅིག་ར་སྐྱེས་ལོ་50ཡན་ཆད་འབད་མི་ཚུ་ཨིན་མས་ཟེར་བཤད་ཅི། ཏེ་འབྲུག་མི་ཚུ་ལུ་ནད་གཞི་ཁྱབ་ཆེ་ཤོས་འདི་ར་ཐལཝ་དང་གནམ་གཤིས་བསིལ་དྲགས་ལས་བརྟེན་དབུགས་གཏོང་ལེན་དང་འབྲེལ་བའི་སྟབས་མ་བདེཝ་ཐོན་མི་འདི་ཨིན་མས། དེ་བཟུམ་སྦེ་བཞེས་སྒོ་ཚུ་ལས་བརྟེན་ཕོཝ་སྦོ་ནི་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་ཡང་འོང་དོ་ཡོདཔ་ཨིན་མས། ད་རུང་ཧེ་མ་ལས་ར་གུ་རམ་དང་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་གིས་ཡང་ཁོང་རའི་སྨན་ཚུ་རྫོགས་པའི་སྐབས་སྡེ་ཚན་འདི་ལས་སྨན་ཚུ་ལེན་པར་འོང་དོ་ཡོདཔ་ཨིན་མས། ཨིན་རུང་སྡེ་ཚན་འདི་གིས་གློ་བུར་སྦེ་ན་མི་ཚུ་རྐྱངམ་ཅིག་སྨན་བཅོས་འབད་དོ་ཡོདཔ་ལས་ཚབས་ཆེན་སྦེ་ན་མི་ཚུ་ལོག་ཐིམ་ཕུག་ལུ་དང་ཡང་ཅིན་ཀོལ་ཀ་ཏ་ལུ་བཏང་དོ་ཡོདཔ་ཨིན་མས། ང་བཅས་ཀྱི་འབྲུགཔ་འདི་ཚུ་ནཱ་ང་བཅས་འབྲུག་ལས་མར་རྒྱ་གར་ལུ་གནས་སྐོར་འགྱོ་མི་གི་འདི་ཚུ་ནང་ལུ་དཀའ་ངལ་ག་ཅི་ང་བཅས་མཐོང་ཅི་ཟེར་བ་ཅིན་ནཱ་ལས་མར་འགྱོ་ཁོང་ནཝ་ཚཝ་ཕོགཔ་ད་ལུ་ཏེ་ཕྱམ་ཁྱིམ་རེ་ནང་གུར་རེ་ནང་ཚ་ཊེམ་རེ་བཏབ་འབད་བ་ཅིན་ང་བཅས་སྐྱིད་སྡུག་མེ་ཌི་ཀལ་ཁ་ཐུག་ལས་ང་བཅས་ཀྱིས་ཞབས་ཏོག་ཕུལ་ཡི། སྨན་ང་བཅས་འབད་ས་ཡོད། ཏེ་དེ་མེན་པར་སྦེ་ཤུལ་སྦེ་ར་ནཱ་ཕར་གཤག་བཅོས་འབད་དགོ་སྨན་ཁང་སྦོམ་ནང་འགྱོ་དགོ་ཨའི་སི་ཡུ་བཟུམ་ནང་འགྱོ་དགོ་འབད་བ་ཅིན་ཏེ་ང་བཅས་ནཱ་ལས་མར་ས་གོ་རྡོ་རྗེ་གདན་གྱི་ས་གོ་འདི་ང་བཅས་འབྲུག་པའི་གི་སྨན་བཅོས་ཀྱི་གྲལ་ཁར་ཚུད་དེ་མེདཔ་ལས་ཏེ་ང་བཅས་འབྲུག་སྤྱིར་བཏང་གི་ང་བཅས་མར་རྒྱ་གར་ལུ་བཏང་མི་འདི་ཚུ་ག་ར་ཀལ་ཀ་ཏ་བཏང་མི། ད་རུང་སྡེ་ཚན་འདི་གིས་མི་ཚུ་ལུ་གནས་སྐོར་ནང་མ་འགྱོ་བའི་ཧེ་མ་གྲ་སྒྲིག་ཚུ་ལེགས་ཤོམ་སྦེ་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། རང་རང་སོའི་གི་རྫོང་ཁག་ནང་ལས་ཏེ་རང་རང་སོའི་གི་རྒཔོ་དང་ལེན་དེ་ཁ་གི་གཡུས་ཁ་གི་ཚོགས་པ་འདི་ཚུ་ག་ར་གིས་དམངས་ཀྱི་ཨཔ་འདི་ཚུ་གིས་རང་གི་མི་སེར་འདི་ཚུ་གནས་སྐོར་འགྱོ་བ་ཅིན་ཏེ་RICBའབད་རུང་ཨིན་ཤུ་རེནསི་ཀམ་པ་ནི་ཧེལཐ་ཨིན་ཤུ་རེནསི་སླབ་ཨིན། ཏེ་RICBགི་ནང་ལས་ཧེལཐ་ཨིན་ཤུ་རེནསི་ཁོང་གི་གོ་སྐབས་དེ་སྦེ་འདུག། ཨ་ནི་འདི་གོ་སྐབས་ལེན་ཏེ་ནཱ་ལས་མར་ག་དེ་ཅིག་སྦེ་རྒྱ་གར་གཡུས་ཁར་ན་ཆི་བ་ཅིན་ཏེ་ཏི་རུ་འདི་ཧེལཐ་ཨིན་ཤུ་རེནསི་ནང་ལས་ཏི་རུ་ནཱ་ལུ་ཏི་རུ་ནཱ་བཏབ་སྦེ་ཨིན་ཤུ་རེནསི་འདི་ཡོད་པ་ཅིན་མར་ལས་མར་གྱི་སྨན་བཅོས་ཀྱི་འདི་གུང་ཨ་ནི་སྤྲོད་བཏུབ། ཏེ་སྡེ་ཚན་འདི་གིས་རྡོ་རྗེ་གདན་ལུ་སྡོད་པའི་རིང་མི་སྟོང་ཕྲག་ལྷགཔ་ཅིག་ལུ་ཞབས་ཏོག་འདི་བྱིན་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་བསྡུ་སྒྲིག་འབདཝ་ཨིན། བློན་ཆེན་བློ་གྲོས་ཚེ་རིང་གིས་སྤྱི་ཚེས་9གི་ཚེ་གསོ་བའི་ལས་སྡེ་ལེགས་བསྒྱུར་འདི་སྒོ་འབྱེད་མཛད་གནང་ཡི། ཏེ་ལེགས་བསྒྱུར་འདི་ལས་བརྟེན་ཏེ་རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། དེ་བཟུམ་སྦེ་ལས་སྡེ་ཚུ་གི་འགན་ཁུར་དང་འགན་འཁྲི་ཚུ་ཡང་ཧིང་སངས་ས་སྦེ་བཟོ་ཚུགས་ནི་ཨིན་མས། རྒྱལ་ཁབ་ནང་གསོ་བའི་ཞབས་ཏོག་ཚུ་བྱིན་ནི་གི་དོན་ལས་རྒྱལ་ཡོངས་གསོ་བའི་ཞབས་ཏོག་ཟེར་མི་ལས་སྡེ་ཅིག་གཞི་བཙུགས་འབད་ནུག། Henceforth, the Ministry of Health will have the mandate. ད་ལས་ཕར་གསོ་བའི་ལྷན་ཁག་ལུ་སྲིད་བྱུས་དང་བྱིན་སྐྱེད་ཀྱི་འགན་ཁུར་ཕོགཔ་ཨིན། ཏེ་ཞབས་ཏོག་གི་ཐད་ཁར་རྒྱལ་ཡོངས་གསོ་བའི་ཞབས་ཏོག་ལས་སྡེ་གིས་འགོ་འདྲེན་འཐབ་འོང་། ལས་སྡེ་གསརཔ་འདི་ལུ་རྒྱལ་ཁབ་ནང་གི་ཞབས་ཏོག་ཚུ་བྱིན་ནི་གི་འགན་ཁུར་ཕོག། གསོ་བའི་ལྷན་ཁག་གིས་མཐུན་རྐྱེན་བགོ་བཀྲམ་དང་སྲིད་བྱུས་ཚུ་གཙོ་རིམ་བཟུང་། Services across the country ལགས། ཏེ་ལེགས་བསྒྱུར་འདི་བརྒྱུད་དེ་འགན་ཁུར་དང་འགན་འཁྲི་ཚུ་ཡང་ཧིང་སངས་ས་སྦེ་འོང་ནི་ཨིན་མས། So the major transformation that has happened in གསོ་བའི་ལས་སྡེ་ནང་འགྱུར་བཅོས་སྦོམ་ཅིག་འདི་སྲིད་བྱུས་དང་ཞབས་ཏོག་ཚུ་སོ་སོ་སྦེ་བཟོ་མི་འདི་ཨིན། ཏེ་ཧེ་མ་འབད་བ་ཅིན་སྲིད་བྱུས་དང་ཞབས་ཏོག་གཉིས་ཆ་ར་གསོ་བའི་ལྷན་ཁག་གི་འོག་ལུ་ལས་སྡེ་མ་འདྲཝ་ཚུ་གིས་འགོ་འདྲེན་འཐབ་སྟེ་སྡོད་ཅི། ཨིན་རུང་ད་རེས་སྲིད་བྱུས་དང་ཞབས་ཏོག་གི་འགན་ཁུར་ཚུ་ཧིང་སངས་ས་སྦེ་བཟོ་ཚུགས། By various agencies and it's under the mandate of Ministry of Health. ཏེ་ཧེ་མ་གསོ་བའི་ལྷན་ཁག་གི་འོག་ལུ་ལས་ཁུངས་ལྔ་ཡོད་མི་འདི་ད་རེས་མི་མང་གསོ་བའི་ལས་ཁུངས་དང་གསོ་བའི་ཞབས་ཏོག་ལས་ཁུངས་གཉིས་ལུ་མར་ཕབ་འབད་དེ་འདུག། དེ་བཟུམ་སྦེ་ཧེ་མའི་འབྲུག་སོ་ནམ་དང་བཟའ་བཅའི་ཁྲིམས་དོན་དབང་འཛིན་དང་འབྲུག་སྨྱོ་རྫས་བཀག་འཛིན་དབང་འཛིན་དེ་ལས་སྨན་རིགས་རྒྱུན་སྐྱེལ་དབང་འཛིན་ཚུ་འབྲུག་བཟའ་བཅའ་དང་སྨན་རིགས་དབང་འཛིན་གྱི་འོག་ལུ་བརྡབ་ནུག། ཏེ་དབང་འཛིན་འདི་ཡང་གསོ་བའི་ལས་སྡེ་ལེགས་བསྒྱུར་གྱི་འཆར་གཞི་ལས་རིམ་ཅིག་སྦེ་ད་རེས་སྒོ་འབྱེད་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཧེ་མའི་ལོ་ལྔ་གི་ནང་འཁོད་རྒྱལ་ཁབ་ནང་སེམས་ནད་ཐོབ་མི་འདི་ལེ་ཤ་གིས་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ལོ་ལྟར་གསོ་བའི་དུས་དེབ་2022ཅན་མ་དང་འཁྲིལཝ་ད་ཧེ་མའི་ལོ་གཉིས་ནང་ལུ་ནད་ཡམས་དང་དེ་གི་ཚོད་འཛིན་ལམ་ལུགས་ཚུ་ལས་བརྟེན་ཏེ་སེམས་ནད་ཐོབ་མི་གི་གྱངས་ཁ་འདི་ལོག་ལྟབ་ཀྱིས་ཡར་སེང་འགྱོ་སྟེ་ཡོདཔ་ཨིན་མས། ནད་ཡམས་ཀོ་ཝིཌ་19འདི་གིས་འགྲོ་འགྲུལ་བཀག་དམ་འབད་མི་དང་ཟུར་བཞག་ནང་སྡོད་དགོ་པའི་ལམ་ལུགས་ཚུ་འགོ་བཙུགས་མི་འདི་གིས་མི་ཚུ་གི་སེམས་ཁ་ལུ་ཚ་གྱང་སྦོམ་སྦེ་ར་བསྐྱེད་ཡོདཔ་ཨིན། ཏེ་གསོ་བའི་མཁས་མཆོག་ཚུ་དང་འཁྲིལ་བ་ཅིན་གནད་དོན་ཚུ་གིས་མི་ཚུ་གི་སེམས་ཁམས་འཕྲོད་བསྟེན་ལུ་ཐོ་སྦོམ་སྦེ་ར་ཕོག་ཅི་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ལོ་ལྟར་སྙན་ཞུ་2021ཅན་མ་དང་འཁྲིལཝ་ད་སྤྱི་ལོ་2020ལུ་འགྲོ་འགྲུལ་བཀག་དམ་ཐེངས་གཉིས་པའི་སྐབས་སྨན་ཁང་འདི་ནང་སེམས་ནད་ཐོབ་མི་340ལྷགཔ་ཅིག་ཐོ་བཀོད་འབད་ཡོདཔ་ཨིནམ་ད་དེ་ནང་ལས་མང་ཤོས་ཅིག་ར་སེམས་ནད་ཐོབ་མི་གསརཔ་ཚུ་ཨིན་མས། ཏེ་ནད་ཡམས་ཀྱིས་སྦེ་སྟབས་མ་བདེཝ་ཐོན་མི་ཚུ་ལུ་རྒྱབ་སྐྱོར་འབད་ནིའི་དོན་ལས་སྤྱི་ལོ་2020ལུ་རྒྱལ་ཡོངས་སེམས་ཁམས་འཕྲོད་བསྟེན་གྱི་སྡེ་ཚན་ཅིག་ཡང་འགོ་བཙུགས་ཡོདཔ་ཨིན་མས། སྡེ་ཚན་འདི་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གྲོགས་རམ་དང་རྒྱབ་སྐྱོར་དགོ་པའི་བརྒྱུད་འཕྲིན་བཏང་མི་ལེ་ཤ་གིས་ཡར་སེང་སོང་ནུག། ཏེ་གསོ་བའི་ལོ་ལྟར་དུས་དེབ་2022ཅན་མ་དང་འཁྲིལཝ་ད་སེམས་སྐྱོ་སྟེ་སྦེ་སེམས་ནད་ཐོབ་མི་གི་གྱངས་ཁ་འདི་སྤྱི་ལོ་2017ལུ་500ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་2400ལྷགཔ་ཅིག་ལུ་ཡར་སེང་སོང་ནུག་ཟེར་ཨིན་མས། དེ་བཟུམ་སྦེ་སྤྱི་ལོ་2017ལུ་སེམས་འཚབ་འཚུབ་བཏང་སྟེ་ཚ་གྱང་ལང་མི་ནདཔ་1000ལྷགཔ་ཅིག་འབད་ས་ལས་སྤྱི་ལོ་2021ལུ་4000ལྷགཔ་ཅིག་ལུ་ཡར་སེང་འགྱོ་ཡོདཔ་ཨིན་མས། Among the mental health disorders that we saw during the pandemic, the most common was ནད་ཡམས་ཀྱི་གནས་སྟངས་འདི་ནང་སེམས་ཁམས་ཀྱི་ནད་གཞི་ཐོབ་མི་ཚུ་གི་གྲས་ལས་མང་ཤོས་ཅིག་ར་སེམས་འཚབ་འཚུབ་དང་ཚ་གྱང་ལང་སྟེ་ན་མི་ཚུ་ཨིན་མས། དེ་ཡང་མི་ཚུ་རྣམ་རྟོག་ལང་འདྲོག་བྱེལ་འཐབ་ཚ་གྱང་ལང་ནི་དེ་གིས་ཨིན་མས། དེ་གི་འོག་ལས་ར་མི་ཚུ་སེམས་སྐྱོ་སྡོད་མི་ཚུ་ཨིན་མས། དེ་ལས་གནས་སྟངས་ནང་སྨྱོ་རྫས་དང་ཆང་ཚུ་ཐོབ་མ་ཚུགསཔ་ལས་དེ་ཚུ་ལུ་ལང་ཤོར་ཐོན་ཡོད་མི་ཚུ་ཡང་ལཱ་ཁག་ར་བཏང་ཡི། And alcohol, and because they were not able to access those, and they had a very difficult time. དྲུང་འཚོ་ནི་རོ་ལ་གིས་སླབ་མི་ནང་མི་ཚུ་ལུ་སེམས་ཁམས་ཀྱི་ནད་གཞི་ཐོབ་ནི་རྒྱུ་རྐྱེན་གཙོ་བོ་གསུམ་ཡོད་ཟེར་ཨིནམ་ད་དེ་ཚུ་ཡང་ལ་ལུ་ཅིག་རིགས་རྒྱུད་ནང་ཡོདཔ་ད་ལ་ལུ་ཅིག་མཐའ་འཁོར་གནས་སྟངས་དེ་ལས་ལ་ལུ་ཅིག་སེམས་ཁམས་འཕྲོད་བསྟེན་ལུ་བརྟེན་ཐོབ་ཨིན་ཟེར་བཤད་ཅི། ད་རུང་ཁོ་གིས་སླབ་མི་ནང་ནད་ཡམས་ཀྱི་སྐབས་སེམས་ཁམས་ཀྱི་ནད་གཞི་ཐོབ་མི་མང་ཤོས་ཅིག་ར་མཐའ་འཁོར་གནས་སྟངས་ཀྱིས་སྦེ་ཨིནམ་ད་དེ་ཡང་ནད་ཡམས་དང་འབྲེལ་བའི་ཚོད་འཛིན་གྱི་ལམ་ལུགས་ཚུ་འགོ་བཙུགས་མི་དང་འགྲོ་འགྲུལ་བཀག་དམ་ཚུ་ལས་བརྟེན་ཨིན་མས་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ནད་ཡམས་འདི་གིས་མི་མང་ཤོས་ཅིག་ལུ་ར་སེམས་ཁམས་ཀྱི་ནད་གཞི་ཐོབ་ཡོདཔ་མ་ཚད་ལ་ལུ་ཅིག་སེམས་ནད་ཀྱི་རྟགས་མཚན་ཚུ་ཐོན་ནུག་ཟེར་ཨིན་མས། དེ་གིས་སྦེ་སེམས་ཁམས་འཕྲོད་བསྟེན་སྐྱོ་སུ་ཐལ་བའི་གནས་སྟངས་གུ་ཐུག་ཡོདཔ་ཨིན་མས། ཨིན་རུང་དྲུང་འཚོ་ནེ་རོ་ལ་གིས་སླབ་མིའི་ནང་ནད་ཡམས་དང་འབྲེལ་བའི་ཚད་འཛིན་གྱི་ལམ་ལུགས་ཚུ་ཡངས་ཆག་བཏང་བའི་ཤུལ་སེམས་ཁམས་འཕྲོད་བསྟེན་གྱི་ལས་ཁུངས་ནང་ལས་གྲོགས་རམ་དང་རྒྱབ་སྐྱོར་འཚོལ་མི་གི་གྱངས་ཁ་འདི་མར་ཕབ་སོང་ཡི་ཟེར་ཨིན་མས། ཨིན་རུང་ད་ལྟོ་གྱངས་ཁ་གི་ཐད་ཁར་སྨན་ཁང་གི་གནས་སྡུད་ཚུ་མ་བསྡུཝ་ཨིན་མས། སྙན་ཞུ་དང་འཁྲིལ་བ་ཅིན་ནད་ཡམས་ཀོ་ཝིཌ་19གི་བྱེམ་འདི་ལོ་ལས་བཅད་དེ་ཕོག་འོང་ཟེར་ཨིནམ་ད་སེམས་ཁམས་མཁས་མཆོག་ལ་ལུ་ཅིག་གིས་འབད་བ་ཅིན་ནད་ཡམས་ཀྱི་སྐབས་སེམས་ཁམས་གུ་ཐོ་ཕོག་སྟེ་ཡོད་མི་འདི་ལོག་སྟེ་སངས་ཚུགས་ཚུགས་ཉུང་ཤོས་ར་མི་རབས་གཅིག་ཡང་འགོར་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ད་རུང་ར་ནདཔ་21དེ་ཅིག་ལུ་པུས་མོའི་ཚིགས་ཀྱི་གཤག་བཅོས་འབད་ནིའི་འཆར་གཞི་ཡོདཔ་ཨིན་མས། དེ་ཡང་རྒྱལ་ཁབ་ནང་ལུ་པུས་མོའི་ཚིགས་གཤག་བཅོས་འབད་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་པའི་ཤུལ་ལུ་ཨིན་མས། ཏེ་གསོ་བའི་འགོ་དཔོན་ཚུ་དང་འཁྲིལཝ་ད་དང་ཞག་གཤག་བཅོས་འབད་མི་ནདཔ་དེ་བདུན་ཕྲག་གཉིས་མ་ལངམ་ཅིག་ནང་ལུ་ལམ་ལེགས་ཤོམ་སྦེ་འགྱོ་ཚུགས་ཏེ་ཡོདཔ་སྦེ་བཤད་ཅི། ཏེ་ད་ལྟོ་ཚུན་ཚོད་དེ་བཟུམ་གྱི་གཤག་བཅོས་འབད་དགོ་མི་ནདཔ་ཚུ་ཟད་འགྲོ་སྦོམ་སྦེ་བཏང་སྟེ་རྒྱ་གར་ལུ་བཏང་དགོཔ་ཐོན་ཏེ་འབད་འདུག། མགར་ས་ལས་སྐྱེས་ལོ་66ལང་མི་ཚེ་རིང་ལྷ་མོ་གིས་ཧེ་མའི་ཟླཝ་གི་སྤྱི་ཚེས་30ལུ་རྒྱལ་ཡོངས་གཙོ་བསྟེན་སྨན་ཁང་ནང་པུས་མོའི་ཚིགས་ཀྱི་གཤག་བཅོས་དང་པ་འདི་མོ་ལུ་འབད་ནུག། དེ་སྒང་མོ་ལུ་གཤག་བཅོས་འབད་བའི་གི་སྐབས་ལུ་དུས་ཡུན་ཆུ་ཚོད་གཅིག་དང་ཕྱེད་དེ་ཅིག་འགོར་ཡོདཔ་ཨིན་མས། ཨིན་རུང་ད་རེས་མོ་གིས་ཧེ་མ་བཟུམ་སྦེ་ན་ཟུག་ག་ནི་ཡང་མེད་པར་ལམ་འགྱོ་ཚུགས་དོ་ཡོདཔ་སྦེ་བཤད་ཅི། ཏེ་མོ་ར་གཤག་བཅོས་མ་འབད་བའི་ཧེ་མ་ཕར་ཚུར་སྤར་མ་ཚུགསཔ་ཨིན་རུང་ད་རེས་གཤག་བཅོས་འབད་ཚར་བའི་གི་ཤུལ་ལུ་ཨ་ཙི་རེ་དྲག་པས་ཟེར་ཨིན་མས། ནང་ཐོ་ཡི་ལགས་འགྱོ་གེ་ཟེར་འགྱོ་མ་ཚུགས། བཞེས་སྒོ་རེ་འབད་རུང་ཏེ་གནམ་མེད་ས་མེད་ཟུག་རྐྱབ་སྟེ་ཡར་ལོང་རུང་ལོང་མ་ཐེག། མར་སྡོད་རུང་ཟུག་རྐྱབ་སྟེ་འབད་ཏེ་ལཱ་ཁག་བཏང་ཡི། ཏེ་པུས་མོའི་གཤག་བཅོས་འདི་ཡང་མི་ཚུ་པུས་མོའི་ཚིགས་གཟེརཝ་ད་དང་སྐྱོན་ཕོག་པའི་གི་སྐབས་ལུ་མི་གིས་བཟོ་ཡོད་མི་ཚིགས་གསརཔ་འདི་བཙུགསཔ་ཨིན་མས། མོ་གིས་གཤག་བཅོས་འདི་འབད་དེ་ཉིནམ་11འགྱོ་བའི་ཤུལ་མོ་གི་པུས་མོ་ན་མི་འདི་ཡང་དྲག་ཡི་ཟེར་བཤད་ཅི། ན་ཧིང་གཞེས་ཧིང་ལས་ར་ད་ལོ་ཧ་ལམ་ཅིག་ཡར་སོ་ཡི་ལགས་པུས་མོ་ན་སྟེ། ཏེ་མི་ལམ་མ་འགྱོ་གེ་ཟེར་གི་ཏེ་ང་བཅས་ནད་གཞི་འདི་གིས་འགྱོ་མ་ཚུགས། དུས་ཅི་ནང་ལུ་ང་བཅས་ག་ར་ངེའི་ཌོག་ཊར་ནང་ལུ་བྱོན། ང་བཅས་ར་ཁ་བཞི་ཅིག་ཡོད་དེ་འབད་ཏེ་དྲུང་འཚོ་གིས་མ་བཏུབ་བཏུབ་སྦེ་མཛད་དེ་གནམ་མེད་ས་མེད་བསམ་རྫོགས་ཤི། ད་རུང་ཚེ་རིང་གིས་པུས་མོ་གཡོནམ་འདི་ཡང་གཤག་བཅོས་འབད་དགོཔ་སྦེ་ཡོད་རུང་ཧེ་མའི་པུས་མོ་གཡསཔ་གཤག་བཅོས་འབད་མི་འདི་ལེགས་ཤོམ་སྦེ་དྲག་པའི་ཤུལ་ལུ་དང་སྨན་ཁང་ནང་ལུ་ཚིགས་གསརཔ་ལྷོད་པའི་གི་ཤུལ་ལུ་འབད་ནི་ཨིན་མས། ཨིན་རུང་ད་རེས་མོ་ར་མ་དྲགཔ་ཚུན་ཚོད་སྨན་ཁང་ནང་ར་སྨན་བཅོས་འབད་དེ་སྡོད་དགོཔ་ཨིན་མས། ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་གསརཔ་འདི་ཏེ་ག་དེ་སྦེ་སྤར་ནི་ཨིན་ན་ཨ་རྟག་ཧ་ལུགས་བཟུམ་སྦེ་སྤར་མ་ཚུགས་ཏེ་རུང་ར་ཏེ་ད་ཚབ་བཙུགས་ནི་འདི་གིས་དེ་ལས་སྤར་ནི་ལུ་ཏེ་ཁེ་ཕན་གནམ་མེད་ས་མེད་སྦོམ་ཐོན་འོང་ཟེར་ཞུ་ནི་ལགས། ཏེ་སྤར་ཚུགསཔ་སྦེ་འགྱོ་འོང་། དེ་ལས་ལམ་ཡང་ཏེ་འགྲིག་གི་འགྲིག་གི་ཏེ་བཏང་སྟེ་ཏེ་ལམ་ཡང་དེ་སྦེ་འགྱོ་དགོ་ཟེར་ཞུ་ནི། ས་ཨ་ནི་ལུ་ཏེ་ང་བཅས་ཀྱིས་ཨ་རྟག་ར་ཉིནམ་ཨ་རྟག་ར་ཏེ་ནདཔ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་རིས་འབདཝ་ད་ཏེ་མོ་ར་གིས་ལམ་ཡང་མོ་ར་གིས་ཅིག་བརྒྱ་ཆ་འབད་བ་ཅིན་བརྒྱ་ཆ་60དང་70སྦེ་མོ་ར་གིས་འགྱོ་ཚུགསཔ་ལགས། འགྱོ་ནི་སྦེ་མེན་ལགས། ང་བཅས་ཀྱིས་ཨ་ནི་ཕི་ཟི་ཡོ་ཐེ་ར་པི་གི་གཅིག་ཁར་སྦེ་སྦེ་ཡོད་ལགས། ཏེ་ཨ་ནི་སྦེ་སྦེ་ད་བཞེས་སྒོ་འབད་རུང་ག་ཅི་འབད་རུང་ལེགས་ཤོམ་སྦེ་ར་བཟའ་སྟེ་ཡོད། དེ་ལས་མོ་གིས་ལུས་སྦྱོང་ཡང་མ་བཏུབ་བཏུབ་སྦེ་འབད་དེ་ད་བཀུམ་ནི་དང་བཅང་ནི་འདི་ཧ་ལམ་ཅིག་འབད་ཚུགས་པས་ལགས། ང་བཅས་ཀྱིས་འབད་བ་ཅིན་ད་མོ་གིས་འབད་མི་ཚུགས་འོང་ནི་ཨིན་ལགས། ད་ད་རིས་ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་འབད་ནི་ཨ་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས། ཨ་ནི་མས། ཏེ་ད་ལྟོ་ཚུན་ཚོད་ཐིམ་ཕུག་སྨན་ཁང་ནང་ལུ་ནདཔ་21དེ་ཅིག་གིས་པུས་མོའི་ཚིགས་གཤག་བཅོས་འབད་ནི་གི་དོན་ལུ་ཐོ་བཀོད་འབད་དེ་འདུག། དེ་ལུ་སྨན་ཁང་དང་འཁྲིལཝ་ད་ཧེ་མའི་གཤག་བཅོས་འབད་མི་ནདཔ་འདི་ལེགས་ཤོམ་སྦེ་དྲག་པ་ཅིན་དེ་ལས་ཚུར་བདུན་ཕྲག་རེ་ནང་ནདཔ་གཉིས་ལུ་གཤག་བཅོས་འབད་ནི་སྦེ་ཡོད་ཟེར་ཨིན་མས། དེ་དང་གཅིག་ཁར་ད་རེས་རྒྱལ་ཁབ་ནང་འཁོད་ལུ་ར་དེ་བཟུམ་གྱི་གཤག་བཅོས་འབད་མི་དེ་གིས་གཞན་ལུ་སྨན་བཅོས་ཀྱི་འགྲོ་སོང་བཏང་དགོ་མི་དེ་མར་ཕབ་འབད་ཚུགས་པའི་རེ་བ་འདུག། དེ་ཡང་ནདཔ་ཅིག་རྒྱ་གར་ལུ་གཤག་བཅོས་འབད་བར་བཏང་བའི་གི་སྐབས་ལུ་གཞུང་ལུ་ཟད་འགྲོ་དངུལ་ཀྲམ་250,000དེ་ཅིག་གི་རྩིས་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གི་སྙན་ཞུ་དེ་ཕུརཔ་གིས་ཕུལཝ་ཨིན། རྒྱལ་ཁབ་ནང་ལུ་ནད་ཡམས་ལུ་བརྟེན་ས་མཚམས་འཛུལ་སྒོ་ཚུ་སྒོ་བསྡམས་བཞག་མི་དེ་གིས་ཧེ་མའི་ལོ་གསུམ་དེ་ཅིག་གི་རིང་ལུ་སྨྱོ་རྫས་དང་འབྲེལ་བའི་ལཱ་ངན་འབད་མི་གི་གྱངས་ཁ་དེ་མར་ཕབ་སོང་སྟེ་འབད་འདུག། ཨིན་རུང་ས་མཚམས་འཛུལ་སྒོ་ཚུ་ལོག་སྟེ་སྒོ་ཕྱེ་བའི་ཤུལ་ལུ་སྨྱོ་རྫས་དང་འབྲེལ་བའི་ལཱ་ངན་འབད་མི་དེ་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་སྤྱི་ལོ་2021དང་ཕྱདཔ་ད་2022ལུ་སྨྱོ་རྫས་དང་འབྲེལ་བའི་ནག་ཚོང་འཐབ་མི་དེ་ལོག་ལྟབ་ལས་ལྷག་སྟེ་ཡར་སེང་སོང་སྟེ་ཡོདཔ་ཨིན་མས། ཁྲིམས་སྲུང་འགག་སྡེ་གིས་སྤྱི་ལོ་2021ལུ་སྨྱོ་རྫས་དང་འབྲེལ་བའི་གནད་དོན་290ལས་བརྒལ་ཐོ་བཀོད་མ་འབད་རུང་སྤྱི་ལོ་2022ལུ་གནད་དོན་720ཐོ་བཀོད་འབད་ནུག། དེ་བཟུམ་སྦེ་སྨྱོ་རྫས་ནང་ལུ་འབྲེལ་བ་ཡོད་མི་མི་བཟུང་མི་གི་གྱངས་ཁ་དེ་ཡང་ན་ཧིང་ལོག་ལྟབ་ཀྱིས་མཐོ་སུ་ཡོདཔ་ཨིན་མས། དེ་ཡང་སྤྱི་ལོ་2022ལུ་སྨྱོ་རྫས་དང་འབྲེལ་བའི་གནད་དོན་ནང་མི་1500ལྷགཔ་ཅིག་བཟུང་ཡོད་ས་ལས་ཁོང་དོགས་པ་ཡོད་མི་མི་ངོམ་ཚུ་ཡང་མང་ཤོས་ཅིག་ར་ན་གཞོན་ཚུ་འདུག་ཟེར་ཨིན་མས། ཏེ་ཁྲིམས་སྲུང་གིས་བཀོད་མི་ནང་དེ་སྦེ་ཚར་གཅིག་གུ་གྱངས་ཁ་ཡར་སེང་འགྱོ་མི་དེ་ཡང་ས་མཚམས་འཛུལ་སྒོ་ཚུ་ཕྱེ་སྟེ་སྨྱོ་རྫས་འཇམ་ཏོང་ཏོ་སྦེ་ཐོབ་ཚུགས་ནི་དེ་གིས་ཨིན་མས་ཟེར་བཤད་ཅི། སྨྱོ་རྫས་ཚུ་ཡང་ཧེ་མ་བཟུམ་སྦེ་ར་མང་ཤོས་ཅིག་SP པླཱས་དེ་ནང་ཚོང་འཐབ་དོ་ཡོདཔ་ཨིནམ་ད་དེ་ཡང་མི་ཚུ་གིས་སྨྱོ་རྫས་སྤྱོད་མི་དང་ཁྲིམས་འགལ་གྱི་ཐོག་ལས་ནང་འདྲེན་འཐབ་མི་དེ་ལས་སྨྱོ་རྫས་ཚུ་འབག་སྟེ་ཡོདཔ་སྦེ་ཁྲིམས་འགལ་འབད་དོ་ཡོདཔ་ཨིན་མས། ད་རུང་ཁྲིམས་སྲུང་གི་ཐོ་བཀོད་དང་འཁྲིལཝ་ད་ད་ལྟོ་ཚུན་ཚོད་སྨྱོ་རྫས་དང་འབྲེལ་བའི་གནད་དོན་མང་ཤོས་ཅིག་ར་ཐིམ་ཕུག་དང་ཕུན་ཚོགས་གླིང་དེ་ལས་སྤ་རོ་རྫོང་ཁག་ཚུ་ནང་ལུ་སྙན་ཞུ་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་སྨྱོ་རྫས་འབག་མི་ཚུ་ཡང་མང་ཤོས་ཅིག་ར་གསང་བའི་སྙན་ཞུ་ལྷོད་མི་དང་ཉེན་སྲུང་ལྟ་སྐོར་འབདཝ་འབད་ས་སྡོད་མི་དེ་གིས་བདག་འཛིན་དོ་ཡོདཔ་སྦེ་བཤད་ཅི། དེ་ཁྲིམས་སྲུང་འགག་སྡེ་གིས་སླབ་མི་ནང་ད་རེས་རྒྱལ་ཁབ་ནང་ལུ་ཁྲིམས་འགལ་གྱི་བྱ་ངན་དར་ཁྱབ་ཆེ་ཤོས་ལྔ་གི་གྲངས་སུ་སྨྱོ་རྫས་དང་འབྲེལ་བའི་གནད་དོན་དེ་ཡང་ཚུད་དེ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་མགྱོགས་པ་ར་འགོ་འདྲེན་འཐབ་ནི་ཨིན་མི་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་མི་མང་དང་བཙག་འཐུའི་ཤེས་ཡོན་ལས་རིམ་འདི་འགོ་འདྲེན་འཐབ་ཚར་ཏེ་འབད་འདུག། དེ་བཟུམ་སྦེ་ལྷན་ཚོགས་འདི་གིས་ད་རེས་བཙག་འཐུའི་ཐོ་ཡིག་འདི་དུས་མཐུན་འབད་བའི་བསྒང་ཡོདཔ་མ་ཚད་རྩོད་རྙོག་སེལ་ཐབས་ཀྱི་སྦྱོང་བརྡར་ཚུ་ཡང་བྱིན་པའི་བསྒང་ར་ཡོདཔ་ཨིན་མས། ང་བཅས་མི་མང་དང་བཙག་འཐུ་ཤེས་ཡོན་གྱི་ལས་རིམ་འགོ་འདྲེན་འཐབ་ཅི་ཞུ་ནི་སྦེ་ལགས། བཙག་འཐུ་གི་ཐོ་ཡིག་བཟོ་ནི་འདི་དེ་གི་སྦྱོང་བརྡར་འབད་ཡི་ཟེར། ཏེ་བཙག་འཐུ་འདི་རང་མོས་དང་རྣམ་དག་སྦེ་ཡིད་ཆེས་ཏོག་ཏོ་སྦེ་འགྱོ་དགོ་པ་ཅིན་ཁག་ཆེ་ཤོས་ཀྱི་ཡིག་ཆ་ཅིག་བཙག་འཐུའི་ཐོ་ཡིག་ནང་ལུ་ཚུད་དགོ་མི་ཚུ་ངེས་གཏན་ཚུད་མ་དགོ་མི་ཚུ་ཕར་བཏོན་ཕྱི་སེལ་ནང་སེལ་རྐྱབ་སྟེ་ཧིང་སངས་ས་བཟོ་དགོཔ་འདི་གལ་ཆེ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་སྦེ་ཨ་ནི་སྦྱོང་བརྡར་འདི་ལས་རིགས་སྒྲིག་སྟེ་སྦེ་བཙག་འཐུ་གི་ཐོ་བཀོད་འགོ་དཔོན་ཚུ་ཨ་ནི་གུ་ལུ་གཙོ་བོ་བཏོན་དོ་ཞུ་ནི་སྦེ་ཨིན་ལགས། རྫོང་ཁག་ནང་ལུ་ང་བཅས་ཀྱི་ཏེ་རྫོང་ཁག་གི་རྩོད་རྙོག་སེལ་ཐབས་ལས་སྡེ་འདི་གི་དོན་ལུ་ད་རེས་ནངས་པ་ཏེ་ང་བཅས་སྡེ་ཚན་གསུམ་སྦེ་བཟོ་སྟེ་སྦེ་ཏེ་འབད་དོ་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་ལུ་སློབ་དཔོན་ཚུ་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་བསྟར་ཞིབ་ཚོགས་སྡེ་གིས་འགོ་འདྲེན་འཐབ་མི་སློབ་རིམ་བརྒྱད་པ་དང་10པ་དེ་ལས་12པའི་ཆོས་རྒྱུགས་ཚུ་དབྱེ་ཞིབ་འབད་བར་འགྱོ་ནི་ལུ་དང་འདོད་བསྐྱེད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་གནམ་དགུན་གྱི་ངལ་གསོའི་སྐབས་ལུ་དུས་ཚོད་འདི་དོན་དག་ཡོདཔ་སྦེ་ལག་ལེན་འཐབ་ཚུགས་ནི་གི་དོན་ལུ་ཨིན་མས། ཨིན་རུང་སློབ་དཔོན་ལ་ལུ་ཅིག་གིས་འབད་བ་ཅིན་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་འདི་སློབ་དཔོན་ག་ར་ལུ་མི་ཐོབ་པས་ཟེར་བཤད་ཅི། དེ་ཡང་ཁོང་ཆ་ཁྱབ་ཀྱིས་སླབ་མི་ནང་སློབ་དཔོན་ལ་ལུ་ཅིག་ལས་རིམ་འདི་ནང་ལོ་ཨ་རྟག་ར་གྲལ་ཁར་གཏོགས་ནི་གི་གོ་སྐབས་ཐོབ་དོ་ཡོདཔ་ཨིན་རུང་ལ་ལུ་ཅིག་སློབ་དཔོན་སྦེ་ཕྱག་ཞུ་སྟེ་ལོ་ངོ་10ལྷག་སོང་རུང་གོ་སྐབས་འདི་མི་ཐོབ་པས་ཟེར་ཨིན་མས། ཆོས་རྒྱུགས་ཚུ་དབྱེ་ཞིབ་འབད་ནི་གི་དོན་ལས་ལོ་ཨ་རྟག་ར་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་རེ་གདམ་ཁ་རྐྱབ་དོ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་ལས་རིམ་འདི་ནང་གྲལ་ཁར་གཏོགས་ནི་གི་དོན་ལས་རང་སོའི་སློབ་གྲྭ་ཚུ་གིས་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེའི་ཡོངས་འབྲེལ་ལམ་ལུགས་ནང་ཐོ་བཀོད་འབདཝ་ཨིན་མས། མ་གཞི་གདམ་ཁ་འདི་སློབ་གྲྭའི་གནས་ཚད་ཁར་འབད་དོ་ཡོད་རུང་ཕྱི་སེལ་འདི་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྐྱབ་དོ་ཡོདཔ་ཨིན་མས། དུས་ཅི་ལས་རིམ་འདི་གི་དོན་ལུ་རྒྱལ་ཁབ་ནང་འཁོད་ལས་སློབ་དཔོན་སྟོང་ཕྲག་ལྷགཔ་ཅིག་གདམ་ཁ་རྐྱབ་སྟེ་འདུག། ཨིན་རུང་འབྲུག་རྒྱང་བསྒྲགས་ཀྱིས་སློབ་དཔོན་དག་པ་ཅིག་དང་གཅིག་ཁར་འབྲེལ་བ་འཐབ་པའི་སྐབས་ཁོང་ཆ་ཁྱབ་ལས་རིམ་འདི་ནང་གྲལ་ཁར་གཏོགས་ནི་གི་གོ་སྐབས་མ་ཐོབ་མི་ལུ་སེམས་དང་མ་ལྡན་ཟེར་ཨིན་མས། ད་རུང་ཁོང་ལ་ལུ་ཅིག་གིས་ངོ་མ་བསྟན་པར་སྦེ་སླབ་མི་ནང་གདམ་ཁ་རྐྱབ་ནི་གི་བྱ་སྒོའི་ལམ་ལུགས་འདི་མགུ་འཐོམ་སི་སི་ཅིག་འདུག་ཟེར་བཤད་ཅི། གཅིག་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ་འདི་ཏེ་ཉུང་ཤོས་ལོ་གསུམ་འགྱོ་དགོཔ་སྦེ་ཨིན། ཏེ་ཨིན་དེ་ར་འབད་རུང་ལ་ལུ་ཧ་ལམ་ལོ་10དེ་ཅིག་འགྱོ་རུང་ར་མ་ཐོབ་མི་ཡང་འདུག། ཏེ་ལ་ལུ་འབད་བ་ཅིན་ཏེ་ལོ་གསུམ་ལངམ་ཅིག་ཐོབ་མི་ཡང་འདུག། ཏེ་ཨ་ནི་འདི་ག་དེ་སྦེ་ཨིན་ན་ཏེ་གདམ་འཐུ་འདི་ག་དེ་སྦེ་རྐྱབ་དོ་ཨིན་ན་ཏེ་ང་བཅས་ཏན་ཏན་སྦེ་རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། པེ་པར་ཨི་ཝེ་ལུ་ཨེ་ཤཱན་གྱི་སེ་ལེག་ཤཱན་གྱི་ཐད་ཁར་ལྷོདཔ་ད་ལུ་འདི་འདྲ་མཉམ་དང་དྲང་བདེན་འདི་མ་པ་ལས་མིན་འདུག་ཟེར་མནོཝ་མས་ལགས། ད་ག་དེ་སྦེ་ཟེར་བ་ཅིན་སློབ་དཔོན་ལ་ལུ་ཅིག་ལོ་10དེ་རེ་ཕྱག་ཞུ་སྟེ་འབད་རུང་ལ་ལུ་ཅིག་ལོ་དྲུག་བདུན་བརྒྱད་ཕྱག་ཞུ་མི་འདི་ཚུ་གོ་སྐབས་ཚར་གཅིག་ཡང་མི་ཐོབ་པས། ལ་ལུ་འདི་སློབ་དཔོན་སྦེ་འཛུལ་ལོ་གཉིས་གསུམ་དེ་ཅིག་ནང་ར་གོ་སྐབས་ཐོབ་པས། ཏེ་ཐོབ་མི་འདི་ཚུ་འདི་ལོ་གཅིག་ལོ་གཅིག་ར་ཐོབ་པས། མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ངེའི་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་རོགས་པིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི་རི་ཀུ་ཨེསཊ་ནང་སྦེ་ཀོལ་རྐྱབ་སྦེ་ཏེ་ཨེབ་རི་ཡར་འགྱོ་དོ་ཟེར་མི་ཅིག་ཡང་གོ་ཡི་ལགས། ཏེ་མོར་ཨོ་ཝར་ཏེ་དིས་ཡར་འབད་བ་ཅིན་འདི་ཨ་ནི་སྦེ་སབ་ཇེཀཊ་ཊི་ཅརསི་ལགས། ཕོར་ཨེག་ཛེམཔལ་ཨེ་པི་ཨར་འབད་མི་གིས་ཨ་ནི་ཕོར་ཨེག་ཛེམཔལ་ཨེ་པི་ཨར་འབད་མི་ཀི་ལཱསི་8 10 12འདི་ཚུ་གི་ལགས་ཨ་ནི་སི་པེ་ཤལ་ཨ་ནི་འདི་ཚུ་སྟོན་མི་སབ་ཇེཀཊ་ཊི་ཅར་གྱི་མིང་འདི་ཚུ་ག་ར་ཨ་ནི་སབ་མིཊ་འབད་ས་མཐོང་ཡི་ལགས། དེ་འབདཝ་ད་ལུ་ཐོབ་ནི་གི་རེམ་ད་འདི་ལ་ལུ་ཅིག་འདི་ཐོབ་མས། ལ་ལུ་ཅིག་མི་ཐོབ་པས། ཏེ་འདི་ཡང་བེསཊ་ཨོན་ག་ཅི་གི་ལྟ་སྦེ་ཨ་ནི་སྦེ་ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ཕྱི་སེལ་འདི་ཡང་ཁོང་རའི་གདམ་ཁ་གི་ཁྱད་ཚད་དང་འཁྲིལ་ཏེ་རྐྱབ་དོ་ཟེར་ཨིན་མས། ཏེ་དེ་གི་དོན་ལས་ཁྱད་ཚད་བཞི་ཡོདཔ་ད་དེ་ཡང་སློབ་དཔོན་འདི་ལུ་ཉུང་ཤོས་ར་སློབ་སྟོན་གྱི་ཉམས་མྱོང་འདི་ལོ་3་དགོ་པའི་ཁར་ད་རེས་སློབ་རིམ་བརྒྱད་པ་དང་10པ་དེ་ལས་12པའི་ནང་སློབ་སྟོན་འབད་མི་ཚུ་དགོཔ་ཨིན་མས། དེ་བཟུམ་སྦེ་སློབ་དཔོན་འདི་ལུ་ངེས་ཐོབ་ཚུ་ཡང་མེདཔ་སྦེ་དགོ་ནི་ཨིན་མས། སློབ་རིམ་10པ་ནང་འབད་བ་ཅིན་འདི་ལོ་ངོ་3་གྱི་རིང་ང་བཅས་ཀྱིས་འཕྲོ་མཐུད་སྦེ་ར་བྱིན་ཏེ་ཟེར་ཞུ་ནི་ལགས། དེ་ལས་ལོ་ངོ་3་ཚངམ་ཅིག་དེ་ལས་ང་བཅས་ཀྱིས་གསོ་ཡི་གསོ་ཡི་སྦེ་བྱིན་ཏེ་ཟེར་ཞུ་ནི་ལགས། ཨིང་སྐད་དང་རྫོང་ཁ་འབད་བ་ཅིན་སློབ་དཔོན་གྱི་གྱངས་ཁ་ར་གནམ་མེད་ས་མེད་མངམ་དགོ་ནི་དེ་གིས་ལགས། མི་160་དེ་ཅིག་དགོ་པས་ལགས་ཁོང་གཉིས་ལགས། ཨ་ནི་འབད་ནི་དེ་གིས་ད་མི་མངམ་སྦེ་དགོ་ནི་དེ་གིས་ལ་ལུ་ཅིག་འདི་ཚད་ཅིག་ནང་མ་ཚུད་རུང་ར་ང་བཅས་ཀྱིས་གདམ་འཐུ་རྐྱབ་ཨིན་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་སློབ་དཔོན་ཚུ་ཚར་གསུམ་ལས་ལྷག་སྟེ་གདམ་ཁ་རྐྱབ་མི་དེ་ཡང་དམིགས་བསལ་གྱིས་ར་སློབ་རིམ་12པའི་ནང་སློབ་སྟོན་འབད་མི་སློབ་དཔོན་ཚུ་མ་ལང་པའི་སྐབས་རྐྱངམ་ཅིག་རྐྱབ་ཨིན་ཟེར་བཤད་ཅི། ད་སློབ་གྲྭ་ག་ར་ནང་ལུ་ཐོབ་སྦེ་འབད་ནི་གི་དོན་ལུ་ང་བཅས་ཀྱིས་ད་དཔེ་ཞུ་བ་ཅིན་ད་སློབ་གྲྭ་གཅིག་ནང་ལུ་སློབ་དཔོན་གཉིས་ཀྱིས་ཨོན་ལའིན་འབད་དེ་ཡོད་པ་ཅིན་གཉིས་ཆ་ར་ལུ་གོ་སྐབས་ཕུལ་ནི་མེད་ལགས། གཅིག་ལུ་རྐྱངམ་ཅིག་གོ་སྐབས་ཕུལ་ཡི་ཟེར་ཞུ་ནི་ལགས། སློབ་རིམ་བརྒྱད་པ་དང་10པ་དེ་ལས་12པ་དང་སྐད་ཡིག་དང་ལམ་སྲོལ་གྱི་ཆོས་རྒྱུགས་ཚུ་ཡང་དགེ་ལེགས་ཕུག་ལུ་སྦེ་ད་རེས་དབྱེ་ཞིབ་འབད་ནི་འགོ་བཙུགས་ཡོདཔ་ད་དབྱེ་ཞིབ་དེ་ཡང་རྫོང་ཁག་དེ་ནང་གི་སློབ་གྲྭ་ཁག་གསུམ་ནང་འབད་ནི་ཨིན་མས། ཏེ་སློབ་རིམ་བརྒྱད་པ་དང་12པའི་ཆོས་རྒྱུགས་ཀྱི་གྲུབ་འབྲས་དེ་ད་རེས་ཀྱི་ཟླཝ་མཇུག་ཁར་གསལ་བསྒྲགས་འབད་ནི་ཨིནམ་ད་སློབ་རིམ་10པའི་གྲུབ་འབྲས་དེ་ཤུལ་མའི་ཟླཝ་ནང་གསལ་བསྒྲགས་འབད་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་དེ་བཀྲ་ཤིས་དབྱངས་སྒྲོན་གྱིས་བསྡུ་སྒྲིག་འབདཝ་ཨིན། སྤྱི་ལོ་2022ལོའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལས་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་སྟེ་ཡོདཔ་ད་ན་ཧིང་ཡང་སྡེ་ཚན་འདི་གིས་རྒྱལ་ཁ་ཐོབ་སྟེ་སྦེ་ཡོདཔ་ཨིན། ཏེ་སྤྱི་ཚེས་5གི་ཚེ་ཐིམ་ཕུག་ལྕང་གླིང་མི་ཐང་ནང་ལུ་སྦེ་མཐའ་དཔྱད་རྩེད་འགྲན་འབད་བའི་སྐབས་ལུ་སྡེ་ཚན་འདི་གིས་ཐིམ་ཕུག་སི་ཊི་ཨེཕ་སི་འདི་གོལ་2དང་1སྦེ་ཕམ་བཏང་ནུག། རྒྱལ་ཁབ་ནང་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་སྤྱི་ལོ་2012ལུ་འགོ་བཙུགས་མི་ལས་ཚུར་ད་རེས་སྤ་རོ་ཨེཕ་སི་གིས་རྒྱལ་ཁ་ཐོབ་མི་འདི་ཐེངས་གསུམ་པ་ཨིན་མས། ལྕང་གླིང་མི་ཐང་ནང་མཐའ་དཔྱད་འགྲན་བསྡུར་འདི་བལྟ་བར་མི་ལེ་ཤ་སྦེ་འཛོམས་ཡོདཔ་ད་མཐའ་དཔྱད་འགྲན་བསྡུར་ནང་ལྷོད་མི་སྡེ་ཚན་གཉིས་ཆ་ར་ད་རེས་ཀྱི་འགྲན་བསྡུར་ནང་ཚར་གཅིག་ར་མ་ཕམ་ཨིན་མས། དེ་ཡང་ཐིམ་ཕུག་སི་ཊི་ཨེཕ་སི་གིས་རྩེད་འགྲན་ཁག་བཞི་ནང་ལས་འགྲན་ཟླ་སོང་ཡོདཔ་མ་གཏོགས་གཞན་མི་རྩེད་འགྲན་ག་རའི་ནང་ལས་རྒྱལ་ཁ་ཐོབ་སྟེ་སྦེ་འདུག། དེ་བཟུམ་སྦེ་སྤ་རོ་ཨེཕ་སི་གིས་ཡང་རྩེད་འགྲན་ཁག་གསུམ་ནང་འགྲན་ཟླ་སོང་ཡོདཔ་ཨིན་མས། ཏེ་ཁ་ཙ་མཐའ་དཔྱད་འགྲན་བསྡུར་ནང་བར་མཚམས་མ་ལེན་པའི་ཧེ་མ་དུས་ཡུན་སྐར་མ་37དུམ་དང་བཙན་སྐྱོགས་རྒྱལ་མཚན་གྱིས་གོལ་གཅིག་བཙུགས་ཡོདཔ་མ་ཚད་བར་མཚམས་ལེན་ཏེ་སྐར་མ་9ལངམ་ད་ཀ་ཟུ་ཧོ་མ་གིས་ད་རུང་གོལ་གཅིག་བཙུགས་ནུག། སྡེ་ཚན་དེ་གིས་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་2ལྷགཔ་ཅིག་དང་ཨང་གཉིས་པ་ཐོན་མི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་ས་ཡ་1བྱིན་ནུག། དེ་བཟུམ་སྦེ་ཨང་གསུམ་པ་ཐོན་མི་འབྲུག་ལྷ་ཡུལ་ཨེཕ་སི་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་ཕྱེད་དང་བདུན་བྱིན་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་7པའི་ནང་སྤ་རོ་ཨེཕ་སི་གི་སྡེ་ཚན་ནང་འཛུལ་མི་ཀ་ཟུ་ཧོ་མ་ལུ་གོལ་མཐོ་ཤོས་བཙུགས་མི་དང་རྩེད་འགྲན་པ་དྲག་ཤོས་ཀྱི་གསོལ་རས་བྱིན་ནུག། དེ་ཡང་ཁོ་གིས་ད་རེས་འགྲན་བསྡུར་ནང་གོལ་34བཙུགས་ཏེ་ཡོདཔ་ཨིན་མས། ད་ལྟོ་ཚུན་ཚོད་འགྲན་བསྡུར་འདི་ནང་ལས་སྤ་རོ་ཨེཕ་སི་གིས་ཚར་གསུམ་དང་ཐིམ་ཕུག་སི་ཊི་ཨེཕ་སི་གིས་ཚར་གཉིས་རྒྱལ་ཁ་ཐོབ་སྟེ་ཡོདཔ་ཨིན། ཏེ་འབྲུག་རྐང་རྩེད་ཚོགས་པ་དང་འཁྲིལཝ་ད་ད་ལས་ཕར་སྤ་རོ་ཨེཕ་སི་གིས་ཨེ་ཨེཕ་སི་གི་འགྲན་བསྡུར་ནང་དོ་འགྲན་འབད་འོང་ཟེར་བཤད་ཅི། དེ་དང་གཅིག་ཁར་ཤུལ་མའི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་འདི་དུས་ཅི་སྤྱི་ཟླ་7པའི་ནང་ལས་འགོ་བཙུགས་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤྱན་སྔ་ཟླ་བ་གིས་བསྡུ་ལེན་འབད་མི་གནས་ཚུལ་འདི་རྣམ་རྒྱལ་སྒྲོལ་མ་གིས་སྙན་ཞུ་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་འདི་ནེ་ཅིག་སྦེ་ཕུལ་ཚརཝ་ཨིན་ཟེར་ཞུ་ནི། ཏེ་ཤུལ་མའི་བདུན་ཕྲག་ནང་ལུ་ལོག་སྟེ་ར་ཏེ་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཕུལཝ་དང་གཅིག་ཁར་ཟུར་བཟང་སྦེ་མཇལ་གེ། བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་དྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཕྱག་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་3268222ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌི་ཡོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་སེལ་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱསི་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18,500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་མཚོ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚོད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚོད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། འབྲུག་དམངས་གཙོའི་གྲོས་འཛོམས་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་མི་ནང་ལུ་བཙག་འཐུ་གི་ནང་ལུ་ཚོགས་རྒྱན་བཙུགས་ནི་གི་བྱ་རིམ་ནང་ལུ་ན་གཞོན་འདི་ཚུ་ལུ་མང་སུ་ཅིག་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་པས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་སྦེ་ཡོད་པའི་གི་ཕོ་སྐྱེས་འདི་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། སྤྱི་ལོ་2022ཀྱི་ཏེ་འཛམ་གླིང་མོ་ལེ་གི་མིང་གཏམ་འདི་མིསི་USAགིས་ཐོབ་ནུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། འཕྲལ་ཁམས་ཅིག་ཁར་ལུ་ཚོགས་ཏེ་སྦེ་ཡོད་པའི་གི་འབྲུག་དམངས་གཙོའི་གྲོས་འཛོམས་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་དོ་བཟུམ་འབད་བ་ཅིན་བཙག་འཐུ་གི་ནང་ལུ་ཏེ་ཚོགས་རྒྱན་བཙུགས་ནི་གི་བྱ་རིམ་ནང་ལུ་ན་གཞོན་འདི་ཚུ་མང་སུ་ཅིག་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་པས། ཁོང་ལ་ལུ་ཅིག་གིས་སླབ་མི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ན་གཞོན་འདི་ཚུ་ལུ་བཙག་འཐུའི་ཤེས་ཡོན་འདི་མང་སུ་ཅིག་སྦེ་ར་བྱིན་དགོཔ་འདུག་ཟེར་བཤད་ཅི། སྤྱི་ལོ་2018ལུ་སྤྱི་ཚོགས་གསུམ་པའི་གི་བཙག་འཐུ་རྩིས་དཔྱད་དང་འཁྲིལཝ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་སྐབས་ལུ་ཚོགས་རྒྱན་འཕྲུལ་ཆས་ནང་ལུ་ཚོགས་རྒྱན་བཙུགས་པར་འོང་མི་འདི་ཉུང་ཤོས་ར་ཏེ་ལོ་18ལས་24གི་བར་ན་འབད་མི་གི་དབྱེ་ཁག་ནང་ལས་ཐོན་ནུག་ཟེར་ཨིན་པས། སྤྱི་ལོ་2018ལུ་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ལོ་18ལས་24གི་བར་ན་འབད་མི་སྟོང་ཕྲག་16ལྷགཔ་ཅིག་ར་ཨིན་མས། དེ་ཡང་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་ཐོ་བཀོད་འབྲུག་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་4དེ་ཅིག་གི་རྩིས་ར་ཨིན་མས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འཁྲིལ་བ་ཅིན་ན་གཞོན་ཚུ་གྲ་སྒྲིག་མེདཔ་མ་ཚད་དམངས་གཙོའི་བྱ་རིམ་གྱི་སྐོར་ལས་ཁག་ཆེ་བའི་བརྡ་དོན་ཚུ་ཧ་མ་གོ་ཡི་ཟེར་ཨིན་མས། You know, soon as you turn 18, མི་ཚུ་གིས་འབད་བ་ཅིན་ག་ཨིན་རུང་ལོ་18ལངམ་ཅིག་དམངས་གཙོའི་བྱ་རིམ་གྱི་སྐོར་ལས་ཧ་གོ་ཟེར་མནོཝ་མས། དེ་གུ་ང་བཅས་ཀྱི་ན་གཞོན་ཚུ་གིས་འདེམས་ངོ་དང་སྲིད་དོན་ཚོགས་པ་ག་དྲགཔ་ཨིན་ན་དབྱེ་ཞིབ་འབད་ཚུགས་ཟེར་མནོཝ་ཨིན་མས། ཨིན་རུང་ང་བཅས་ཀྱི་ན་གཞོན་ཚུ་དང་འབྲེལ་བ་འཐབ་ད་ཁོང་ཆ་ཁྱབ་ཀྱིས་དམངས་གཙོའི་བྱ་རིམ་གྱི་གྲངས་སུ་མེདཔ་བཟུམ་སྦེ་ཚོར་ཡི། They are not really engaged in these democratic processes. གྲོས་འཛོམས་ནང་གྲོས་བསྡུར་འབད་མི་ཚུ་གི་གྲས་ལས་གནད་དོན་གཅིག་འདི་ན་གཞོན་ཚུ་ལུ་དམངས་གཙོའི་དབང་ཆ་གི་སྐོར་ལས་ལོ་18ལངམ་ད་རྐྱངམ་ཅིག་གོ་བརྡ་སྤྲོད་ནི་མེན་པར་སློབ་གྲྭ་ནང་ལས་འགོ་བཙུགས་དགོཔ་སྦེ་གྲོས་བསྡུར་འབད་ཡི། ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་འདི་ང་བཅས་ཀྱི་སློབ་གྲྭ་ཚུ་གདོང་ཁར་ཡོད་ནི་འདི་གིས་སློབ་གྲྭ་ཚུ་མང་ཤོས་ཅིག་ད་ཨིན་ཕོར་མེ་ཤཱན་ག་ཅི་བྱིན་རུང་ར་ཁོང་གིས་བྱིནམ་མས་པ་ལགས། ཏེ་ང་བཅས་ཀྱི་ཡང་ཨ་ལུ་ཆུང་ཀུ་ཨིན་རུང་འདྲ་ཡང་དེ་ནང་ལུ་ན་གཞོན་ཨིན་རུང་འདྲ་ཡང་ཁོང་གིས་བཅའ་མར་གཏོགས་ཚུགསཔ་བཟོ་དགོ་པ་ཅིན་ད་རིས་ལས་ར་ཁོང་གིས་ང་བཅས་སྐྱེས་ལོ་18ལངམ་ད་སྒུག་མ་སྡོད་པར་ཆུང་ཀུ་སྒང་ལས་ར་སློབ་གྲྭ་གི་ས་གོ་ནང་ལས་ལྷབ་མི་འདི་མི་སྡེ་ནང་ཡང་སྤེལ་ནི་གི་གོ་སྐབས་ཅིག་ཁོང་ལུ་ཡང་ཐོབ་ཚུགས་པ་ཅིན་ཏེ་ཨ་ནི་གིས་ཡང་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, ཁོང་ཆ་ཁྱབ་ལོ་18ལང་ཚོགས་རྒྱན་བཙུགས་ནིའི་ངོས་འཛིན་འདྲ་པར་ཐོབ་ད་ལུ་ཁོང་རའི་འགན་ཁུར་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་མི་གོ་བས། དེ་འབདཝ་ལས་ན་གཞོན་ཚུ་ལུ་ཧེ་མ་ལས་ར་ཤེས་ཡོན་དང་གོ་རྟོགས་ཚུ་སྤྲོད་དགོཔ་འདི་ཁག་ཆེ་བས། Educating the young people even before they become eligible to vote is very important. རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྫུན་མ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་ནང་ལུ་བཙག་འཐུ་ལྷན་ཚོགས་དང་དེ་ལས་མི་སྡེ་ལས་ཚོགས་དེ་ལས་བརྡ་བརྒྱུད་འདི་ཚུ་མཉམ་འབྲེལ་འབད་དགོཔ་འདུག་ཟེར་ཨིན་པས། ཏེ་དེ་ཡང་ཏེ་འཕྲལ་ཁམས་ཅིག་ཁར་ལུ་ཐིམ་ཕུག་ལུ་སྦེ་འབྲུག་དམངས་གཙོ་གི་གྲོས་འཛོམས་འགོ་འདྲེན་འཐབ་པའི་གི་སྐབས་ལུ་འཐུས་མི་འདི་ཚུ་གིས་བཤད་དེ་ཨིན་པས། ཁོང་ཆ་ཁྱབ་ཀྱིས་འབད་བ་ཅིན་དེ་སྦེ་སླབ་དགོ་མི་འདི་ཡང་ཏེ་མཇུག་བར་ར་འགོ་འདྲེན་འཐབ་ནི་ཨིན་མི་གི་སྤྱི་ཚོགས་ཀྱི་བཙག་འཐུ་གི་ནང་ལུ་གནས་ཚུལ་རྫུན་མ་འདི་ཚུ་གིས་སྦེ་སྟབས་མ་བདེཝ་བཟོ་ནི་གི་ཉེན་ཁ་ཡོད་ནི་འདི་ཨིན་ཟེར་ཨིན་པས། རྒྱལ་ཁབ་ནང་ནད་ཡམས་ཀོ་ཝིཌ་19ཐོན་སྡོད་པའི་ནམ་དུས་ལུ་མི་སྡེ་བརྡ་བརྒྱུད་ཚུ་ནང་ཀོ་རོ་ན་བཱའི་རཱསི་སྨན་བཅོས་འབད་ནིའི་ཐབས་ཤེས་དང་ཧང་སྟོང་མ་འགྲོ་འགྲུལ་བཀག་དམ་འབད་ནི་ཨིན་མས་ཟེར་ལ་སོགས་པའི་གནས་ཚུལ་རྫུན་མ་ཚུ་དར་ཁྱབ་སྦོམ་སྦེ་ར་སོང་ཡོདཔ་ཨིན། དེ་ལས་བརྟེན་དུས་ཚོད་མང་ཤོས་ཅིག་ནང་བརྡ་དོན་འདི་ཚུ་ལེགས་ཤོམ་སྦེ་གོ་བརྡ་སྤྲོད་མ་ཚུགས་པའི་གནས་སྟངས་ཡང་ཐོན་ཡོདཔ་ཨིན། ཏེ་སྤྱི་ཚོགས་ཀྱི་བཙག་འཐུ་འདི་ཡང་མགྱོགས་པ་ར་རན་དོ་ཡོདཔ་ལས་གནས་ཚུལ་རྫུན་མ་དང་འབྲེལ་བའི་སྟབས་མ་བདེཝ་ཐོན་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། I think social media is going to become more active. ང་གིས་འབད་བ་ཅིན་ཧེ་མ་བཟུམ་སྦེ་ར་མི་སྡེ་བརྡ་བརྒྱུད་འདི་ཧེང་སྐལ་ར་དར་ཁྱབ་འགྱོ་དོ་འོང་། ང་བཅས་ལུ་སྟབས་མ་བདེཝ་ཅིག་དང་འདོད་ཅན་གྱི་འདེམས་ངོ་དང་སྲིད་དོན་ཚོགས་པ་དེ་ལས་མི་ཚུ་གིས་རོགས་ཀྱི་སྐོར་ལས་ཧེ་མའི་ལོ་རྒྱུས་ཚུ་སླབ་སྟེ་གནས་ཚུལ་རྫུན་མ་དང་བརྡ་དོན་ལེགས་ཤོམ་སྦེ་གོ་བརྡ་སྤྲོད་མ་ཚུགས་པའི་གནས་ཚུལ་ཚུ་ཐོན་ནི་འདི་ཨིན། And people also dig into the past of the individuals. ད་རུང་སྐད་ཆ་མདོ་ཆེན་གྱིས་སླབ་མིའི་ནང་བཙག་འཐུ་འདི་དྭངས་གསལ་ཡོདཔ་སྦེ་མཐར་འཁྱོལ་ཚུགས་ནིའི་དོན་ལུ་བདེན་དཔྱད་འབད་ནི་དང་བརྟག་ཞིབ་འབད་ནི་ཚུ་ཁག་ཆེ་བས་ཟེར་བཤད་ཅི། མོ་གིས་སླབ་མིའི་ནང་དེ་སྦེ་བརྡ་དོན་ཚུ་བདེན་དཔྱད་འབད་ནི་འདི་བརྡ་བརྒྱུད་རྐྱངམ་ཅིག་གི་འགན་ཁུར་མེན་ཟེར་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་ཅི། Media on its own has its constraints. བརྡ་བརྒྱུད་ཚུ་གིས་ཡོད་ཚད་ཅིག་བདེན་དཔྱད་འབད་མི་ཚུགས། ཁོང་ར་ལུ་ཡང་སྟབས་མ་བདེཝ་ཚུ་ཡོད། ད་རེས་གྲོས་བསྟུན་འབད་དོ་བཟུམ་སྦེ་འབྲེལ་བ་ཡོད་པའི་ལས་སྡེ་བརྡ་བརྒྱུད་དང་མི་སྡེ་ལས་ཚོགས་དེ་ལས་འཕྲུལ་རིག་ལས་སྡེ་ཚུ་ཁ་སྡོམ་ཞིནམ་ལས་མི་མང་གི་དོན་ལུ་བདེན་དཔྱད་འབད་དགོཔ་འདུག། Between relevant government agencies. ཏེ་སྤྱིར་བཏང་མི་སེར་ག་ར་གུ་ཕོག་པའི་ཚུལ་ད་ལུ་ཨ་ནི་མ་བདེན་པའི་གནས་ཚུལ་འདི་ཏེ་མ་སྤེལ་བར་ཞིནམ་ད་ལུ་ཏེ་བདེན་པའི་གི་གནས་ཚུལ་འདི་ར་འབད་འབད་བ་ཅིན་ཏེ་ད་ང་བཅས་ར་གིས་ལཱ་དྲང་བདེན་འབད་དགོ་མི་འདི་ཏེ་སྲིད་ཀྱི་ཁ་ཐུག་ལས་འབད་རུང་ལཱ་འདི་དྲང་བདེན་འབད་དགོ་པས། ཆོས་ཀྱི་ཁ་ཐུག་ལས་འབད་རུང་ལཱ་འདི་དྲང་བདེན་འབད་དགོ་པས། ཨ་ནི་འབདཝ་ད་འགན་ཁུར་འདི་ང་གིས་འབད་བ་ཅིན་འབྲུག་པའི་མི་སེར་སྤྱིར་བཏང་ལུ་ཕོགཔ་མས། ཏེ་ཨ་ནི་མ་བདེན་པའི་གནས་ཚུལ་འདི་བཞག་ཞིནམ་ད་བདེན་པའི་གནས་ཚུལ་འདི་གུ་ར་བཀལ་སྦེ་འབད་བ་ཅིན་འབྲུག་རྒྱལ་ཁབ་ནང་དཀའ་ངལ་འདི་དེ་གིས་སེལ་ཚུགས་ནི་མས་ཟེར་མནོཝ་མས་ལགས། གྲོས་འཛོམས་འདི་ཡང་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་བཙག་འཐུ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ནིའི་དོན་ལས་བརྡ་བརྒྱུད་དང་བཙག་འཐུ་གུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རེས་བྷུ་ཊཱན་རྟེན་འབྲེལ་ཚོགས་པ་གིས་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་འདེམས་ངོ་གསལ་བསྒྲགས་འབད་ཡི། ཏེ་དེ་དང་གཅིག་ཁར་ལུ་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་བརྒྱད་གསལ་བསྒྲགས་འབད་ཡོདཔ་ཨིན་པས། པན་སྦང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་ཕང་མཁར་རྒེད་འོག་པན་ཏང་གཡུས་ཚན་ནང་ལས་ལོ་42ལང་མི་རྡོ་རྗེ་ཆོས་སྒྲོན་ཨིན་མས། ཁོ་གིས་ཐའི་ལེནཌ་ལུ་ཡོད་པའི་ཅུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལས་རྒྱལ་སྤྱིའི་དཔལ་འབྱོར་དང་དངུལ་རྩིས་ནང་ལུ་མཐོ་རིམ་གོང་མའི་ཤེས་ཡོན་སྦྱངས་ནུག། ཏེ་ཁོ་གིས་ཨེ་ཤི་ཡན་གོང་འཕེལ་དངུལ་ཁང་གི་གྲོས་སྟོན་པ་ཅིག་སྦེ་ལཱ་འབད་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་ཡོད་པའི་སྲིད་དོན་ཚོགས་པ་དྲུག་པ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་སྦེ་ཡོད་པའི་གི་ཕོ་སྐྱེས་འདི་ཚུ་གི་རྒྱལ་ཡོངས་ཀྲི་ཀེཊ་ཀྱི་འགྲན་བསྡུར་འདི་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཁ་ཙ་མཐའ་གཅིག་འགྲན་བསྡུར་འདི་ནང་ལུ་སྡེ་ཚན་འདི་གིས་ཆུང་སྡེ་ཚན་འདི་རཱནསི་135གིས་ཕམ་བཏང་ནུག། ཏེ་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་ཀྱི་འགྲན་བསྡུར་ཐེངས་དང་པ་འདི་ཡང་མཇུག་པ་ར་འགོ་འདྲེན་འཐབ་ནི་སྦེ་ཡོད་པའི་གི་རྒྱལ་སྤྱི་གི་འགྲན་བསྡུར་ཅིག་གི་དོན་ལུ་རྒྱལ་ཡོངས་ཀྱི་རྩེད་འགྲན་པ་འདི་ཚུ་ཏེ་གདམ་ཁ་རྐྱབ་སྟེ་སྦེ་སྦྱོང་བརྡར་ཚུ་བྱིན་ནི་གི་དོན་ལུ་སྦེ་འགོ་འདྲེན་འཐབ་ཡོདཔ་ཨིན་མས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། དེ་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲི་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་28གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེད་པའི་ཤུལ་དེ་ཚུ་གི་གྲས་ལས་ཁོང་14འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ACC་ཕོ་སྐྱེས་ཚུ་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སི་ཊིལ་དེན་ཊོབ་30སེ་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ལས་འབད་ཚུགསཔ་ཅིག་འདི་འབད་ཡི་ལགས། དེ་འབདཝ་ད་མ་གཞི་ལགས་སེ་ལེཀཊ་བྱུང་མི་ང་ལས་ལྡབ་ལེ་ཤ་འདུག་སྨོ་ཤིག་ལགས། ཨ་ནི་འབད་ནི་གིས་སེ་ལེཀཊ་བྱུང་ཚུགས་ག་ཟེར་ག་ཟེར་ད་ལྟོ་དོགས་པ་ནི། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱིས་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. དེ་དང་གཅིག་ཁར་ཨམ་སྲུ་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། སྤྱི་ལོ་2022ལོའི་འཛམ་གླིང་མོ་ལེ་གི་མིང་གཏམ་འདི་མིསི་USAགིས་ཐོབ་ནུག། ཏེ་འཛམ་གླིང་མོ་ལེ་གི་འགྲན་བསྡུར་ཐེངས་71པ་འདི་ནང་ལུ་འབྲུག་རྒྱལ་ཁབ་ཀྱིས་འགོ་དང་པ་གྲལ་ཁར་གཏོགས་ཏེ་སྦེ་ཡོདཔ་ཨིན་པས། ཏེ་དེ་ཡང་ཏེ་ན་ཧིང་སྤྱི་ཟླ་དྲུག་པའི་གི་ནང་ལུ་འབྲུག་གི་མོ་ལེ་ཐོབ་མི་བཀྲ་ཤིས་ཆོས་སྒྲོན་གྱིས་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ནུག། འགྲན་བསྡུར་འདི་ནང་ལས་འཛམ་གླིང་གི་མོ་ལེ་གི་མིང་འདི་USAལས་ཨིན་མི་ཨར་བོ་ནི་གེ་བྷི་རེལ་གྱིས་ཐོབ་ནུག། ཏེ་འབྲུག་གི་ཧོངས་ལས་ལོ་23ལང་མི་བཀྲ་ཤིས་ཆོས་སྒྲོན་གྱིས་རྒྱལ་ཁ་ཐོབ་མ་ཚུགས་རུང་འཛམ་གླིང་ནང་འབྲུག་པའི་ལམ་སྲོལ་གྱི་སྐོར་ལས་བསྟན་ཚུགས་ཏེ་ཡོདཔ་ཨིན། བཀྲ་ཤིས་ཆོས་སྒྲོན་བྷུ་ཊཱན། མོ་གིས་རྒྱལ་ཡོངས་རྒྱན་ཆས་ཀྱི་སྐོར་ཐེངས་ནང་རང་ལུ་བཟོ་བཀོད་ཀྱི་དཀྱི་ར་ཅིག་བཀལ་ཡོདཔ་མ་ཚད་སྟོད་གོ་ཡང་འབྲུག་པའི་བཟོ་བཀོད་མ་འདྲཝ་བཀྲ་ཤིས་རྟགས་བརྒྱད་དང་སྤ་རོ་སྟག་ཚང་གི་པར་དེ་ལས་འབྲུག་རྐྱབ་སྟེ་ཡོད་མི་ཅིག་བཀལ་ནུག། དེ་ལས་རྒྱན་ཆས་གཞན་ཨིབ་ནིང་གའུན་གྱི་སྐོར་ཐེངས་ནང་མོ་གིས་ཕི་ནིགསི་ཟེར་མི་བྱ་ཡི་པར་རྐྱབ་སྟེ་ཡོད་པའི་གོ་ལ་ཅིག་གྱོན་ཡོདཔ་ཨིན། ཡུ་ཨེསི་གི་ས་གནས་ནིའུ་ཨོར་ལིནསི་ལུ་སྦེ་འགོ་འདྲེན་འཐབ་མི་མིསི་ཡུ་ནི་ཝརསི་གི་འགྲན་བསྡུར་ཐེངས་71པའི་ནང་རྒྱལ་ཁབ་80ལྷགཔ་ཅིག་གིས་དོ་འགྲན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རིས་ཉིནམ་ཆུ་ཚོད་11དེ་ཅིག་ཁར་ལུ་བལ་པོ་ལུ་མི་72འབག་སྟེ་སྦེ་ཡོད་པའི་གི་ཏེ་གནམ་གྲུ་ཅིག་ཐུག་རྐྱེན་བྱུང་སྟེ་ཡོདཔ་ཨིན་མས། ཏེ་ཡིད་བདེ་མཁའ་འགྲུལ་གྱི་ཨིན་མི་གི་གནམ་གྲུ་དེ་ཡང་རྒྱལ་ས་ཀཏ་མན་ཌུ་ལས་འཕུར་ཏེ་གི་སྦེ་ལྟ་བཤལ་པའི་གི་ས་གནས་ཅིག་ཨིན་མི་གི་པོ་ཁ་ར་ལུ་ཆགས་པའི་སྐབས་ལུ་ཏེ་ཐུག་རྐྱེན་འདི་བྱུང་སྟེ་སྦེ་མེ་འབར་ཏེ་ཡོདཔ་ཨིན་པས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་དོ་བཟུམ་འབད་བ་ཅིན་ཏེ་ད་ལྟོ་ཚུན་ཚོད་མི་68ཀྱི་ཕུངམ་ཚུ་ལོག་ཐོབ་ནུག་ཟེར་ཨིན་པས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་གནམ་གྲུ་དེ་ཡང་པོ་ཁ་ར་གི་གནམ་གྲུ་ཐང་གསརཔ་དང་རྙིངམ་གི་བར་ན་ཐུག་རྐྱེན་བྱུང་ཡོདཔ་ཨིན་མས། གནམ་གྲུ་དེ་ནང་འགྲུལ་པ་68དང་ལཱ་འབད་མི་བཞི་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་གནམ་གྲུ་དེ་པོ་ཁ་ར་གནམ་གྲུ་ཐང་ནང་ཆགས་ནི་འབདཝ་ད་གནམ་གཤིས་ལེགས་ཤོམ་མེདཔ་ལས་ཐུག་རྐྱེན་བྱུང་ཡོདཔ་ཨིན་མས། The Economic Times གིས་སྙན་ཞུ་འབད་མི་ནང་ལུ་གནམ་གྲུ་འདི་ག་ཅི་ལས་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་ཞིབ་དཔྱད་འབད་ནི་གི་དོན་ལུ་འཐུས་མི་ལྔ་འབད་མི་ཚོགས་ཆུང་ཅིག་ཡང་བཟོ་ནུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་གནམ་གྲུ་ཐུག་རྐྱེན་བྱུང་སའི་ས་གོ་ནང་དམག་མི་བརྒྱ་ལས་བཅད་མི་ཚུ་གིས་སྲོག་སྐྱབས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ལས་བལ་པོ་གི་བློན་ཆེན་གྱིས་གློ་བུར་གྱི་ལྷན་རྒྱས་གཞུང་ཚོགས་ཚོགས་ཞིནམ་ལས་ལས་སྡེ་ཁག་ཚུ་ལུ་སྲོག་སྐྱབས་ཀྱི་ལཱ་ཚུ་ལུ་བརྩོན་ཤུགས་བསྐྱེད་དགོཔ་སྦེ་གསུངས་ནུག། ཀཏ་མན་ཌུ་པོསཊ་གི་སྙན་ཞུ་དང་འཁྲིལ་བ་ཅིན་བལ་པོ་གི་མཁའ་འགྲུལ་དབང་འཛིན་གྱིས་གནམ་གྲུ་འདི་ནང་ཡོད་མི་འགྲུལ་པ་ཚུ་ཡང་53འདི་བལ་པོ་གི་མི་དང་རྒྱ་གར་གྱི་མི་ལྔ་དེ་ལས་ར་ཤི་ཡ་གི་མི་བཞི་དང་ཀོ་རི་ཡ་གི་མི་གཉིས་ཡོདཔ་ཨིན་མས། ད་རུང་ཨའི་ལེནཌ་དང་ཨོསི་ཊྲེ་ལི་ཡ་ཨར་ཇེན་ཊི་ན་དང་ཧྥ་རན་སི་ལས་ཡང་འགྲུལ་པ་རེ་རེ་ཡོདཔ་ཨིན་མས། གནམ་གྲུ་ཐུག་རྐྱེན་འདི་ཡང་སྤྱི་ལོ་2018ཀྱི་སྤྱི་ཟླ་གསུམ་པ་ལས་ད་ལྟོ་ཚུན་ཚོད་སྦོམ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། འབྲུག་དམངས་གཙོའི་གྲོས་འཛོམས་ནང་ལུ་གྲལ་ཁར་གཏོགས་མི་ཚུ་གིས་བཤད་མི་ནང་ལུ་བཙག་འཐུ་དང་ཚོགས་རྒྱན་བཙུགས་ནི་གི་བྱ་རིམ་ཚུ་ནང་ལུ་ན་གཞོན་མང་སུ་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་པས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་སྦེ་ལྷོད་པའི་གི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་ཀྱི་འགྲན་བསྡུར་དེ་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། སྤྱི་ལོ་2022ལོའི་འཛམ་གླིང་མོ་ལེ་གི་མིང་གཏམ་དེ་མིས་ཡུ་ཨེསི་ཨེ་གིས་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་སྡོད་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་ལས་གནངས་ཚེ་དང་གཞེས་ཚེ་ཏེ་ས་སྨུག་སྤུབས་ཞིནམ་ལས་སྦེ་བྱང་དང་ཤར་དེ་ལས་དབུས་ཕྱོགས་ཁ་ཐུག་གི་ཏེ་ས་ཁ་མཐོ་ས་ལས་ཕར་ལུ་ཆརཔ་ཟམ་ཟིམ་རེ་རྐྱབ་ནི་དང་ཡང་ན་ཁཝ་ཨ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་པས། ད་ནངས་པ་དང་གནངས་ཚེ་གི་གཟའ་སྐར་འཕྲོད་སྦྱོར་དེ་ཞུ་བ་ཅིན་ཏེ་ནངས་པ་རང་ཟླ་11པའི་24གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ལེགས་ཤོམ་ཡོདཔ་ལས་བརྟེན་ཏེ་སྦེ་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ལེགས་པའི་བསྟུན་གྲོས་འབད་ནི་ཚུ་བཏུབ་པས། ཨིན་རུང་གཉེན་རྐྱབ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ལས་ནུབ་ལུ་དང་དྲོ་པ་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་25ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་གཞན་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ལེགས་པའི་བསྟུན་གྲོས་འབད་ནི་དང་གོང་མའི་ཞབས་ས་ལུ་བཅར་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་དང་ཏེ་དྲོ་པ་ཆུ་ཚོད་8དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་དང་ཏེ་གནམ་བཟང་ངན་དེ་ལས་དེ་བཟུམ་སྦེ་ཏེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་ག་དེ་སྦེ་ཡོདཔ་ཨིན་ན་དེམ་ཅིག་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་དང་གཅིག་ཁར་ལུ་ཏེ་རྒྱལ་ཁབ་ནང་ལུ་ཡོད་པའི་གི་ཏེ་ཚོང་པ་འདི་ཚུ་གི་གནས་སྟངས་དང་སྐྱིན་འགྲུལ་ལོག་བཏང་མ་ཚུགས་པའི་གནས་སྟངས་ལས་བརྟེན་ཏེ་གིས་སྦེ་ཏེ་ཁོང་གིས་ཏེ་ད་རེས་ནངས་པ་ཚོང་འབྲེལ་ཚུ་གི་ཐབས་ཤེས་ཚུ་ག་དེ་སྦེ་བཏོན་ཏེ་ཡོདཔ་ཨིན་ན་འབྲེལ་བ་ཡོད་པའི་གི་ཚོགས་སྡེ་ཚུ་དང་གཅིག་ཁར་ལུ་འབྲེལ་བ་ག་དེ་སྦེ་འཐབ་ཞིནམ་ལས་ཏེ་ད་གསུང་གྲོས་ཚུ་ག་དེ་སྦེ་གནང་སྟེ་ཡོདཔ་ཨིན་ན་གི་སྐོར་ལས་དྲི་ལན་གྱི་ལས་རིམ་ཚུ་ཏེ་ཡོད་མི་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་དྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆ་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817དང་3268222ཀྱི་ཐོག་ལས་ ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་2པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་7པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། གཡོག་འབྲེལ་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གྱི་Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་2པའི་གི་སྤྱི་ཚེས་28ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སྲིད་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18,500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་གཉིས་པའི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། གཉིས་པའི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ། རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ། འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ། འཛིན་ཤོག་དང་འབྲེལ་བའི་གླ་ཐེངས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚོད་འཛིན་དང་ རྒྱལ་ཡོངས་དགོངས་གཞིའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། གཉིས་པའི་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། ལགས། འབྲུག་མི་བསོད་ནམས་ཅན་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་དུས་དང་བསྟུན་ཏེ་གིས་སྦེ་ཚོང་ལཱ་རྐྱབ་མི་འདི་ཚུ་ལུ་ཏེ་དེ་ལས་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་འདི་ཚུ་ནང་ལས་ཕར་ལུ་ཏེ་སྟབས་བདེ་ཧིང་ག་དེ་སྦེ་ར་འགྱོ་དོ་ག། ཡར་དྲག་གི་འགྱུར་བ་ག་དེ་སྦེ་ར་ཡོད་ག། ཏེ་དེ་དང་རིགས་བསྒྲེས་ཏེ་གིས་སྦེ་ཏེ་དཀའ་ངལ་དང་གདོང་ལེན་འདི་ཚུ་ཡང་ཏེ་ག་དེ་སྦེ་ར་ཕོག་སྟེ་ཡོད་ག་གི་སྐོར་ལས་ཏེ་དྲི་ལན་གྱི་ལས་རིམ་ཅིག་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། ད་ཚོང་དང་བཟོ་གྲྭ་ཟེརཝ་ད་ལུ་ཏེ་ང་བཅས་སྒེར་པ་ཏེ་ཚོང་རྐྱབ་མི་འདི་ཚུ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱིན་མི་ཡིག་ཚང་ཅིག་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་སྐུ་མགྲོན་འདི་ཏེ་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་གཙོ་འཛིན་ཏེ་རྟ་མགྲིན་དབང་ཕྱུག་ནཱ་བཞུགས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རིས་ནཱ་ལས་རིམ་ནང་ལུ་གྲལ་ཁར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི། ད་དང་པ་ར་ད་ལས་རིམ་གྱི་ངོ་སྤྲོད་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཏེ་ད་ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་ད་རེས་ག་ར་གཞི་སྒྱུར་དང་ལེགས་སྒྱུར་ཟེར་ཏེ་ག་ར་གཙོ་བོ་དེ་གུ་བཏོན་ཏེ་གིས་སྦེ་གཞུང་གི་ཡིག་ཚང་ཟེར་ནི་མེད། ཏེ་སྒེར་གྱི་ཡིག་ཚང་འདི་ཚུ་ནང་ལས་ཕར་ལུ་ཡང་ཏེ་ད་ག་ར་འཆར་གཞི་འདི་ཚུ་ཏེ་དུས་དང་བསྟུན་ཏེ་གིས་སྦེ་བཟོ་དང་བཟོ་བཞིན་པ་ར་འདུག། ཨ་ནི་བཟུམ་སྦེ་འབདཝ་ད་ལུ་ད་ད་རེས་འབྲུག་ཚོང་དང་བཟོ་གྲྭ་ཚོགས་སྡེ་ནང་བཟུམ་ཅིག་འབད་བ་ཅིན་ད་གཞི་སྒྱུར་དང་ལེགས་སྒྱུར་གྱི་ཏེ་འཆར་གཞི་འདི་ཚུ་ག་དེ་སྦེ་གཞི་བཙུགས་ཏེ་འགོ་བཙུགས་ཏེ་གིས་སྦེ་ཡོད་ག། དེ་ཚུ་ནང་ལས་ཕར་ལཱ་ག་དེ་སྦེ་ར་ཏེ་འགྱོ་དོ་ག་གི་སྐོར་ལས་ཅིག་སྦེ་འགོ་བཙུགས་གནང་ཟེར་ལགས། ལགས། བཀའ་དྲིན་ཆེ་ལགས། དང་པ་ར་ང་བཅས་ར་གི་རྒྱལ་ཁབ་ཀྱི་དཔལ་འབྱོར་ཏེ་ད་སྟབས་མ་བདེ་བའི་གི་ནམ་དུས་ལུ་ཏེ་ང་བཅས་ར་ཏེ་རྒྱང་བསྒྲགས་ལས་འཛིན་གྱི་ཏེ་ད་དེ་ལས་ང་བཅས་ར་མི་ཌི་ཡ་འདི་ཚུ་གིས་ཏེ་ང་བཅས་ལུ་རྒྱབ་སྐྱོར་གནམ་མེད་ས་མེད་ར་ཡོད། ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་གི་ལན་གྱི་ད་དྲི་བ་གི་ལན་འདི་ཕུལ་བ་ཅིན་ཏེ་ད་ད་རིས་མ་པ་ང་བཅས་ར་གི་བདག་སྐྱོང་གི་ཚོང་དང་བཟོ་གྲྭ་ནང་ལུ་ཏེ་ད་ང་བཅས་ཀྱི་ལེགས་སྒྱུར་དང་དེ་ལས་ད་གཞི་སྒྱུར་འདི་ཏེ་ད་ལྟོ་ལག་ལེན་མ་འཐབ་ཟེར། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་ཡིག་ཚང་ནང་ལུ་ཏེ་མི་མང་ཤོས་ར་ཏེ་རོགས་ཕྱི་ཁ་ལུ་ཐོན་འགྱོཝ་འབདཝ་ད་ལུ་ཏེ་དེ་ནང་ལུ་མ་པ་ལས་ར་ཏེ་ལཱ་འབད་མི་མ་ལང་མ་ཏེ་ཡོད་ཡོད་ཟེར་ཞུ་ནི་ལགས། ཏེ་ཁ་ཙ་ཉིནམ་བཀོད་ཚོགས་ནང་ལུ་ཡང་ཏེ་མི་གསུམ་དེ་ཅིག་ཏེ་བཙུགས་ནི་སྦེ་ཏེ་ད་འཆར་གཞི་དེ་སྦེ་གྲུབ་ཅི་ཟེར། ཏེ་དེ་དང་ད་དྲང་སྟེ་སྦེ་ཏེ་ང་བཅས་ར་སྒེར་གྱི་ཡིག་ཚང་ནང་ལུ་ཡང་ཏེ་མང་ཤོས་ར་རོགས་ཕྱི་ཁར་འགྱོ་བའི་གི་ཏེ་ད་གོ་སྐབས་ལེན་ཏེ་སྦེ་ཏེ་ཕྱི་ཁར་འགྱོཝ་མས་ལགས། ཨ་ནི་འབདཝ་ད་ལྟོ་ང་བཅས་ཀྱིས་མནོ་བསམ་འདི་བཏང་སྟེ་ཡོད། ད་ག་དེ་སྦེ་ཏེ་ལེགས་སྒྱུར་དང་གཞི་སྒྱུར་འདི་ག་དེ་སྦེ་འབད་ཚུགས་ག་ཟེར་ཏེ་འདི་མ་པ་འབད་ནི་འདི་འབད་ནི་སྦེ་ར་ཡོད་ཟེར་ཞུ་ནི་ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་འབད་བ་ཅིན་ཏེ་ལཱ་འགན་ཏེ་འགན་ཁུར་གཙོ་བོ་འདི་ར་ག་ཅི་འདི་ཨིན་ན། ཨ་ནི་ཅིག་ལགས། ད་མ་པ་མང་ཤོས་ཀྱིས་མཁྱེན་ཨིན། དེ་འབད་ས་ཅིག་རུང་ཏེ་མཁྱེན་མི་ལས་མ་མཁྱེན་མི་ར་མངམ་འོང་ཟེར་ཏེ་དེ་སྦེ་མནོཝ་ཨིན་པས། ཨ་ནི་འབདཝ་ད་ལུ་འགན་ཁུར་དང་འགན་འཁྲི་ཏེ་ག་དེ་སྦེ་ར་ཡོད་ག་ཡིག་ཚང་གི་ཨ་ནི་ཅིག་ལགས། ད་ལགས། འབྲུག་ཚོང་དང་བཟོ་གྲྭ་གི་ཏེ་ད་འགན་ཁུར་འདི་ང་བཅས་ར་ཚོང་པ་ཡོངས་ཀྱི་ཏེ་ད་རྒྱབ་སྐྱོར་གྱི་ཡིག་ཚང་བཟུམ་ཅིག་ཨིན་ལགས། རྒྱལ་ཁབ་ཀྱི་སྲིད་བྱུས་འགྱུར་བ་འདི་ཚུ་འོང་མི་གི་ནམ་དུས་ལུ་ཚོང་པ་ལུ་སྟབས་མ་བདེཝ་ཐོནམ་ད་ཏེ་ཚོང་དང་བཟོ་གྲྭ་གིས་གཞུང་ལུ་ཞུ་བ་ཕུལ་ཏེ་སྦེ་ཏེ་དེ་སྟབས་བདེཝ་མ་བདེཝ་འདི་ང་བཅས་ཀྱིས་ཨ་ནི་སྦེ་སེལ་ཏེ་ཡོད་ཟེར་ལགས། ད་ཕར་འབད་རུང་ཧེ་མ་ཡང་དེ་སྦེ་ར་སེལ་ཏེ་ཡོད། ནཱ་ཕར་འབད་རུང་ཏེ་ཁོ་གི་འགན་ཁུར་འདི་ཏེ་ད་ཚོང་པ་དང་གཞུང་གི་བར་ན་ཟམ་བཟུམ་ཅིག་སྦེ་སྲིད་བྱུས་ནང་ལུ་ཏེ་ང་བཅས་ཀྱིས་བཅའ་མར་གཏོགས་ཏེ་ཡོད། ད་རིས་ཚུན་ཚོད་ཞུ་བ་ཕུལ་མི་འདི་རུང་གཞུང་གིས་ཏེ་ང་བཅས་ག་ཞུ་མི་འདི་ཏེ་ གསན་ཏེ་ཡོད་ཟེར་ཞུ་ནི་ལགས། ལགས་སོ། ད་ད་ལྟོ་ནཱ་ལས་ཏེ་ཞུ་གནང་དོ་བཟུམ་སྦེ་ར་ཏེ་ད་ཚོང་གི་ཐད་ཁར་ལུ་ཏེ་སྒེར་པ་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་བྱེད་ནི་གི་འགན་ཁུར་ཅིག་ཏེ་ད་ཡིག་ཚང་གིས་བསྣམས་སྦེ་འབདཝ་ད་ལུ་ད་ད་རེས་ཀྱི་གནས་སྟངས་དང་འཁྲིལ་ཅིག་འབད་བ་ཅིན་ཏེ་ད་ཅི་ནཱ་ལས་ཞུ་དེ་ཏེ་ད་ན་གཞོན་ཟེར་ནི་མེད་རྒས་ཤོས་ཟེར་ནི་མེད་ཏེ་ལོ་གཞོནམ་ལྔ་ལྔ་ལྔ་ག་ར་ཏེ་ད་གོ་སྐབས་འདི་མ་ཐོབ་པ་ཅིན་ཏེ་ཞུ་ནི་མིན་ནུག། ཐོབ་པ་ཅིན་ག་ར་ཕྱི་ཁར་འགྱོ་ནི་གི་ཏེ་དཔའ་བཅམ་མི་ཙང་ཙང་ཨིན་མས། ཏེ་ཨ་ནི་སྦེ་འབདཝ་ད་ལུ་ད་ཚོང་ཅིག་འབད་དགོ་དེ་འབད་ས་ཅིག་རུང་ཏེ་དེ་དང་བསྟུན་པའི་གི་མི་རློབས་ཅིག་དགོཔ་ཁག་ཆེ་ལགས། ད་ཨ་ནི་འབདཝ་ད་ལུ་ད་རེས་མི་རློབས་མང་ཤོས་ཅིག་ད་མར་ད་འགྱོ་ནི་གི་དཔའ་བཅམ་འབདཝ་ད་ལུ་ནཱ་ཚོང་གི་ཏེ་གོ་སྐབས་ཡང་ག་དེ་སྦེ་ཡོད་ག། དེ་ཚུ་གིས་སྒེར་པ་ཚོང་རྐྱབ་མི་དེ་ཚུ་ལུ་ཡང་ཐོ་ཕོག་ནི་བཟུམ་མའི་གི་དཀའ་ངལ་ཅིག་མི་གཟིགས་པས་ག་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ཨིན་ལགས། ང་བཅས་ཀྱི་དཔལ་འབྱོར་ནང་ལུ་འདི་ཏེ་ད་ཚོང་འདི་ག་ཅི་ར་རྐྱབ་རུང་ར་མི་སེར་འདི་ཁག་ཆེ་ཟེར་ལགས། དེ་གི་ཚ་གྱང་འདི་ཏེ་ང་བཅས་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཡང་ཏེ་ཚ་གྱང་སྦོམ་སྦེ་ར་ཕོག་སྟེ་ཡོད་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ཚོང་པ་ཡོངས་ཀྱི་ཏེ་འགན་ཁུར་དང་འགན་འཁྲི་ལགས། ལཱ་གཡོག་བྱེད་ནི་གི་འགན་འཁྲི་འདི་ཏེ་འཛམ་བུ་གླིང་གི་དཔེ་དང་ཡང་དེ་སྦེ་ར་ཨིན་ལགས། ང་བཅས་ཚོང་པ་འདི་ཏེ་ད་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ཟེར། ཏེ་ཨ་ནི་འབདཝ་ད་ཏེ་ང་བཅས་ཧོངས་ལས་འདི་གནམ་མེད་ས་མེད་སྦོམ་སྦེ་ར་ཏེ་ཚ་གྱང་ཕོག་སྟེ་ཡོད། ཏེ་དེ་གིས་མ་ཚད་པར་ལགས། ད་ད་རིས་ནངས་པ་ཏེ་ང་ད་ཡུདཔ་ཅིག་ཟླཝ་བརྒྱད་དེ་ཅིག་ཡར་སོ་ཡི་ལགས། ང་བཅས་ཚོང་པ་ཡོངས་ལུ་ཏེ་སྟབས་མ་བདེཝ་ཅིག་ཏེ་འཕྲལ་ཁར་དུ་སྦེ་སྟབས་མ་བདེ་མི་འདི་ཁག་འབག་འདི་ཚུ་ལུ་སྦོམ་སྦེ་བྱུང་ཡི་ཟེར་ལགས། གཞུང་གི་ཧོངས་ལས་ཏེ་ང་བཅས་ར་NPL ཟེར་ལགས། ཏེ་ཨ་ནི་NPL འདི་གིས་ཏེ་ད་གིས་སྦེ་ཏེ་རང་གི་བུ་ལོན་འདི་ལོ་གཉིས་ཏེ་ལཱ་ལེགས་ཤོམ་འབད་མ་ཚུགས། ཚོང་འདི་ནད་ཡམས་ཀྱིས་བརྟེན་ཏེ་སྦེ་ཏེ་ད་ནཱ་ཕར་ཏེ་ད་NPL ཐོན་འབདཝ་ད་ཏེ་ཟླཝ་དྲུག་ཟེར་མི་འདི་དངུལ་ཁང་ག་ཏེ་ལས་ཏེ་མ་དངུལ་མི་ཐོབ་ཟེར་ལགས། ཏེ་ཨ་ནི་མ་ཐོབ་ད་ར་ཏེ་ང་བཅས་ར་གི་དཔལ་འབྱོར་ལུ་ཏེ་ད་གནོདཔ་སྦོམ་ར་ཨིན་པས་ལགས། ཏེ་ཨིན་རུང་ཁ་ཙ་ཁ་ཉིནམ་ཅིག་ཁར་ལུ་ཏེ་ད་ང་ར་གིས་ཏེ་དྲག་ཤོས་ག་ཝར་ནར་ལུ་ཏེ་ཞུ་བ་ཕུལ་འབད་བའི་ནམ་དུས་ལུ་ཏེ་རུང་དྲག་ཤོས་ཀྱིས་གསན་སྦེ་ཏེ་དྲག་ཤོས་སྐུ་མདུན་གྱིས་བཅར་ནི་གོ་སྐབས་ཅིག་ཐོབ་ཅི་ལགས། དེ་ནང་ལུ་ཏེ་ང་བཅས་ར་ཚོང་པ་གི་སྐུ་ཚབ་ཡོངས་ཏེ་ད་ཡུདཔ་ཅིག་མི་10དེ་ཅིག་བརྒྱད་10དེ་ཅིག་ཏེ་དྲག་ཤོས་སྐུ་མདུན་བཅར་ཡི། བཅརཝ་ད་ལུ་དེ་ནང་ངེ་གི་ཧོངས་ལས་མང་མང་ག་ནི་ཡང་མ་ཞུ་ལགས། ཨེན་པི་ཨེལ་འདི་བཏབ་ད་པ་ཅིན་ཏེ་དེ་གི་ཁེ་ཕན་འདི་ག་དེམ་ཅིག་ཡོད་ག་དེ་གི་རྒྱབ་ཁུངས་དང་སྦྲགས་ཏེ་སྦེ་ང་གིས་ཞུ་ཡི་ལགས། ཏེ་ཨེན་པི་ཨེལ་འདི་བཏབ་མ་ཚུགས་ཀུ་ལིང་པི་རིཌ་འབད་བ་ཅིན་དེ་ནང་ང་བཅས་ཀྱིས་རྒྱབ་སྐྱོར་འབད་འོང་ལགས། ཀུ་ལིང་པི་རིཌ་འདི་བཏབ་ཞིནམ་ཨེན་པི་ཨེལ་འདི་བཏབ་ཞིནམ་ལས་ཀུ་ལིང་པི་རིཌ་འདི་བཞག་པ་ཅིན་ལགས། ཀུ་ལིང་པི་རིཌ་འདི་བཞག་པ་ཅིན་ཟླཝ་དྲུག་ཟེར་མི་འདི་ཨོབ་ཛར་ཝེ་ཤཱན་ཟེར་སླབ་མས། ཏེ་ཨ་ནི་བཞག་པ་ཅིན་ང་བཅས་ཀྱི་དཔལ་འབྱོར་ཡོངས་ལུ་བརྒྱ་ཆ་ལས་99གཞུང་ལུ་ཕན་པ་མེད། མི་ང་བཅས་ར་ཚོང་པ་ལུ་99དེ་ཅིག་ཚག་99དེ་ཅིག་གནོད་པ་སྦོམ་སྦེ་ར་འདུག་ཟེར་ལགས། ཏེ་དྲག་ཤོས་ཀྱིས་ཏེ་རུང་ལེགས་ཤོམ་སྦེ་བཀའ་སློབ་ལེགས་ཤོམ་སྦེ་གནང་ཡི་ལགས། ཏེ་ཨིན་ཏེ་དེ་སྦེ་ར་ཨིན། ཏེ་ད་ང་བཅས་ཀྱིས་ཏེ་ད་ག་ར་གཅིག་ཁར་སྦེ་བསྡོམས་ཏེ་སྦེ་ཏེ་ང་བཅས་ར་གཞུང་དང་ཏེ་ད་ལས་ང་བཅས་ར་དངུལ་ཁང་གི་ཏེ་རུང་དྲག་ཤོས་འདི་ཚུ་ཏེ་ད་ལས་ང་བཅས་ར་ཚོང་པ་སྦེ་ཚར་གཅིག་གསུང་གྲོས་གནང་གེ་ཟེར། ཏེ་དེ་འགན་ཁུར་འདི་ང་ལུ་བཀལ་ཡི། ཏེ་མི་ང་བཅས་ར་ཞལ་འཛོམས་འདི་འགོ་འདྲེན་འཐབ་ནི་གི་འགན་ཁུར་འདི་ཏེ་ང་གིས་ལེན་ཏེ་སྦེ་ཏེ་ཞུ་བ་འདི་ཏེ་ང་གིས་དྲག་ཤོས་ལུ་ཕུལ་ནི་ལགས། གཉིས་པ་ནང་ལུ་ཏེ་ད་ཞུ་བ་དང་པ་འདི་ཀུ་ལིང་པི་རིཌ་ནང་ལུ་སྦེ་ཞུ་བ་ཕུལ་ཡི་ལགས། གཉིས་པ་ནང་ལུ་ལེནཌ་ཝེ་ལུ་ཨེ་ཤཱན་ཟེར་ལགས། ང་བཅས་ར་གི་རྒྱུ་ནོར་འདི་གི་ཏེ་ད་གོང་ཚད་འདི་ཏེ་ད་རིས་ཚུན་ཚོད་ཡར་སེང་འགྱོ་ར་མ་བཏུབ་ལགས། ང་བཅས་རྒྱལ་ཁབ་ནང་ཚོང་པ་ཡོངས་ཀྱི་རྒྱུ་ནོར་ག་དེམ་ཅིག་ར་ཡོད་རུང་ར་ཏེ་བརྒྱ་དང་སྟོང་འབུམ་སྦེ་ག་ཡང་མེད་ལགས། མཐོ་ཤོས་མཐོ་ཤོས་ཀྱི་ཏེ་ཁྱིམ་ལྔ་དང་དྲུག་10དེ་ཅིག་འོང་། ཏེ་ཨ་ནི་ག་ར་ཧེ་མ་ལས་ར་ཏེ་ང་བཅས་དངུལ་ཁང་ནང་བཙུགས་ཏེ་སྦེ་ཏེ་མ་དངུལ་འདི་ཚུ་ལེན་ཚར་ཡི་ཟེར་ལགས། ཏེ་ཨ་ནི་ལོ་10དེ་ཅིག་ཧེ་མ་བཙུགས་མི་གི་མ་དངུལ་ང་བཅས་ར་གི་ཝེ་ལུ་ཨེ་ཤཱན་འདི་ཏེ་ད་རིས་ནང་འབདཝ་ད་ལུ་ཏེ་ཡོདཔ་ཅིག་ཚར་བཞི་དང་ལྔ་དེ་ཅིག་44 folds, 5 folds དེ་ཅིག་ཧེ་མ་ཀ་རོར་གཉིས་སྦེ་བཙུགས་པ་ཅིན་ད་རིས་ཀ་རོར་དྲུག་དེ་ཅིག་འདི་ཡར་སོ་ཡི་ཟེར་ལགས། ཏེ་ཨ་ནི་འབདཝ་ད་ཏེ་ཨ་ནི་བཟུམ་འདི་ཚུ་ཡང་ཏེ་ད་གཞུང་གིས་ད་རིས་ཀྱི་ང་བཅས་ར་གི་ནམ་རྒྱུན་གྱི་ཚོགས་ཁང་ནང་ལས་ཏེ་རྒྱུ་ནོར་གྱི་ཁྲལ་འདི་ཚུ་ཡང་ཏེ་གཞུང་གིས་འཆར་གཞི་སྒྲུབ་གནང་ཡི། ཏེ་ཨ་ནི་འདི་ཚུ་ཏེ་ད་ང་བཅས་ར་རྒྱལ་ཁབ་ལུ་མ་དངུལ་ཁྲལ་གུ་བཀལ་ནི་ནང་ལུ་ཕན་པ་སྦོམ་སྦེ་ར་ཡོད་ལགས། མི་གཅིག་གི་ཁྱིམ་འདི་ཀ་རོར་གཅིག་འདི་ཀ་རོར་བཞི་སྦེ་བཟོ་ད་པ་ཅིན་ཁྲལ་བསྡུཝ་ད་ལུ་མ་དངུལ་མངམ་སྦེ་ཐོབ་ལགས། གཉིས་པ་ལུ་ང་བཅས་ར་དངུལ་ཁང་འདི་ཚུ་སྐྱིན་འགྲུལ་གནང་ནི་འབདཝ་ད་ལུ་ཏེ་དེ་ནང་ལས་ཁོང་ལུ་སྐྱིད་ཀྱི་སྦེ་ཁེ་ཕན་སྦོམ་ཡོད་ཟེར་ལགས། གསུམ་པ་ཚོང་པ་གིས་ཏེ་ཁོ་ར་གི་གཏམ་འདི་ཨ་ནི་བཞག་སྟེ་ཏེ་ཏི་རུ་འདི་བཏོནམ་ད་ལུ་ཏེ་དེ་གིས་ ཏེ་ནཱ་ཕར་ང་བཅས་ཀྱིས་ཚོང་འདི་ཏེ་འདྲཝ་མ་འདྲཝ་རྐྱབ་འབདཝ་ད་ལུ་གཞུང་ལུ་ཁྲལ་སྦོམ་ཕུལ་ཚུགས། དེ་དང་བསྟུན་ཏེ་སྦེ་དེ་ལས་ང་བཅས་ཀྱིས་ལཱ་གཡོག་འདི་ཚུ་ཡང་བྱིན་ཚུགས་ཟེར་ཨ་ནི་ཞུ་ནི་ལགས། ལགས་ལགས། ད་ད་རེས་ཏེ་ནཱ་གིས་ཏེ་ད་འགོ་འདྲེན་འཐབ་སྟེ་གི་སྦེ་འབད་ཞིནམ་ད་ལུ་ཏེ་རྒྱལ་གཞུང་དངུལ་ལས་དབང་འཛིན་དང་གཅིག་ཁར་ལུ་ཞུ་བ་ཅིག་ཕུལ་ཏེ་དེ་གི་སྟབས་བདེཝ་མ་བདེཝ་འདི་ཚུ་ཞུ་སྦེ་འབདཝ་ད་ལུ་དེ་གི་གྲུབ་འབྲས་དང་ལན་གསལ་ཅིག་སྟབས་བདེ་ཧིང་གི་སེལ་ཐབས་ཅིག་ཏེ་ལན་གསལ་ག་དེ་སྦེ་ར་ཐོབ་ཅི་ག་ཨ་ནི་ཅིག་ལགས། ལགས། མ་གཞི་དྲག་ཤོས་ག་ཝར་ནར་གྱིས་ཏེ་ད་རུང་དྲག་ཤོས་ཀྱིས་ག་ཅི་གསུངས་དེས་ཟེར་བ་ཅིན་དང་པ་ར་ཁྱོད་ར་ཚོང་པ་ཡོངས་འདི་ཏེ་རྒྱལ་ཁབ་ཀྱི་ཏེ་ཞལ་འགྱུར་དང་ཏེ་གླིང་འགྱུར་འདི་འབད་བའི་གི་ནམ་དུས་ལུ་ང་བཅས་ཚོང་པ་ཡོངས་ཀྱིས་ཏེ་དེ་ནང་རྒྱབ་སྐྱོར་ཕུལ་དགོ་ཟེར་གསུངས་དེས་ལགས། ཏེ་ད་རིས་ཚུན་ཚོད་མ་པ་ང་བཅས་ར་ཚོང་པ་གིས་རྒྱལ་ཁབ་ཀྱི་ཏེ་རོགས་དང་ལེགས་སྒྱུར་འདི་ཚུ་འབད་བའི་ནམ་དུས་ལུ་ཏེ་ང་བཅས་ཀྱིས་ཞབས་ཏོག་ཞུ་ཞུ་ས་ར་ཡོད། ཨིན་རུང་ལེགས་སྒྱུར་འབད་བའི་གི་ནམ་དུས་ལུ་ཏེ་ང་བཅས་ཀྱིས་ཚོང་པ་ལུ་ཏེ་བསྟུན་གྲོས་ཀོན་སཱལ་ཊེ་ཤཱན་ཟེར་ཞུཝ་ཨིན་པས། ཏེ་ཨ་ནི་འདི་རྩ་དང་པོ་ལས་མ་ལྷོད་ཟེར་ལགས། ཨ་ནི་འབདཝ་ད་ཏེ་ད་རིས་ལག་ལེན་འཐབ་ད་ལུ་ཨ་ཙི་ཅིག་དཀའ་ངལ་ཐོནམ་མས། ཏེ་ཨ་ནི་ཐོན་མི་ཏེ་ང་བཅས་ཀྱི་དཀའ་ངལ་རིམ་གཉིས་ཐོན་མི་འདི་ཏེ་གཞུང་གིས་ཏེ་ཞལ་བཀོད་བཞེས་འོང་ཟེར་བའི་གི་རེ་བ་སྦོམ་ཡོད། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་འདི་ཏེ་ངེས་ཏིག་སྦེ་མར་ས་ཁར་ལུ་ལཱ་འབད་མི་ང་བཅས་འབདཝ་ད་ལུ་ཏེ་ང་བཅས་ཀྱིས་ག་དེམ་ཅིག་ཤེས། ཏེ་ང་བཅས་ཀྱིས་དེ་དང་བསྟུན་སྦེ་ཏེ་ང་བཅས་ལུ་ནཱ་ཕར་ལུ་བསྟུན་གྲོས་ཀྱི་གྲངས་སུ་ལུ་སྦེ་བཙུགས་གནང་པ་ཅིན་ཏེ་ང་བཅས་ཀྱིས་ཏེ་གཞུང་ལུ་ལེགས་ཤོམ་སྦེ་ར་ཏེ་ལྷན་ཐབས་སྦེ་ང་བཅས་ཀྱིས་ཕུལ་ཚུགས་ཟེར་ཞུ་ནི་ལགས། ལགས། ད་ནཱ་གིས་འབད་བ་ཅིན་ད་ནཱ་ལས་ཕར་ད་ཏེ་ད་NPL་ཟེར་སྐྱིན་ཚབ་འདི་ད་དུས་ཚོད་ཁར་བཏང་མ་ཚུགས་པར་ཏེ་ད་ཉིན་གྲངས་90་ལས་ལྷག་པ་ཅིན་ཏེ་དེ་ལས་ཏེ་སྐྱིན་ཚབ་བཏབ་ད་འདི་འབད་ས་ཅིག་རུང་ཏེ་ཟླ་ངོ་དྲུག་གི་རིང་ལུ་ཏེ་དངུལ་སྐྱིན་འགྲུལ་འདི་ཚུ་ཏེ་དངུལ་ཁང་ག་ཏེ་ལས་མ་ཐོབ་པས། ད་ལྟོ་འབད་བ་ཅིན་ཨ་ནི་སྦེ་འདུག་པ་སྨོ་ལགས། ད་ཨ་ནི་ཚུ་ནཱ་ལས་ཕར་ད་མེདཔ་སྦེ་བཟོ་ཚུགས་ནི་གི་གོ་སྐབས་ཅིག་གཟིགས་མས་ག་ལགས། ཏེ་ད་ག་དེ་སྦེ་འདུག་ལགས་སྲིད་བྱུས་དང་འཁྲིལཝ་ད། ལགས། NPL་འདི་ད་ང་བཅས་ར་བཏབ་ད་པ་ཅིན་ཀུ་ལིང་པི་རི་ཡོཌ་འདི་བཞག་དགོཔ་མེད་ཟེར་ཞུ་ཞུཝ་ཨིན་ལགས། ལགས། NPL་འདི་བཀའ་དྲིན་བསྐྱང་ཟེར་ང་བཅས་ཀྱིས་མ་ཞུ་ལགས། ལགས། NPL་འདི་ཏེ་ད་རང་ག་ར་ཚོང་རྐྱབ་ཚེ་ཐེངས་གཅིག་རྒྱལ་ཁབ་ནང་ལུ་ཏེ་ཚོང་རྐྱབ་སྡོད་དགོ། ཏེ་རང་གི་མིང་འདི་མེདཔ་བཏང་ནི་མེདཔ་ཅིག་གིས་སྦེ་ཚོང་པ་ཡོངས་ལུ་ཚ་གྱང་འདི་ཡོད་ལགས། ཨ་ནི་འབདཝ་ད་རང་གི་NPL་འདི་ར་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་གི་ཕན་པ་གཞུང་དང་མི་སེར་དང་ཏེ་ད་ཚོང་པ་ལུ་ཕན་པ་མིན་ནུག། བརྒྱ་ཆ་ལས་99་གནོད་པ་སྦོམ་འདུག་ཟེར་ཞུ་མི་འདི་ཏེ་རོགས་དྲག་ཤོས་ག་ཝར་ནར་གྱིས་ཏེ་དེ་ར་འདི་འོས་འབབ་ཅིག་འདུག། ཏེ་ང་བཅས་ཀྱིས་ཚར་གཅིག་བལྟ་གེ། ང་བཅས་ར་གཞུང་དེ་ལས་RMA་དེ་ལས་དངུལ་ལས་དབང་འཛིན་དེ་ལས་བེངཀ་གི་CEO་འདི་ཚུ་དེ་ལས་ང་བཅས་ཚོང་པ་སྦེ་ཏེ་བསྟུན་གྲོས་སྦུག་ལུ་རྐྱབ་སྟེ་སྦེ་ཏེ་ཚར་གཅིག་བལྟ་གེ། ལགས། དེ་ར་འདི་འོས་འབབ་མཐོངམ་མས་ཟེར་མི་འདི་དྲག་ཤོས་ཀྱིས་དེ་སྦེ་བཀའ་རྒྱ་གནང་ཡི་ལགས། ལགས་ལགས་ལགས། ད་ནཱ་ལས་ད་ལྟོ་ད་ང་བཅས་ཀུ་ལིང་པི་རི་ཡོཌ་འདི་གི་ཐད་ཁར་ལྷོདཔ་ད་ལུ་ཏེ་བརྒྱ་ཆ་ལས་99་འདི་ཏེ་གནོད་པ་འདུག་ཟེར་མི་འདི་ཏེ་གསུངས་མི་འབདཝ་ད་ལུ་ད་གནོད་པ་རྐྱངམ་ཅིག་མེན་པར་ཕན་པ་འདི་ཏེ་གསུང་དགོཔ་ཁག་ཆེ་ནི་མས། ད་བརྒྱ་ཆ་ལས་99་ཟེར་བ་ཅིན་བརྒྱ་ཆ་ལས་1་འདི་ཏེ་ཕན་པ་འོང་ནི་མས་སྨོ་ལགས། ད་ཨ་ནི་ཕན་པ་འདི་ག་ཅི་ཡོདཔ་སྨོ་ལགས། ད་ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཟླཝ་དྲུག་བཞག་ད་པ་ཅིན་ལགས། ལགས། ཏེ་ཨ་ནི་གིས་ང་བཅས་ཀྱི་ཚོང་པ་ལུ་གནོད་པ་འདི་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ར་ཕྱི་ལུགས་ནང་འབད་བ་ཅིན་ནོག་ཨའུཊ་ཨི་ཕེཀཊ་ཟེར་སླབ་མས་ལགས། སྟབས་མ་བདེ་མི་འདི། དང་པ་ཟེརཝ་ད་ང་བཅས་ར་ཚོང་པ་གིས་སྐྱིན་འགྲུལ་ཞུ་བར་འགྱོཝ་ད་ལུ་ཁོ་འདི་NPL་ནང་འཛུལ་བ་ཅིན་ག་ཏེ་ལས་མི་ཐོབ་ལགས། མ་དངུལ་འདི་ལགས། ཏེ་ཨ་ནི་འབདཝ་ད་ར་ཏེ་ཁོ་གིས་ཚོང་གསརཔ་ཐབས་ཤེས་གནས་སྐབས་སྦོམ་ཡོད་རུང་ར་ཏེ་འགོ་བཙུགས་མི་ཚུགས་པས་ཟེར་ཞུ་ནི། དེ་དང་ད་དྲང་སྟེ་སྦེ་ཏེ་ང་བཅས་ར་གི་ལཱ་གཡོག་གི་འགན་ཁུར་འདི་ང་བཅས་ར་ཚོང་པ་ལུ་ཕོགཔ་ཨིན་པས། ཏེ་ཨ་ནི་ལཱ་འདི་ང་བཅས་ཀྱིས་ཏེ་གོ་སྐབས་བྱིན་མི་ཚུགས་པས་ཟེར་ལགས། བཞི་པ་འདི་ཏེ་ང་བཅས་ཀྱིས་ཚོང་རྐྱབ་མ་ཚུགསཔ་ད་ར་གཞུང་ལུ་ཁྲལ་ཕུལ་མི་ཚུགས་པས་ཟེར་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ཚོང་རྐྱབ་ད་པ་ཅིན་གཞུང་ལུ་ཁྲལ་ཏེ་མི་70 80་གིས་ཁྲལ་ཕུལ་ད་པ་ཅིན་ཏེ་རེ་རེ་གིས་འབུམ་རེ་སྦེ་བཞག་རུང་འབུམ་80 90་དེ་ཅིག་ང་བཅས་ར་གཞུང་གི་མ་དངུལ་ནང་ལུ་འགྱོ་ནི་མས། ཏེ་ང་བཅས་ཀྱིས་ཏེ་ད་ཁྲལ་ཕུལ་ནི་འདི་ནང་ལུ་ཏེ་རྒྱལ་ཁབ་ཀྱི་ཁྲལ་ནང་ལུ་ཏེ་གནམ་མེད་ས་མེད་ང་བཅས་ཀྱི་ཚོང་པ་ཡོངས་ཀྱི་ཧོངས་ལས་ཏེ་དེ་ནང་རྒྱབ་སྐྱོར་ཕུལ་ཕུལ་ས་ཡོད། ནཱ་ཕར་འབད་རུང་ཏེ་ང་བཅས་ཀྱིས་དེ་སྦེ་ར་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་གཅིག་གིས་སླབ་མི་འདི་མས། ད་བུ་ལོན་མེད་པ་ཅིན་ཏེ་ཕྱུགཔོ་མེད་ཟེར། ད་ལཱ་ག་ཅི་ར་འབད་དེ་འབད་ས་ཅི་རུང་ཏེ་ཚོང་ཅིག་རྐྱབ་དགོ་རུང་འབད་ས་ཅི་རུང་ཏེ་ད་ཆ་རོགས་དགོ་པས། ཏེ་དེ་དང་བསྟུན་སྦེ་སྐྱིན་འགྲུལ་འདི་ཚུ་དགོ་པས། ཏེ་སྐྱིན་འགྲུལ་མེད་པ་ཅིན་ཏེ་བློ་དང་རིག་པ་ཐབས་ཤེས་གནས་སྐབས་ག་དེ་སྦེ་ཡོད་དེ་འབད་ས་ཅི་རུང་ཏེ་ཚོང་འགོ་བཙུགས་ཚུགས་པར་ལཱ་ཁག་འདུག། ད་ཨ་ནི་འབདཝ་ད་ལུ་སྐྱིན་འགྲུལ་གྱིས་མ་རྩིས་པ་ལུ་ཏེ་ད་རེས་སྒེར་སྡེ་ཏེ་ཚོང་ལཱ་འཐབ་མི་འདི་ཚུ་ལུ་ཏེ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་སྒེར་སྡེ་ཚོང་རྐྱབ་མི་དང་དེ་བཟུམ་སྦེ་བཟོ་གྲྭ་བཙུགས་མི་འདི་ཚུ་ལུ་ཡར་དྲག་གཏང་དགོཔ་འདྲཝ་ཅིག་འབད་བ་ཅིན་གཞན་མི་ཆ་རོགས་ག་ཅི་འབད་དགོཔ་འདུག་ག་ལགས། ལགས། དང་པ་ར་ང་བཅས་ར་གི་ཚོང་པ་ཚོང་འདི་དཔལ་འབྱོར་འདི་རྒྱལ་ཁབ་ནང་ལུ་ཏེ་ལེགས་ཤོམ་སྦེ་ཕན་ཚུན་ཏོག་ཏོ་སྦེ་འགྱོ་དགོ་པ་ཅིན་ཏེ་ང་བཅས་ར་གི་རྒྱལ་ཁབ་ཀྱི་ནང་ན་ལུ་ཏེ་ཕྱི་ཁ་གི་མ་དངུལ་བཙུགས་ནི་གི་སྲིད་བྱུས་འདི་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུ་སྦེ་བཟོ་བ་ཅིན་ཏེ་དེ་གིས་ཅིག་ཕན་ཟེར་ཞུ་ནི་ལགས། ཏེ་ཨ་ནི་འདི་ང་བཅས་ར་ཌོ་མེསི་ཊིཀ་པོ་ལི་སི་ཟེར་དེ་སྦེ་ཞུཝ་ཨིན་པས། གཉིས་པ་ལུ་ང་བཅས་ར་གིས་ཕྱི་ཁ་ལས་མ་དངུལ་ནཱ་འབག་འོངམ་ད་དེ་ལས་ང་བཅས་ར་ནཱ་གི་འབྲུགཔ་དང་ཏེ་ཕྱི་ཁ་གི་མ་དངུལ་བཙུགསཔ་ད་ལུ་ཏེ་ཨ་ནི་གི་FDI པོ་ལི་སི་ཟེར་ཕོ་རེན་ཌའི་རེཀཊ་ཨིན་བེསཊ་མེནཊ་ཟེར་ཏེ་ཨ་ནི་གི་ཏེ་པོ་ལི་སི་འདི་ཚུ་ཡང་ཏེ་ག་དེ་དྲག་དྲག་ཏེ་ད་འཇམ་ཅུག་ཅུག་བཟོ་ད་པ་ཅིན་ཏེ་ང་བཅས་ཀྱི་ཚོང་འདི་ཏེ་ལེགས་ཤོམ་སྦེ་རྐྱབ་ཚུགས་ཟེར་ལགས། གསུམ་པ་ལུ་ད་ང་བཅས་གོ་སྐབས་ཐོབ་ད་ཕྱི་ཁར་འགྱོཝ་ད་ལུ་ཏེ་ཡོདཔ་ཅིག་མི་200 300 500 ཕྱི་རྒྱལ་ཁབ་ཀྱི་མི་དང་ཕྱདཔ་ད་ལུ་ཏེ་ང་ར་གིས་ག་དེ་སྦེ་ཞུཝ་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་བྱོན་ཟེར། མ་དངུལ་ནཱ་བཙུགས་ཟེར། ང་བཅས་རྒྱལ་ཁབ་ནང་གནས་སྟངས་ལེགས་ཤོམ་ཡོད་ཟེར། སྲིད་བྱུས་ལེགས་ཤོམ་ཡོད་ཟེར། ཏེ་ང་བཅས་ཀྱིས་ཕྱི་ཁ་གི་མི་ལུ་ཏེ་ད་སྟོབས་ཤུགས་ཏེ་ད་འབདཝ་འབད་ས་ར་ཨིན། ཏེ་འབདཝ་ད་ད་རེས་ནངས་པ་གི་སྲིད་བྱུས་ཏེ་ང་བཅས་ར་ཕྱི་ཁ་གི་མི་ནཱ་ཏི་རུ་བཙུགས་པར་འོངམ་ད་ལུ་རྒྱལ་ཁབ་ནང་ལུ་SDF ཟེར་ཅིག་ཡོད་ལགས། Sustainable Development Fund ཟེར། ཏེ་ཕྱི་ཁ་གི་ཕྱི་གླིངཔ་འབད་བ་ཅིན་ཌོ་ལར་200 རེ་སྤྲོད་དགོ་ཉིནམ་རེ། དེ་ལས་ད་ང་བཅས་ར་གི་རྒྱ་གར་ཁྱིམ་ཚང་འབད་བ་ཅིན་1200 སྤྲོད་དགོ་ལགས། ཏེ་ཨ་ནི་འདི་ཚུ་ལོ་རྒྱུས་ད་རེས་ང་བཅས་ཀྱིས་ནན་བལྟཝ་ད་ལུ་ཏེ་མང་ཤོས་ར་གྱེས་ཐག་ཆོད་སུ་ཅིག་ཨིན་པས་ཟེར། ཏེ་ཨ་ནི་འདི་ངེས་ཏིག་སྦེ་རོགས་ཏི་རུ་ནཱ་འབྲུག་ལུ་འབག་འོང་པ་ཅིན་ཏེ་ཨ་ནི་གཞུང་གི་ཧོངས་ལས་ཏེ་ཨ་ནི་འདི་ཚུ་ཡང་འཇམ་ཅུག་ཅུག་བཟོ་ད་པ་ཅིན་ཏེ་བཙུགས་མི་འདི་ང་འབད་ས་ལུ་ཏེ་ད་ཡིག་ཚང་ནང་ལུ་རོགས་ཀམ་པ་ནི་ཕྱི་རྒྱལ་ཁབ་ཀྱི་ཏི་རུ་བཙུགས་མི་མ་དངུལ་གྱི་ཡིག་ཚང་ར་ཏེ་ང་འབད་སར་འོང་སྦེ་སྦེ་ཏེ་ང་བཅས་ཁ་སླབ་ད་ཏེ་ཁོང་ཏི་རུ་བཙུགས་ནི་ཟེར་འབྲུག་ལུ་དགའ་ཡི་ཟེར་ཨ་ནི་བཟུམ་སླབ་མི་ཙོགས་ར་ཨིན་པས་ལགས། དེ་ནང་འབདཝ་ད་ཨ་ནི་སྲིད་བྱུས་འདི་ར་ཏེ་ཨ་ཙི་ཙི་འཇམ་ཅུག་ཅུག་བཟོ་ད་པ་ཅིན་ཏེ་ད་ང་བཅས་ལུ་སོ་སོ་སྦེ་ད་མ་གཞུང་གིས་ཏེ་ད་སྐྱེད་མེད་པའི་མ་དངུལ་ལས་ང་བཅས་ལུ་གནང་གནངམ་མེད་ལགས། ཏེ་ང་བཅས་དེ་ཞུ་ཡང་མི་ཞུ། ག་ར་རང་རང་སོ་གི་འགན་ཁུར་དང་འགན་འཁྲི་རང་རང་སོ་གི་ད་ཁེ་ཁུར་དང་འཁྲིལ་ཏེ་སྦེ་ཏེ་ཚོང་རྐྱབ་མ་གཏོགས་ཏེ་ད་གཞན་ང་བཅས་ར་གི་ད་རེས་ཀྱི་རོགས་གཞན་ཁ་གི་རྒྱལ་ཁབ་བལྟ་བ་ཅིན་ད་རེས་ནད་ཡམས་ལས་ཀྱི་སྟབས་མ་བདེཝ་གི་དཔལ་འབྱོར་འདི་ཐོནམ་ད་ལུ་ཏེ་གཞུང་ང་བཅས་ཀྱི་རྒྱབ་ཁ་ལས་ཉེན་ཁ་འབག་སྟེ་སྦེ་ཏེ་རོགས་གཞུང་ཡང་དེ་སྦེ་སྡོད་པའི་གི་དཔེ་དེ་ཚུ་འདུག་ལགས། ཨིན་རུང་དེའི་སྐོར་ལས་ང་བཅས་གཞུང་ལུ་རྩ་དང་སྤུ་ལས་མ་ཞུ། ཏེ་ད་ནཱ་ཕར་ལུ་ང་བཅས་ཚོང་རྐྱབ་ནི་གི་ལམ་འདི་ཏེ་ག་དེ་དྲག་དྲག་ཅིག་ཁྲིམས་གསརཔ་འདི་ང་བཅས་གུ་བཀལ་མ་ད་ང་བཅས་ཀྱིས་ཁྲིམས་འདི་གུ་ལུ་རྒྱབ་སྐྱོར་འབད་དེ་སྦེ་ཏེ་ཕྱག་ཞུ་འོང་། ང་བཅས་ཀྱི་དཔལ་འབྱོར་འདི་ཨ་ཙི་ཙི་ཏེ་སྒྲིང་སྒྲིང་བཟོ་བཅུག་ཟེར་བའི་གི་ང་བཅས་ཀྱིས་དེ་སྦེ་ར་ཞུ་སྟེ་དེ་སྦེ་ཡོད་ཟེར་ཞུ་ནི། ལགས་ལགས། ད་སྲིད་བྱུས་ནང་ལུ་སྟབས་མ་བདེཝ་འདྲཝ་ཅིག་འབད་བ་ཅིན་སྲིད་བྱུས་འདི་ཚུ་བསྒྱུར་བཅོས་འབད་དགོཔ་འདི་ག་ནི་བ་ཁག་ཆེ། ད་སྲིད་བྱུས་བསྒྱུར་བཅོས་འབད་དགོཔ་འདྲཝ་ཅིག་འབད་བ་ཅིན་ཏེ་སྲིད་བྱུས་བརྩམ་མི་གི་ཏེ་གཙུག་སྡེ་འདི་ཚུ་ལུ་འགན་ཁུར་ཕོགཔ་ཨིན་པས། ད་སྲིད་བྱུས་ཀྱི་ཐད་ཁར་ལུ་འགན་ཁུར་ཕོག་མི་གིས་ཕོགཔ་ད་ལུ་ཏེ་ད་སྟབས་མ་བདེ་བ་ཅིན་ཏེ་ཞུ་མི་གི་འགན་ཁུར་ཅིག་ཏེ་ནཱ་ཡིག་ཚང་དང་ཏེ་དེ་བཟུམ་སྦེ་ཚོང་ལཱ་འཐབ་མི་འདི་ཚུ་གུ་ར་ཕོགཔ་ཨིན་པས་ཟེར་མནོཝ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་སྲིད་བྱུས་ནང་སྟབས་མ་བདེཝ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་གི་ཞུ་བ་ཅིག་ག་དེ་སྦེ་འབད་དེ་གི་ཡོད་ག་ཟེར་ལགས། ལགས། ད་ད་རིས་ང་བཅས་ར་གཞུང་གི་ཏེ་གླིང་འགྱུར་འདི་གིས་ཏེ་ད་རྒྱལ་ཁབ་ཀྱི་སྲིད་བྱུས་གསརཔ་བརྩམ་ད་ལུ་ད་རིས་ང་བཅས་ར་གཞུང་གི་ཏེ་ཀ་ལཱསི་ཊར་ཕོར་ཀ་ལཱསི་ཊར་ཟེར་ཏེ་ད་གཞུང་སྐྱོང་དེ་ལས་དཔལ་འབྱོར་དེ་ལས་ང་བཅས་ར་གི་མི་སྡེ་གི་དེ་ལས་སྲུང་སྐྱོབ་ཀྱི་སྦེ་ཏེ་བརྩམས་ཏེ་འདུག་ཟེར། ད་ཏེ་གཞུང་མི་ནང་ལུ་ང་གིས་ག་ནི་མི་ཞུ། ལགས། ཏེ་ང་བཅས་ར་གི་དཔལ་འབྱོར་ནང་ལུ་འབད་བ་ཅིན་ཏེ་ད་རིས་ཡིག་ཚང་འགོ་བཙུགས་ཏེ་ད་ལྟོ་ཉིནམ་གསུམ་བཞི་མ་འགྱོ་ལགས། ལགས། ཏེ་ཨ་ནི་འབདཝ་ད་དྲག་ཤོས་དྲུང་ཆེན་ཏེ་ད་དྲག་ཤོས་བཀྲ་ཤིས་དབངམོ་ཨིན་པས། ཏེ་ང་ར་ཨ་ནི་གི་སྐུ་མདུན་བཅར་སྦེ་སྦེ་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ངེས་ཏིག་ཚོང་པ་ལུ་དགོཔ་ག་ཅི་ཡོད་ག། ཏེ་ག་ཅི་ནང་ཆ་རོགས་འབད་དགོཔ་འདུག་གོ་སྲིད་བྱུས་ནང་ལུ་ཏེ་མོ་ར་གི་སྐུ་མདུན་བཅར་ནི་གི་ཏེ་ད་རིས་ནངས་པ་གཅིག་ཁར་བཅར་ནི་སྦེ་ཏེ་ཡོད་ཟེར་ཞུ་ནི་ལགས། འཆར་གཞི་འདི་ཚུ་ག་དེ་སྦེ་ཞུ་དགོཔ་ཨིན་ན་ག་ཅི་ནང་འབད་དགོཔ་ཨིན་ན་ཏེ་ག་ར་ཧིང་སངས་ས་སྦེ་ཏེ་ང་ར་ཡིག་ཚང་གི་ཧོངས་ལས་སྦེ་ཏེ་ལག་ལེན་འཐབ་སྟེ་སྦེ་ཡོད་ཟེར་ཞུ་ནི་ལགས། ལགས་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅི་རུང་ཏེ་ནཱ་ལས་ཕར་ད་ག་ར་ཏེ་དཀའ་ངལ་འདི་ཚུ་སེལ་ཏེ་གི་སྦེ་ལེགས་ཤོམ་འགྱོ་འོང་མནོ་བའི་གི་རེ་བ་ཡོད་ལགས། ད་ཅི་ད་རེས་ད་ང་བཅས་ད་ཁ་ཙ་ཁ་ཉིནམ་ཅིག་ཁ་ལས་ར་ཏེ་འགོ་བཙུགས་ཏེ་གི་སྦེ་ཏེ་ད་དང་ཅིག་ཁ་ལས་འགོ་བཙུགས་ཏེ་གི་ཏེ་རྒྱུ་དངོས་ཀྱི་ཁྲལ་འདི་ཚུ་ཡང་ཡར་སེང་རྐྱབ་སྟེ་གི་སྦེ་ཡོད་ལགས། རྒྱལ་ཁབ་ནང་ལུ་ཏེ་ག་ར་གིས་མ་མཁྱེནམ་མེད། ད་ཨ་ནི་སྦེ་འབདཝ་ད་ལུ་ཏེ་ཚོང་རྐྱབ་མི་འདི་ཚུ་ལུ་བཟུམ་ཅིག་འབད་བ་ཅིན་ད་རེས་རྒྱུ་དངོས་ཀྱི་ཁྲལ་ཡར་སེང་མ་ཕོགཔ་གི་ཐད་ཁ་ལས་འབདཝ་ད་ལུ་ཏེ་ཁེ་ཕན་ཅིག་ག་དེ་སྦེ་བྱུང་སྟེ་གི་སྦེ་ཡོད་ག། ཡང་ན་གནོད་པ་ག་དེ་སྦེ་བྱུང་སྟེ་ཡོད་ག་ཟེར་ལགས། ལགས། མ་པ་འདི་ད་ཏེ་ཕྲང་སྟེ་ར་ཞུ་དགོ། ཏེ་འདི་གནོད་པ་ཨིན་ལགས། ཨིན་རུང་ར་རྒྱལ་ཁབ་ཀྱི་སྲིད་བྱུས་ནང་ལུ་ང་བཅས་ར་ཚོང་པ་ཡོངས་ཀྱི་ཧོངས་ལས་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ལགས། ཏེ་ད་ང་བཅས་ཀྱིས་ཏེ་མནོ་བསམ་བཟང་པོ་སྦེ་སྲིད་བྱུས་འདི་མནོ་བསམ་བཟང་པོ་སྦེ་ང་བཅས་ཀྱིས་ལེན་ད་ཡི་ཟེར་ལགས། ཨ་ནི་འབདཝ་ད་ང་བཅས་ཀྱི་ཚོང་དང་བཟོ་གྲྭ་གི་ཧོངས་ལས་ཞུ་བ་འདི་ག་ཅི་ཕུལ་ཡི་ཟེར་བ་ཅིན་མདོ་སྟོད་འདི་ལོག་སྟེ་ད་རེས་ཀྱི་གོང་ཚད་ནང་ལུ་སྦེ་བཟོ་བཀལ་བཅའ་ད་ཟེར། གཞུང་གི་འོང་འབབ་འབད་བ་ཅིན་ཏེ་ད་ཚར་བཞི་དང་ལྔ་སྦེ་གཞུང་ལུ་ཁེ་ཕན་འདུག་ཟེར། བེངཀ་ལུ་ཡང་མ་དངུལ་སྐྱིན་འགྲུལ་བྱིནམ་ད་ཁོང་ལུ་སྐྱིན་འདི་གིས་སྦེ་ཏེ་རུང་ཁོང་ལུ་ཁེ་ཕན་སྦོམ་འདུག་ཟེར། ཚོང་པ་གིས་ཏེ་རང་གི་ཨ་ནི་མདོ་སྟོད་འདི་ནང་ལས་ཏི་རུ་བཏོན་ཏེ་སྦེ་དཔལ་འབྱོར་ནང་ལུ་བཙུགསཔ་ད་ལུ་ལཱ་གཡོག་དང་ཏེ་ཨ་ནི་ལུ་ཏེ་ཕན་པ་སྦོམ་འདུག་ཟེར་ཏེ་ང་བཅས་ཀྱིས་ཞུ་ཡི་ལགས། གཙོ་བོ་ར་ད་རེས་སྟབས་མ་བདེ་མི་འདི་ཏེ་ཀུ་ལིང་པི་རི་ཡོཌ་འདི་ལགས། ཀུ་ལིང་པི་རི་ཡོཌ་འདི་ཏེ་རུང་བེངཀ་མང་ཤོས་ར་ཧིང་སུ་པ་སུ་ལང་སྟེ་ཡོད་ལགས། ལགས། ཁོང་ཡང་ཁོང་ར་གིས་ཏེ་ད་མ་དངུལ་སྐྱིན་འགྲུལ་ལེན་མི་འདི་ཚུ་བྱང་། ཏེ་མར་ཡིག་ཚང་ནང་ལཱ་འབད་མི་མངམ་ཡོད་སྦེ་འབདཝ་ད་ལུ་ཏེ་ཁོང་ཡང་ཧིང་སུ་པང་སུ་ལང་སྟེ་འདུག། ཁོང་གིས་ཧུ་ཏུ་ལས་ཏེ་ཞུ་བ་ཅིག་ཕུལ་ཨར་ཨེམ་ཨེ་ལུ་ཞུ་བ་ཕུལ་བའི་ལོ་རྒྱུས་གོ་ཡི་ལགས། ཨིནམ་ད་ང་བཅས་ཀྱི་འབྲུག་ལུ་འདི་ལགས། ད་ང་ར་ཧུ་ཏུ་ལས་ད་རིས་ཧིང་སངས་ས་སྦེ་ཞུ་དགོ་པས། ང་བཅས་འབྲུག་ལུ་འདི་དངུལ་ཁང་མིག་ཏོ་ཞརཝ་ཅིག་འོང་རུང་ཁེབ་ས་བཟོ་འོང་ལགས། སྐྱིན་འགྲུལ་འདི་ཏེ་ད་སྐྱེད་འདི་ཏེ་ང་བཅས་ག་ར་གིས་མཁྱེན་ཚད་ཨིན། ལེགས་ཤོམ་སྦེ་ར་ཡོད་ཡོད་ཟེར། གཉིས་པ་ལུ་ཏེ་རོགས་ཡང་ཨར་ཨེམ་ཨེ་གིས་ཧུ་ཏུ་ལས་ཏེ་རྒྱབ་སྐྱོར་འབད་འབད་འབད་ཏེ་ཁོང་འདི་རྩ་དང་པོ་ལས་གྱོང་ནང་མི་འགྱོ་ཟེར། ད་ང་བཅས་ཀྱི་ཚོང་པ་ལུ་མ་བཏུབ་མི་འདི་ང་བཅས་ལུ་སྐྱིན་འགྲུལ་འདི་ག་དེམ་ཅིག་ར་ལེན་རུང་ར་ཏེ་འདི་རང་གི་རྡོ་ཏེ་མ་བཞག་པར་ཕུལ་དོ་ཅིག་མེད་ལགས། སྐྱིན་འགྲུལ་འདི་བེངཀ་ནང་བཞག་སྟེ་སྦེ་ཏེ་བཞག་མི་འདི་གོང་ཚད་ཁོང་ར་གིས་རྐྱབ་སྟེ་ལགས། ང་བཅས་ཀྱིས་གོང་ཚད་མ་རྐྱབ་ལགས། རྐྱབ་ད་ཨ་ནཱ་ལས་ཏི་རུ་ལེནམ་ད་བརྒྱ་ཆ་ལས་60གིས་མི་ཐོབ་ལགས། ཏེ་ཨ་ནི་འབདཝ་ད་བེངཀ་འདི་ཉེན་ཁ་ག་ནི་ཡང་མེད། ང་བཅས་ཀྱི་ཀུ་ལིང་པི་རི་ཡོཌ་འདི་ཏེ་ད་རིས་ཆ་རོགས་ཅིག་འབད་དེ་སྦེ་དཔལ་འབྱོར་ཨ་ཙི་སྒྲིང་སྒྲིང་ཚུད་ཚུད་འདི་ཆ་རོགས་འབད་གནང་ད་ཟེར་ཞུ་ཡི་ལགས། ཁོང་ལུ་ཉེན་ཁ་མ་པ་ལས་མེད་ལགས། ང་བཅས་ཀྱི་རྡོ་ཏེ་ཡོད་ལགས། མི་རེ་རེ་གཉིས་གཉིས་ཀྱིས་རྡོ་ཏེ་བཟོ་མི་འདི་ཤེས་མཐོང་སྟེ་སྦེ་རང་གི་རྡོ་ཏེ་འདི་རོགས་ཀྱིས་རྩ་དང་པོ་ལས་ཏེ་མེདཔ་བཏང་མི་བཅུག་ལགས། ཕམ་སྤུན་ཆ་གཉེན་ཉེ་ལྟ་རྟོག་ཚུ་ལས་ལེན་ཏེ་ར་ཨིན་རུང་ཏེ་ཨེམ་པི་ཨེལ་འདི་ང་བཅས་ཀྱིས་ཕུལ་འོང་། ཨ་ནི་ཕུལ་ད་ཞིནམ་ལས་ཏེ་ཀུ་ལིང་པི་རི་ཡོཌ་འདི་བཞག་དགོཔ་མིན་ནུག་ཟེར་བའི་གི་ཞུ་བ་ཅིག་དང་ང་བཅས་ཀྱི་རྡོ་ཏེ་གི་ཏེ་ཝེ་ལུ་ཨེ་ཤཱན་འདི་རི་ཝེ་ལུ་ཨེ་ཤཱན་འདི་ད་རིས་ཀྱི་གོང་ཚད་ནང་སྦེ་ག་ར་ཤོར་ནམ་སྦེ་ཅིག་བཟོ་གནང་ད་ཟེར་ཞུ་བ་ཨ་ནི་བཟུམ་རྐྱངམ་ཅིག་ར་ཨིན་ལགས། ཏེ་གཞུང་གིས་འབད་རུང་ཡང་སེལ་འོང་། བེངཀ་གིས་འབད་རུང་ཡང་ཏེ་དེ་རྒྱབ་སྐྱོར་འདུག། ཨར་ཨེམ་ཨེ་གིས་ཧུ་ཏེ་འབད་རུང་རྒྱབ་སྐྱོར་ཅིག་མཛད་ད་པ་ཅིན་ཏེ་རྒྱལ་ཁབ་ནང་ད་རིས་དཔལ་འབྱོར་པུ་ར་མང་ཤོས་ར་དཔལ་འབྱོར་མང་ཤོས་ར་སྟབས་མ་བདེཝ་སྦེ་ཡོད། ཏེ་ཡོདཔ་ད་ཏེ་ད་རིས་ཨ་ནི་གཉིས་འདི་སེལ་ད་པ་ཅིན་ཏེ་མང་ཤོས་ར་ཏེ་ང་བཅས་ཀྱིས་ཆ་རོགས་འབད་ཚུགས། གཞན་མི་འདི་ད་ཨ་ནི་བཟུམ་གྱི་དཀའ་ངལ་ལས་སྦེ་ཏེ་ཚོང་མང་ཤོས་ར་ཏེ་ད་ཡོདཔ་ཅིག་བསྡམ་ནི་དགོ་ཡང་ཐོན་སོ་ནུག་ཟེར་ཞུ་ནི་ལགས། ལགས་ལགས། ད་ཨ་ནི་དཀའ་ངལ་འདི་ཚུ་ག་ར་ཏེ་སེལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རེས་ད་རེས་ལས་རིམ་ཏེ་བདེན་གཏམ་ཟེར་འབདཝ་ད་ལུ་ཏེ་ད་རེས་ང་བཅས་ར་ད་ག་གིས་མ་མཁྱེན་མི་ཏེ་ང་བཅས་ར་གི་དཔལ་འབྱོར་འདི་ཡར་ལྷོང་བའི་གི་དུས་ཚོད་ནང་ཅིག་འབདཝ་ད་ལུ་ཚོང་གི་ཐད་ཁར་ལས་སྦེ་ཏེ་དཔལ་འབྱོར་སྒྲིང་སྒྲིང་བཟོ་ཚུགས་པའི་གི་གོ་སྐབས་ཅིག་ག་དེ་སྦེ་ར་གཟིགས་མས་གོ་ལགས། ད་ང་བཅས་ཀྱི་ཨིང་སྐད་ནང་སླབ་དོ་བཟུམ་ཨིན་ལགས། Private sector is the engine of economic growth ཟེར་ལགས། ཚོང་པ་འདི་རྒྱལ་ཁབ་ཀྱི་དཔལ་འབྱོར་གྱི་ཨམ་ཨིན་ལགས། ཁོ་གིས་སྦེ་ར་འཛམ་བུ་གླིང་གི་གནས་སྟངས་ཡང་དེ་སྦེ་ར་ཨིན་ལགས། ཚོང་གིས་སྦེ་ར་ཏེ་ལག་གཡོག་འདི་ཚུ་ཁོ་གིས་ར་ཕུལ་དགོ་ཟེར། ཁོ་གིས་སྦེ་ར་ཚོང་གིས་སྦེ་ར་ཏེ་རྒྱལ་ཁབ་ནང་ལུ་ཁྲལ་ཕུལ་དགོ་ཟེར་ལགས། ད་རིས་ཚུན་ཚོད་ཏེ་ཁྲལ་འདི་ཏེ་མ་བཏུབ་བཏུབ་སྦེ་ཕུལ་ཏེ་ཡོད། ཏེ་རྒྱལ་ཁབ་ལུ་ཡང་ཕན་ཏེ་ཡོད་ལགས། ཏེ་ང་བཅས་ར་ཚོང་པ་ལུ་ཡང་གོ་སྐབས་ཏེ་ཚོང་རྐྱབ་ནི་གི་གོ་སྐབས་འདི་ཚུ་མ་བཏུབ་བཏུབ་སྦེ་ཐོབ་སྦེ་འབདཝ་ད་ཏེ་ཨ་ནི་བཟུམ་གྱི་རྒྱལ་ཁབ་གཞན་ཁར་འདི་ལཱ་ཁག་འོང་ལགས། ཏེ་ང་བཅས་ར་མངའ་བདག་རིན་པོ་ཆེ་གིས་ཏེ་ད་མི་དབང་ལུ་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་ཚོང་པ་གིས་ཧུ་ཏུ་ལས་ཏེ་ལྷག་བསམ་རྣམ་དག་ལས་སྦེ་ཐ་དམ་ཚིག་བསྟེན་ཏེ་སྦེ་ཏེ་ཕྱག་ཞུ་སྟེ་སྦེ་ཏེ་ད་དེ་སྦེ་ར་ཡོད་ཡོད་ཟེར་ལགས། ལགས། ད་འབྲུག་ཚོང་དང་བཟོ་གྲྭ་ཏེ་ཚོགས་སྡེ་གི་ཁ་ཐུག་ལས་ཏེ་སྒེར་པ་ཚོང་རྐྱབ་མི་རེ་རེ་བཞིན་དུ་ལུ་ཏེ་རྒྱབ་སྐྱོར་འདི་ཏེ་བྱིན་དང་བྱིན་བཞིན་པ་འདུག། བྱིན་བཞིན་པ་ར་འདུག་ལགས། ཏེ་ཧ་ཡང་བྱིན་ནི་འདུག། ཏེ་ནཱ་ལས་ཕར་ཏེ་བྱིན་ནི་གི་འཆར་གཞི་དང་ལས་རིམ་འདི་ཚུ་མ་བཏུབ་བཏུབ་སྦེ་ར་འགྲིག་སྟེ་འདུག། ད་གཅིག་འདི་ད་ད་རེས་ད་འཛམ་བུ་གླིང་ནང་ལུ་ར་ཏེ་ད་འགྱུར་བ་གཅིག་འདི་ད་འཕྲུལ་རིག་གི་ཐད་ཁར་ལུ་ཏེ་འགྱུར་བ་འགྱོ་སྦེ་འབདཝ་ད་ལུ་ཏེ་ཚོང་རྐྱབ་ནི་གི་ཐད་ཁར་ལས་འབད་དེ་འབད་ས་ཅི་རུང་དེ་བཟུམ་སྦེ་བཟོ་གྲྭ་འཕྲུལ་ཁང་ག་ཅི་ར་བཙུགས་ཏེ་འབད་དེ་འབད་ས་ཅི་རུང་ཏེ་ཚོང་ལམ་འདི་ད་འཕྲུལ་རིག་གི་ཐོག་ལས་སྦེ་ཚོང་ལམ་བྱིན་ནི་ནང་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་དེ་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་བརྩོན་ཤུགས་བསྐྱེད་དོ་ག་ཟེར་ལགས། ལགས། ནཱ་གིས་གསུངས་དོ་བཟུམ་སྦེ་ལགས། དཔལ་འབྱོར་འདི་ད་ནངས་པ་ཨི་ཀོ་མརསི་ཟེར་ཞུཝ་ཨིན་པས་ལགས། འདི་ད་གནམ་མེད་ས་མེད་ཡར་རྒྱས་ཡར་དྲག་ཡར་སོ་ཡི་ཟེར་ལགས། ད་ག་ཅི་ར་འབད་རུང་ད་ནཱ་བུ་གིས་གཟིགས་ས་ཨིན། ང་བཅས་ར་མི་སེར་ཡོངས་ཀྱིས་གཟིགས་ས་ཨིན། ཚོང་ཅིག་དགོ་རུང་ར་ཏེ་ཁྱིམ་སྒོ་ཁ་ལུ་འབག་ཤོག་ཟེར་རུང་ཁྱིམ་སྒོ་ཁར་ར་སྐྱེལ་བར་ཐོན་འོང་ལགས། བཞེས་སྒོ་ཅིག་དགོ་ཟེར་རུང་ཏེ་འདི་ད་གནམ་མེད་ས་མེད་ད་གླིང་འགྱུར་སྦེ་ར་ཏེ་ད་ཡར་ཕར་ཡར་སོ་ཡི་ཟེར་ཞུ་ནི་ལགས། ཏེ་ཨི་ཀོ་མརསི་འདི་ཏེ་ང་བཅས་ཀྱི་ཚོང་དང་བཟོ་གྲྭ་ཧུ་ཏུ་ལས་ཏེ་སྤྲོ་བ་བཏོན་ཏེ་ཡོད་ལགས། ཏེ་ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་ཚོང་པ་ཡོངས་ལུ་ཏེ་ང་བཅས་ཀྱིས་ནམ་ར་འབད་རུང་ཞལ་འཛོམས་རྐྱབ་པའི་ནམ་དུས་ལུ་ཏེ་ཨི་ཀོ་མརསི་འདི་ཏེ་ལག་ལེན་འཐབ་དགོ། འཐབ་ད་ལུ་ཁེ་ཕན་འདི་ཨ་ནི་སྦེ་ར་ཡོད་ཡོད་ཟེར། ཏེ་ཡོད་མི་འདི་ཨི་ཀོ་མརསི་འདི་འབད་བ་ཅིན་ཏེ་ང་བཅས་ར་ཨོར་ཌར་རྐྱབ་རུང་ག་ར་ནེཊ་ནང་ལས་རྐྱབ་དགོ་ལགས། ཏི་རུ་སྤྲོད་རུང་ནེཊ་ནང་ལས་སྤྲོད་དགོ་ལགས། ཨ་ནི་སྤྲོདཔ་ད་ལུ་ཏེ་ང་བཅས་ར་ད་རིས་གཞུང་གིས་རུང་ག་ར་ཏེ་ད་ཨིན་ཊར་ནེཊ་གི་ཐོག་ལས་སྦེ་ཏེ་ཁྲལ་འདི་ཡངས་ཆག་འབད་མི་ཚུགས་ཟེར། ཏེ་ཁྲལ་འདི་དེ་སྦེ་ར་ཕུལ་ཏེ་སྡོད་འོང་། ཁྲལ་འདི་དྭངས་གསལ་གྱི་ཐོག་ལས་སྦེ་ཏེ་ཁྲལ་ཕུལ་འབདཝ་ད་ལུ་དེ་ར་འདི་ཏེ་གནམ་མེད་ས་མེད་ཏེ་ད་སྲིད་བྱུས་ལེགས་ཤོམ་ཨིན་ལགས། ཏེ་ང་བཅས་ཧུ་ཏུ་ལས་རྒྱབ་སྐྱོར་ཕུལ་ཏེ་ར་ཡོད། ཏེ་ནཱ་ཕར་ཡང་ང་བཅས་ཀྱིས་ཏེ་དེ་བཟུམ་གྱི་སྲིད་བྱུས་ནང་ལུ་ཏེ་ང་བཅས་ཀྱིས་ཏེ་ཞབས་ཏོག་དང་ཏེ་རྒྱབ་སྐྱོར་འདི་ཕུལ་ཏེ་ར་སྡོད་འོང་ཟེར་ཞུ་ནི་ལགས། ལགས་ལགས། ད་ ཁྲལ་བསྡུ་ལེན་གྱི་ཐད་ཁ་ལས་འབད་དེ་འབད་ས་ཅི་རུང་ཏེ་ཧེ་མ་བ་ཏེ་ད་ལྟོ་དྲགཔ་སྦེ་འཛའ་ལུས་མི་ཤོར་ནི་གི་སྲིད་བྱུས་དང་ལམ་ལུགས་འདི་ཚུ་སྒྲིག་སྟེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དེ་ཚུ་ཏེ་སྤྱི་ལས་གོ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཏེ་ད་དེ་དང་བསྟུན་ཏེ་གིས་སྦེ་ཏེ་གཞུང་གི་ཁ་ཐུག་ལས་ཏེ་དེ་བཟུམ་སྦེ་འབྲེལ་བ་ཡོད་པའི་ཡིག་ཚང་འདི་ཚུ་གི་ཁ་ཐུག་ལས་ཏེ་རྒྱབ་སྐྱོར་འདི་ཚུ་ཏེ་གནང་དགོ་པའི་གི་ས་གོ་ནང་ལུ་བྱིན་དགོཔ་འདི་ག་ནི་བ་ཁག་ཆེ། དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ན་གཞོན་ཏེ་ད་ཆོས་ཡོན་ཏན་ལྟ་ཚཝ་ཅིག་འབད་མི་ཏེ་ཧེ་མ་ཏེ་ལཱ་གི་ཉམས་མྱོང་ཡང་མེད་མི་ཏེ་ད་ཚོང་ལཱ་རྐྱབ་ནི་ལུ་སྤྲོ་བ་ཡོད་མི་འདི་ཚུ་གི་དོན་ལུ་ཡང་ཏེ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་ཁ་ཐུག་ལས་ཏེ་ཁོང་འདི་ཚུ་ལུ་རྒྱབ་སྐྱོར་འདི་ཚུ་ག་དེ་སྦེ་ལས་རིམ་འདི་ཚུ་ག་དེ་སྦེ་སྒྲིག་སྟེ་གིས་སྦེ་ཕུལ་དོ་ག་ད་ལྟོ་ཨ་ནི་ཅིག་ལགས། ལགས། ཚོང་དང་བཟོ་གྲྭ་གིས་ཏེ་ད་ང་བཅས་ར་གི་ཚོང་འགོ་བཙུགས་མི་ Young Entrepreneurs ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ལས་ཏེ་ང་བཅས་ར་གི་RMA གི་ཧོངས་ལས་སྦེ་མ་དངུལ་རྒྱབ་སྐྱོར་གནང་སྟེ་སྦེ་ཏེ་ང་བཅས་ཀྱིས་ཏེ་ད་རིས་ཚུན་ཚོད་ཐེངས་ལྔ་པ་ཚུན་ཚོད་ཏེ་ང་བཅས་ཀྱིས་ཁོང་ལུ་སྐྱིན་འགྲུལ་མ་ཐོབ་མི་འདི་ཚུ་ཏེ་ང་བཅས་ར་གི་ཚོང་པ་ཡོངས་འབོ་སྟེ་སྦེ་ཏེ་ཨ་ནཱ་ལུ་ཏི་རུ་བཙུགས་བཅུག་དོ་ཟེར་ཞུ་ནི་ལགས། ལགས། ཨིན་རུང་ཨ་ནཱ་ལུ་ཏེ་ད་སྲིད་བྱུས་ཀྱི་ཐོག་ལས་སྦེ་རྒྱབ་སྐྱོར་འབད་དགོཔ་ཁག་ཆེ་ལགས། གཉིས་པ་འདི་ཏེ་ང་བཅས་ར་ཚོང་དང་བཟོ་གྲྭ་གིས་སྦེ་ཏེ་ད་རྒྱལ་ཁབ་ནང་ལུ་ཚོང་གསརཔ་ག་ཅི་འགོ་བཙུགས་པ་ཅིན་དྲག་པས་ག་ཟེར་བའི་གི་ཞིབ་འཚོལ་ཅིག་མཁས་མཆོག་དང་གཅིག་ཁར་ཏེ་བསྟུན་གྲོས་རྐྱབ་སྟེ་སྦེ་ཏེ་ང་བཅས་ཀྱི་ཡིག་ཚང་གིས་སྦེ་བདག་འཛིན་འཐབ་སྟེ་ཡོད་ལགས། ཏེ་ཨ་ནཱ་ལུ་ཚོང་ཁལ་གཅིག་དེ་ཅིག་ལགས། ཏེ་ང་བཅས་ར་ན་གཞོན་ག་ར་འབད་རུང་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན་པ་ཅིན་ཏེ་ང་བཅས་ཧོངས་ལས་རིན་མེད་སྟོང་པ་སྦེ་ཏེ་ང་བཅས་ཀྱིས་དེ་ཕུལ་འོང་། དེ་ནང་ལུ་མ་དངུལ་ཤི་ཀི་ཅིག་བཏང་མི་དགོ་ལགས། ལགས། དེ་ནང་ལུ་གཞན་ཏེ་ང་བཅས་ར་པྲོ་ཇེཀཊ་DPR ཟེར་སླབ་མི་Detail Project Report ཟེར་ཞུཝ་ཨིན་པས། ཏེ་ཨ་ནི་འདི་ཚུ་ཏེ་འགོ་ཚོང་རྐྱབ་ད་ཏི་རུ་མིན་ནུག་ཟེར་ཏེ་དེ་རྐྱབ་ནི་གི་ར་ཡོདཔ་ཅིག་ཏི་རུ་སྦོམ་སྦེ་འགྱོ་ཡི་ལགས། ལགས། ཏེ་ཨ་ནི་ང་བཅས་ཀྱིས་རྩ་དང་པོ་ལས་དེ་གི་ཏི་རུ་ང་བཅས་མི་ཞུ། ཏེ་ང་བཅས་ཧོངས་ལས་མ་ཚང་ཚངམ་སྦེ་ཏེ་པྲོ་ཇེཀཊ་གི་མར་ཀེཊ་དེ་ལས་ཨེསི་ཊེབ་ལིཤ་མེནཊ་ལས་འགོ་བཙུགས་པུ་ར་ར་ཏེ་ང་བཅས་ཀྱིས་ཏེ་ད་མ་ཚང་ཚངམ་སྦེ་ར་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་ལགས། ལགས་ལགས། ད་ད་རེས་བཟུམ་ཅིག་འབད་བ་ཅིན་ད་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ད་ན་གཞོན་འབད་རུང་འདྲ་ཏེ་ཆོས་ཡོན་ཏན་ངང་ངེ་ཡོད་དེ་འབད་ཟེར་འབད་ཅི་རུང་ཏེ་ད་ཕྱི་རྒྱལ་ཁབ་ལུ་འགྱོ་ནི་གི་དཔའ་རྐྱབ་མེན་པས། ཨ་ནི་འབདཝ་ད་ང་བཅས་ར་འབྲུག་ལུ་ར་ཚོང་རྐྱབ་པ་ཅིན་དེ་གི་གོ་སྐབས་ཅིག་ག་དེ་སྦེ་གཟིགསཔ་སྨོ་གོ་ལགས། ང་བཅས་ར་གི་དང་པ་ཟེརཝ་ད་རྒྱལ་ཁབ་ནང་ལུ་ཏེ་ང་བཅས་ར་གི་ན་གཞོན་འབད་རུང་འདྲ་ཏེ་རྒན་ཤོས་ཨིན་རུང་འདྲ་ཚོང་འདི་ང་བཅས་ར་རྒྱལ་ཁབ་ནང་རྐྱབ་པ་ཅིན་ཏེ་མི་སེར་འདི་ཚུ་ཡང་ཏེ་ནཱ་བཞུགས་པ་ཅིན་ཏེ་ཁེ་ཕན་སྦོམ་ཡོད་ཟེར་ཞུ་ནི་ལགས། གོ་སྐབས་ཡང་སྦོམ་སྦེ་ར་ཡོད་ལགས། དང་པ་ང་བཅས་ར་གི་ཏེ་ཀལ་ཅར་ལམ་སྲོལ་ཏེ་ལམ་སྲོལ་ཐ་དམ་ཚིག་ཏེ་ཨ་ནི་འདི་ཚུ་ཏེ་མ་ཉམས་པར་ཏེ་ད་ག་ར་གཅིག་གཅིག་ཁར་ལུ་ཕམ་གྱི་ཏེ་ད་བསླབ་བྱ་འདི་ཚུ་ཏེ་དེ་སྦེ་ར་སྡོད་འོང་ཟེར་ལགས། ཏེ་ད་ཕྱི་རྒྱལ་ཁབ་ནང་འགྱོ་བ་ཅིན་ཏེ་ད་ལས་ང་བཅས་ར་གི་ལམ་ལུགས་སྲོལ་དང་དེ་ལས་ཐ་དམ་ཚིག་འདི་ཏེ་ཨ་ཙི་ཙི་ད་སྟབས་མ་བདེཝ་མི་ཐོན་ག་ཟེར་བའི་གི་དོགས་པ་ཅིག་ཆགས་ཡི། དེ་ལས་མང་ཤོས་ར་ཏེ་རོགས་ཕར་འགྱོ་མི་འདི་ཚུ་བརྒྱ་ཆ་ལས་50་དང་30་འདི་ཏེ་ད་ལོག་མི་འོང་ནི་གི་ཚ་གྱང་ཅིག་ཏེ་ང་ར་ལུ་ང་ར་གི་བསམ་འཆར་ཨིན། ད་ཨ་ནི་བཟུམ་མའི་ལམ་མས། ད་ཨ་ནི་བཟུམ་མ་པ་ལས་ནཱ་རྒྱལ་ཁབ་ནང་མི་སེར་མིན་ནུག་ཟེར་ཡོད་མི་འདི་ཏེ་ཨ་ནི་སྦེ་ཁ་ཐོར་འགྱོཝ་ད་ལུ་ཏེ་ད་རིས་ཚར་གཅིག་འདི་དཔལ་འབྱོར་ནང་ལུ་འདི་ཕན་ལགས། ཁོང་ནཱ་འོང་མི་འདི་ཚུ་གི་ཏི་རུ་འདི་ནཱ་ང་བཅས་ར་རྒྱལ་ཁབ་ནང་བཏངམ་ད་ལུ་ཏེ་དེ་གིས་དཔལ་འབྱོར་ལུ་ཨ་ཙི་ཙི་འདི་ཕན་ཐོགས་འོང་ཟེར་མནོཝ་མས་ལགས། ལགས་ལགས། ད་དུས་ཚོད་དང་བསྟུན་ཏེ་གིས་སྦེ་ད་མ་པ་ང་རའི་ཁ་ཐུག་ལས་དྲི་བ་ཞུ་དགོཔ་ཚུ་ག་ར་ཞུ་ཚར་ཡི་ལགས། ཨིན་རུང་ཡང་ཏེ་ད་ཚོང་དང་ཏེ་བཟོ་གྲྭ་དང་འབྲེལ་བའི་གི་སྐོར་ལས་ཏེ་ད་ངེ་གི་དྲི་བ་ནང་མ་ཚུད་པའི་གི་གནད་དོན་ཁག་ཆེ་ཏོག་ཏོ་རེ་གསུང་དགོཔ་གཟིགས་པ་ཅིན། ལགས། ད་ད་རིས་ཨ་ནི་ཀུ་ལིང་པི་རི་ཡོཌ་གི་ནཱ་གིས་གོ་སྐབས་གནངམ་ད་ཨ་ནི་གིས་ར་ང་འཕྲོ་མཐུད་དེ་ཅིག་ཞུ་གེ་ལགས། ལགས་ལགས། ང་བཅས་ཀྱི་ཁག་འབག་འདི་ཚུ་ལུ་ཏེ་གཞུང་གིས་ལཱ་འདི་ཊེན་ཌར་རྐྱབ་འབད་བའི་ནམ་དུས་ལུ་ཏེ་ལཱ་འདི་ཁོ་གིས་ཐོབ་ཨིན་ལགས། ཏེ་ཁོ་འདི་ལཱ་འདི་ལེགས་ཤོམ་སྦེ་ར་འབད་སྡོད་པའི་ནམ་དུས་ལུ་ཏེ་ཁོ་ར་གི་དཔལ་འབྱོར་གྱི་སྦེ་སྟབས་མ་བདེཝ་འབད་སྦེ་ཏེ་ཁོ་MPL ནང་འཛུལ་ན་པ་ཅིན་ཏེ་ང་བཅས་ར་གི་གཞུང་གི་སྲིད་བྱུས་ནང་པྲོ་ཀིའུར་མེནཊ་གི་ཏེ་ད་ལམ་ལུགས་དང་འཁྲིལ་ཏེ་སྦེ་ཏེ་ཁོ་གི་བེངཀ་གེ་རན་ཊི་འདི་ཚུ་ཏེ་ལོག་ཡར་གཞུང་ལུ་ཕུལ་དགོ་ལགས། ཏེ་ཁོ་འདི་NPL ནང་འཛུལ་ཞིནམ་ལས་ཏེ་ཨ་ནི་མི་ཐོབ་པས་ལགས། ཏེ་མི་ཐོབ་ད་ལུ་ད་རིས་ང་བཅས་ར་གཞུང་གིས་ག་ཅི་མཛད་དེ་ཟེར་བ་ཅིན་ཨ་ནི་མ་ཐོབ་མི་འདི་ཚུ་ཏེ་ལཱ་ཆ་མེད་བཏང་དེས་ལགས། ཏེ་ལཱ་ཆ་མེད་བཏངམ་ད་ལུ་ཏེ་ད་ལཱ་འདི་ཕྱེད་ཀ་སྦེ་བཞགཔ་ད་ཡང་མི་བཏུབ་པས་ལགས། ཏེ་ད་གཞུང་གིས་ར་མཛད་ནི་ཨིན་རུང་གཞན་མི་ལུ་སྤྲོད་ནི་ཨིན་རུང་སྤྲོདཔ་ད་ལུ་ཏེ་དེ་ནང་ལུ་གནམ་མེད་ས་མེད་གནོད་པ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཨ་ནི་གོང་ཚད་འདི་ཏེ་ད་འབུམ་50་ནང་འབད་ནི་འདི་རོགས་ཀྱིས་འབུམ་100་ཅིག་བཅང་འོང་ལགས། དང་པ། གཉིས་པ་དུས་ཚོད་གནམ་མེད་ས་མེད་ཕར་འགྱངས་ཡར་ནུག་ལགས། ཏེ་ཨ་ནི་འབདཝ་ད་ངེ་གི་ཧོངས་ལས་ཞུ་བ་འདི་ཀུ་ལིང་པི་རི་ཡོཌ་འདི་ར་ཏེ་NPL འདི་བཏབ་ད་ཞིནམ་ལས་ཀུ་ལིང་པི་རི་ཡོཌ་འདི་ཏེ་འབད་དགོཔ་མིན་འདུག་ཟེར་ལགས། ཏེ་བཞག་དགོཔ་མིན་འདུག། དེ་གི་གནོད་པ་འདི་ད་ག་ནི་གནོད་པ་འདི་བརྒྱ་ཆ་ལས་99་འདུག། ཕན་པ་འདི་གཅིག་ར་མིན་འདུག་ལགས། ཨ་ནི་འབདཝ་ད་ཏེ་ཨ་ནི་འདི་ང་བཅས་ཧོངས་ལས་གཞུང་དང་དངུལ་ལས་དབང་འཛིན་ལུ་ཏེ་ད་ཚོང་པ་ཡོངས་དང་ཏེ་ཚོང་དང་བཟོ་གྲྭ་ཧོངས་ལས་ཏེ་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་དཔལ་འབྱོར་འདི་མེདཔ་བཏང་མ་ད་དཔལ་འབྱོར་འདི་ལེགས་ཤོམ་སྦེ་བཞག་དཀར་བཅང་ད་དཔལ་འབྱོར་འདི་ཉམས་ན་བ་ཅིན་ དེ་ལས་ལྷོང་ནི་གནམ་མེད་ས་མེད་ལཱ་ཁག་ཡོད་ལགས། ཕྱི་རྒྱལ་ཁབ་ནང་ཏེ་ད་རུང་ཧེ་ལི་ཀོབ་ཊར་ཟེར་ཧེ་ལི་ཀོབ་ཊར་ནང་ཏི་རུ་འབག་སྟེ་ད་ཨ་ནི་བཟུམ་རྒྱལ་ཁབ་ནང་ལུ་དཔལ་འབྱོར་མར་ཉམས་འགྱོཝ་ད་ལུ་ཏི་རུ་ནམ་མཁའ་ལས་མར་གཏོར་ཏེ་ཨ་ནི་བཟུམ་སྦེ་འབད་བའི་གི་དཔེ་དང་ཚུ་ཡོད། ད་ལྟོ་དཔལ་འབྱོར་འདི་སྒྲིང་སྒྲིང་སྦེ་སྡོད། ཚོང་པ་འདི་ཚུ་སྒྲིང་སྒྲིང་སྦེ་རྐྱབ་པའི་ནམ་དུས་ལུ་ཏེ་གཞུང་གི་ཧོངས་ཏོ་ལས་ཆུང་ཀུ་ཅིག་ཏེ་ང་བཅས་སྐྱིད་སྡུག་ཡང་ཞུཝ་མེན། ཏེ་ཨ་ནི་འདི་གནོད་པ་གཞུང་ལུ་གནོད་པ་ཡོད་པ་ཅིན་ཏེ་ང་བཅས་ཀྱིས་རྒྱབ་སྐྱོར་ཕུལ་འོང་ཟེར། གཞུང་ལུ་དེ་ནང་ལུ་ཉེན་ཁ་ག་ནི་ཡང་མེད། གཏམ་འདི་ང་བཅས་ཀྱིས་ཕར་མ་པ་ལས་ར་བེངཀ་དང་གཅིག་ཁར་ལུ་ཡོད། ཏེ་ཨ་ནི་འབདཝ་ད་འདི་ཉེན་ཁ་མིན་འདུག། ཏེ་ཨ་ནི་འདི་ཡངས་ཆག་ཅིག་འབད་བཀའ་བསྐྱང་ད་ཟེར་ཨ་ནི་ཅིག་ཏེ་ང་བཅས་ཧོངས་ཏོ་ལས་ཨ་ནི་ཞུ་ནི་ཅིག་ཨིན་ལགས། ལགས་བཀའ་དྲིན་ཆེ་ལགས། ཏེ་ད་ད་རིས་ནཱ་གིས་ཏེ་ཞུ་དགོཔ་འདི་ཚུ་མ་བཏུབ་པས་ཟེར་ཏེ་སྟབས་མ་བདེཝ་ཏེ་ང་བཅས་ར་སྒེར་པ་རེ་རེ་བཞིན་དུ་ལུ་ཏེ་ཚོང་རྐྱབ་པའི་གི་ནམ་དུས་ལུ་ཏེ་བཟོ་གྲྭ་གི་ལཱ་འབད་བའི་གི་ནམ་དུས་ལུ་སྟབས་མ་བདེཝ་འདི་ཚུ་ཏེ་མགྱོགས་པ་ར་སེལ་ཚུགས་པའི་རེ་བ་ཡོད། ཏེ་ད་རིས་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ཅི་ག་ལས་རིམ་གཟིགས་གནང་མི་ག་ར་ལུ་ཏེ་ང་བཅས་ར་རྒྱལ་ཁབ་ཀྱི་དོན་ལུ་ཏེ་དཔལ་འབྱོར་སྒྲིང་སྒྲིང་བཟོ་དགོཔ་འདི་ཏེ་ད་ལྟོ་ཏེ་དུས་ཚོད་ཀྱིས་ཏེ་མ་ཕྱིན་མ་ཤེས་མི་ཧ་ཡ་ལགས། ད་ཨ་ནི་འབདཝ་ད་ལུ་ཏེ་རེ་རེ་བཞིན་དུ་གི་འགན་ཁུར་འབག་སྟེ་ཏེ་རང་ལུ་ཕོག་པའི་གི་འགན་ཁུར་ཏེ་ཚོང་རྐྱབ་མི་ཅིག་འབད་དེ་འབད་ས་ཅིག་རུང་རང་གི་གདོང་ཁར་ཚུད་ཚུགས་པའི་གི་ལཱ་འདི་སྒྲིང་སྒྲིང་སྦེ་འབད་ཞིནམ་ད་ལུ་ཏེ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་རྒྱལ་ཁབ་ཀྱི་དཔལ་འབྱོར་ཏེ་ཡར་དྲག་གཏང་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་དྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆགས་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁ་གསལ་འདེབས་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་3268222ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་གཉིས་པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་བདུན་པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མིའི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་གཉིས་པའི་གི་སྤྱི་ཚེས་28 ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21 གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སྲིད་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ཚུ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་21ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་ཚུ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པི་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པི་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ནཱ་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། རྒྱང་བསྒྲགས་འཕྲིན་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་གི་སློབ་རིམ་12པའི་གི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལོ་བསྐྱལ་དགོ་ནི་ཨིན་མས། འབྲུག་དམངས་གཙོའི་གྲོས་འཛོམས་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་མི་ནང་ལུ་བཙག་འཐུ་གི་ནང་ལུ་ཚོགས་རྒྱན་བཙུགས་ནི་གི་བྱ་རིམ་ནང་ལུ་ཏེ་ན་གཞོན་མང་སུ་ཅིག་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་པས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་སྦེ་ཡོད་པའི་གི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་འགྲན་བསྡུར་དེ་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནས་ཚུལ་ཁ་གསལ་ཏེ་སྦེ་ཞུ་བ་ཅིན། བཀྲ་ཤིས་སྒང་ལུ་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་གི་སློབ་རིམ་12པའི་གི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་འདི་ཚུ་ལོག་བཀལ་དགོ་ནི་མས། ཏེ་དེ་ཡང་ཏེ་ཁ་ཉིནམ་ལེན་ཤོག་འདི་ཚུ་དབྱེ་ཞིབ་འབད་ནི་གི་དོན་ལུ་ཁ་ཕྱེ་བའི་སྐབས་ལུ་ཏེ་དེ་གི་ནང་ལུ་ཨིང་ལིཤ་ཊུ་དང་དངོས་ཁམས་རིག་པ་དེ་ལས་རྫས་སྦྱོར་རིག་པ་དང་རྩིས་ཀྱི་ལེན་ཤོག་འདི་ཚུ་མེདཔ་སྦེ་མཐོང་བའི་ཤུལ་ལུ་ཨིན་པས། ལེན་ཤོག་གི་ཧོད་འདི་ཚུ་ར་ཏེ་ཞལ་བསྡུར་སྦེ་ར་གནོད་པ་བཀལ་ཏེ་སྦེ་ཏེ་ཆོས་ཚན་དག་པ་ཅིག་གི་ཡིག་ཤུབས་འདི་ཚུ་བཏོན་བཏང་སྟེ་ཡོདཔ་སྦེ་མཐོང་ནུག། ཏེ་ཁ་ཙ་བློན་ཆེན་གྱིས་གཙོས་པའི་གི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གི་འགོ་དཔོན་ཚུ་དང་འབྲུག་གི་སློབ་གྲྭ་གི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གི་འགོ་དཔོན་ཚུ་དེ་ལས་བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་གི་ཏེ་དབུ་འཛིན་ཚུ་གི་བར་ན་ལུ་གློ་བུར་གྱི་ཞལ་འཛོམས་ཅིག་ཚོགས་ཞིནམ་ལས་ཏེ་དགེ་ལེགས་ཕུག་གི་རྒྱལ་གཞུང་འབྲུག་གི་དགའ་བདེ་ལུ་སྙན་ཞུ་འབད་ནུག། ཏེ་ལེན་ཤོག་འདི་ཚུ་ག་དེ་སྦེ་བཏོན་བཏང་དཔ་ཨིན་ན་གི་སྐོར་ལས་ད་རེས་ཁྲིམས་སྲུང་འགག་སྡེ་དང་འབྲུག་གི་སློབ་གྲྭ་གི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་དེ་ལས་སློབ་གྲྭའི་དབང་འདུས་འདི་ཚུ་གིས་ཞིབ་དཔྱད་འབད་བའི་ཁར་ཡོདཔ་ཨིན་པས། སློབ་རིམ་12པའི་གི་ཆོས་རྒྱུགས་ཀྱི་ལེན་ཤོག་འདི་ཚུ་ཡང་ཏེ་ད་རེས་གསར་སྤང་ལུ་སྦེ་དབྱེ་ཞིབ་འབད་དོ་ཡོདཔ་ཨིན་པས། ཏེ་འབྲུག་གི་སློབ་གྲྭ་གི་ཆོས་རྒྱུགས་དང་ལྟ་བཤལ་ཚོགས་སྡེ་གི་ནང་ལས་འགོ་དཔོན་ཅིག་གིས་སླབ་མིའི་ནང་ལུ་ཆོས་རྒྱུགས་ལོག་བཀལ་དགོ་པའི་སྐོར་ལས་ཏེ་སློབ་ཕྲུག་དང་ཁོང་གི་ཕམ་ཚུ་ལུ་བརྡ་སླབ་སྟེ་སྦེ་ཡོདཔ་ཨིནམ་ད་ཏེ་ཆོས་རྒྱུགས་འདི་ཚུ་ཡང་སྤྱི་ཟླ་འདི་གི་སྤྱི་ཚེས་19ལས་22ཚུན་ཚོད་ལུ་ལེན་ཞིནམ་ལས་ལེན་ཤོག་འདི་ཚུ་དུས་མཐུན་ལས་ར་དབྱེ་ཞིབ་འབད་འོང་ཟེར་ཨིན་པས། གནས་ཚུལ་རྫུན་པ་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་སེལ་ནི་དང་བཙག་འཐུ་ལྷན་ཚོགས་དང་མི་སྡེ་ལས་ཚོགས་དེ་ལས་བརྡ་བརྒྱུད་ལས་སྡེ་ཚུ་མཉམ་འབྲེལ་འབད་དགོཔ་འདུག་ཟེར་ཨིན་པས། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་ཐིམ་ཕུག་ལུ་སྦེ་འབྲུག་དམངས་གཙོ་གི་གྲོས་འཛོམས་འགོ་འདྲེན་འཐབ་པའི་གི་སྐབས་ལུ་འཐུས་མི་འདི་ཚུ་གིས་བཤད་དེ་ཡོདཔ་ཨིན་པས། ཁོང་ཆ་ཁྱབ་ཀྱིས་སླབ་མིའི་ནང་ལུ་དེ་སྦེ་སླབ་དགོ་མི་འདི་ཡང་ཏེ་མཇུག་པ་ར་འགོ་འདྲེན་འཐབ་ནི་ཨིན་མི་གི་སྤྱི་ཚོགས་ཀྱི་བཙག་འཐུ་ནང་ལུ་གནས་ཚུལ་རྫུན་པ་འདི་ཚུ་གིས་སྦེ་སྟབས་མ་བདེཝ་བཟོ་ནི་གི་ཉེན་ཁ་ཡོད་ནི་འདི་གིས་ཨིན་ཟེར་ཨིན་པས། རྒྱལ་ཁབ་ནང་ནད་ཡམས་ཀོ་ཝིཌ་19ཐོན་སྡོད་པའི་ནམ་དུས་ལུ་མི་སྡེ་བརྡ་བརྒྱུད་ཚུ་ནང་ཀོ་རོ་ན་བཱའི་རཱསི་སྨན་བཅོས་འབད་ནིའི་ཐབས་ཤེས་དང་ཧང་སྟོང་མ་འགྲོ་འགྲུལ་བཀག་དམ་འབད་ནི་ཨིན་མས་ཟེར་ལ་སོགས་པའི་གནས་ཚུལ་རྫུན་པ་ཚུ་དར་ཁྱབ་སྦོམ་སྦེ་ར་སོང་ཡོདཔ་ཨིན། དེ་ལས་བརྟེན་དུས་ཚོད་མང་ཤོས་ཅིག་ནང་བརྡ་དོན་འདི་ཚུ་ལེགས་ཤོམ་སྦེ་གོ་བརྡ་སྤྲོད་མ་ཚུགས་པའི་གནས་སྟངས་ཡང་ཐོན་ཡོདཔ་ཨིན། ཏེ་སྤྱི་ཚོགས་ཀྱི་བཙག་འཐུ་འདི་ཡང་མགྱོགས་པ་ར་རན་དོ་ཡོདཔ་ལས་གནས་ཚུལ་རྫུན་པ་དང་འབྲེལ་བའི་སྟབས་མ་བདེཝ་ཐོན་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། I think social media is going to become more active. ང་གིས་འབད་བ་ཅིན་ཧེ་མ་བཟུམ་སྦེ་ར་མི་སྡེ་བརྡ་བརྒྱུད་འདི་ཧེང་སྐལ་ར་དར་ཁྱབ་འགྱོ་དོ་འོང་། ང་བཅས་ལུ་སྟབས་མ་བདེཝ་ཅིག་དང་འདོད་ཅན་གྱི་འདེམས་ངོ་དང་སྲིད་དོན་ཚོགས་པ་དེ་ལས་མི་ཚུ་གིས་རོགས་ཀྱི་སྐོར་ལས་ཧེ་མའི་ལོ་རྒྱུས་ཚུ་སླབ་སྟེ་གནས་ཚུལ་རྫུན་མ་དང་བརྡ་དོན་ལེགས་ཤོམ་སྦེ་གོ་བརྡ་སྤྲོད་མ་ཚུགས་པའི་གནས་ཚུལ་ཚུ་ཐོན་ནི་འདི་ཨིན། And people also dig into the past of the individuals. ད་རུང་སྐད་ཆ་མདོ་ཆེན་གྱིས་སླབ་མིའི་ནང་བཙག་འཐུ་འདི་དྭངས་གསལ་ཡོདཔ་སྦེ་མཐར་འཁྱོལ་ཚུགས་ནིའི་དོན་ལུ་བདེན་དཔྱད་འབད་ནི་དང་བརྟག་ཞིབ་འབད་ནི་ཚུ་ཁག་ཆེ་བས་ཟེར་བཤད་ཅི། མོ་གིས་སླབ་མིའི་ནང་དེ་སྦེ་བརྡ་དོན་ཚུ་བདེན་དཔྱད་འབད་ནི་འདི་བརྡ་བརྒྱུད་རྐྱངམ་ཅིག་གི་འགན་ཁུར་མེན་ཟེར་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་གིས་ཡང་བསམ་འཆར་ཅོག་འཐདཔ་སྦེ་བཤད་ཅི། Media on its own has its constraints. བརྡ་བརྒྱུད་ཚུ་གིས་ཡོད་ཚད་ཅིག་བདེན་དཔྱད་འབད་མི་ཚུགས། ཁོང་ར་ལུ་ཡང་སྟབས་མ་བདེཝ་ཚུ་ཡོད། ད་རེས་གྲོས་བསྟུན་འབད་དོ་བཟུམ་སྦེ་འབྲེལ་བ་ཡོད་པའི་ལས་སྡེ་བརྡ་བརྒྱུད་དང་མི་སྡེ་ལས་ཚོགས་དེ་ལས་འཕྲུལ་རིག་ལས་སྡེ་ཚུ་ཁ་སྡོམ་ཞིནམ་ལས་མི་མང་གི་དོན་ལུ་བདེན་དཔྱད་འབད་དགོཔ་འདུག། Between relevant government agencies. ཏེ་སྤྱིར་བཏང་མི་སེར་ག་ར་གུ་ཕོག་པའི་ཚུལ་ད་ལུ་ཨ་ནི་མ་བདེན་མི་གནས་ཚུལ་འདི་ཏེ་མ་སྤེལ་བར་ཞིནམ་ད་ལུ་ཏེ་བདེན་པའི་གི་གནས་ཚུལ་འདི་ར་འབད་འབད་བ་ཅིན་ཏེ་ད་ང་བཅས་ར་གིས་ལཱ་དྲང་བདེན་འབད་དགོ་མི་འདི་ཏེ་སྲིད་ཀྱི་ཁ་ཐུག་ལས་འབད་རུང་ལཱ་འདི་དྲང་བདེན་འབད་དགོ་པས། ཆོས་ཀྱི་ཁ་ཐུག་ལས་འབད་རུང་ལཱ་འདི་དྲང་བདེན་འབད་དགོ་པས། ཨ་ནི་འབདཝ་ད་འགན་ཁུར་འདི་ང་གིས་འབད་བ་ཅིན་འབྲུག་པའི་མི་སེར་སྤྱིར་བཏང་ལུ་ཕོགཔ་མས། ཏེ་ཨ་ནི་མ་བདེན་མི་གནས་ཚུལ་འདི་བཞག་ཞིནམ་ད་བདེན་མི་གནས་ཚུལ་འདི་གུ་ར་བཀལ་སྦེ་འབད་བ་ཅིན་འབྲུག་རྒྱལ་ཁབ་ནང་དཀའ་ངལ་འདི་དེ་གིས་སེལ་ཚུགས་ནི་མས་ཟེར་མནོཝ་མས་ལགས། གྲོས་འཛོམས་འདི་ཡང་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་བཙག་འཐུ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ཚུགས་ནིའི་དོན་ལས་བརྡ་བརྒྱུད་དང་བཙག་འཐུ་གུ་གཙོ་རིམ་བཟུང་སྟེ་འགོ་འདྲེན་འཐབ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། འཕྲལ་ཁམས་ཅིག་ཁར་ལུ་ཚོགས་ཏེ་སྦེ་ཡོད་པའི་གི་འབྲུག་དམངས་གཙོའི་གྲོས་འཛོམས་དེ་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་མི་ནང་ལུ་བཙག་འཐུ་དང་ཚོགས་རྒྱན་བཙུགས་ནི་གི་བྱ་རིམ་འདི་ཚུ་ནང་ལུ་ན་གཞོན་མང་སུ་ཅིག་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་མས། ཁོང་གིས་སླབ་མི་ནང་ལུ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གིས་ན་གཞོན་འདི་ཚུ་ལུ་བཙག་འཐུ་གི་ཤེས་ཡོན་མང་སུ་སྦེ་བྱིན་དགོཔ་འདུག་ཟེར་བཤད་ཅི། སྤྱི་ལོ་2018ལུ་སྤྱི་ཚོགས་གསུམ་པའི་གི་བཙག་འཐུ་གི་ཏེ་རྩིས་དཔྱད་ཀྱི་སྙན་ཞུ་དང་འཁྲིལ་བ་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་སྐབས་ལུ་ཚོགས་རྒྱན་འཕྲུལ་ཆས་ནང་ལུ་ཚོགས་རྒྱན་བཙུགས་པར་འོང་མི་ཉུང་ཤོས་ར་ལོ་18ལས་24གི་བར་ན་འབད་མི་གི་དབྱེ་ཁག་ནང་ལས་ཐོན་ཏེ་འདུག་ཟེར་ཨིན་པས། སྤྱི་ལོ་2018ལུ་ཚོགས་རྒྱན་འཕྲུལ་ཆས་ནང་ཚོགས་རྒྱན་བཙུགས་པར་འོང་མི་ལོ་18ལས་24གི་བར་ན་འབད་མི་སྟོང་ཕྲག་16ལྷགཔ་ཅིག་ར་ཨིན་མས། དེ་ཡང་སྤྱི་ལོ་2018ལུ་སྤྱི་ཚོགས་གསུམ་པའི་བཙག་འཐུའི་རྩིས་དཔྱད་དང་འཁྲིལ་བ་ཅིན་ཐོ་བཀོད་གྲུབ་པའི་ཚོགས་རྒྱན་བཙུགས་མི་ཡོངས་བསྡོམས་ལས་བརྒྱ་ཆ་4དེ་ཅིག་གི་རྩིས་ར་ཨིན་མས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་འཁྲིལ་བ་ཅིན་ན་གཞོན་ཚུ་གྲ་སྒྲིག་མེདཔ་མ་ཚད་དམངས་གཙོའི་བྱ་རིམ་གྱི་སྐོར་ལས་ཁག་ཆེ་བའི་བརྡ་དོན་ཚུ་ཧ་མ་གོ་ཡི་ཟེར་ཨིན་མས། You know, soon as you turn 18, མི་ཚུ་གིས་འབད་བ་ཅིན་ག་ཨིན་རུང་ལོ་18ལངམ་ཅིག་དམངས་གཙོའི་བྱ་རིམ་གྱི་སྐོར་ལས་ཧ་གོ་ཟེར་མནོཝ་མས། དེ་གུ་ང་བཅས་ཀྱི་ན་གཞོན་ཚུ་གིས་འདེམས་ངོ་དང་སྲིད་དོན་ཚོགས་པ་ག་དྲགཔ་ཨིན་ན་དབྱེ་ཞིབ་འབད་ཚུགས་ཟེར་མནོཝ་ཨིན་མས། ཨིན་རུང་ང་བཅས་ཀྱི་ན་གཞོན་ཚུ་དང་འབྲེལ་བ་འཐབ་ད་ཁོང་ཆ་ཁྱབ་ཀྱིས་དམངས་གཙོའི་བྱ་རིམ་གྱི་གྲངས་སུ་མེདཔ་བཟུམ་སྦེ་ཚོར་ཡི། They are not really engaged in these democratic processes. གྲོས་འཛོམས་ནང་གྲོས་བསྡུར་འབད་མི་ཚུ་གི་གྲས་ལས་གནད་དོན་གཅིག་འདི་ན་གཞོན་ཚུ་ལུ་དམངས་གཙོའི་དབང་ཆ་གི་སྐོར་ལས་ལོ་18ལངམ་ད་རྐྱངམ་ཅིག་གོ་བརྡ་སྤྲོད་ནི་མེན་པར་སློབ་གྲྭ་ནང་ལས་འགོ་བཙུགས་དགོཔ་སྦེ་གྲོས་བསྡུར་འབད་ཡི། ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་འདི་ང་བཅས་ཀྱི་སློབ་གྲྭ་ཚུ་གདོང་ཁར་ཡོད་ནི་འདི་གིས་སློབ་གྲྭ་ཚུ་མང་ཤོས་ཅིག་ད་ཨིན་ཕོར་མེ་ཤཱན་ག་ཅི་བྱིན་རུང་ར་ཁོང་གིས་བྱིནམ་མས་པ་ལགས། ཏེ་ང་བཅས་ཀྱི་ཡང་ཨ་ལུ་ཆུང་ཀུ་ཨིན་རུང་འདྲ་ཡང་དེ་ནང་ལུ་ན་གཞོན་ཨིན་རུང་འདྲ་ཡང་ཁོང་གིས་བཅའ་མར་གཏོགས་ཚུགསཔ་བཟོ་དགོ་པ་ཅིན་ད་རིས་ལས་ར་ཁོང་གིས་ང་བཅས་སྐྱེས་ལོ་18ལངམ་ད་སྒུག་མ་སྡོད་པར་ཆུང་ཀུ་སྒང་ལས་ར་སློབ་གྲྭ་གི་ས་གོ་ནང་ལས་ལྷབ་མི་འདི་མི་སྡེ་ནང་ཡང་སྤེལ་ནི་གི་གོ་སྐབས་ཅིག་ཁོང་ལུ་ཡང་ཐོབ་ཚུགས་པ་ཅིན་ཏེ་ཨ་ནི་གིས་ཡང་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, ཁོང་ཆ་ཁྱབ་ལོ་18ལང་ཚོགས་རྒྱན་བཙུགས་ནིའི་ངོས་འཛིན་འདྲ་པར་ཐོབ་ད་ལུ་ཁོང་རའི་འགན་ཁུར་འདི་གི་སྐོར་ལས་གསལ་ཏོག་ཏོ་སྦེ་ཧ་མི་གོ་བས། དེ་འབདཝ་ལས་ན་གཞོན་ཚུ་ལུ་ཧེ་མ་ལས་ར་ཤེས་ཡོན་དང་གོ་རྟོགས་ཚུ་སྤྲོད་དགོཔ་འདི་ཁག་ཆེ་བས། Educating the young people even before they become eligible to vote is very important. རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་རིས་བྷུ་ཊཱན་རྟེན་འབྲེལ་ཚོགས་པ་གིས་གཞལམ་སྒང་རྫོང་ཁག་པན་སྦང་འདེམས་ཁོངས་ཀྱི་འདེམས་ངོ་གསལ་བསྒྲགས་འབད་ཡི། དེ་དང་གཅིག་ཁར་ལུ་ཚོགས་པ་འདི་གིས་ད་ལྟོ་ཚུན་ཚོད་འདེམས་ངོ་བརྒྱད་གསལ་བསྒྲགས་འབད་ཡོདཔ་ཨིན་པས། པན་སྦང་འདེམས་ཁོངས་ནང་ལས་བྷུ་ཊཱན་རྟེན་འབྲེལ་ཚོགས་པའི་འདེམས་ངོ་འདི་ཕང་མཁར་རྒེད་འོག་པན་ཏང་གཡུས་ཚན་ནང་ལས་ལོ་42ལང་མི་རྡོ་རྗེ་ཆོས་སྒྲོན་ཨིན་མས། ཁོ་གིས་ཐའི་ལེནཌ་ལུ་ཡོད་པའི་ཆུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལས་རྒྱལ་སྤྱིའི་དཔལ་འབྱོར་དང་དངུལ་རྩིས་ནང་ལུ་མཐོ་རིམ་གོང་མའི་ཤེས་ཡོན་སྦྱངས་ནུག། ཏེ་ཁོ་གིས་ཨེ་ཤི་ཡན་གོང་འཕེལ་དངུལ་ཁང་གི་གྲོས་སྟོན་པ་ཅིག་སྦེ་ལཱ་འབད་ཡོདཔ་ཨིན་མས། བྷུ་ཊཱན་རྟེན་འབྲེལ་ཚོགས་པ་འདི་རྒྱལ་ཁབ་ནང་ཐོ་བཀོད་འབད་ཡོད་པའི་སྲིད་དོན་ཚོགས་པ་དྲུག་པ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་ཡོད་པའི་གི་ཕོ་སྐྱེས་འདི་ཚུ་གི་རྒྱལ་ཡོངས་ཀྲིག་ཀེཊ་གི་འགྲན་བསྡུར་དེ་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ཏེ་ཁ་ཙ་མཐའ་དཔྱད་འགྲན་བསྡུར་དེ་ནང་ལུ་སྡེ་ཚན་འདི་གིས་ཆུང་སྡེ་ཚན་འདི་རཱནསི་135གིས་ཕམ་བཏང་ནུག། ཕོ་སྐྱེས་ཚུ་གི་རྒྱལ་ཡོངས་ཀྲིག་ཀེཊ་གི་འགྲན་བསྡུར་ཐེངས་དང་པ་འདི་ཡང་ཏེ་མཇུག་པ་ར་འགོ་འདྲེན་འཐབ་ནི་སྦེ་ཡོད་པའི་གི་ཏེ་རྒྱལ་སྤྱི་གི་འགྲན་བསྡུར་ཅིག་གི་དོན་ལུ་རྒྱལ་ཡོངས་ཀྱི་རྩེད་འགྲན་པ་འདི་ཚུ་ཏེ་གདམ་ཁ་རྐྱབ་སྟེ་གི་སྦེ་སྦྱོང་བརྡར་ཚུ་བྱིན་ནི་གི་དོན་ལུ་འགོ་འདྲེན་འཐབ་སྟེ་ཡོདཔ་ཨིན་པས། བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲིག་ཀེཊ་འགྲན་བསྡུར་ནང་རྫོང་ཁག་དྲུག་གི་ནང་ལས་རྩེད་འགྲན་པ་60གིས་གྲལ་ཁར་གཏོགས་ནུག། དེ་ཚུ་ཡང་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་གདམ་ཁ་རྐྱབ་ཡོདཔ་ཨིན་མས། ཏེ་དགེ་ལེགས་ཕུག་ལུ་ལྷོད་པའི་ཤུལ་ཁོང་ཆ་ཁྱབ་སྡེ་ཚན་བཞི་སྦེ་བགོ་བཤའ་རྐྱབ་ཞིནམ་ལས་དོ་འགྲན་འབད་བཅུག་ནུག། འབྲུག་ཀྲིག་ཀེཊ་ཚོགས་པ་དང་འཁྲིལ་བ་ཅིན་འགྲན་བསྡུར་འདི་ནང་ལས་ཁོང་ཆ་ཁྱབ་ཀྱིས་རྩེད་འགྲན་པ་28གདམ་ཁ་རྐྱབ་འོང་ཟེར་ཨིནམ་ད་ད་རུང་རྩེད་འགྲན་དག་པ་ཅིག་རྩེ་བའི་ཤུལ་དེ་ཚུ་གི་གྲས་ལས་ཁོང་14འདི་རྒྱལ་ཡོངས་ཀྱི་རྩེད་འགྲན་པ་སྦེ་གདམ་ཁ་རྐྱབ་འོང་ཟེར་བཤད་ཅི། ཏེ་རྒྱལ་ཡོངས་ཀྱི་སྡེ་ཚན་འདི་གིས་ཤུལ་མའི་ཟླཝ་ནང་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་ACCཕོ་སྐྱེས་ཚུ་གི་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འགྲན་བསྡུར་འདི་ནང་སྤྱི་ལོ་2023གྱི་ཨེ་ཤི་ཡ་ཀབ་ཀྱི་དོན་ལུ་མཐར་འཁྱོལ་ནི་གི་སྐོར་ཐེངས་ཅིག་ཨིན་མས། དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་འབད་ཟེར་ཞུ་དོ་ལགས། ཏེ་དེ་འབདཝ་ད་དུས་ཅི་འདི་ཨེམ་ཅིག་ལེགས་ཤོམ་སྦེ་པར་ཕོར་མེནསི་འབད་མ་ཚུགས་ལགས། ད་རུང་སི་ཊིལ་དེན་ཊོབ་30སེ་ལེཀཊ་འབད་ནུག་པ་ལགས། ཨ་ནི་ཊའིམ་ནང་ལུ་ག་དེམ་ཅིག་སྦེ་ལགས་ཨ་ནི་ཊོབ་30ནང་ཡོད་པ་ཅིན་ཏེ་ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགསཔ་ཅིག་འདི་འབད་ཡི་ལགས། དེ་འབདཝ་ད་མ་གཞི་ལགས་སེ་ལེཀཊ་བྱུང་མི་ང་ལས་དྲགཔ་ལེ་ཤ་འདུག་སྨོ་ཤིག་ལགས། ནཱ་ཨ་ནི་འབད་ནི་གིས་སེ་ལེཀཊ་བྱུང་ཚུགས་ག་འོང་ཟེར་གོ་ཟེར་ད་ལྟོ་ཚུ་དོགས་པ་ནི། Selection is obviously based on their performance here. གདམ་ཁ་འདི་ཁོང་རའི་ལྕོགས་གྲུབ་གུ་གཞི་བཞག་སྟེ་རྐྱབ་ཅི། ཏེ་ང་བཅས་ཀྱི་རྩེད་འགྲན་པ་ཚུའི་མནོ་བསམ་བཏང་ཐངས་དང་རྒྱལ་སྤྱིའི་རྩེད་འགྲན་ཚུ་ནང་གྲལ་ཁར་གཏོགས་ནིའི་འཇོན་ཐབས་དེ་ལས་གཟུགས་ཁམས་ལ་སོགས་པ་ཚུ་ག་ར་ལྟ་རྟོག་འབད་འོང་། Fitness wise, a lot of things we'll be looking at. དེ་དང་གཅིག་ཁར་ཨམ་སྲུ་ཚུ་གི་རྒྱལ་ཡོངས་ཀྲིག་ཀེཊ་འགྲན་བསྡུར་འདི་གཟའ་ལྷགཔ་གི་ཚེ་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། ད་གནད་དོན་འདིའི་སྐོར་ལས་ཁ་གསལ་སྦེ་ཏེ་འབྲུག་ཀྲིག་ཀེཊ་ཚོགས་པའི་གི་གོང་འཕེལ་འགོ་དཔོན་ཨོ་རྒྱན་རྡོ་རྗེ་དང་ཡོངས་འབྲེལ་ཛུམ་ནང་ལུ་སྦེ་དངོས་མཐོང་སྦེ་འབྲེལ་བ་འཐབ་སྟེ་ཕུལ་གེ། ལགས་སོ། ནཱ་འགོ་དཔོན་གྱིས་ང་ར་གིས་ཞུ་མི་ལེགས་ཤོམ་སྦེ་གསན་ཚུགས་པས་ག་ལགས། ནཱ་གིས་ལེགས་ཤོམ་སྦེ་གསན་ཚུགས། ཧ་གོ་ཡི་ལགས། ལགས་ལགས། བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་སྦེ་ང་བཅས་ཀྱི་ནང་ལུ་ཐུགས་འཆར་བཀོད་པ་ཞལ་གྱིས་བཞེས་གནང་མི་ལུ་བཀའ་དྲིན་ཆེ། ད་དང་པ་ར་ང་བཅས་ར་རྒྱལ་ཁབ་ནང་ལུ་ད་རྩེད་རིགས་ཚུ་གི་གྲས་ལས་གཅིག་འདི་ཀྲི་ཀེཊ་གི་རྩེདམོ་འདི་མས། གཅིག་ང་བཅས་ར་ལག་རྩེད་བོ་ལི་བོལ་དང་དེ་ལས་ཕུཊ་བོལ་འདི་ཚུ་འབདཝ་ད་ལུ་ད་ཕུཊ་བོལ་དང་བོ་ལི་བོལ་འདི་ཚུ་འདི་ད་ཨ་ཙི་རེ་དར་ཁྱབ་འགྱོ་སྟེ་ཡོད་པའི་གི་ཏེ་ལོ་རྒྱུས་རེ་གོཝ་མས། ཏེ་ཀྲི་ཀེཊ་གི་ཐད་ཁར་འབདཝ་ད་ལུ་གནས་ཚད་ག་དེམ་ཅིག་ཁར་ལྷོད་དེ་ཡོད་ག་ཅིག་གསུང་གནང་ཚུགས་པ་ཅིན་ལགས། ལགས་སོ་ལགས། བཀའ་དྲིན་ཆེ་ལགས། ནཱ་འབྲུག་རྒྱང་བསྒྲགས་ལུ་ལགས། ང་ནཱ་ར་ཅིག་པ་ནི་མ་པ་ང་བཅས་ཀྲི་ཀེཊ་ནང་ལུ་ཡོད་ལགས། ད་ལྟོ་འབད་བ་ཅིན་ང་བཅས་རྫོང་ཁག་དྲུག་ནང་ལུ་དར་ཁྱབ་འབད་དེ་ཡོད་ལགས། དེ་ལས་ང་བཅས་ཀྱི་ད་ལས་དུས་ཅི་ལས་སྦེ་མ་པ་སྤྱི་ལོ་2019ལུ་ར་ང་བཅས་ཕར་ལས་རྫོང་ཁག་དོ་རུང་གསུམ་བཞི་རེ་ཅིག་ནང་ལུ་ང་བཅས་དར་ཁྱབ་འབད་གེ་ཟེར་འདུག་ལགས། དེ་ལས་ཏེ་ཨ་ནེམ་ཅིག་སྦེ་ར་ཏེ་ནད་ཡམས་ཐོན་སྦེ་ཏེ་ཨ་ནི་གིས་ལུས་སོ་ལགས། སོ་ད་ང་བཅས་དུས་ཅི་ལས་ང་བཅས་དོ་རུང་ད་རྫོང་ཁག་གསུམ་བཞི་རེ་ཅིག་ང་བཅས་ཕར་དར་ཁྱབ་འབད་གེ་ཟེར་ཨ་ནི་ཡོད་ལགས། ང་བཅས་འཆར་གཞི་ནང་ལུ་ལགས། ལགས། ད་ཀྲི་ཀེཊ་དར་ཁྱབ་འདི་ང་བཅས་ར་འབྲུག་ཀྲི་ཀེཊ་ཚོགས་པའི་གི་ཁ་ཐུག་ལས་བཏང་དོ་ནི་མས། དེ་འབདཝ་ད་ལུ་དེ་ནང་ལུ་སྤྲོ་བ་བསྐྱེད་དེ་སྦེ་འོང་མི་ཚུ་ཐད་ཁར་འབདཝ་ད་ལུ་འདི་ག་དེ་སྦེ་འདུག་གོ་ལགས། ད་གྱངས་ཁ་ཅིག་ཨ་ནེ་སྦེ་གཟིགས་སྦེ་འབདཝ་ད་ལུ་མ་པ་ནད་ཡམས་ཀྱི་གནས་སྟངས་ལས་བརྟེན་ཏེ་སྦེ་ལོ་གཅིག་གཉིས་ཅིག་འདི་ད་ཨ་ཙི་ཙི་དེ་ནང་ལུ་ཏེ་ད་འགོ་འདྲེན་འཐབ་ནི་དང་དེ་ལས་ད་དེ་ཤུགས་བཏོན་ནི་གི་ནང་ལུ་ཨ་ཙི་ཙི་ཐོ་ཕོག་ཅིག་འོང་ནི་མས། ཨིན་ཏེ་ར་འབད་ཞུ་རུང་ད་ད་རེས་ཀྱི་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་དེ་ནང་ལུ་རྩེདམོ་འདི་ལུ་སྤྲོ་བ་བསྐྱེད་དེ་སྦེ་གདོང་ཁར་ཐོན་ཏེ་འོང་མི་ཚུ་ག་དེ་སྦེ་ར་འདུག་གོ་ལགས། མ་པ་ད་སྤྲོ་བ་བསྐྱེད་མི་འདི་མ་པ་ཧ་ལམ་ཅིག་ར་འདུག་ལགས། ཏེ་ད་རིས་ང་བཅས་ནཱ་ལུ་ད་ལྟོ་ནཱ་གི་ང་བཅས་འགྲན་བསྡུར་འདི་ལའིབ་སི་ཊི་རིམ་འབད་སྦེ་དེ་ལས་ལའིབ་སི་ཀོ་རིང་འབད་དོ། ཏེ་ང་ད་ཏེ་མི་མང་ཤོས་ཚུ་གིས་ར་ང་བཅས་ཀྱི་ཨ་ནི་ད་མི་སྡེ་ཨ་ནི་ཕེསི་བུཀ་དང་དེ་ལས་ང་བཅས་ཀྱི་གཞན་མི་ཨིནསི་ཊ་གརམ་དང་ཚུ་ནང་ལས་ང་བཅས་ཀྱི་ཨ་ནི་ལའིབ་སི་ཊི་རིམ་འབད་དོ། ང་ད་ཁོང་གིས་ད་སྤྲོ་བ་བསྐྱེད་ནི་འདི་གནམ་མེད་ས་མེད་ཨ་ནི་ག་ཅི་ལོ་ད་མཐོང་ཡི་ཟེར་ཞུ་ནི་ལགས། ཏེ་མ་པ་ད་ཅིག་གི་ནཱ་ལུ་བལྟ་བ་ཅིན་འདི་མ་པ་ཏེ་ད་ཀྲི་ཀེཊ་རྩེད་མི་འདི་མ་པ་རྫོང་ཁག་ག་ཏེ་ལས་ཨ་ནི་ཧ་ལམ་འདུག་ཟེར་འདུག་ལགས། སྤྲོ་བ་བསྐྱེད་མི་འདི་ཚུ་ལགས། ལགས། ཏེ་ང་བཅས་ཨ་ནི་ད་ན་ཧིང་བཟུམ་ཅིག་ཞུ་བ་ཅིན་ན་ཧིང་མེ་རག་ས་སྟོན། ལགས། ད་མེ་རག་ས་སྟོན་ལུ་ང་བཅས་ཀྱི་ཨ་ནི་ལགས་ལགས། ལགས། ད་ཅི་འདི་ད་རེས་ཀྱི་མ་གི་ཁྱེད་འབྲུག་ཀྲི་ཀེཊ་ཚོགས་པའི་ཁ་ཐུག་ལས་འགོ་འདྲེན་འཐབ་སྦེ་ཡོད་པའི་གི་འགྲན་བསྡུར་འདི་ནང་ལས་ད་གདམ་ཁ་ཅིག་ག་ཅི་ཨིན་སྨོ་ཟེར་བ་ཅིན་ང་བཅས་ར་གི་ད་ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་གི་རྩེད་འགྲན་ཅིག་ནང་ལུ་ཏེ་ད་རྩེད་འགྲན་པ་ཚུ་རྒྱལ་ཡོངས་ཀྱི་རྩེད་འགྲན་པ་ཚུ་གདམ་ཁ་རྐྱབ་ནི་གི་ཏེ་ད་ལཱ་ཁག་ཅིག་བརྩམས་ཞིནམ་ལས་མར་བཙག་འཐུ་འབད་དོ་འོང་ནི་མས། རྩེད་འགྲན་པ་ཚུ་ཏེ་ད་བཙག་འཐུ་འབད་ནི་གི་ལས་རིམ་བརྩམས་སྦེ་འབདཝ་ད་ལུ་ད་འགྲན་བསྡུར་ད་རེས་འགོ་དང་པ་འགོ་འདྲེན་འཐབ་ཡི་ཟེར་བའི་གི་ཏེ་ལོ་རྒྱུས་ཅིག་གོ་སྦེ་འབདཝ་ད་ལུ་ད་རྒྱལ་སྤྱི་གི་གནས་ཚད་ནང་ལུ་ཏེ་ད་རྩེད་འགྲན་འབད་ཚུགས་པའི་གི་ཏེ་ལྕོགས་གྲུབ་ཡོད་མི་དང་དེ་ལས་དེ་ནང་ལུ་ང་བཅས་འཇོན་ཐང་ཡོད་མི་ཚུ་ག་དེ་སྦེ་ར་ཐོབ་ཚུགས་པས་གོ་ལགས། མ་པ་ང་བཅས་ཀྱི་ད་ལྟོ་ཚུན་ཚོད་ང་བཅས་ད་ནཱ་ལུ་དགེ་ལེགས་ཕུག་འདི་ང་བཅས་ཀྱི་ཨིན་ཊར་ནེ་ཤ་ནཱལ་སའིཛ་གྱི་ཨ་ནི་ཐང་ཨིན་པས་ལགས། སོ་ཨ་ནཱ་ལུ་ཏེ་ང་བཅས་མར་ཕྱི་ཁར་འགྱོཝ་ད་ཨ་ནི་ཕྱི་ཁར་ཕར་ལུ་འགྲན་བསྡུར་འབདཝ་ད་ལུ་ཏེ་ཐང་འདི་ཨ་ནི་བཟུམ་ར་ཨིན་ན། ཏེ་ང་བཅས་ཧེ་མ་འབད་བ་ཅིན་ཏེ་ང་བཅས་རྩེད་ནི་གི་དོན་ལས་ཨ་ནི་བཟུམ་ཐང་སྦོམ་མ་ཐོབ་ནི་འདི་གིས་ཏེ་ང་བཅས་ར་གི་རྩེད་འགྲན་པ་ལགས། སོ་རྩེད་འགྲན་པ་འདི་ཚུ་མ་པ་ཁོང་ཨ་ནི་བཟུམ་ཅིག་ནང་ལུ་ཐང་སྦོམ་ནང་རྩེདཔ་ད་ལུ་ཏེ་ཁོང་ར་གིས་ཏེ་ཕར་ལུ་ཕར་ཕྱི་ཁར་རྩེད་དོ་བཟུམ་སྦེ་ར་ཁོང་གིས་ཁོང་ར་གི་ནང་ལས་ཨ་ནི་ཅིག་མཐོངམ་མས་ལགས། དེ་ལས་མ་པ་ནཱ་ལུ་ནཱ་ལུ་འོང་མི་ཚུ་འདི་རོགས་མ་པ་ག་ར་རོགས་ནཱ་ང་བཅས་ནཱ་འདི་འགོ་དང་པ་འབད་ནི་འདི་གིས་ལགས། འགོ་དང་པ་འབད་དེ་ང་བཅས་ར་གི་ང་བཅས་ར་རྒྱལ་ཁབ་ཀྱི་ནང་ལུ་ཐང་ནང་ལུ་རྩེད། དེ་ལས་ཨ་ནི་ཨ་ནི་བཟུམ་སྦེ་ཕར་ཕྱི་ཁར་གྱི་བཟུམ་སྦེ་རྩེདཔ་ད་ལུ་ཁོང་ར་གིས་མ་པ་ཏེ་ད་སྤྲོ་བ་དང་དེ་ལས་ཁོང་ར་གི་ཨ་ནི་ཏེ་ད་ཨ་ནི་པ་ལཱས་དེ་ལས་ཁོང་ཨ་ནི་མ་པ་ཏེ་ང་བཅས་ནཱ་ལུ་ཡང་མ་པ་ཏེ་ནེ་ཤ་ནཱལ་ཊིམ་ནང་ཨ་ནི་གི་ལགས། སེ་ལེག་ཤཱན་འབད་ནི་དེ་ནང་ཏེ་ང་བཅས་ར་ཀོཆ་དང་དེ་ལས་ང་བཅས་ཏེ་སེ་ལེག་ཊར་ཡོད་ལགས། ང་བཅས་དེ་ལས་གནམ་མེད་ས་མེད་ཨ་ནི་ད་ང་བཅས་ཕན་ཐོགས་པས་ཟེར་ཞུ་ནི་ལགས། ང་བཅས་ནཱ་ཨ་ནི་ཐང་ཡོད་ནི་འདི་གིས་ལགས། ལགས་བཀའ་དྲིན་ཆེ་ལགས། ད་ནཱ་བུ་གིས་ད་རེས་མར་ཏེ་ད་བཙག་འཐུ་གི་ལས་རིམ་ཅིག་འགོ་འདྲེན་འཐབ་སྦེ་འབདཝ་ད་ལུ་དེ་ནང་ལུ་ཕན་ཐོགས་ཏེ་ཡོདཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཀྱི་གནས་ཚད་ནང་ལུ་རྒྱལ་སྤྱིའི་གནས་ཚད་ནང་ལུ་རྩེད་འགྲན་འབད་མི་ཚུ་ལེགས་ཤོམ་སྦེ་ར་གདམ་ཁ་རྐྱབ་ཞིནམ་ལས་ཏེ་ད་རྩེད་འགྲན་ཚུ་ལེགས་ཤོམ་སྦེ་ར་འབད་ཚུགས་པའི་གི་རེ་བ་དང་སྨོན་ལམ་ཡོད་ཞུ་ནི་ལགས། བཀའ་དྲིན་ཆེ་ནཱ་གིས་བཅའ་མར་གཏོགས་གནང་མི་ལུ། ད་ནཱ་ལས་མར་གནས་ཚུལ་གཞན་ཚུ་འཕྲོ་མཐུད་དེ་སྦེ་ཞུ་འདྲཝ་ཅིག་འབད་བ་ཅིན་སྤྱི་ལོ་2022ཀྱི་ཏེ་འཛམ་གླིང་མོ་ལེ་གི་མིང་གཏམ་འདི་མིས་USA གིས་ཐོབ་སྟེ་འདུག། ཏེ་འཛམ་གླིང་མོ་ལས་ཀྱི་འགྲན་བསྡུར་ཐེངས་71པའི་ནང་ལུ་འབྲུག་རྒྱལ་ཁབ་ཀྱིས་སྐུ་དང་པ་གྲལ་ཁར་གཏོགས་ཏེ་སྦེ་ལྷོདཔ་ཨིན་པས། ཏེ་དེ་ཡང་ཏེ་ན་ཧིང་སྤྱི་ཟླ་དྲུག་པའི་གི་ནང་ལུ་འབྲུག་གི་མོ་ལས་ཐོབ་མི་བཀྲ་ཤིས་ཆོས་སྒྲོན་གྱིས་འབྲུག་གི་ཧོངས་ལས་སྦེ་གྲལ་ཁར་གཏོགས་ཅི། འགྲན་བསྡུར་འདི་ནང་ལས་འཛམ་གླིང་གི་མོ་ལས་ཀྱི་མིང་འདི་ཡུ་ཨེསི་ཨེ་ལས་ཨིན་མི་ཨར་བོ་ནི་གེ་བི་རེལ་གྱིས་ཐོབ་ནུག། ཏེ་འབྲུག་གི་ཧོངས་ལས་ལོ་23ལང་མི་བཀྲ་ཤིས་ཆོས་སྒྲོན་གྱིས་རྒྱལ་ཁ་ཐོབ་མ་ཚུགས་རུང་འཛམ་གླིང་ནང་འབྲུག་པའི་ལམ་སྲོལ་གྱི་སྐོར་ལས་བསྟན་ཚུགས་ཏེ་ཡོདཔ་ཨིན། བཀྲ་ཤིས་ཆོས་སྒྲོན་བྷུ་ཊཱན། མོ་གིས་རྒྱལ་ཡོངས་རྒྱན་ཆས་ཀྱི་སྐོར་ཐེངས་ནང་རང་ལུ་བཟོ་བཀོད་ཀྱི་དཀྱི་ར་ཅིག་བཀལ་ཡོདཔ་མ་ཚད་སྟོད་གོ་ཡང་འབྲུག་པའི་བཟོ་བཀོད་མ་འདྲཝ་བཀྲ་ཤིས་རྟགས་བརྒྱད་དང་སྤ་རོ་སྟག་ཚང་གི་པར་དེ་ལས་འབྲུག་རྐྱབ་སྟེ་ཡོད་མི་ཅིག་བཀལ་ནུག། དེ་ལས་རྒྱན་ཆས་གཞན་ཨིབ་ནིང་གའུན་གྱི་སྐོར་ཐེངས་ནང་མོ་གིས་ཕི་ནིགསི་ཟེར་མི་བྱ་ཡི་པར་རྐྱབ་སྟེ་ཡོད་པའི་གོ་ལ་ཅིག་གྱོན་ཡོདཔ་ཨིན། ཡུ་ཨེསི་གི་ས་གནས་ནིའུ་ཨོར་ལིནསི་ལུ་སྦེ་འགོ་འདྲེན་འཐབ་མི་མིསི་ཡུ་ནི་ཝརསི་གི་འགྲན་བསྡུར་ཐེངས་71པའི་ནང་རྒྱལ་ཁབ་80ལྷགཔ་ཅིག་གིས་དོ་འགྲན་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། ད་ཅི་ཉིནམ་ཆུ་ཚོད་11དེ་ཅིག་ཁར་ལུ་བལ་པོ་ལུ་མི་72འབག་སྟེ་སྦེ་ལྷོད་པའི་གི་གནམ་གྲུ་ཅིག་ཐུག་རྐྱེན་བྱུང་སྟེ་སྦེ་ལྷོདཔ་ཨིན་པས། ཡིད་བདེ་མཁའ་འགྲུལ་གྱི་ཨིན་མི་གི་ཏེ་གནམ་གྲུ་འདི་ཡང་རྒྱལ་ས་ཀཏ་མན་ཌུ་ལས་འཕུར་ཏེ་གི་སྦེ་ལྟ་བཤལ་པའི་གི་ས་གནས་ཅིག་ཨིན་མི་གི་པོ་ཁ་ར་ལུ་ཆགས་པའི་སྐབས་ལུ་ཏེ་ཐུག་རྐྱེན་འདི་བྱུང་སྟེ་སྦེ་མེ་རྐྱེན་བྱུང་སྟེ་ཡོདཔ་ཨིན་པས། ཏེ་རྐྱེན་ངན་བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལ་དོ་བ་ཅིན་ཏེ་ད་ལྟོ་ཚུན་ཚོད་མི་68ཀྱི་ཕུངམ་འདི་ཚུ་ཏེ་ལོག་སྟེ་ཐོབ་སྟེ་ཡོདཔ་ཨིན་པས། བརྡ་བརྒྱུད་ཚུ་གི་སྙན་ཞུ་དང་འཁྲིལ་བ་ཅིན་གནམ་གྲུ་དེ་ཡང་པོ་ཁ་ར་གི་གནམ་གྲུ་ཐང་གསརཔ་དང་རྙིངམ་གི་བར་ན་ཐུག་རྐྱེན་བྱུང་ཡོདཔ་ཨིན་མས། གནམ་གྲུ་དེ་ནང་འགྲུལ་པ་68དང་ལཱ་འབད་མི་བཞི་ཡོདཔ་ཨིན་མས། སྙན་ཞུ་ཚུ་དང་འཁྲིལ་བ་ཅིན་གནམ་གྲུ་དེ་པོ་ཁ་ར་གནམ་གྲུ་ཐང་ནང་ཆགས་ནི་འབདཝ་ད་གནམ་གཤིས་ལེགས་ཤོམ་མེདཔ་ལས་ཐུག་རྐྱེན་བྱུང་ཡོདཔ་ཨིན་མས། The Economic Times གིས་སྙན་ཞུ་འབད་མི་ནང་ལུ་གནམ་གྲུ་དེ་ག་ཅི་ལས་བརྟེན་ཐུག་རྐྱེན་བྱུང་ཡོདཔ་ཨིན་ན་ཞིབ་དཔྱད་འབད་ནི་གི་དོན་ལུ་འཐུས་མི་ལྔ་འབད་མི་ཚོགས་ཆུང་ཅིག་ཡང་བཟོ་ནུག་ཟེར་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལ་བ་ཅིན་གནམ་གྲུ་ཐུག་རྐྱེན་བྱུང་སའི་ས་གོ་ནང་དམག་མི་100ལས་བཅད་མི་ཚུ་གིས་སྲོག་སྐྱབས་ཀྱི་ལཱ་ཚུ་འབད་དོ་ཡོདཔ་ཨིན་མས། དེ་ལས་བལ་པོ་གི་བློན་ཆེན་གྱིས་གློ་བུར་གྱི་ལྷན་རྒྱས་གཞུང་ཚོགས་ཚོགས་ཞིནམ་ལས་ལས་སྡེ་ཁག་ཚུ་ལུ་སྲོག་སྐྱབས་ཀྱི་ལཱ་ཚུ་ལུ་བརྩོན་ཤུགས་བསྐྱེད་དགོཔ་སྦེ་གསུངས་ནུག། ཀཏ་མན་ཌུ་པོསཊ་གི་སྙན་ཞུ་དང་འཁྲིལ་བ་ཅིན་བལ་པོ་གི་མཁའ་འགྲུལ་དབང་འཛིན་གྱིས་གནམ་གྲུ་དེ་ནང་ཡོད་མི་འགྲུལ་པ་ཚུ་ཡང་53དེ་བལ་པོ་གི་མི་དང་རྒྱ་གར་གྱི་མི་ལྔ་དེ་ལས་ར་ཤི་ཡ་གི་མི་བཞི་དང་ཀོ་རི་ཡ་གི་མི་གཉིས་ཡོདཔ་ཨིན་མས། ད་རུང་ཨའིར་ལེནཌ་དང་ཨོསི་ཊ੍རེ་ལི་ཡ་ཨར་ཇེན་ཊི་ན་དང་ཧྥ་རན་སི་ལས་ཡང་འགྲུལ་པ་རེ་རེ་ཡོདཔ་ཨིན་མས། གནམ་གྲུ་ཐུག་རྐྱེན་དེ་ཡང་སྤྱི་ལོ་2018ཀྱི་སྤྱི་ཟླ་གསུམ་པ་ལས་ད་ལྟོ་ཚུན་ཚོད་སྦོམ་ཤོས་ཅིག་ཨིནམ་སྦེ་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་སྒྲོལམ་གིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ལོག་ས་ཞུ་བ་ཅིན། བཀྲ་ཤིས་རྩེ་འབྲིང་རིམ་སློབ་གྲྭ་གོང་མའི་གི་སློབ་རིམ་12པའི་སློབ་ཕྲུག་40གིས་ཆོས་ཚན་བཞི་གི་ཆོས་རྒྱུགས་ཚུ་ལུ་རྐྱབ་དགོ་ནི་ཨིན་པས། འབྲུག་དམངས་གཙོའི་གྲོས་འཛོམས་ནང་ལུ་གྲལ་ཁར་གཏོགས་མི་འདི་ཚུ་གིས་བཤད་མི་ནང་ལུ་བཙག་འཐུ་དང་ཏེ་ཚོགས་རྒྱན་བཙུགས་ནི་གི་བྱ་རིམ་ནང་ལུ་ན་གཞོན་མང་སུ་སྦེ་གྲལ་ཁར་གཏོགས་བཅུག་དགོཔ་འདུག་ཟེར་ཨིན་པས། དགེ་ལེགས་ཕུག་ལུ་སྦེ་འགོ་འདྲེན་འཐབ་སྟེ་སྦེ་ཡོད་པའི་གི་ཕོ་སྐྱེས་ཚུ་གི་རྒྱལ་ཡོངས་ཀྲི་ཀེཊ་ཀྱི་འགྲན་བསྡུར་དེ་ནང་ལས་སེང་གེ་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་སྡོད་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་ཏེ་ས་སྨུག་སྤུབས་ཞིནམ་ལས་བྱང་དང་ཤར་དེ་ལས་དབུས་ཕྱོགས་ཁ་ཐུག་གི་ས་གནས་དེ་ཚུ་ནང་ལས་ཕར་ལུ་ཆརཔ་ཟམ་ཟིམ་རེ་དང་ཡང་ཅིན་ཁ་བ་ཙི་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་དང་གཅིག་ཁར་ལུ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ནུབ་དང་བྱང་དེ་ལས་ཤར་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་གི་ནང་ལུ་རླུང་མ་ཡང་ཤུགས་སྦེ་ར་འཕུ་ནི་བཟུམ་ཅིག་འདུག་ཟེར་ཨིན་པས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་དེ་ལས་དེ་བཟུམ་སྦེ་ཏེ་ཉིནམ་གསུམ་གྱི་གནམ་བཟང་ངན་ག་དེ་སྦེ་འོང་ནི་ཨིན་ན་དེ་སྦེ་རྒྱང་བསྒྲགས་ཞུ་ས་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་དེ་ལས་དེ་གི་ཤུལ་ལས་རྒྱལ་ཁབ་ནང་ལུ་ལྷན་ཁག་དང་ལས་སྡེ་གཞན་ཡང་ཏེ་གཙུག་སྡེ་འདི་ཚུ་ནང་ལུ་གཞི་བསྒྱུར་གྱི་ལས་རིམ་འདི་ཚུ་ཏེ་འགོ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་གསོ་བའི་གི་ལྷན་ཁག་ནང་ལུ་གཞི་བསྒྱུར་གྱི་ལས་རིམ་ཚུ་འགོ་བཙུགས་ཏེ་ཡོད་མི་འདི་གི་ཕན་ཐོགས་དང་དེ་ནང་ལུ་འགྱུར་བ་ཚུ་ག་དེ་སྦེ་འོང་དོ་ཡོདཔ་ཨིན་ན་གི་སྐོར་ལས་གསོ་བའི་བློན་པོ་དང་གཅིག་ཁར་ལུ་ཏེ་དྲི་ལན་འབད་དེ་ཡོད་པའི་གི་ལས་རིམ་འདི་རྒྱང་བསྒྲགས་ཞུ་འོང་། བཀའ་དྲིན་ཆེ། འབྲུག་གི་མངོན་མཐོ་ཁྲིམས་ཀྱི་འདུན་ས་གིས་གསལ་བསྒྲགས་འབད་མི་ནང་རྩི་རང་ཁྲིམས་ཀྱི་འདུན་ས་ལུ་རྩོད་སྒྲུང་གི་ས་སྟོང་ཡོདཔ་ད་དེ་བཟུམ་སྦེ་ངང་ལམ་དྲུང་ཁག་ཁྲིམས་འདུན་ལུ་དེད་གཡོགཔ་དེ་ལས་སྤུ་ན་ཁ་རྫོང་ཁག་ཁྲིམས་འདུན་ལུ་འཆམ་ཆ་མི་གི་ས་སྟོང་ཚུ་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ས་སྟོང་དེ་ནང་ལུ་ཁྱད་ཚད་ལྡན་མི་ཚུ་གིས་རང་སོའི་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཞུ་ཡིག་ཚུ་སྤྱི་ཟླ་དང་པའི་སྤྱི་ཚེས་25གི་ནང་འཁོད་གོང་གི་ཁྲིམས་ཀྱི་འདུན་ས་ཚུ་ནང་ལུ་བཙུགས་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2321817 དང་3268222ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ uwangdi@judiciary.gov.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་ཟད་འགྲོ་རང་གིས་བཏང་ཐོག་ལས་སྤྱི་ཟླ་2པ་ལས་འགོ་བཙུགས་ནི་ཨིན་པའི་རྫོང་ཁག་གཙུག་ལག་གཞི་རིམ་གོང་མའི་ཤེས་ཡོན་སྦྱང་ནིའི་དོན་ལུ་ས་སྟོང་ཡོད་ཟེར་ཨིནམ་ད་དེ་བཟུམ་སྦེ་ར་སྤྱི་ཟླ་7པ་ལས་འགོ་བཙུགས་ནི་ཨིན་པའི་གཙུག་ལག་གཞི་རིམ་ཤེས་ཡོན་སྦྱང་ནི་དེ་ལས་རྫོང་ཁག་སློབ་སྟོན་སྦྱོང་བརྡར་གྱི་ནང་ལུ་གཙུག་ལག་གཞི་རིམ་ཤེས་ཡོན་སྦྱང་ནིའི་ས་སྟོང་ཚུ་ཡོདཔ་ལས་འདས་པའི་ལོ་ཚུ་ནང་ལུ་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིན་མས། དེ་མ་ཚད་ཁག་འབག་གི་ཐོག་ལུ་ལེགས་སྦྱར་བ་འོགམ་གཅིག་གི་ས་སྟོང་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་འོས་འབབ་ཀྱི་ཚད་གཞི་དང་ཞུ་ཡིག་བཙུགས་ནིའི་དོན་ལུ་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། གཡོག་སྤྲོད་དང་ཚོང་ལས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྲོ་བ་ཡོད་མི་ཚོང་ལཱ་འབད་མི་དང་སློབ་ཕྲུག་ཚུ་གིས་སྤྱི་ལོ་2023གི་ Bhutan New Venture Challenge ཟེར་མི་ལས་རིམ་ནང་ལུ་བཅའ་མར་གཏོགས་གནང་ཟེར་མས། དེ་གི་བརྗོད་དོན་ཚུ་ཡང་སློབ་ཕྲུག་གི་དབྱེ་ཁག་ནང་ལུ་ Sustainable Ventures for Sustainable Tomorrow དང་སྤྱིར་བཏང་དབྱེ་ཁག་ནང་ལུ་འབད་བ་ཅིན་ Ventures Promoting Self-Sufficiency ཟེར་མི་ཐོག་ལུ་འགོ་འདྲེན་འཐབ་ནི་དང་གསོལ་ར་ཚུ་ཡང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་ལས་རིམ་འདི་ནང་ལུ་བཅའ་མར་གཏོགས་ཐོག་ལས་རང་སོའི་ཚོང་ལཱའི་རེ་འདོད་ཚུ་འགྲུབ་ཚུགས་ནི་གི་གོ་སྐབས་ལེན་གནང་ཟེར་མས། འདི་གི་དོན་ལུ་རང་སོའི་འཛུལ་ཞུགས་ཀྱི་ཐོ་བཀོད་ཚུ་སྤྱི་ཟླ་2པའི་གི་སྤྱི་ཚེས་28 ཕྱི་རུ་ཆུ་ཚོད་9གི་ནང་འཁོད་མཛད་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.molhr.gov.bt ནང་ལུ་གཟིགས་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱང་བསྒྲགས་རེ་ཌིའོ་ཡི་དོན་ལུ་རྫོང་ཁ་གསལ་བཤད་པའི་ཡིག་ཐོག་གི་ཆོས་རྒྱུགས་འདི་སྤྱི་ཟླ་དང་པའི་སྤྱི་ཚེས་21 གཟའ་ཉིམ་ལུ་འགོ་འདྲེན་འཐབ་ནི་ཨིནམ་ལས་ཕྱི་སེལ་འབྲུག་མི་ཚུ་གིས་གོང་གི་ཚེས་གྲངས་ཀྱི་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་ཁོངས་ནང་ལུ་ཕེབས་སྦེ་འོང་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱིས་གསལ་བསྒྲགས་འབད་མི་ནང་ལུ་འགྲུལ་འཁོར་བཱས་ཀྱི་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་མཚོ་ནང་ལུ་གནས་སྐོར་འཁྱིད་ནི་དང་འབྲེལ་སྤྱི་ཟླ་དང་པའི་གི་སྤྱི་ཚེས་20ལུ་རྙིང་མའི་སྨོན་ལམ་ཆེན་མོ་གནང་ས་ལུ་འཁྱིད་ནི་གི་ལས་རིམ་ཡོདཔ་ད་དོ་རུང་སོ་སོ་སྦེ་འཐུས་དངུལ་ཀྲམ་18500སྦེ་ཉིནམ་10གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་བྱ་རུང་ཁ་ཤོར་དེ་ལས་ལུམ་བི་ནི་མཚོ་ནང་ལུ་གནས་སྐོར་འཁྱིད་ནི་ཡོདཔ་ལས་བྱོན་ནི་གི་ཐུགས་འདོད་རེ་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་ལྷག་པར་དུ་རྒྱལ་བློན་འབངས་གསུམ་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལུ་བསམ་གྲུབ་ལྗོངས་མཁར་བདུད་འཇོམས་ཁྲོས་མའི་མཆོད་ཁང་ནང་ལུ་སྦེ་སྤྱི་ཟླ་དང་པའི་སྤྱི་ཚེས་12ལས་21ཚུན་གདུང་འཛིན་དགའ་རབ་རིན་པོ་ཆེའི་དབུ་བཞུགས་ཀྱི་ཐོག་ལོ་ལྟར་ཕུར་པའི་སྒྲུབ་ཆེན་ཐེངས་དང་པ་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་ཀྱིས་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག་བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག་འབྲུག་གློག་མེ་ལས་འཛིན་གྱི་ཞབས་ཏོག་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག་ཁྲལ་བཏབ་ནི་ཚུ་ཨིན། བཞི་པ། དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ། རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ། འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚོད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚོད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ། ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དེ་འཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨིན་པའི་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། སྐུ་གཟུགས་བཟང་པོ། ད་ནཱ་ལས་མར་ལུ་ང་བཅས་རྒྱང་བསྒྲགས་ཀྱི་དོགས་སེལ་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་དང་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ད་རིས་ཀྱི་ང་བཅས་ཀྱི་དོགས་སེལ་གྱི་ལས་རིམ་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཏེ་ནཱ་མར་ལུ་ཕུལ་ནི་འབད་དོ་ག་ཞུ་དོ་ཅིག་འབད་བ་ཅིན་ང་བཅས་ར་གསོ་བའི་ལྷན་ཁག་འདི་ད་ལས་ང་བཅས་ར་སྤྱིར་བཏང་གི་གཞི་བསྒྱུར་དང་ལས་བསྒྱུར་གྱི་ལས་རིམ་འདི་ཚུ་ལྷན་ཁག་ག་ར་ནང་ཕར་ལུ་འགོ་བཙུགས་དོ་ཡོདཔ་བཟུམ་སྦེ་ར་ཏེ་གསོ་བའི་ལྷན་ཁག་འདི་ད་རིས་ལས་གཞུང་འབྲེལ་དུ་ཏེ་གཞི་བསྒྱུར་ཟེར་ཞུ་རུང་འདྲ་ལས་བསྒྱུར་ཟེར་ཞུ་རུང་འདྲ་དེ་གི་ཏེ་ལས་རིམ་བརྩམས་ཏེ་ཡོད་པས། ད་རིས་རྟེན་འབྲེལ་རྩིས་ཏེ་སྦེ་འགོ་བཙུགས་ཏེ་འདུག། དེ་འབདཝ་ལས་བརྟེན་ཏེ་སྦེ་ད་གཞི་བསྒྱུར་ཟེར་མི་འདི་དང་ལས་བསྒྱུར་འདི་ནང་ལུ་ག་ཅི་ག་ཅི་ར་ཚུད་དེ་ཡོདཔ་ཨིན་ན། གཞི་བསྒྱུར་དང་ལས་བསྒྱུར་ལས་བརྟེན་ཏེ་སྦེ་ཁེ་ཕན་མ་འདྲཝ་ཅིག་ག་བྱུང་དོ་ཡོདཔ་ཨིན་ན་མནོ་བའི་གི་དོགས་པ་སེལ་ནི་གི་དོན་ལུ་སྦེ་ང་བཅས་ཀྱིས་ཏེ་ད་རིས་མི་རྗེ་གསོ་བའི་བློན་པོ་བདེ་ཆེན་དབང་མོ་ནཱ་ལུ་ཞུ་དོ་ཡོད། བློན་པོའི་ཁ་ཐུག་ལས་ཞལ་གྱིས་བཞེས་ཞིནམ་སྦེ་ད་རིས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་ལགས། ད་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། གཞི་བསྒྱུར་དང་ལས་བསྒྱུར་འདི་ང་བཅས་ཀྱིས་ཨ་ནི་སྦེ་ཏེ་ད་མཇལཝ་འདྲཝ་ཅིག་འབད་བ་ཅིན་གསོ་བའི་ལྷན་ཁག་འདི་ལྷན་ཁག་ག་གི་འོག་ལུ་ཡང་མ་བཏབ། དེ་ལས་དེ་བཟུམ་སྦེ་ཧེ་མ་ག་ཨིནམ་ར་གསོ་བའི་ལྷན་ཁག་སྦེ་ར་བཞག་ཡི་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་རིས་དམིགས་བསལ་གྱི་རྟེན་འབྲེལ་རྩིས་ཞིནམ་སྦེ་གཞི་བསྒྱུར་དང་ལས་བསྒྱུར་གྱི་ལས་རིམ་འགོ་འདྲེན་འཐབ་དགོ་པའི་གནད་དོན་ཅིག་གསུང་གནང་ཚུགས་པ་ཅིན། ལགས་སོ་ལགས། དང་པ་ར་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གསོ་བའི་གི་ཞབས་ཏོག་འདི་གིས་ཏེ་ང་བཅས་ར་མི་སེར་ག་ར་ལུ་ཁེ་ཕན་སྦོམ་ཡོད་ནི་འདི་གིས་ཏེ་ད་རིས་གོ་སྐབས་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་གསོ་བའི་ལྷན་ཁག་གི་ལེགས་བསྒྱུར་འདི་གི་ཁེ་ཕན་འདི་ག་དེ་སྦེ་ཡོདཔ་སྨོ་ཟེར་བ་ཅིན་ང་བཅས་གསོ་བའི་ལྷན་ཁག་ལྷན་ཁག་གཞན་གྱི་འོག་ལུ་འདི་བཏབ་བཏབ་སྟེ་མེད་ཟེར་ཞུ་ནི་སྦེ་ཨིན། ནཱ་གིས་གསུང་དོ་བཟུམ་སྦེ། དེ་འབདཝ་ལུ་ང་བཅས་གསོ་བའི་ལྷན་ཁག་གི་ད་ཕྱག་འགན་འབད་བ་ཅིན་ང་བཅས་ཀྱི་དབང་འཛིན་གྱི་ཕྱག་འགན་དེ་ལས་སྲིད་བྱུས་ཀྱི་ཕྱག་འགན་དེ་ལས་ཞབས་ཏོག་གི་ཕྱག་འགན་སྦེ་ཕྱག་འགན་གསུམ་ཡོདཔ་ཨིན་ལགས། ཨ་ནི་གསུམ་ཡོདཔ་ད་ལུ་ཏེ་གཅིག་ཁར་སྦེ་འབད་བ་ཅིན་ཏེ་སྟབས་མ་བདེཝ་མ་ཐོན་ནི་འདི་གིས་ཏེ་ད་རིས་དབང་འཛིན་གྱི་ཕྱག་འགན་དང་སྲིད་བྱུས་ཀྱི་ཕྱག་འགན་འདི་ཏེ་ང་བཅས་ར་གསོ་བའི་ལྷན་ཁག་གི་འོག་ལུ་སྦེ་ཚུད། དེ་ལས་ང་བཅས་ར་ཞབས་ཏོག་རྒྱལ་ཁབ་ནང་ལུ་ཞབས་ཏོག་གི་གསོ་བའི་གི་ཞབས་ཏོག་གི་ཕྱག་འགན་འདི་ཏེ་ང་བཅས་ཀྱི་ལེགས་སྡེ་སོ་སོ་ཅིག་གཞི་བཙུགས་ཏེ་གིས་སྦེ་ཏེ་ཨ་ནི་ལེགས་སྡེ་གི་འགན་ཁུར་སྦེ་བཀལ་ཡི་ཟེར་ཞུ་ནི་སྦེ་ཨིན། ད་ལེགས་སྡེ་འདི་འབད་བ་ཅིན་ཏེ་ང་བཅས་ར་རྒྱལ་ཡོངས་གསོ་བའི་ཞབས་ཏོག་གི་ལེགས་སྡེ་ཟེར་མི་ཅིག་ལེགས་སྡེ་གསརཔ་ཅིག་བཙུགས་ཏེ་གིས་སྦེ་ད་ཨ་ནི་ལེགས་སྡེ་འདི་གིས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་གསོ་བའི་ཞབས་ཏོག་འདི་ང་བཅས་ར་ད་རིས་འབད་བ་ཅིན་རྒྱལ་ཡོངས་སྨན་ཁང་ལས་འགོ་བཙུགས་ཏེ་གིས་ནཱ་ལས་མར་ང་བཅས་ར་གི་ད་སྔོན་མ་འབད་བ་ཅིན་BHU ཟེར་སླབ་མས། Primary Health Care Centre ཟེར་སླབ་མས། ཏེ་མར་རྒེད་འོག་གི་སྨན་ཁང་ཡོད་ས་ཅིག་ནང་ལུ་ཏེ་འདི་གི་འགན་ཁུར་འདི་འབག་སྟེ་གིས་སྦེ་ཏེ་གསོ་བའི་ཞབས་ཏོག་འདི་ཏེ་ང་བཅས་མི་སེར་ལུ་སྤུས་ཚད་དང་ལྡནམ་སྦེ་ ཏེ་ཕུལ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། ད་ཧེ་མ་དེ་བཟུམ་གྱི་ང་བཅས་ར་དབང་འཛིན་དང་དེ་ལས་དེ་བཟུམ་སྦེ་ད་སྲིད་བྱུས་དེ་ལས་ཞབས་ཏོག་གི་ད་དེ་ཚུ་ལས་སྡེ་དེ་ཚུ་དབྱེ་བ་སོ་སོ་སྦེ་མ་ཕྱེ་ཧེ་མ་ལུ་ག་ཅི་གིས་ཐོ་ཕོག་ཅི་སྨོ་ལགས། ད་ཨ་ནི་གཟིགསཔ་འདྲཝ་ཅིག་འབད་བ་ཅིན་དེ་ནང་ལས་དབྱེ་བ་ཅིག་སོ་སོ་སྦེ་ཕྱེ་སྟེ་སྦེ་བཞག་ད་མ་གཏོགས་ཅིག་ཏེ་ཞབས་ཏོག་ཕུལ་ཐངས་ཀྱི་དབྱེ་བ་ལུ་འདི་གནམ་མེད་ས་མེད་ཅིག་འགྱུར་བཅོས་མི་འགྱོ་ནི་བཟུམ་ཅིག་སྦེ་ཚོར་ཡི། ཏེ་ད་རེས་ཀྱི་ལེགས་བསྒྱུར་ལུ་བརྟེན་ཏེ་སྦེ་ཞབས་ཏོག་མ་འདྲཝ་ཅིག་ག་ཅི་གིས་ཕན་ཐོགས་ཡོདཔ་སྨོ་ལགས། ལགས། ཞབས་ཏོག་ཕུལ་ཐངས་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་སྦེ་ཨིན་ལགས། དཔེ་བཟུམ་ཅིག་སྦེ་ཞུ་བ་ཅིན་ཏེ་ང་བཅས་ར་ད་རེས་བཀྲ་ཤིས་སྒང་མེ་རག་བསགས་སྟོན་ལས་མས་ལགས། ཕར་ལས་ནདཔ་ཅིག་ཕོཝ་ན་སྟེ་གིས་ཕར་གྱི་སྨན་ཁང་ནང་འགྱོ་བ་ཅིན་ཏེ་ཕར་གྱི་ཌོག་ཊར་འདི་གིས་ག་ཅི་སླབ་སྨོ་ཟེར་བ་ཅིན་ཏེ་རྒྱལ་ཡོངས་སྨན་ཁང་ནང་སོང་ཟེར་ཡི་གུ་ཅིག་བཏང་འོང་ལགས། ད་ཨ་ནི་འདི་ཡི་གུ་འདི་འབག་སྟེ་གིས་སྦེ་རྒྱལ་ཡོངས་སྨན་ཁང་ནང་འོང་མི་སྒང་ལས་མི་སེར་འདི་གིས་ཨ་ནི་རྒྱལ་ཡོངས་སྨན་ཁང་ནང་ལུ་ག་ཏེ་འགྱོ་དགོཔ་ཨིན་ན་ག་ཏེ་བལྟ་དགོཔ་ཨིན་ན་ཁོ་གི་ནད་གཞི་འདི་ག་ལུ་སྟོན་དགོཔ་ཨིན་ན་ཨ་ནི་འདི་ཚུ་ག་ནི་མི་ཤེས་ཟེར་ཞུ་ནི་སྦེ་ཨིན་ལགས། ད་ལེགས་བསྒྱུར་འདི་འོང་ཞིནམ་ལས་ཏེ་ང་བཅས་ར་རྒྱལ་ཡོངས་གསོ་བའི་ཞབས་ཏོག་གི་ལས་སྡེ་འདི་གིས་འབད་བ་ཅིན་ཏེ་ཨ་ནི་མི་ངོམ་འདི་ནད་གཞི་ཐོབ་པའི་གི་ཉིནམ་འདི་ལས་ར་བདག་འཛིན་འབད་དེ་གིས་སྦེ་འདི་ནང་ལུ་སྨན་བཅོས་འདི་ག་ཅི་འབད་དགོཔ་ཨིན་ན་སྨན་བཅོས་འདི་ནཱ་རྒྱལ་ཁབ་ནང་འབད་ཚུགས་པས་ག་མི་ཚུགས་པས་ག་ཕྱི་ཁར་བཏང་དགོཔ་ཨིན་ན་ཨ་ནི་ག་ར་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་སི་ཊིམ་ལའིན་ཟེར་སི་ཊིམ་ལའིན་ཡར་འགྱོ་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ཧེ་མ་བཟུམ་ཅིག་འབད་བ་ཅིན་ཏེ་ཧེ་མ་འདི་ང་བཅས་ར་རྒྱལ་ཁབ་ནང་ལུ་མཁས་མཆོག་འདི་ག་ར་ང་བཅས་ར་རྒྱལ་ཡོངས་སྨན་ཁང་ནང་ཡོད་ལགས། ད་དཔེ་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལུ་འབྲུག་རྒྱལ་ཁབ་ཀྱི་མཁས་མཆོག་གསོ་བའི་གི་མཁས་མཆོག་འདི་ག་ར་འཇིགས་མེད་རྡོ་རྗེ་དབང་ཕྱུག་ནང་ཨིན་ལགས། འཇིགས་མེད་རྡོ་རྗེ་དབང་ཕྱུག་གི་སྨན་ཁང་གི་ད་འགན་ཁུར་འདི་འབད་བ་ཅིན་ཏེ་འཇིགས་མེད་རྡོ་རྗེ་དབང་ཕྱུག་ནང་སྨན་ཁང་ནང་འོང་མི་གི་མི་ངོམ་འདི་བདག་འཛིན་འབད་ནི་དང་ང་བཅས་ར་ཐིམ་ཕུག་གི་རྩ་བར་ཡོད་མི་གི་མི་ངོམ་གྱི་བདག་འཛིན་འབད་ནི་མ་གཏོགས་ཅིག་ཕར་མེ་རག་བསགས་སྟོན་གྱི་བི་ཨེཆ་ཡུ་གི་ནང་ལུ་ཁོང་ལུ་འགན་ཁུར་མེད་ལགས། ཕར་གྱི་ནདཔ་བལྟ་ནི་གི་འགན་ཁུར་ལགས། ད་ཨ་ནི་འབདཝ་ད་ཏེ་ད་ལྟོ་ཨ་ནི་གི་འབདཝ་ད་ལུ་ཏེ་ང་བཅས་ཀྱི་ད་ལྟོ་ཞབས་ཏོག་འདི་འདྲ་མཉམ་གྱི་ཐོག་ལས་འགྱོ་མ་ཚུགས་པས་སྨོ་ཤིག་ལགས། ད་ག་ཅི་སྨོ་མཁས་མཆོག་འདི་ག་ར་ནཱ་ཡོད་ནི་འདི་གིས་ཐིམ་ཕུག་སྡོད་མི་མི་ངོམ་གྱིས་འདི་ཐོབ་སྟེ་སྡོད། དེ་འབདཝ་ལུ་ས་གོ་གཞན་གྱི་མི་འདི་ཚུ་གིས་ཞབས་ཏོག་འདི་བཟུམ་ཐོབ་མ་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་འདི་ག་ར་ཏེ་ལས་སྡེ་གཅིག་གི་འོག་ལུ་བཙུགསཔ་ད་ལུ་ཏེ་ད་ཨིང་སྐད་ནང་འབད་བ་ཅིན་Consolidation of Clinical Services ཟེར། ཏེ་སར་བི་སེས་འདི་ཞབས་ཏོག་འདི་ག་ར་འདྲ་མཉམ་སྦེ་དེ་ནང་ལྷན་ནི་ལས་སྤུས་ཚད་དང་ལྡནམ་སྦེ་ཐོབ་ཚུགསཔ་ཟེར་ཞུ་ནི་སྦེ་ཨིན་ལགས། ད་ལེགས་སྦྱོར་འདི་གིས་ཁེ་ཕན་སྦོམ་ཅིག་ར་ག་ཅི་འོང་ཟེར་བ་ཅིན་ད་ད་ལས་ཕར་ནད་གཞི་དང་བསྟུན་བསྟུན་མི་གི་སྨན་བཅོས་འདི་ཐོབ་ཚུགསཔ་ལགས། དེ་རང་གི་ཚོད་འདི་གིས་སྦེ་མེན་པར་ང་བཅས་ར་སིསི་ཊེམ་ཌི་རི་ཝན་ལགས། ད་ཨ་ནི་ལས་སྡེ་འདི་གིས་སྦེ་ད་ནད་གཞི་ག་བཟུམ་ཡོདཔ་ཨིན་ན་ཊེསཊ་ག་ཅི་རྐྱབ་དགོཔ་ཨིན་ན་ཊེསཊ་འདི་རྐྱབ་ཞིནམ་ལས་ཌོག་ཊར་ག་དང་ཕྱད་དགོཔ་ཨིན་ན་ཌོག་ཊར་ག་དང་ཕྱད་ཞིནམ་ལས་བདག་འཛིན་ག་དེ་སྦེ་འབད་ན་ཨ་ནི་གི་ཁེ་ཕན་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ད་ཨ་ནཱ་ལུ་དོགས་པ་ཅིག་ཧིང་སངས་ས་སྦེ་སེལ་གནང་དགོ་ནི་མས་ལགས། ད་ཐིམ་ཕུག་སྡོད་མི་གིས་ང་བཅས་ར་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྦེ་ཞབས་ཏོག་འདི་དཔེར་ན་མཐའ་ཟུར་གྱི་ས་གནས་ཕར་མེ་རག་དང་བསགས་སྟོན་གྱི་ནང་ལས་ཕར་ལས་འདྲ་མཉམ་སྦེ་བྱིན་ཚུགས་ཟེརཝ་ད་ལུ་ཡོངས་འབྲེལ་གྱི་ཐོག་ལས་སྦེ་གནང་ནི་ཨིན་ན་ལགས། ཡང་ན་མི་ངོམ་ར་ཕར་དངོས་སུ་བྱོན་ནི་སྦེ་གནང་ནི་ཨིན་ན། ད་ཞབས་ཏོག་བྱིན་ཚུགསཔ་ཟེརཝ་ད་ལུ་ཨ་ནཱ་རྒྱལ་ཡོངས་ཀྱི་སྨན་ཁང་གི་ཌོག་ཊར་འདི་ཕར་བསགས་སྟོན་གྱི་བི་ཨེཆ་ཡུ་ནང་སྡོད་སྦེ་ཞབས་ཏོག་བྱིན་ནི་མེན་ལགས། ལགས། ཕར་བསགས་སྟོན་གྱི་བི་ཨེཆ་ཡུ་ནང་འཛུལ་མི་འདི་འཛུལཝ་ཅིག་ར་སྨོ་ལགས། ད་ག་ཅི་ནཝ་མས་ཟེར་ཕོཝ་ནཝ་མས་ཟེར། སྨན་ཅིག་བཏང་ཨལ་ཊ་སའུནཌ་ཅིག་འབད་ཕོཝ་འདི་ནང་ལུ་སྐྱོན་ཅིག་འདུག་མས་ཡང་ཀེན་སར་འོང་ཟེར་བ་ཅིན་ད་ཨ་ནི་ཌོག་ཊར་འདི་གིས་ནཱ་རྒྱལ་ཡོངས་སྨན་ཁང་གི་ཌོག་ཊར་འདི་ལུ་ཊེ་ལི་ཕོན་བཏང་ཞིནམ་ལས་ཨ་ནི་བཟུམ་མི་ངོམ་ཅིག་ང་བཅས་ཕར་བཏང་དོ་ཟེར། ཁོ་གིས་སྦེ་ཨ་པོའིནཊ་མེནཊ་བཟོ་སྟེ་གིས་སྦེ་བཏང་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ལྟོ་བཟུམ་ཅིག་འབད་བ་ཅིན་མར་བསགས་སྟོན་གྱི་ཌོག་ཊར་འདི་དང་རྒྱལ་ཡོངས་སྨན་ཁང་གི་ཌོག་ཊར་འདི་གནམ་མེད་ས་མེད་བློ་སླབ་ནི་མེད་པ་ལགས། ཨ་ནི་འབདཝ་ད་ལུ་ད་རིས་འབདན་ཏེ་བློ་སླབ་དགོཔ་སྦེ་ཨིན་ལགས། ལགས། འབད་ར་འབད་དགོཔ་སྦེ་ཨིན་ལགས། ལགས། ད་ཨ་ནི་འབདཝ་ད་ལུ་ད་རྒྱལ་ཡོངས་སྨན་ཁང་ནང་འོང་ས་ཅིག་མི་འདི་གི་ལག་པར་ལུ་ཌོག་ཊར་ག་དང་ཕྱད་ནི་ཨིན་ན། དུས་ཚོད་ག་དེམ་ཅིག་ནང་ཕྱད་ནི་ཨིན་ན། ཨ་ནི་གི་ཡིག་ཆ་འདི་ཁོང་ལག་པར་སྡོད་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གང་ནང་འོང་སྦེ་དེ་ལས་ཨ་ནི་ཌོག་ཊར་དང་གཅིག་ཁར་ཨ་ནི་སྦེ་ཕྱད་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ལགས། མི་ཅིག་ད་ག་དེ་སྦེ་ཡོདཔ་སྦེ་ག་མ་ཤེས་ས་ཞུ་ད་སྦེ་ད་གནམ་མེད་ས་མེད་ཅིག་ཁྱད་མིན་ནུག་ཟེར་མནོ་དོ་སྦེ་ཞུ་བ་ཅིན། ད་འབྲུག་མཉམ་རུབ་ཚོགས་པའི་གི་ཁས་བླངས་ཅིག་འདི་ང་བཅས་ར་ད་འཇིགས་མེད་རྡོ་རྗེ་དབང་ཕྱུག་གི་ཞབས་ཏོག་འདི་རྫོང་ཁག་ནང་དང་རྫོང་ཁག་གི་ཞབས་ཏོག་འདི་ཏེ་མི་སྡེ་ནང་ལས་ཕར་ལུ་ཕུལ་ནི་གི་ཏེ་ད་ལཱ་འགོ་འདི་ཏེ་ད་འགྱོ་མ་བཏུབ་ད་ལུ་ད་རེས་ཀྱི་ཐབས་ཤེས་འདི་བཏོན་ཏེ་སྦེ་མཛདཔ་མེན་ན་ཟེར་བའི་དོགས་པ་ཡང་ཟ་མི་ཐོན་ནི་མས། ལགས། ད་ཨ་ནི་ལཱ་འགོ་འདི་འགྱོ་མ་བཏུབ་མེན་པར་ལཱ་འགོ་འདི་འབད་ཚར་ཡི་ཟེར་ཞུ་ནི་སྦེ་ཨིན་ལགས། ཧ་ལམ་ཅིག། ད་རེས་བཟུམ་ཅིག་འབད་བ་ཅིན་མི་སེར་གྱིས་གཟིགས་བཞུགས་མི་རྒྱབ་རྩ་ཡོདཔ་འོང་ལགས། སྔོན་མ་འབད་བ་ཅིན་ང་བཅས་ར་ཨེན་ཌོ་སི་ཀོ་པི་སར་བིསི་ལགས། སྐྱོ་མ་ལས་མར་བཙུགས་ཏེ་གིས་སྦེ་ཕོཝ་གི་གནས་སྟངས་བལྟ་ནི་གི་ཅ་ཆས་འདི་ཚུ་སྔོན་མ་འབད་བ་ཅིན་ཨེན་ཌོ་སི་ཀོ་པི་ཅིག་རྐྱབ་དགོ་པས་ཟེར་བ་ཅིན་རྒྱལ་ཡོངས་སྨན་ཁང་ནང་འོང་དགོ་ལགས། ཡང་ལུང་ཕྱོགས་ཀྱི་སྨན་ཁང་ནང་འོང་དགོ་ལགས། ད་རེས་ཨེན་ཌོ་སི་ཀོ་པི་སར་བི་སེས་འདི་ཚུ་ང་བཅས་ཀྱི་མི་སེར་གྱི་རྒེད་འོག་གི་ས་གོ་ནང་ལུ་བསྐྱལ་རང་གི་ཁྱིམ་གྱི་སྒོ་ཁར་བསྐྱལ་ཡི་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་ར་ཀེན་སར་གྱི་སི་ཀི་རི་ནིང་ལགས། ཆབ་གསང་ནང་ལས་ཀེན་སར་ཡོད་ག་མེད་ག་དབྱེ་ཞིབ་འབད་ནི་གི་ཨ་ནི་གི་ཞབས་ཏོག་འདི་སྔོན་མ་འབད་བ་ཅིན་ང་བཅས་ར་རྒྱལ་ཡོངས་སྨན་ཁང་ནང་འཇིགས་མེད་རྡོ་རྗེ་ནང་རྐྱངམ་ཅིག་ཨིན་ལགས། ཨ་ནི་ད་རེས་རྒེད་འོག་205 རྫོང་ཁག་21 ནང་ལུ་ ཏེ་ཕུལ་ཚར་ཡི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་ང་བཅས་མིག་ཏོ་གི་ཀེ་ཊ་རེཀ་གི་སར་ཇ་རི་ལགས། ཨ་ནི་འདི་ཚུ་ག་ར་ད་རིས་ཞབས་ཏོག་འདི་ཚུ་ག་ར་ཕར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒེད་འོག་ནང་ལས་ཕར། ད་ཨ་རྟག་མ་ཐོབ་པའི་གི་རྒེད་འོག་ནང་གི་རྒེད་འོག་ནང་ལུ་ད་ལྟོ་གི་ཞབས་ཏོག་བལྟ་བ་ཅིན་རྒྱལ་ཡོངས་སྨན་ཁང་གི་ཞབས་ཏོག་འདི་ཚུ་ག་ར་ཕར་རྒེད་འོག་གི་ནང་ལས་ཕར་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྒེད་འོག་ནང་ལས་ཕར་མི་སེར་ཕར་སྨན་ཁང་ཆུང་ཀུ་འདི་ཚུ་གིས་ཐོ་བཀོད་ཞིནམ་ལས་ཏེ་མ་པ་གཞན་འདི་འབད་ཚུགས་པ་ཅིན་ང་བཅས་རྒེད་འོག་རེ་རེ་ནང་ལུ་ཏེ་ཌོག་ཊར་རེ་རེ་བཏང་ནི་གི་གནམ་མེད་ས་མེད་འོས་འབབ་འདུག་ལགས། དེ་འབདཝ་ལུ་ང་བཅས་ར་རྒྱལ་ཁབ་ནང་ཌོག་ཊར་ར་མེད་ལགས། ཨ་ནི་འབད་ནི་འདི་གིས་ཁོང་གིས་ཕར་ནད་གཞི་གི་འདི་ད་དཔེར་ན་ཀེ་ཊ་རེཀ་མིག་ཏོ་གི་འབད་བ་ཅིན་ཏེ་ཁོང་གིས་ཕར་ཐོ་བཀོད་ཞིནམ་ལས་ཏེ་གྱངས་ཁ་ལངམ་ཅིག་དེ་ལས་ནཱ་རྒྱལ་ཡོངས་སྨན་ཁང་ནང་སླབ། དེ་ལས་རྒྱལ་ཡོངས་སྨན་ཁང་ནང་ལས་སྦེ་ཊིམ་འདི་ཕར་འགྱོ་ཞིནམ་ལས་ཏེ་ནདཔ་ཚུར་འོང་མི་དགོ་པས་ལགས། ང་བཅས་ནཱ་ལས་ཕར་སྨན་ཁང་གི་ཌོག་ཊར་ཕར་འགྱོ་ཞིནམ་ལས་ཏེ་ཨ་ནི་ཞབས་ཏོག་འདི་ཚུ་ཡང་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ང་བཅས་ཀྱི་ཁས་བླངས་འདི་དང་ལེགས་སྦྱོར་འདི་གི་འདི་སོ་སོ་ཨིན་ཟེར་ཞུ་ནི་སྦེ་ཨིན་ལགས། ལེགས་སྦྱོར་འདི་ད་རིས་རྐྱངམ་ཅིག་མེན། མ་འོངས་པ་ལུ་ང་བཅས་ར་གི་གསོ་བའི་གི་གཞི་འགྱམ་འདི་སྒྲིང་སྒྲིང་བཟོ་དགོ་པ་ཅིན་ཏེ་ད་རིས་ཀྱི་ལེགས་སྦྱོར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། མི་ཅིག་ཏེ་དེ་སྦེ་ར་མཛད་ཚུགསཔ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ར་ཏེ་ད་ཁས་བླངས་དང་འཁྲིལ་ཏེ་གིས་སྦེ་ར་ཞབས་ཏོག་འདི་ཚུ་ད་ལྟོ་ཚུན་ཚོད་ཀྱི་རིང་ལུ་ང་བཅས་ར་གི་ཏེ་ནད་གཞི་ཀེན་སར་བཟུམ་གྱི་དེ་ལས་དེ་བཟུམ་འབད་ཞིནམ་ལས་ང་བཅས་ར་གཞན་མི་གི་ཏེ་ནད་གཞི་མིག་ཏོ་དང་འབྲེལ་བའི་ནད་གཞི་འདི་ཚུ་གི་དབྱེ་ཞིབ་འདི་ཚུ་ཏེ་ལེགས་བཅོས་དང་ཞིབ་འཇུག་འགོ་མ་བཙུགས་པའི་ཧེ་མ་ལས་ཐག་ཆོད་ཅན་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་དེ་བཟུམ་གྱི་སྲིད་བྱུས་བརྩམས་དེ་བཟུམ་གྱི་ལས་རིམ་བརྩམས་ཏེ་ར་མཛད་ད་དོ་སྦེ་ཏེ་ཐོན་ནི་བཟུམ་ཅིག་སྦེ་མཇལཝ་མས་ལགས། ཨ་ནི་བཟུམ་གྱི་ད་རེས་ཀྱི་ཏེ་ཞིབ་འཇུག་དང་ལེགས་བཅོས་ནང་མ་བཙུགས་པ་ཞིནམ་ལས་སྦེ་དམིགས་བསལ་གྱི་ད་རེས་ཀྱི་གོ་སྐབས་ཞུ་དོ་བཟུམ་སྦེ་ཞིནམ་ལས་གཞུང་ག་ར་བྱོན་ཏེ་འབད་རུང་དེ་བཟུམ་གྱི་ཁས་བླངས་རེ་མཛད་དེ་འདྲཝ་མཛད་དཔ་འདྲཝ་ཅིག་འབད་བ་ཅིན་ཐག་ཆོད་ཅན་ཅིག་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་ལོགས་སུ་སྦེ་འཆར་གཞི་བརྩམས་ཏེ་སྦེ་ཏེ་འབད་དགོཔ་མེདཔ་བཟུམ་ཅིག་སྦེ་མཇལ་ཡི། ད་རྩ་བ་ར་ཨ་ནི་མས་ལགས། ང་བཅས་ར་ལཱ་འདི་འབདཝ་ད་ཤེས་པས་པ་ལགས། སྟབས་མ་བདེཝ་ག་ཅི་ཡོདཔ་ཨིན་ན་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ཀྱིས་ཞབས་ཏོག་འདི་ཚུ་ཕུལ་མི་སེར་གྱི་དཀའ་ངལ་འདི་ཚུ་ཉན་ད་འབདཝ་ད་ལུ་ཨ་ནི་གཞི་འགྱམ་འདི་ལགས། ང་བཅས་ཀྱིས་གཞི་འགྱམ་འདི་བཅོ་ཁ་རྐྱབ་མ་ཚུགས་པ་ཅིན་ཏེ་ཡེས་ལགས། ཨིང་སྐད་ནང་གསུང་དོ་བཟུམ་སྦེ་བེན་ཌེཌ་མས་ལགས། ཨ་ནཱ་རྨ་ཅིག་ཐོནམ་ཅིག་འདི་ནང་བེན་ཌེཌ་ཅིག་རྐྱབ་སྦེ་འདི་བཏུབ་ནི་མས་ལགས། དེ་འབདཝ་ཡུན་བརྟན་གྱི་དོན་ལས་གཞི་འགྱམ་འདི་སྒྲིང་སྒྲིང་དགོ་པ་ཅིན་ཏེ་ད་རིས་ལེགས་སྒྱུར་འདི་འོང་དགོ་པས་ལགས། ལེགས་སྒྱུར་འདི་འོང་མི་སྒང་ལས་ཏེ་རང་རང་གི་འགན་ཁུར་དང་འགན་འཁྲི་འདི་ག་དེ་སྦེ་ཨིན་ན་ག་ར་ཧིང་སངས་ས་སྦེ་འབད་ཞིནམ་ལས་ད་ལས་སྡེ་ཨ་ནི་གི་འགན་ཁུར་འདི་ཨ་ནི་ཨིན་གོ་ཟེར། ཁྱོད་ཀྱིས་ཨ་ནི་འབད་དགོ་གོ་ཟེར། ལས་སྡེ་ཨ་ནི་གི་འགན་ཁུར་འདི་ཨ་ནི་ཨིན་གོ་ཟེར། ཏེ་འགན་ཁུར་དང་འགན་འཁྲི་འདི་ང་བཅས་ཀྱིས་ལེགས་ཤོམ་སྦེ་ཧིང་སངས་ས་སྦེ་དུས་ཕུལ་ཕུལ་མ་ཚུགས་པ་ཅིན་ཏེ་འཛིང་སྟེ་ར་སྡོད་ནི་མས་པ་ལགས། ཏེ་བཅོ་ཁ་འདི་རྐྱབ་དགོ་ལགས། བཅོ་ཁ་རྐྱབ་ཅི་རྐྱབ་ཅི་འབདཝ་ད་ཏེ་ཨ་རྟག་ར་བཅོ་ཁ་རྐྱབ་ད་མི་བཏུབ་པས་པ་ལགས། ད་ཨ་ནི་འབདཝ་ད་ལེགས་སྒྱུར་འདི་འོང་པ་ཅིན་ཏེ་ཨ་ནི་འགན་ཁུར་དང་འགན་འཁྲི་འདི་ཚུ་ག་ར་ཧིང་སངས་ས་སྦེ་ཡོད་ནི་འདི་གིས་ཏེ་ཤུལ་ལས་ག་དེ་བྱོན་ཏེ་འབད་རུང་ར་ཏེ་མི་སེར་གྱི་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ལེགས་ཤོམ་སྦེ་ཕུལ་ཚུགས་ནི་མས་ཟེར་བའི་གི་རེ་བ་དང་སྨོན་ལམ་བསྐྱེད་དེ་གིས་སྦེ་ཏེ་ད་རིས་ལེགས་སྒྱུར་འོང་ཡི་ཟེར་ཞུ་ནི་ཨིན། ལགས། ད་ནི་གཞི་སྒྱུར་དང་ལེགས་སྒྱུར་གྱི་ནང་ལུ་གཅིག་འདི་ཏེ་ད་ནཱ་བུ་གིས་ག་དེ་སྦེ་ཏེ་དེ་ནང་ལུ་ཐུགས་བཞེད་གནང་སྟེ་སྦེ་མཛད་ཅི་ག་ང་ར་གིས་ཞུ་ནི་མེད། དེ་འབདཝ་ད་ལུ་སྤྱིར་བཏང་གི་བསམ་འཆར་ནང་ལུ་ཞུ་དོ་ཅིག་འབད་བ་ཅིན་ཨ་ནི་ང་བཅས་ར་མི་ནང་ལུ་མཁས་ཤོས་དཔེར་ན་སྨན་ཁང་ནང་འབད་བ་ཅིན་ཏེ་དྲུང་འཚོ་མཁས་ཤོས་ཌོག་ཊར་མཁས་ཤོས་ཚུ་མས། ཏེ་དེ་ཚུ་ཡང་ལ་ལུ་དབང་འཛིན་ནང་བཙུགས་ལ་ལུ་སྲིད་བྱུས་བརྩམ་མི་ནང་བཙུགས་འབདཝ་ད་མར་ཞབས་ཏོག་ཕུལ་མི་ནང་ལུ་ཐོ་ཕོགཔ་མས་པ་ལགས། ཏེ་ཁོང་མར་ཞབས་ཏོག་ཕུལ་མི་ནང་བཞག་ད་གེ་ཟེརཝ་ད་ཏེ་ཁོང་དང་འདྲ་མཉམ་འདི་ཚུ་གིས་ཏེ་ཐོབ་ལམ་ཅ་ལམ་འདི་ཚུ་ཡང་དབང་འཛིན་དང་སྲིད་བྱུས་བརྩམ་མི་ནང་ལུ་མང་སུ་ཅིག་སྦེ་ཐོབ། གོ་ས་གོ་གནས་ལས་འབད་རུང་ག་ཅི་ར་འབད་རུང་ཡར་ཐོབ་སྦེ་འགྱོ་བའི་སྒང་ལས་རོགས་མར་འདི་རྒྱབ་ཁར་ལུས་སུ་ཅིག་སྦེ་འགྱོ་བའི་སྒང་ལས་ཏེ་ཁོང་གིས་ཡར་མ་ཤོང་མ་ཐབས་ར་མེད་པར་ཆུང་དགོ་པའི་གནས་སྟངས་ལས་བརྟེན་ཞིནམ་ལས་ཏེ་མར་ཞབས་ཏོག་ཕུལ་མི་འདི་དཀོན་སུ་ཅིག་ཡར་སྲིད་བྱུས་བརྩམ་མི་དང་དེ་ལས་ཨིན་ན་ལུ་ཏེ་ད་དབང་འཛིན་ནང་ལུ་འགྱོ་མི་གི་གདམ་ཁ་རྐྱབ་མི་འདི་མང་སུ་ཅིག་སྦེ་འགྱོ་བའི་གི་ཏེ་ལོ་རྒྱུས་འདི་ཚུ་ཐོན་མི་གི་ཏེ་ད་གནས་སྟངས་ཤར་ཡི། ཧེ་མ་ཡང་ཏེ་ང་བཅས་ར་གི་གསོ་བའི་ལྷན་ཁག་ནང་ལུ་དྲུང་འཚོ་མཁས་ཤོས་ལེ་ཤ་ཅིག་ར་ཡར་ཏེ་མདོ་ཆེན་གྱི་གོ་གནས་འཆང་མི་དེ་ལས་དྲུང་ཆེན་གྱི་གོ་གནས་འཆང་མི་ལེ་ཤ་ར་བྱུང་ཡི་སྨོ་ཤིག་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་དེ་བཟུམ་གྱི་ད་རེས་ཀྱི་གཞི་སྒྱུར་དང་ལེགས་སྒྱུར་འདི་ནང་ལུ་ཐབས་ཤེས་ག་ཅི་སྟོན་ཏེ་ཡོད་ན། ད་རེས་བཟུམ་ཅིག་འབད་བ་ཅིན་ང་བཅས་ཀྱི་ཞབས་ཏོག་འདི་དང་དབང་འཛིན་གྱི་འགན་ཁུར་འདི་སོ་སོ་སྦེ་ར་ཡོད་ལགས། ད་ཨ་ནི་འབདཝ་ད་ལུ་སོ་སོ་འབདཝ་ད་ལུ་འདི་ནང་ལུ་མི་ངོམ་འདི་ག་བཟུམ་ཅིག་དགོཔ་ཨིན་ན། དབང་འཛིན་འདི་འབད་བ་ཅིན་དེ་ལས་སྲིད་བྱུས་འདི་འབད་བ་ཅིན་ལྷན་ཁག་ནང་ཡོད་པ་ལགས། ལྷན་ཁག་ནང་ལུ་བཞག་པ་ཅིན་ཏེ་ལྷན་ཁག་ནང་ལུ་འགོ་ཁྲིདཔ་འདི་མི་ག་བཟུམ་དགོཔ་ཨིན་ན། ད་ཨིང་སྐད་ནང་འབད་ཊརམ་ཨོཕ་རེ་ཕ་རེནསི་ཟེར་སླབ་མས་ལགས། ཨ་ནི་འདི་ཚུ་སྒྲིག་གཞི་འདི་ཚུ་ག་ར་སྒྲིག་སྟེ་གི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་མར་གསོ་བའི་གི་ཞབས་ཏོག་ཕུལ་ནི་འདི་འབད་བ་ཅིན་ཞབས་ཏོག་འདི་ག་གིས་ཕུལ་དགོཔ་ཨིན་ན། མི་ངོམ་ག་ཅི་དགོཔ་ཨིན་ན། ཁྱད་ཆོས་ག་ཅི་དགོཔ་ཨིན་ན། ཨ་ནི་ག་ར་ཨིང་སྐད་ནང་འབད་བ་ཅིན་ཌེ་ལི་ནི་ཨེཊ་ཟེར་སོ་སོ་བཟོ་སྟེ་གི་སྦེ་ཡོད་ལགས། ཏེ་ཨ་ནི་ནང་ལུ་འཛིང་མེདཔ་སྦེ་ལགས། ད་ཧེ་མ་བཟུམ་སྦེ་འཛིང་འདི་ག་ཅི་ནང་ལས་ཐོན་ཡི་ཟེར་བ་ཅིན་ཏེ་ཧེ་མ་འདི་དབང་འཛིན་གྱི་ལཱ་ཅིག་འབད་ད་ཞབས་ཏོག་ཅིག་བྱིན་ད་འབདཝ་ད་དབང་འཛིན་གྱི་ལཱ་འདི་དང་ཞབས་ཏོག་གི་ལཱ་འདི་ཁ་ཕྱེ་དགོ་པ་སྨོ་ཤིག་ལགས། དེ་མེན་པ་ཅིན་ཁེ་ཕན་ཡོད་པ་དེ་ལགས། ཁེ་ཕན་ཐག་གཅོད་ཡོད་པ་དེ་སྨོ་ལགས། ཨིང་སྐད་ནང་འབད་བ་ཅིན་ཀོན་ཕི་ལིཀཊ་ཨོཕ་ཨིན་ཊ་རེསཊ་ཡོད་པ་དེ་ལགས། ཨ་ནི་འབད་ནི་འདི་གིས་ད་རེས་དབང་འཛིན་གྱི་ཕྱག་ལཱ་འདི་དང་ཏེ་ཞབས་ཏོག་གི་ཕྱག་ལཱ་འདི་སོ་སོ་ཁ་ཕྱེ་ཕྱེཝ་ཨིན་ཟེར་ཞུ་ནི་སྦེ་ཨིན། ལགས། ད་ཅི་ང་བཅས་ར་ ག་དེ་སྦེ་མཛད་དེ་འབད་ཟེར་རུང་དེ་གི་ཉིནམ་དུ་ངོ་མ་འདི་ང་བཅས་ར་གསོ་བའི་ལྷན་ཁག་འདི་མེན་པ་སྨོ་ཤིག་ལགས། Ministry of Health གི་འོག་ལུ་ར་མེན་པ་ལགས། ད་བཟུམ་སྦེ་འབདཝ་ད་ལུ་ཧེ་མ་གི་གནས་སྟངས་ལུ་ཞིབ་འཚོལ་འབད་བ་ཅིན་ང་བཅས་ར་ཏེ་ད་ཞིབ་དཔྱད་འབད་ནི་འབད་རུང་འདྲ་དབྱེ་ཞིབ་འབད་ནི་འབད་རུང་འདྲ་གཙུག་སྡེ་ལེ་ཤ་ཅིག་ལྷན་ཁག་གཅིག་གི་འོག་ལུ་འབད་རུང་གཙུག་སྡེ་དང་གཙུག་སྡེ་གི་བར་ན་ལུ་འབྲེལ་བ་ལེགས་ཤོམ་བཞག་མ་ཚུགས་ལས་བརྟེན་ཏེ་སྦེ་གཅིག་གིས་འབད་མི་འདི་གཅིག་གིས་མ་མཁྱེན། གཅིག་གིས་མཛད་མི་འདི་གཅིག་གིས་བདའ་མ་ཟུན་སྦེ་འབདཝ་ད་ལུ་གཅིག་གིས་བལྟ་བ་གཅིག་གིས་མཛད་འོང་མནོ། གཅིག་གིས་བལྟ་བ་གཅིག་གིས་འབད་འོང་མནོ་སྟེ་གིས་སྦེ་ཡོདཔ་ཅིག་ལས་ག་གིས་མ་འབད་བར་ལུས་པའི་གི་ཉེན་ཁ་འདི་ཚུ་ཤར་ཡོདཔ་སྨོ་ཤིག་ལགས། ཏེ་ད་རེས་ཀྱི་ནང་འབད་བ་ཅིན་ད་དབང་འཛིན་སྦེ་བཟོ་རུང་བཟོ་སྲིད་བྱུས་བརྩམ་མི་སྦེ་བཟོ་རུང་བཟོ་ཞབས་ཏོག་ཕུལ་མི་འབད་རུང་འདྲ་ཁོང་གི་བར་ན་ལུ་འབྲེལ་བ་དང་མཉམ་འབྲེལ་འདི་ཚུ་མཐུན་ཏོག་ཏོ་སྦེ་བཞག་ཚུགས་པའི་གི་ཐབས་ལམ་ཅིག་ག་ཅི་ཡོད་གོ་ལགས། ཨ་ནི་ཡོད་ལགས། སོ་ད་རེས་ཀྱི་ལེགས་སྒྱུར་ནང་བལྟ་བ་ཅིན་ཏེ་ང་བཅས་ཀྱི་ལྷན་ཁག་དང་དཔེ་སྦེ་ཞུ་བ་ཅིན་ང་བཅས་གསོ་བའི་གི་འབྲེལ་བ་ཡོད་མི་གི་ཏེ་ལས་སྡེ་དང་པ་ང་བཅས་ར་གི་ཨ་ནི་མས་ལགས། རྒྱལ་ཡོངས་གསོ་བའི་ཞབས་ཏོག་གི་ལས་སྡེ་འདི་མས། དེ་ལས་ང་བཅས་ར་གསོ་བའི་ལྷན་ཁག་འདི་མས། གསོ་བའི་ལྷན་ཁག་གི་འདི་ཏེ་ང་བཅས་ཀྱི་འཆར་གཞི་དང་དབང་འཛིན་གྱི་ཕྱག་ལཱ་གནང་ནི་མས། དེ་ལས་ང་བཅས་ར་གི་གཙུག་ལག་གི་སློབ་གྲྭ་འདི་ཨིན་མས། གེ་སར་རྒྱལ་པོ་ཡུ་ནི་ཝར་སི་ཊི་འདི་མས། ཨ་ནི་གི་འདི་ཏེ་ང་བཅས་གསོ་བའི་དང་འབྲེལ་བ་ཡོད་མི་གི་མི་སྟོབས་སྒྲིང་སྒྲིང་བཟོ་ནི་གི་འགན་ཁུར་ཨིན་པས་སྨོ་ཤིག་ལགས། ཨ་ནི་གསུམ་ཆ་ར་ཏེ་ཡར་ཁ་ཐུག་སྦེ་འོང་ཞིནམ་ལས་འདི་ནང་ལུ་ཧའི་ཡེསཊ་ལེ་ཝེལ་འདི་ལགས། Decision making body འདི་ཧའི་ལེ་ཝེལ་ཀོ་མི་ཊི་ཟེར་ཁོང་ག་ར་གི་ཏེ་འགོ་ཁྲིདཔ་འདི་ཏེ་འདི་ནང་ལུ་ང་བཅས་ཀྱི་ག་ཅི་སླབ་ན་ལགས། ཀོ་མི་ཊི་གི་མེམ་བཱརསི་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། མི་ཅིག་ད་ཞབས་ཏོག་འདི་ག་དེ་སྦེ་ཕུལ་ནི་ཟེར་འབད་རུང་འདྲ་ད་མཐའ་ཟུར་གྱི་ཞབས་ཏོག་འདི་ཚུ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་དྲུང་འཚོ་མཁས་མཆོག་འདི་ཚུ་གིས་ཕུལ་ནི་ཟེར་ཞུ་རུང་འདྲ་ག་གིས་ཕུལ་ནི་ཟེར་ཞུ་རུང་འདྲ་རྒྱུ་མཐའ་ཐུག་ས་འདི་མི་སྟོབས་མས་ལགས། ཏེ་ད་རེས་ནངས་པ་ང་བཅས་ར་གི་རྒྱལ་ཁབ་ནང་ལུ་ད་མི་སྟོབས་ཀྱི་དབང་ལུ་བཏང་སྟེ་འབད་རུང་ཏེ་ང་བཅས་ཀྱི་སྙན་ཞུ་ནང་མཇལཝ་འདྲཝ་ཅིག་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ད་ཞབས་ཏོག་ཕུལ་མི་མང་ཤོས་ཅིག་ར་ཏེ་དགོངས་ཞུ་མཛད་དེ་སྦེ་བྱོན་མི་ལོ་རྒྱུས་རེ་གོ་སྦེ་འབདཝ་ད་ལུ་སྲིད་བྱུས་ག་དེ་སྦེ་བརྩམས་ཏེ་འབད་རུང་འདྲ་ཞབས་ཏོག་ག་དེ་སྦེ་ཕུལ་ནི་གི་ཏེ་ད་ལས་འགོ་བརྩམས་ཏེ་འབད་རུང་འདྲ་མཇུག་མཐའ་མཇུག་ལུ་མི་སྟོབས་འདི་མེདཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ག་ར་ཤོག་ཀུ་ར་ལུས་ནི་གི་ཉེན་ཁ་བཟུམ་སྦེ་མཇལཝ་མས། དེ་ཅིག་ག་དེ་སྦེ་ཐུགས་བཞེད་གནང་དོ། ལགས། ཐུགས་བདེན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ལཱ་འདི་ག་ཅི་ར་འབད་རུང་རྩ་བ་ར་མི་སྟོབས་འདི་དགོ་ལགས། དེ་ནང་ཐོན་ནི་ལས་ང་བཅས་གསོ་བའི་ནང་འབད་རུང་ད་གསོ་བའི་གི་སྲུང་སྐྱོབ་ངོ་མ་འདི་ལགས། ཧེལཐ་སི་ཀིའུ་རི་ཊི་འདི་ཨན་ཌར་པི་ནིང་འདི་ང་བཅས་ཀྱི་ཧེལཐ་ཧིའུ་མེན་རི་སོརསི་འདི་ཨིན་ལགས། ང་བཅས་ཀྱི་གསོ་བའི་གི་ནང་ལུ་ཕྱག་ལཱ་གནང་མི་གི་མི་སྟོབས་འདི་ཨིན་ལགས། ད་ཨ་ནི་མི་སྟོབས་འདི་སྒྲིང་སྒྲིང་བཟོ་བ་ཅིན་དང་པ་གཙུག་སྡེ་སྒྲིང་སྒྲིང་བཟོ་དགོ་པས་ལགས། གཙུག་སྡེ་སྒྲིང་སྒྲིང་བཟོ་དགོ་པས། གཙུག་སྡེ་འདི་གི་འགན་ཁུར་འདི་ག་ཅི་ཨིན་ན་མ་ཤེས། གཙུག་སྡེ་འདི་ལཱ་ག་དེ་སྦེ་འབདཝ་ཨིན་ན་མ་ཤེས་འབད་བ་ཅིན་འདི་ལུ་ཡང་མོ་ཊི་ཝེ་ཤཱན་མིན་ནུག་པ་ལགས། ཨ་ནི་འབདཝ་ད་ལུ་གཙུག་སྡེ་སྒྲིང་སྒྲིང་བཟོ་ནི་འདི་ཁག་ཆེ་ལགས། ད་ཨ་ནི་གུ་གཞི་བཞག་སྟེ་གིས་སྦེ་ར་ཏེ་ད་རེས་གཙུག་སྡེ་གསརཔ་གཞི་བཙུགས་གནང་མི་འདི་ཨ་ནི་ཨིན་ལགས། ད་ཨིང་སྐད་ནང་འབད་བ་ཅིན་ཨེ་ཊི་རི་ཤཱན་ཨིན་མས་ལགས། ད་ཕྱི་ཁ་ལས་ཕར་ཐོན་འགྱོ་མི་ཨ་ནི་འབདཝ་ཏེ་ང་བཅས་གསོ་བའི་ལྷན་ཁག་ནང་ཡང་ཚ་གྱང་སྦོམ་ཡོད་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ནང་ལས་གྱངས་ཁ་མངམ་ཡར་སོང་པ་ཅིན་ང་བཅས་ཀྱི་འདི་ད་ཌའི་རེཀ་ལི་ད་ང་བཅས་ཀྱི་མི་སེར་གྱི་ཞབས་ཏོག་ལུ་ཐོ་ཕོག་དོ་བ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ལུ་ཚ་གྱང་སྦོམ་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ཨེ་ཊི་རི་ཤཱན་རེཊ་ཟེར་སླབ་མས། མི་འགྱོ་མི་ག་དེམ་ཅིག་འདུག་ག་ང་བཅས་ཀྱིས་ཏེ་ལྟ་རྟོག་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན། ད་ལྟོ་བཟུམ་ཅིག་འབད་བ་ཅིན་བརྒྱ་ཆ་5་ལས་མར་རྐྱབ་སྟེ་སྦེ་ཡོད་ཟེར་ཞུ་ནི་སྦེ་ཨིན། དེ་མང་ཤོས་ང་བཅས་ར་JDW་ཏེ་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལས་ཨིན་ལགས། ད་ཨ་ནི་ཨེ་ཊི་རི་ཤཱན་ཐོན་འགྱོ་མི་གི་ས་གོ་འདི་བརྒྱ་ཆ་15་ལས་ཡར་བཏབ་སྟེ་ཡར་སོང་པ་ཅིན་ཏེ་གསོ་བའི་ཞབས་ཏོག་འདི་བྱིནམ་ད་ལུ་གནམ་མེད་ས་མེད་ཐོ་ཕོག་འོང་ཟེར་འདུག་ལགས། ད་སི་ཊེན་ཌརཌ་བཟུམ་ཅིག་མས་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ག་དེམ་ཅིག་འགྱོ་དེ་ག་འདི་ཏེ་ང་བཅས་ཀྱིས་ད་ལྟོ་ཨ་ནི་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ད་ལྟོ་གནས་སྟངས་ནང་འབདཝ་འདྲཝ་ཅིག་འབད་བ་ཅིན་ལགས་ནཱ་བུ་ཡང་དབྱེ་ཞིབ་འབད་མཛད་དེ་ལས་ལྟ་རྟོག་ཡང་མཛད་དེ་སྦེ་ཡོད་ཟེར་གསུངས་ཏེ། ཨ་ནི་འབདཝ་ད་ལུ་ད་སྤྱིར་བཏང་གི་ཞི་གཡོགཔ་ཚུ་གི་ཚ་གྱང་འདི་འབདཝ་འདྲཝ་ཅིག་འབད་བ་ཅིན་ད་ང་བཅས་ར་ག་ར་དགོངས་ཞུ་འབདཝ་ད་ལུ་ང་བཅས་ཀྱི་ས་ནང་ཕར་ལུ་ཨ་ཙི་རེ་ལོ་རྒྱུས་རེ་བཤད་འབདཝ་ད་ལུ་མི་སྟོབས་མི་ལང་མས་ཟེར་མི་སྟོབས་མེད་ཟེར་བའི་གི་ཚ་གྱང་འདི་ར་བཤད་དེ་སྦེ་གསོ་བའི་ལྷན་ཁག་ལུ་ད་ལྟོ་དེ་བཟུམ་གྱི་ཚ་གྱང་བཞེས་དགོ་པའི་གནས་སྟངས་ནང་ལུ་བརྒྱ་ཆ་15་ནང་མ་ལྷོདཔ་ལས་བརྟེན་ཏེ་སྦེ་ཚ་གྱང་བཞེས་དགོཔ་མ་ཐོནམ་ལུས་སོ་བས་ན། ཏེ་གསོ་བའི་ནང་ལུ་ང་བཅས་ཀྱིས་ཏེ་ད་ཨ་ཙི་རེ་འབྲེལ་བ་འཐབ་འབདཝ་ད་ལུ་ད་ནཱ་མེད་སྨ་རེ། ད་མི་སྟོབས་ཉུང་སུ་ཅིག་ར་ཡར་སོ་ཡི། དཔེར་ན་ECG་རྐྱབ་མི་དང་ཨི་ཀོ་རྐྱབ་མི་གི་མི་ད་རྫོགས་དོ་ཟེར་བའི་གི་ལོ་རྒྱུས་རེ་གོཝ་མས་ལགས། ཨ་ནི་བཟུམ་སྦེ་འབདཝ་ད་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཞབས་ཏོག་ག་དེ་སྦེ་གཞི་བཙུགས་འབད་དེ་འབད་རུང་ར་སྲིད་བྱུས་ག་དེ་སྦེ་བརྩམས་ཏེ་འབད་རུང་ར་ལཱ་ས་ཁྱད་ཆོས་མེདཔ་འདྲཝ་ཅིག་འབད་བ་ཅིན་པར་ནང་ལུས་ནི་ཉེན་ཁ་འདུག་པ་ལགས། ཐུགས་བདེན་ལགས། ཨ་ནི་འདི་ད་ང་བཅས་ར་གསོ་བའི་ལྷན་ཁག་གི་ཚ་གྱང་རྐྱངམ་ཅིག་མེན་མས་པ་ལགས། འདི་ད་མི་ཕྱི་ཁར་འགྱོ་མི་མི་མེད་མི་གི་ཚ་གྱང་འདི་ད་རྒྱལ་ཡོངས་ཀྱི་ཚ་གྱང་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་རྒྱལ་ཡོངས་ཀྱི་ཚ་གྱང་འབད་ནི་འདི་གིས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ལས་སྡེ་སྒྲིང་སྒྲིང་བཟོ་ནི་གི་ཁག་ཆེ་ལགས། ད་ང་བཅས་ཀྱི་མི་འདི་འགྱོ་ཡི་འགྱོ་ཡི་ར་འབདཝ་ད་མར་ལས་ཡར་སཔ་ལའི་འོང་དགོ་པས་པ་ལགས། ད་ཨ་ནི་འབདཝ་ད་ཏེ་མི་དང་འབྲེལ་བ་ཡོད་མི་གི་གཙུག་སྡེ་འདི་ང་བཅས་ར་KGUMS་ཨིན་མས་ལགས། ད་ཡར་སྦྱོང་བརྡར་བྱིན་ནི་གི་ད་ཨ་ནི་འདི་ཚུ་ཡང་ཁག་ཆེ་ལགས། ཡར་ལས་ཀྱི་འདི་འགྱོ་ཡི་ར་འབད་ནཱ་ལས་སྦྱོང་བརྡར་བྱིན་མི་འདི་ཉུང་སུ་ཉུང་སུ་འབད་བ་ཅིན་དེ་ཡང་སྟབས་མི་བདེ་ལགས། ཨ་ནི་འབད་ནི་འདི་གིས་ར་ང་བཅས་ཀྱི་ད་རེས་ཀྱི་ད་དཔེར་ན་ང་བཅས་ཀྱི་ནར་སིང་གི་ ཨེཌ་མི་ཤཱན་གྱི་སིཊ་ཨིན་མས་ལགས། ཨ་ནི་བརྒྱ་ཆ་ལས་བརྒྱ་ཆ་ཡར་སེང་འབད་དེ་གིས་ཡོད་ལགས། ད་ལོ་གཉིས་དེ་ཅིག་འགྱོ་དོ་ལགས། དེ་དང་འདྲཝ་སྦེ་ང་བཅས་ར་གི་ད་MBBS college ལགས། ཌོག་ཊར་གྱི་སྦྱོང་བརྡར་འབད་ནི་གི་གཙུག་ལག་ནཱ་ལས་ར་འགོ་བཙུགས་ནི་སྦེ་ཨ་ནི་ཡོད་ལགས། དེ་ལས་ང་བཅས་PG རེ་སི་ཌེན་སི་མས་ལགས། ང་བཅས་ཀྱི་ག་ཅི་སླབ་ན་ལགས། སི་པེ་ཤ་ལིསཊ་ཊེ་ནིང་ཨ་ནི་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་སིཊ་ཨིན་ཀི་རིསི་འབད་དེ་གིས་སྦེ་ཡོད་ལགས། ད་དེ་དང་འདྲཝ་སྦེ་ཊེཀ་ནི་ཤཱནསི་འདི་ཚུ་མས་ལགས། ཨ་ནི་ང་བཅས་KGUMS དང་གཅིག་ཁར་སྦེ་ཏེ་འདི་ནང་ལུ་སི་ལོཊ་ཨ་ཙི་མངམ་སྦེ་འབད་ཞིནམ་ལས་མི་མངམ་སྦེ་སྦྱོང་བརྡར་བྱིན་གེ་ཟེར་བའི་གི་ཏེ་ཌིསི་ཀ་ཤཱན་འདི་ཚུ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། མི་གཞི་ད་ཅི་ནཱ་གི་ད་གཞི་སྒྱུར་གྱི་ལས་རིམ་ནང་ལས་ལེགས་སྒྱུར་གྱི་ལས་རིམ་ནང་ལས་གཙོ་བོ་ཅིག་འདི་ང་བཅས་ར་གི་མཐའ་ཟུར་གྱི་ས་གནས་ནང་ཕར་ལུ་ཞབས་ཏོག་འདི་བྱིན་མི་འདི་ལྗོངས་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་གི་ཏེ་ནཱ་ལས་ཕར་མཁས་མཆོག་འདི་ཚུ་གིས་སྦེ་ཁོང་ལུ་ལྷན་ཐབས་དང་རྒྱབ་སྐྱོར་འདི་ཚུ་འབད་ཞིནམ་ཕུལ་ཚུགས་པའི་གི་ཐབས་ཤེས་བཏོན། དེ་གི་ནང་ལས་དཔེར་ན་ད་དཔེ་སྦེ་ར་ཞུ་དགོ་པས། ད་སག་སྟེང་བཟུམ་ཅིག་ནང་ལུ་མི་ཅིག་ནད་ཏེ་ནད་གཞི་ཅིག་ཡོདཔ་འདྲཝ་ཅིག་འབད་བ་ཅིན་ནད་གཞི་འདི་ལྟ་རྟོག་འབད་དེ་སྦེ་དབྱེ་ཞིབ་འབད་དེ་སྦེ་ཁོ་གི་ནད་གཞི་འདི་ངོས་འཛིན་འབད་ཞིནམ་སྦེ་སྨན་བཅོས་མ་འབད་ཚུན་ཚོད་ཀྱི་རིང་ལུ་ད་ཏེ་ཡུདཔ་འགོ་བཟུང་སྟེ་སྦེ་ར་ཐག་མ་བཏང་པར་འཛིན་ནི་ཟེརཝ་ད་ལུ་ད་དེ་གི་ཐབས་ལམ་སོ་སོ་ཅིག་ག་དེ་སྦེ་ཡོདཔ་སྨོ་ལགས། ད་དཔེར་ན་ང་དྲུང་འཚོ་ཅིག་འབད་འབད་ཞིནམ་ལས་ང་དང་གཅིག་ཁར་ལུ་ཁོ་འབྲེལ་བ་ཡོད་པ་ཅིན་ཁོ་སྨན་བཅོས་འབད་ནི་དང་དེ་ལས་ད་དྲག་ནི་ཨིན་རུང་འདྲ་ཏེ་ད་ལུས་ནི་ཨིན་རུང་འདྲ་ང་གིས་ར་བལྟ་སྟེ་སྦེ་འབད་དགོ་པས་ན། ཡང་ན་ཐབས་ཤེས་སོ་སོ་ཅིག་བཏོན་ཞིནམ་སྦེ་དྲུང་འཚོ་གཞན་མི་འདི་ཚུ་དང་གཅིག་ཁར་ལུ་འབྲེལ་བ་འཐབ་ནི་གི་གོ་སྐབས་འདི་ཚུ་བཟོ་སྟེ་ཡོད་པས་ན་ཅིག། མེན་ལགས། ཨ་ནི་སྦེ་འགྱོཝ་མས་ལགས། ད་ང་བཅས་ཀྱིས་ཌོག་ཊར་དང་གཅིག་ཁར་ཀོན་སཱལ་ཊེ་ཤཱན་འབད་དགོ་པ་ཅིན་ནད་གཞི་དང་བསྟུན་མི་གི་ཌོག་ཊར་དང་གཅིག་ཁར་ཕྱད་དགོ་པས་སྨོ་ཤིག་ལགས། ད་དཔེར་ན་BHU ནང་ལུ་ཕོཝ་ཅིག་ན་སྦེ་འོངམ་མས་ལགས། BHU ཅིག་ནང་འོངམ་ཅིག་ཏེ་HA འདི་གིས་ཊེསཊ་རྐྱབ་ནི་མས་པ་ལགས། ག་ཅི་ག་ཅི་ཊེསཊ་རྐྱབ་དགོཔ་ཨིན་ན། ད་ཨ་ནི་འབད་བ་ཅིན་ད་ཁོ་ལུ་བློ་མ་བདེཝ་ཅིག་ཡོད། ཨལ་ཊ་སའུནཌ་འདི་རྐྱབ་ཞིནམ་ལས་ད་བ་ཏ་བོ་ཊོ་རེ་མཐོང་ཆི་བ་ཅིན་དེ་ལས་ཁོ་གིས་སྦེ་ནེཀསཊ་ཧོསི་པི་ཊལ་ནེཀསཊ་ལེ་ཝེལ་ནང་ལུ་ལགས། ད་ཨ་མི་ནང་ལུ་ལ་ལུ་ལེབ་ཊེསཊ་མེད་པ་སྨོ་ཤིག་ལགས། ད་ཧོསི་པི་ཊལ་ནང་ལུ་སྨན་ཁང་ནང་ལུ་འདི་ཡོད་པ་ལགས་ལེབ་ཊེསཊ། ད་ཁོ་གིས་སྦེ་མ་ལས་འདི་ནི་མེད་པ་ལགས། ཁྱོད་ཨ་ཕི་སྨན་ཁང་ནང་འགྱོ་ཞིནམ་ལས་ལེབ་ཊེསཊ་འདི་ཨ་ནི་སྦེ་རྐྱབ་ཟེར། ད་ཨ་ནི་འབདཝ་ད་ཨ་རྟག་བཟུམ་ཅིག་འབད་བ་ཅིན་ཤོག་ཀུ་ནང་བྲིས་སྦེ་བཏང་འོང་པ་ལགས། བཏངམ་ད་ལུ་ཨ་ནི་མི་འདི་གིས་ཨ་ནི་ཤོག་ཀུ་འདི་འབག་སྟེ་གིས་ཏེ་ད་ཧབ་ཏ་གཅིག་དེ་ཅིག་ཏེ་སྨོ་ཤིག་ལགས། ཞབས་ཏོག་ཐོབ་མ་ཚུགས་པར་ཡར་འགྱོ་ན་ཡར་འགྱོ་མ་ཚུགས་པས་ཨ་ནི་སྦེ་ལུས་ནི་མས་པ་ལགས། ད་ཨ་ནི་སྦེ་མ་ལུས་ནི་འདི་གིས་ཏེ་ཁྱོད་ཨ་ནི་སྨན་ཁང་ནང་འགྱོ། སྨན་ཁང་འདི་གི་མིང་སྨན་ཁང་ཌོག་ཊར་ཨ་ནི་ཅིག་ཊེསཊ་ཨ་ནི་རྐྱབ་དགོ་ཟེར། དེ་ལས་ཁོ་ཡང་སྨན་ཁང་ཨ་ཙི་སྦོམ་ཅིག་ནང་ལུ་འོང་ཞིནམ་ལས་ལགས། ཨ་ནི་ནང་ལུ་ཊེསཊ་རྐྱབ། ད་ཨ་ནི་ནང་ལས་སྟབས་མ་བདེ་བར་ད་བཏུབ་པས། དོ་རུང་ང་བཅས་མི་ཤེས་པས། དེ་འབདཝ་CT སི་ཀེན་རྐྱབ་དགོ་པས་ཟེར་བ་ཅིན་ཏེ་ལུང་ཕྱོགས་ཀྱི་སྨན་ཁང་ནང་འོང་དགོ་པས་པ་སྨོ་ཤིག་ལགས། ད་ལྟོ་CT གི་ཞབས་ཏོག་འདི་ལུང་ཕྱོགས་སྨན་ཁང་ནང་ཨིན་པ་ཏེ་ལགས། མར་རྫོང་ཁག་གི་སྨན་ཁང་ནང་མེད་པ་ཏེ་ལགས། ད་ཨ་ནི་འབདཝ་ད་ལུ་མར་ལས་ཡར་གྱི་ཌོག་ཊར་འདི་གིས་ཏེ་ཁོ་CT སི་ཀེན་རྐྱབ་དགོ་པས་ཟེར་ཌེཊ་ཨ་ནི་ནང་ལུ་ཨ་པོའིནཊ་མེནཊ་ལེན་ཞིནམ་ལས་ཁོ་ལུ་སླབ་ནི་མས་པ་ལགས། ཁྱོད་ཨ་ནི་ནང་སོང་སྦེ་CT སི་ཀེན་རྐྱབ་མས། ཏ་རིག་ཨ་ནི་ནང་རྐྱབ། ཌོག་ཊར་ཨ་ནི་ཅིག་འོང་ཟེར། དེ་ལས་ཨ་ནི་ཡི་གུ་འདི་འབག་ཞིནམ་ལས་ཡར་འགྱོ་CT སི་ཀེན་རྐྱབ་ལགས། CT སི་ཀེན་རྐྱབ་པ་ཅིན་ད་ཏེ་ཅིག་སྦེ་ཀེན་སར་ཨིན་མས་ཨ་ནི་སྦེ་ཟེར་བ་ཅིན་ཏེ་རྒྱལ་ཡོངས་སྨན་ཁང་ནང་འོང་དགོ་པས་པ་སྨོ་ཤིག་ལགས། དེ་ལས་རྒྱལ་ཡོངས་སྨན་ཁང་ནང་འདི་དང་བསྟུན་བསྟུན་མི་གི་ཏེ་སྨན་བཅོས་ཐོབ་ནི་མས་པ་ལགས། ད་ང་བཅས་སྨན་ཁང་ནང་ལུ་འབད་མི་ཚུགས་པས། ད་ནཱ་ལས་ཏེ་ཁྱོད་མར་ཕྱི་ཁར་འགྱོ་དགོ་པས་ཟེར་བ་ཅིན་དེ་ལས་རྒྱལ་ཡོངས་སྨན་ཁང་གི་འགོ་འདྲེན་འཐབ་ཞིནམ་ལས་ཏེ་ཕྱི་ཁར་བཏང་ནི་མས་པ་ལགས། ད་ཨ་ནི་ཨིན་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་སག་སྟེང་ལུ་ཕོཝ་ན་སྟེ་སྡོད་པ་ཅིན་ཏེ་ང་ནཱ་ཐིམ་ཕུག་འོང་སྦེ་ང་ནཱ་རྒྱལ་ཡོངས་སྨན་ཁང་ནང་འགྱོ་འོང་པ་ཏེ་ལགས། མི་འགྱོ་ག་ལགས། ལགས། དེ་ལས་སྨན་ཁང་ནང་ངོ་ཤེས་མི་ཅིག་ཡོད་པ་ཅིན་ཏེ་ཌོག་ཊར་ཅིག་ཕྱད་སྨོ་ལགས། ཅེཀ་ཅིག་རྐྱབ། ཏེ་ངོ་མ་ཤེས་པ་ཅིན་དོ་རུང་རྒྱལ་ཡོངས་སྨན་ཁང་ནང་འཛུལ་དོ་རུང་ག་ཞབས་ཏོག་འདི་ཨ་ནི་སྦེ་ལེན་འོང་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ཨིང་སྐད་ནང་འབད་བ་ཅིན་ཨ་ནི་ཊི་རི་ཨེཇ་སིས་ཊེམ་འདི་ལགས། གེཊ་ཀི་པིང་སིས་ཊེམ་འདི་ག་ར་སི་ཊ੍ރིམ་ལའིན་ཡར་འགྱོ་ཟེར་ཞུ་ནི་སྦེ། ལགས། ད་འདི་དང་གཅིག་ཁར་ལུ་ང་བཅས་ཀྱི་Electronic Patient Information System འོང་དོ་ལགས། ད་ཨ་ནི་ཡོངས་འབྲེལ་གྱི་ཐོག་ལས་སྦེ། ད་ཨ་ནི་འབདཝ་སྒང་ལས་ཐོ་བཀལ་བའི་སྒང་ལས་ཕར་ལས་སག་སྟེང་སྡོད་མི་འདི་གིས་ཨ་ནི་ཡོངས་འབྲེལ་ནང་གི་ཐོག་ལས་སྦེ་ཨ་པོའིནཊ་མེནཊ་དང་འདི་ཚུ་ག་ར་བཟོ་ད་འོང་པ་ལགས། བཟོ་ཞིནམ་ལས་ཁྱོད་ལུ་ཨ་ནི་ནང་སོང་མས་ཨ་ནི་དང་ཕྱད་སྨ་རེ་ཟེར། ཨ་ནི་ལགས། ད་ཨ་ནི་ད་ལེགས་སྒྱུར་འདི་འོངམ་ད་ཏེ་ཨ་ནི་ད་ཅི་ནཱ་གིས་གསུངས་དེ་པ་ལགས། ཡུདཔ་གུ་བཟུང་སྟེ་གིས་སྦེ་ར་ཏེ་ད་ལྟོ་འབད་ནི་འདི་ཏེ་ད་ད་ལས་ཕར་འགོ་བཙུགས་ནི་སྦེ་ཨིན་ལགས། ལགས། མི་རྗེ་ད་ང་བཅས་ར་ནདཔ་ཚུ་གིས་བཟོད་མ་ཚུགས་མི་འདི་སྒུག་མ་ཚུགས་མི་འདི་དུས་ཚོད་འདི་ཨིན་ལགས། ད་ནདཔ་འདི་ན་ཟུག་ཅིག་ཟུག་དེ་ཕྱི་སུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ལྕོགས་ཁུ་དེ་ཧེ་མ་འགོ་ཚུགས་ཅིག། ཏེ་ཡུདཔ་ཅིག་ཧ་ལམ་དོགས་པ་རེ་ཡོདཔ་འདྲཝ་ཅིག་འབད་བ་ཅིན་དེ་གི་ཏེ་དོགས་པ་དེ་ཧེ་མ་སེལ་དགོ་པའི་གི་ཐབས་ལམ་དང་ཐབས་ཤེས་ཚུ་ཁོང་ག་ཏེ་ལས་བཏོན། དགོ་མི་དེ་དེ་ལས་སྦེ་ངོ་ཤེསཔ་འཚོལ་མི་དང་འཆམ་ཏོག་ཏོ་འཚོལ་མི་དེ་གནད་དོན་དེ་ལས་བརྟེན་ཏེ་སྦེ་ཏེ་འབདཝ་ལགས། སྒུག་ནི་གི་དུས་ཚོད་འདི་གནམ་མེད་ས་མེད་ཅིག་ཁོང་གིས་ཏེ་ད་བཟོད་ལེན་མ་ཚུགསཔ་ལས་བརྟེན་ཏེ་སྦེ་ཨིན། ཨ་ནི་འབདཝ་ད་ལུ་ཏེ་ད་རེས་ཀྱི་ནང་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ཅིག་གི་དེ་སྦེ་མཇལ་འབདཝ་ད་ལུ་དྲུང་འཚོ་གཅིག་མཇལ་ནི་གི་དོན་ལུ་ཟླཝ་སྦེ་སྒུག་དགོ་པས་ལགས། CT སི་ཀེན་རྐྱབ་ནི་གི་དོན་ལུ་ཟླཝ་གཉིས་དེ་ཅིག་གི་ཤུལ་མ་ལས་ཞག་དུ་མི་ཐོབ་པས་ལགས། ཨིན་ཌོ་སི་ཀོ་པི་རྐྱབ་ནི་གི་དོན་ལུ་ཟླཝ་གཅིག་དང་གཉིས་ཀྱི་ཤུལ་མ་ལས་ཀྱི་ཞག་དུ་མི་ཐོབ་པས། ཡུདཔ་ཅིག་ནང་ན་གི་ནད་གཞི་འདི་ཡུདཔ་ཅིག་ཧ་ལམ་མར་ལྷོད་སོངམ་འདྲཝ་ཅིག་འབད་བ་ཅིན་ཏེ་ནད་གཞི་CT སི་ཀེན་རྐྱབ་ཨལ་ཊ་ག་ཅི་ལོ་ཨིན་ཌོ་སི་ཀོ་པི་རྐྱབ་ཏེ་ད་ཟླ་གསུམ་མའི་སྒང་ལས་འདི་ཕྱིས་སོང་ནི་ཟེར་བའི་གི་ལོ་རྒྱུས་འདི་ཚུ་ཏེ་གོ་བའི་གི་གནས་སྟངས་རེ་ཤརཝ་མས། ཨ་ནི་བཟུམ་སྦེ་འབདཝ་ད་ལུ་དུས་ཚོད་འདི་ཐུང་ཀུ་ག་དེ་མགྱོགས་མགྱོགས་ཅིག་ནང་ལུ་ཞབས་ཏོག་ཕུལ་ཚུགས་པའི་ཐབས་ལམ་ཚུ་ད་རེས་ཀྱི་ལེགས་སྒྱུར་ནང་ཡོད་ག་ལགས། ལགས། ད་དུས་ཚོད་ཐུང་ཀུ་ནང་ལུ་ཐོབ་མི་གི་ཞབས་ཏོག་འདི་ད་ལྟོ་ཐོབ་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། མི་སེར་གྱིས་མཁྱེན་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་ག་ཅི་སླབ་སྨོ་ཟེར་བ་ཅིན་ཨི་མར་ཇེན་སི། ལགས། ད་དཔེར་ན་སག་སྟེང་ནང་ཨ་ནི་ཨཔ་འདི་ཕོཝ་ན་སྟེ་འབད་ར་མ་ཚུགས་པ་ཅིན་ང་བཅས་ཀྱིས་ཨེམ་བུ་ལེནསི་ནང་བཙུགས་ཏེ་གིས་སྦེ་སྨན་ཁང་ནང་བསྐྱལ་ཏེ་གིས་སྦེ་ཞབས་ཏོག་ཕུལ་དོ་བ་ལགས། དེ་འཕྲོ་ལས་ར་སྨོ་ཤིག་ལགས། ད་ནཱ་གིས་ད་ཅི་གསུངས་དེས་པ་ལགས། ད་ཨེན་ཌོ་སི་ཀོ་པི་འདི་ཟླཝ་ཟླཝ་སྦེ་དགོཔ་མས་ཟེར། ད་རིས་ཨེན་ཌོ་སི་ཀོ་པི་གི་ཀེམཔ་འདི་རྒེད་འོག་25ནང་ལུ་འགྱོ་དོ་ལགས། མི་འོང་མི་མེད་པར་ང་བཅས་ཀྱིས་རྒཔོ་ཚོགས་པ་འདི་ཚུ་ལུ་ད་འབདན་ད་ཤོག་ཤོག་ནཱ་ལྷོད་ཅི་སྨ་རེ་ཟེར་བསྐྱལ་ཏེ་གིས་སྦེ་ཡོད་ལགས། ད་ཨ་ནི་འབདཝ་ད་ལུ་ད་སི་ཊི་སི་ཀེན་གསུངས་དེས་པ་ལགས། སི་ཊི་སི་ཀེན་གྱི་འདི་ཚུ་ད་སྒུག་ནི་འདི་ག་ཏེ་ར་འབད་རུང་སྒུག་དགོ་ལགས། དེ་འབདཝ་ལུ་སི་ཊི་སི་ཀེན་འདི་ཝའི་དེ་སྦེ་སྒུག་ད་མི་བཏུབ་པས་མས། སྟབས་མི་བདེ་མས་ཟེར། ཏེ་ད་རིས་སྔོན་མ་འབད་བ་ཅིན་ང་བཅས་ར་རྒྱལ་ཡོངས་སྨན་ཁང་ལུང་ཕྱོགས་ཀྱི་སྨན་ཁང་གཉིས་ལགས། མོང་སྒར་དང་དགེ་ལེགས་ཕུག་སི་ཊི་སི་ཀེན་འདི་ཨ་ནཱ་རྐྱངམ་ཅིག་ཨིན་ལགས། ད་ད་རིས་ལས་ང་བཅས་ཀྱིས་ད་མགྱོགས་པ་ར་སི་ཊི་སི་ཀེན་འདི་ང་བཅས་ཀྱིས་བསམ་རྩེ་ལུ་བཙུགས་ནི་ལགས། ཕར་ཧོངས་ཏོ་ལུ། དེ་ལས་ནཱ་ཧོངས་ཏོ་གི་ནང་འབད་བ་ཅིན་བདེ་བ་ཐང་ལུ་བཙུགས་ནི་ལགས། ད་ཨ་ནི་འབདཝ་ད་ལུ་སི་ཊི་སི་ཀེན་འདི་ང་བཅས་ཀྱི་སྨན་ཁང་ལྔ་ནང་ལུ་ཡོདཔ་ཨིན་ལགས། ད་ང་བཅས་ར་རྐྱངམ་ཅིག་འབདཝ་ད་མི་བཏུབ་པས་པ་ལགས། སི་ཊེན་ཌརཌ་འདི་ང་བཅས་གོ་ལོ་བཱལ་སི་ཊེན་ཌརཌ་དང་འཁྲིལ་དགོ་པས་ལགས། ད་ཨ་ནི་འབདཝ་ད་ཨིང་སྐད་ནང་འབད་བ་ཅིན་per capita CT scan, per capita endoscopy། རྒྱལ་ཁབ་ནང་གི་མི་གི་མི་སྟོབས་དང་སི་ཊི་སི་ཀེན་གྱི་གྱངས་ཁ་འདི་བལྟ་བ་ཅིན་ང་བཅས་ར་ད་རིས་འབྲུག་རྒྱལ་ཁབ་འདི་one of the highest ཨིན་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་ཀྱི་མི་སྟོབས་འདི་ང་བཅས་ཀྱི་རྒྱལ་ཁབ་ནང་ལུ་མི་སྟོབས་འདི་འབུམ་བདུན་ལས་བརྒལ་མེད་ལགས། ད་རིས་ཨེན་ཌོ་སི་ཀོ་པི་གི་མེ་ཤིན་བལྟ་བ་ཅིན་ཨེན་ཌོ་སི་ཀོ་པི་གི་མེ་ཤིན་14དེ་ཅིག་ཡོད་ལགས། ཏེ་ཨ་ནི་འདི་ད་ང་བཅས་ར་ནཱ་བུ་གིས་གཟིགས་པ་ཅིན་པར་ཀེ་པི་ཊ་མི་གི་མི་སྟོབས་ཀྱི་གྱངས་ཁ་དང་ཨེན་ཌོ་སི་ཀོ་པི་གི་གྱངས་ཁ་འདི་བལྟ་བ་ཅིན་ང་བཅས་རྒྱལ་ཁབ་ནང་one of the གནམ་མེད་ས་མེད་དྲག་ཤོས་ཀྱི་གྲས་ལས་ཨིན་ཟེར་ཞུ་ནི་སྦེ་ཨིན། ལགས། སི་ཊི་སི་ཀེན་འདི་དེ་བཟུམ་སྦེ་ཨིན་ལགས། པར་ཀེ་པི་ཊ་སི་ཊི་སི་ཀེན་བལྟ་བ་ཅིན་ང་བཅས་ར་རྒྱལ་ཁབ་ནང་དྲག་ཤོས་ཀྱི་གྲས་ཁར་ཨིན་ཟེར་ཞུ་ནི་སྦེ་ཨིན་ལགས། མི་རྗེ་ཅིག་ད་ཞབས་ཏོག་སྒོ་ཁ་ལས་ཕར་བྱོན་ཞིནམ་ལས་ཕུལ་མི་གི་ལོ་རྒྱུས་འདི་མི་རྗེ་གིས་གསུངས་ཏེ་ང་བཅས་ཀྱིས་མཐོང་ཡི་ལགས། དེ་སྦེ་ར་ཏེ་ད་མཛད་དེ། དེ་འབདཝ་ད་ལུ་ཞབས་ཏོག་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙུག་སྟོད་སྨན་ཁང་ནང་ལུ་ལེན་པར་འོང་མི་དང་ཏེ་རྫོང་ཁག་གི་ལུང་ཕྱོགས་སྨན་ཁང་ནང་ཕར་ལོང་མི་ཚུ་ཏེ་ཁ་བརྡ་ལུ་ཏེ་ཕི་ནང་ཡོད་མི་ཁྱད་ཆོས་ཚུ་ལ་ལུ་ཅིག་ཞལ་འཛོམས་ནང་ཡར་སོ་ལོ། ལ་ལུ་ཅིག་སྦྱོང་བརྡར་ནང་ཡར་སོ་ལོ། ལ་ལུ་ཅིག་ལྟ་སྐོར་ནང་ཡར་སོ་ལོ་ཟེར་བའི་སྒང་ལས་སྒུག་དགོ་པའི་དུས་ཚོད་འདི་ཨ་ནཱ་ཐོནམ་མས་པ་ལགས། ཏེ་ལ་ལུ་ཅིག་ཏེ་ད་ཟླཝ་གཅིག་གི་རིང་ལུ་ཡར་སོ་ཟེར་བའི་གི་ལོ་རྒྱུས་ཧེ་མ་ང་བཅས་གོ་ཡི་ལགས། ཨ་ནི་བཟུམ་འབདཝ་ད་ལུ་ཏེ་ཨ་ཙི་བཟོད་མ་ཚུགས་པའི་དུས་ཚོད་བཟུམ་ཅིག་སྦེ་ར་མཇལཝ་མས་པ་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་དེ་ཚུ་གི་ཐབས་ཤེས་ཅིག་ཏེ་དཔེར་ན་དྲུང་འཚོ་ཅིག་མེད་པ་ཅིན་ད་དེ་གི་ཐབས་ལམ་ཅིག་སྟོན་ཞིནམ་ལས་གཞན་མི་དེ་གིས་ཏེ་ད་ནི་གི་ས་གོ་ཅིག་བཟོ་དགོ་པའི་ཁག་ཆེ་བས། དེ་སྒུག་པའི་ཚེ་ཕར་འདི་ཕྱི་ནི་ནདཔ་འདི་ཕྱི་ནི་གི་ཉེན་ཁ་སྦོམ་སྦེ་ར་ཧེ་མའི་གནས་སྟངས་ནང་དེ་སྦེ་ར་མཇལ་ཏེ་ཡོད་ལགས། ད་རེས་ཀྱི་གཞི་རྒྱུ་ནང་ལུ་ཨ་ནི་ཅིག་ག་དེ་སྦེ་ཡོད་ག་ཟེར་ཁག་ཆེ་ཤོས་འདི་ར་ཨ་ནི་མས་ལགས། ཨ་ནི་ལེགས་སྦྱོར་ནང་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ད་ལྟོ་ཌོག་ཊར་འདི་ག་ཏེ་འགྱོཝ་སྨོ་ག་ཅི་སྨོ་འགན་ཁུར་དང་འགན་འཁྲི་ཅིག་གནམ་མེད་ས་མེད་ག་ལུ་ཡང་མེད་པ་ལགས། ད་ཨ་ནི་འབདཝ་ད་ལུ་ད་དཔེ་སྦེ་ཞུ་བ་ཅིན་ང་བཅས་ར་གཤག་བཅོས་ཀྱི་ཌི་པཱརཊ་མེནཊ་ལགས། སར་ཇི་ཀལ་ཌི་པཱརཊ་མེནཊ་འདི་མས་ལགས། རྒྱལ་ཡོངས་སྨན་ཁང་གི་སར་ཇི་ཀལ་ཌི་པཱརཊ་མེནཊ་གི་ཨ་ནི་གི་ཌོག་ཊར་འདི་གིས་ཏེ་གཤག་བཅོས་ཀྱི་ཁྱད་ཆོས་ད་རེས་ང་བཅས་ར་སྨན་ཁང་ཧ་ལམ་བདུན་བརྒྱད་དེ་ཅིག་ནང་གཤག་བཅོས་ཀྱི་ཁྱད་ཆོས་ཡོད་ལགས། ཨ་ནི་འདི་ཚུ་དེ་ཅིག་སྦེ་མི་ཊིང་འགྱོ་བ་ཅིན་ཨ་ནི་གི་ཕི་ནང་ལུ་ཞབས་ཏོག་ཐོབ་མ་ཕོག་མི་གི་འགན་ཁུར་འདི་དང་འགན་འཁྲི་འདི་ཨ་ནི་མི་ངོམ་འདི་ལུ་ཕོག་པས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཕར་ལས་མི་འདི་མི་ཊིང་ནང་མ་བཏང་ཕར་གཞན་ཁར་མ་བཏང་མི་ཧེ་མ་ར་ཕི་ནང་ལུ་ནདཔ་ག་དེམ་ཅིག་འདུག་ག་ནདཔ་འདི་ཕི་ནང་ལུ་ཐོབ་མི་ཕོག་ནི་མས་ག་བལྟ་ནི་གི་འགན་ཁུར་འདི་དང་འགན་འཁྲི་འདི་ཨ་ནི་མི་ངོམ་འདི་ལུ་ཕོག་ནི་འདི་གིས་ད་ཨ་ནི་ཞབས་ཏོག་འདི་ནང་ལུ་ཏེ་ཌིསི་རབ་ཤཱན་འདི་ལེགས་འོང་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་ད་ཅི་དོ་རུང་ལེགས་སྒྱུར་མཛད་དགོ་པའི་གི་མ་པ་ག་དེ་སྦེ་མཛད་སོང་ག་ང་བཅས་ཞུ་ནི་མེད། ད་མི་རློབས་ར་མང་བའི་སྒང་ལས་ཏེ་དེ་ཚུ་མཛད་ཚུགས་པར་ལཱ་ཁག་ཡོད་ག་མེད་ག་ཞུ་ནི་མེད། ད་སྤྱིར་བཏང་གི་བསམ་འཆར་སྦེ་ང་བཅས་ལུ་བསྐུལ་མི་རེ་ཐོན་བསྟུན་གྲོས་རེ་བཅར་མི་རེ་ཐོན་འབདཝ་ད་ལུ་ད་རེས་ནཱ་མི་རྗེ་ལུ་ཞུ་ད་རུང་ཏེ་ད་དེ་གིས་ཡང་ཅིན་ཕན་རླབས་ཅིག་མི་འབྱུང་ག་མནོ་སྟེ་ཞུ་དོ། གཅིག་འདི་ང་བཅས་ཀྱིས་ཨ་ནི་སྦེ་མཇལཝ་འདྲཝ་ཅིག་འབད་བ་ཅིན་དྲོ་པ་ཆུ་ཚོད་8དེ་ཅིག་ལས་ཕར་ང་བཅས་ཀྱིས་ད་སྙན་ཞུ་ལེན་ཚུགས་སྨོ་ལགས། རི་པོརཊ་ཟེར་སླབ་སྨོ་ལགས། ད་ང་བཅས་ཀྱི་བླཌ་གི་རི་པོརཊ་འབད་རུང་འདྲ་དེ་ལས་དེ་བཟུམ་སྦེ་ང་བཅས་ར་གི་ཆབ་གསང་དང་གཞན་མི་གི་ཏེ་ད་ཞིབ་དཔྱད་འབད་འབདཝ་གི་ཏེ་སྙན་ཞུ་རི་པོརཊ་འདི་ཚུ་ལེན་ནི་གི་དོན་ལུ་གསལ་བསྒྲགས་ག་རྩ་བ་བཟུམ་སྦེ་ཡོདཔ་ཅིག་ཏེ་ད་དུས་ཡུན་ཆུ་ཚོད་ལས་བཅད་དེ་སྦེ་ཡར་ལོང་སྟེ་སྦེ་སྡོད་ས་ང་བཅས་ཀྱིས་མཇལ་ཡི་ལགས། ཨ་ནི་ཚུ་ཨོན་ལའིན་ཐོབ་ནི་གི་འོས་འབབ་ཅིག་ག་ཅི་སྦེ་མེད་པས་ན། གསང་བའི་ཐོག་ལས་བཞག་དགོ་མི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་འདི་ཐབས་ཤེས་ར་མིན་འདུག། གསང་བའི་ཐོག་ལས་སྦེ་ར་ནཱ་བུ་གནང་དགོ་པས། ཏེ་ཕར་གྱལ་ཁར་སྒུག་སྡོད་དེ་སྦེ་མཇུག་མཐའ་མཇུག་ལུ་ཏེ་ག་ཕར་ཀམ་པིའུ་ཊར་ནང་ཡོད་མི་འདི་ལས་བརྒལ་སྦེ་པི་རིནཊ་རྐྱབ་སྟེ་སྦེ་ཏེ་ད་ཕར་ནི་རི་པོརཊ་ལེན་མི་འདི་ལུ་སྤྲོད་ནི་མིན་ནུག། ཏེ་དེ་ཚུ་ཅིག་རང་རང་སོ་སོ་གི་ཏེ་ངོ་སྤྲོད་འདི་བཙུགས་ཞིནམ་ལས་ཏེ་གསང་བའི་ངོ་སྤྲོད་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དེ་བཙུགས་ཞིནམ་ལས་རང་གིས་སྦེ་པི་རིནཊ་འབད་ནི་གི་གོ་སྐབས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཕར་ལུ་གྱལ་ནང་སྒུག་སྡོད་དགོ་པའི་གི་ཏེ་ད་དུས་ཚོད་ཅིག་མི་ཤར་ནི་མས་ཟེར་བའི་གི་ལོ་རྒྱུས་ར་ཤེས་ནི་འདུག། དེ་ཅིག་ཐབས་ལམ་མེད་པས་ན། ལགས་ལགས། འདི་ད་ལྟོ་ང་བཅས་ཀྱིས་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལ་ལུ་གིས་ང་བཅས་ཀྱི་ཨི་མེལ་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་ཕུལ་དོ་ལགས་རི་པོརཊ། ལགས། ཕུལཝ་ད་ལུ་ལ་ལུ་གིས་རུང་ཡོངས་འབྲེལ་གྱི་ཨ་ནི་ཨའི་ཌི་གནང་ཡི་མེན་ན་མེན། གནང་མི་གིས་དོ་རུང་ཕར་འོང་སྦེ་དོ་རུང་པི་རིནཊ་འབད་སྦེ་ལེན་འབག་འགྱོཝ་མས་ལགས། ལགས། ད་ལ་ལུ་ལུ་ག་ལས་ང་བཅས་ཡོངས་འབྲེལ་གྱི་ཐོག་ལས་བཏང་གེ་ཟེརཝ་ད་ང་བཅས་པི་རིནཊ་འབད་ནི་གི་པི་རིན་ཊར་མེད་ཁྱོད་ནང་ཟེར་སླབ་མས་ལགས། ཨ་ནི་འབདཝ་སྒང་ལས་དོ་རུང་ང་བཅས་ཀྱིས་པི་རིནཊ་འབད་དེ་ར་ཕུལ་དགོ་པས་ལགས། ད་ཨ་ནི་འདི་ཚུ་ད་ལྟོ་ཞབས་ཏོག་འདི་ཚུ་འདི་ཡོད་ཟེར་ཞུ་ནི་སྦེ་ད་རྩ་བ་ར་མི་གིས་ལག་ལེན་འཐབ་ནི་འདི་མེད་ལགས། དཔེ་སྦེ་ཞུ་བ་ཅིན་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་སྨན་ཁང་ནང་ལུ་གཟིགས་པ་ཅིན་བ་ཛར་ཅིག་ཏེ་ཅིག་འགྱོ་བའི་སྒང་ལས་སྨན་ཁང་སྟོངམ་ཨིན་ལགས། ནཱ་བུ་བྱོན་སྦེ་གཟིགས་ཤིག་ལགས། སྨན་ཁང་སྟོངམ་ཨིན་ལགས། དེ་འབདཝ་འགྱོ་ནི་འདི་མི་ག་ར་གིས་འདྲོག་པ་ར་འོངམ་མས་ལགས། ད་ཨ་ཙི་ཉི་མ་ཁམས་ཅིག་ལས་འོང་པ་ཅིན་ཏེ་སྨན་ཁང་སྟོངམ་ཨིན་ཟེར་ཞུ་ནི་སྦེ་ཨིན་ལགས། མི་ར་མེད་ལགས། གྱལ་ར་བཅད་མི་དགོ་ལགས། དེ་འབདཝ་ག་ར་གིས་འོང་ནི་འདི་འདྲོག་པ་ཁམས་འོངམ་མས་པ་ལགས། དེ་ལས་བ་ཛར་ཅིག་དེ་ཅིག་ལས་ང་བཅས་སྨན་ཁང་ནང་ལཱ་ར་མེད་ལགས། ལགས། སྟོངམ་སྦེ་ཡོད་པས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ལང་ཤོར་ཅིག་ཡོད་ནི་འདི་གིས་དེ་ནི་གི་གྲལ་ཁར་ཚུད་ནི་འདི་གིས་ཏེ་ཨ་ནི་སྦེ་འགྱོཝ་མས་ལགས། ལགས། ཨ་ནི་འབདཝ་ད་ང་བཅས་ཀྱིས་ཡོངས་འབྲེལ་ནང་ལས་ཞབས་ཏོག་མ་ཕུལཝ་མེན་ཟེར་ཞུ་ནི་སྦེ་ཨིན་ལགས། ད་མི་ནང་ལུ་ང་བཅས་ཀྱིས་ཨི་མེལ་ཨའི་ཌི་ཅིག་བྱིན་པ་ཅིན་རོགས་ཀྱིས་མེལ་སྦེ་བཏང་། མེལ་འབད་ཞིནམ་ལས་རང་གི་ཡིག་ཚང་ནང་ལས་པི་རིནཊ་འབད་རང་བཏང་སྟེ་སྨན་ཁང་ནང་འོང་རུང་བཏུབ་ལགས། ཨ་ནི་འདི་ཨ་ནི་ཨོབ་ཤཱན་འདི་ང་བཅས་ཀྱིས་ཕུལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གསོ་བའི་གི་ཡོངས་འབྲེལ་ནང་རང་གི་ཨི་མེལ་ལུ་བཙུགས་དགོ་པས་ན་ལགས། གསོ་བའི་ཡོངས་འབྲེལ་ནང་སྦེ་ཕབ་ལེན་འབད་ནི་གི་ད་ནངས་པ་ང་བཅས་ར་G2C ཟེར་མི་ནང་འབདཝ་འདྲཝ་ཅིག་འབད་བ་ཅིན་ང་ར་རང་གི་ཨི་མེལ་ཨའི་ཌི་འདི་ཚུ་ག་ནི་ཡང་ཕུལ་མི་དགོ་པས་ལགས། ཏེ་རོགས་ཡོངས་འབྲེལ་ནང་འགྱོ་བ་ཅིན་ནཱ་ལུ་རང་གི་དགོ་མི་གི་རི་པོརཊ་འདི་ཚུ་འབད་རུང་སྙན་ཞུ་ག་ཅི་འབད་རུང་མར་ད་ཐོབ་ཆོག་ཆོག་སྦེ་འདུག་པ། དེ་ཅིག་ཐབས་ལམ་མེད་པས་ན་ལགས། ཏེ་ཁ་ཐབས་ཤེས་རོགས་སོ་སོ་ལག་ལེན་འཐབ་ནི་མས་པ་ལགས། ད་ཨ་ནི་འདི་ང་བཅས་ཀྱིས་ Electronic Patient Information ཟེར་ད་རིས་འོང་དེས་པ་སྨོ་ལགས། ལགས། ཡོངས་འབྲེལ་གྱི་ཐོག་ལས། ལགས། ཨ་ནི་འོང་ཞིནམ་ལས་ཏེ་ཨ་ནི་ཨོབ་ཤཱན་འདི་ག་ར་འདི་འོང་ཟེར་ཞུ་ནི་སྦེ་ཨིན་ལགས། ལགས། འོང་ལགས། མ་གཞི་ད་དུས་ཚོད་ཧ་ལམ་ཚང་སོང་། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ད་རིས་ཀྱི་གཞི་རྒྱུ་དང་ལས་རྒྱུ་དང་འབྲེལ་བའི་གི་ཏེ་གོ་བརྡ་རེ་སྤེལ་ནི་འདྲཝ་ཅིག་འབད་བ་ཅིན་མ་པ་ནཱ་མང་ཤོས་ཅིག་ད་རིས་དོགས་སེལ་ཟེར་ཞུ་སྟེ་འབད་རུང་གོ་བརྡ་གི་ལས་རིམ་བཟུམ་ཅིག་ཨིན་ལགས། དེ་ཅིག་ནཱ་ལུ་གོ་སྐབས་ཕུལ་གེ། ལགས་ལགས། ཏེ་ང་བཅས་ར་གི་ཧོངས་ལས་འདི་ང་བཅས་གནམ་མེད་ས་མེད་ས་ལང་སྟེ་ཡོད་ཟེར་ཞུ་ནི་སྦེ་ཨིན། ག་ཅི་སྨོ་ཟེར་བ་ཅིན་ད་ད་རིས་ལེགས་སྦྱོར་འདི་གསོ་བའི་ལེགས་སྦྱོར་འདི་འོངམ་ད་ལུ་ཏེ་ང་བཅས་ར་དང་པ་གསོ་བའི་གི་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ཕུལ་ཚུགས་མི་གི་གོ་སྐབས་སྦོམ་སྦེ་མཇལཝ་མས། གཉིས་པ་ང་བཅས་ར་གཞི་འགྱམ་སྒྲིང་སྒྲིང་བཟོ་ནི་འདི་གནམ་མེད་ས་མེད་ཁག་ཆེ་ལགས། ང་བཅས་ར་རྒྱལ་ཁབ་ནང་ལུ་ད་ཨ་ནི་གཞི་འགྱམ་འདི་སྒྲིང་སྒྲིང་བཟོ་དགོ་པ་ཅིན་ཏེ་ང་བཅས་ར་འགན་ཁུར་དང་འགན་འཁྲི་འདི་ཚུ་ཧིང་སངས་ས་སྦེ་སེལ་ནི་འདི་ཁག་ཆེ་ལགས། ད་ཨ་ནི་འབད་ནི་འདི་གིས་ད་རིས་ང་བཅས་གསོ་བའི་ལྷན་ཁག་གིས་དབང་འཛིན་དང་སྲིད་བྱུས་ཀྱི་འགན་ཁུར་ཅིག་རྡོག་རིལ་རི་སྦེ་འབག། དེ་ལས་ང་བཅས་ར་རྒྱལ་ཡོངས་གསོ་བའི་གི་ཞབས་ཏོག་འདི་གིས་ཏེ་གསོ་བའི་གི་ཞབས་ཏོག་འདི་ཕུལ་ནི་གི་འགན་ཁུར་ཅིག་སྒྲིང་སྒྲིང་སྦེ་འབག་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ཡུན་བརྟན་གྱི་དོན་ལས་ཏེ་ང་བཅས་ཀྱི་གསོ་བའི་གི་གཞི་འགྱམ་འདི་སྒྲིང་སྒྲིང་འགྱོ་འོང་མནོ་བའི་གི་ཏེ་རེ་བ་དང་སྨོན་ལམ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ལགས། མི་རྗེ་བཀའ་དྲིན་ཆེ་ལགས། ད་རིས་ནཱ་བྱོན་འབད་ཞིནམ་ང་བཅས་ར་གསོ་བའི་ལྷན་ཁག་འདི་ད་རིས་ལས་ང་བཅས་ར་གཞི་རྒྱུ་ལ་ལས་རྒྱུ་འདི་གཞུང་འབྲེལ་དུ་ཏེ་སྒོ་འབྱེད་མཛད་ཞིནམ་སྦེ་ཏེ་ནཱ་ཕར་ལུ་འདི་ཚུ་ལག་ལེན་འཐབ་སྟེ་སྦེ་འགྱོ་ནི་མས། ཏེ་ད་རིས་ནཱ་མི་རྗེ་གི་ཞལ་ལས་གསུང་ཐངས་ལུ་ང་ར་གིས་ཉན་ལས་རིམ་གཟིགས་མི་ཚུ་གིས་གསན། དེ་ལས་དེ་བཟུམ་འབད་ཞིནམ་ལུ་ཏེ་གཞན་མི་གི་ནཱ་ལས་རིམ་གྱི་ལཱ་འགོ་བརྩམ་ཐངས་ལུ་བལྟཝ་འདྲཝ་ཅིག་འབད་བ་ཅིན་ཚེ་ར་རྫོགས་སོང་མ་ཤེས་གཞན་ཚེ་ར་རྫོགས་སོང་མ་ཤེས་གཞན་ཏེ་ད་མི་ཤི་ནི་བཟུམ་ཅིག་སྦེ་དེ་སྦེ་འགྱོཝ་མས། ཨིན་དེ་ར་འབད་ཞུ་རུང་ཏེ་དུས་ཚོད་ག་དེ་སྦེ་འགྱོ་འོང་ག། གཞི་རྒྱུ་དང་ལས་རྒྱུ་འདི་ལུ་བརྟེན་ཏེ་སྦེ་ཏེ་ཕན་ཐོགས་ཅིག་ག་དེ་སྦེ་འབྱུང་ག། དུས་ཚོད་ང་བཅས་ར་ཏེ་ད་ལས་རིམ་གཟིགས་མི་དང་ཞབས་ཏོག་ལེན་མི་ཚུ་གིས་ལེགས་ཤོམ་ར་དབྱེ་ཞིབ་མཛད་ནི་གོ་སྐབས་ཐོབ་ནི་མས་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་ལུ་བཀའ་དྲིན་ཆེ། ཏེ་ད་འབྲེལ་ཏེ་སྦེ་གཞན་མི་གི་ལྷན་ཁག་དང་ད་འདི་ཚུ་ཏེ་ད་ལས་རྒྱུ་དང་གཞི་རྒྱུ་འགོ་འདྲེན་འཐབ་སྟེ་ཡོད་མི་ཚུ་ལུ་ཡང་ང་བཅས་ཀྱིས་ནཱ་ཕར་ལུ་ཏེ་ད་གོ་བརྡ་གི་ལས་རིམ་འདི་ཚུ་ད་གཞི་རྒྱུ་དང་ལས་རྒྱུ་ག་ཅི་གུ་ར་འབད་དེ་ཡོད་ག་ག་དེ་སྦེ་ར་མཛད་ནི་ཨིན་ན་ཅེས་ང་བཅས་ཀྱིས་ལས་རིམ་ཕུལ་ནི་གི་ཏེ་ད་ལཱ་འགོ་བརྩམས། ཏེ་ནཱ་ལུ་ང་བཅས་ར་གི་གཞན་མི་གི་ལྷན་ཁག་འདི་ཚུ་གིས་ཏེ་ད་རིས་གསོ་བའི་ལྷན་ཁག་བཟུམ་སྦེ་ར་རྒྱབ་སྐྱོར་གནང་སྟེ་སྦེ་ནཱ་ལུ་ཏེ་ད་ཐུགས་འཆར་རེ་བཀོད་པ་བྱོན་གནང་མནོ་བའི་གི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གཟིགས་གནང་མི་བཀའ་དྲིན་ཆེ་ལགས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། You're watching BBS News with me, Kulawati Guragai. In the headlines, police and BICSI investigating how answer scripts of 40 students went missing. Team Singye wins Men's National Cricket Championship. And Miss USA wins Miss Universe 2022 pageant. 40 class 12 students of Trashitse Higher Secondary School in Trashigang will have to reappear the board examination for four papers. Their answer sheets for English 2, Physics, Chemistry and Mathematics went missing when the BICSI officials opened consignment of the answer sheets from their school for evaluation on Friday. The police, BICSI and the school authority are investigating how the examination envelopes for the four subjects went missing. The 2022 Bhutan Higher Secondary Education Certificate Examination was completed on 31st December last year. The assessment of all the answer scripts of 84 schools began earlier this month at Losel Gyatso Academy in Sarpang. An internal investigation was conducted to assess if all necessary security arrangements and standard operating procedures were followed while packing, storing, and handing over the answer scripts to the Bhutan Post for delivery. It was found that the secured boxes had been intentionally tampered and specific examination envelopes for certain subjects had been removed. The principal of Trashitse Higher Secondary School said he received 10 sealed boxes containing answer scripts and unused items for the supervisor on the 31st of December. Since the next day was Sunday, he kept the box in examination cell under lock and key and left the school caretaker to guard the examination cell. And he added that he didn't notice tampering of the box while taking it for delivery on 2nd January. Following an emergency meeting chaired by the Prime Minister yesterday, BCSEA has filed a case with the police in Gelephu. The re-examination is scheduled from 19th to 22nd of this month, either at Trashitse Higher Secondary School or at Gelephu. According to the news release from the ministry, all arrangements for re-examination have been made and full support is being extended to the affected students in terms of transportation, accommodation, meals, and other logistics. The students will be briefed and given some time to mentally prepare for the re-examination. Counseling support is also being made available. Karma Samten Wangda for BBS News. There is a need to enhance youth engagement in elections and voting. The participants of the recently held Bhutan Democracy Forum raised this. Some of them said relevant agencies should provide more voter education to youth. According to the statistical information on Bhutan's third parliamentary elections 2018, the least voter turnout in the electronic voting machines for the National Council election was recorded in the age group of 18 to 24 years. In 2018, the voter turnout recorded in the EVMs under the age category of 18 to 24 years was a little over 16,000. This, according to the statistical information on Bhutan's third parliamentary elections 2018, is just about 4% of the total registered voters. According to Bhutan Center for Media and Democracy, youths are unprepared and lack crucial knowledge regarding the democratic process. You know, soon as you turn 18, we assume that people know how to be part of that democratic process and also know how to, you know, assess and evaluate candidates, political parties. But many young people that we have interacted with, you know, from our interaction, we came to know that they are not really engaged in these democratic processes. Among others, the forum saw discussions on educating young children on democracy right from school, rather than waiting until they attain the age of 18. ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་ Especially in rural settings, schools are the main information sources for young people. To encourage more youth participation in democracy and elections, schools should not wait until the children are of the age to vote. For instance, the importance of elections should be taught to them in their early learning stages. ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, they don't really have a good grounding in what is their role and how they go about selecting the right candidate, right? So I think educating the young people even before they become eligible to vote is very important. For Tashi Yangden, Karma Samten Wangda, BBS News. At the forum, the panelists also suggested that there is a need for the Election Commission, civil society organizations, and media to collaborate and address fake news. They recommended this in view of the foreseeable threats fake news could pose the upcoming parliamentary elections. From home remedies for treating coronavirus to news of sudden lockdowns, social media platforms were abuzz with fake news when the country was battling the COVID-19 pandemic. This led to misinformation in many instances. The danger looms even large with the upcoming parliamentary elections around the corner. I think social media is going to become more active, you know, as it has done in the past. So I don't think the situation has changed. It's going to become more active. I hope we don't see, but one of the challenge would be disinformation and fake news about, you know, individual aspiring candidates, political parties, and people also dig into the past of the individuals. The executive director added that verification and fact-checking are important components in ensuring a transparent and successful election. She said that fact-checking the right information is not the role of the media alone. Local leaders also expressed a similar view. Media on its own has its constraints because the media by itself cannot do fact checking for everything, right? So I think as it came up during the forum today, what is important is to forge this collaboration and alliance between relevant government agencies, the media, and civil society organization, and, you know, tech companies who can do fact checking and, yeah, and to clarify information for people. ཏེ་སྤྱིར་བཏང་མི་སེར་ག་ར་གུ་ཕོག་པའི་ཟེརཝ་ད་ལུ་ཨ་ནི་མ་བདེན་མི་གནས་ཚུལ་འདི་ It is the collective responsibility of all individuals and not just one individual to ensure correct information dissemination. This would enable fair and transparent elections. ལཱ་འདི་དྲང་བདེན་འབད་དགོ་པས། ཨ་ནི་འབདཝ་ད་འགན་ཁུར་འདི་ང་གིས་འབད་བ་ཅིན་འབྲུག་པའི་མི་སེར་སྤྱིར་བཏང་ལུ་ཕོགཔ་མས། The Bhutan Center for Media and Democracy organized the forum focusing on media and elections to promote peaceful elections. Tashi Yangden, BBS News. Bhutan Tendrel Party has introduced its candidate from the Panbang constituency in Zhemgang. With this, the party has now declared eight candidates so far. 42-year-old Dorji Choden from Pantang village of Phangkhar Gewog in Zhemgang is the party's candidate for the Panbang constituency. He has a master's in international economics and finance from Chulalongkorn University in Thailand. Before joining politics, he worked as a consultant for the Asian Development Bank. Bhutan Tendrel Party is the country's sixth registered political party. For Pema Samdrup in Zhemgang, Karma Samten Wangda, BBS News. Team Singye has won the men's national cricket championship, which was held in Gelephu. The team defeated Team Chung by 135 runs in the final match yesterday. The first ever men's national cricket championship was held to train and select the national players for an upcoming international tournament. 60 players from six districts participated in the week-long men's national cricket championship. They were selected based on their performances. Upon reaching Gelephu, they were divided into four teams and competed for the title. According to the Bhutan Cricket Council Board, they will now select 28 players, of which 14 will be chosen as national players after playing some more matches. The national team will be participating in the upcoming ACC Men's Challenge Cup, which will be held in Thailand next month. It is the qualifying round for Asia Cup 2023. དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་། We came here early so that we can get some training from our head coach, but I couldn't perform as expected. They will select the top 30 players, so if I get selected in the top 30, I will try my best. ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ང་ར་འབད་ཚུགས། I tried my best, but I don't know whether I will be selected or not. There are many talented players. ད་ལྟ་སི་ཏོག་པ་ནི། Selection is obviously based on their performance here, and we will be also looking at how the mentality of the players also, whether they are capable of playing in the international and fitness wise, a lot of things we'll be looking at. Meanwhile, the Women's National Cricket Championship will start on Tuesday. For Karma Wangdi, Kinley Dem, BBS News. And now we are joined by Ugyen Dorji, the Development Officer of Bhutan Cricket Council Board. Kuzuzangpo la, sir. Hello. Kuzuzangpo, ma'am. Thank you for joining us la, sir. Thank you, BBS, for giving me opportunity. Yes. Compared to other sports like football and basketball, how popular is cricket la? Well, when you talk about the popularity, I think, yes, with social media and all these things, so I think that the cricket is being played, I mean, in most of the dzongkhags. So as per, so with, I mean, we have seen posts in Facebook, even in Instagram, whatever, Twitter and all these things. So I think cricket is the one game which has been, yes, the popularity, I think, when you compare with football and all these things, so we cannot, but still, it's one of the rising, the growing game la, in the country la. So, what are you doing to get more youth to play this sport la? Well, I think the youths, they need the opportunity la, the opportunity for them to compete la. So the more matches, I mean, more tournament for the youth to participate where they can showcase their talent in. So I think, yes, I think we need more of the youth to participate in cricket la. How do you encourage them la, to participate? Well, we have a lot of awareness program la, awareness program like that, the UNICEF awareness program where we have reached cricket to the new dzongkhag and all those things la. So, yes, by giving opportunity to them la, in school cricket, the grassroots level, and even at, by having thing, the ground in Gelephu la, the Gelephu International Cricket Ground la, which is, I mean, the size which we, when you go outside to participate la, we, so the dimension and all those things are the same. Yes. La sir, how are you conducting an effective training session for the upcoming international competition la? Well, we have a national coach la, from Sri Lanka. So now for the international tournament now, since we have the Gelephu International Ground, so I think it is easier for us to get the players, you know, out here in Gelephu where they feel, I mean, they have that, I mean, what you call that, the same feeling pitch while they're playing outside la. So in terms of sizes, I mean, in terms of the turf wicket, so I think, so basically, so it is gonna benefit the Bhutan cricket and the cricketers, the players themselves la. Yes. So what is the ratio of participation like la? Are there equal numbers of male and female showing interest in this sport la? Well, as per our data for, yes la, we have almost like, let's say, 55 to 45 la. So 55 male and then 45 female playing la. But I know it's a good, so to have both la, gender la. So yes, good numbers la. So yes, we are, and even International Cricket Council is, they are promoting the women's cricket la. So yes la, of course la, we Yes. It was mentioned that the Women's National Cricket Championship will start on Tuesday. Is this also a preparation for similar competition in the future la? Yes la. I think the national championship which we have, I mean, for the women's also. So from there we are going to select the 14 national players who will represent country to play. So in 2023, we have the ICC, the World Cup qualifier, which will be held in, I mean, the venue and the date has not been confirmed, but the date, I mean, the months will be in June or July la. So for that, yes, definitely. Once they play out here in international size ground where that, then even for selector, even for the coach, it become easier for them to. Yes, thank you for joining us. We wish the team all the best for the competition la. Miss USA has been crowned the Miss Universe 2022. Unlike the past competitions, the beauty pageant this time was extra special for the Bhutanese audience. It was Bhutan's debut at one of the world's biggest platforms of beauty and glamour. Tashi Choden represented the country and its culture and stunned fellow Bhutanese at home and abroad. Miss USA R'Bonney Gabriel won the 71st Miss Universe pageant this morning. Although she did not win the title, the 23-year-old Tashi Choden from Wangdue Phodrang gave some stellar performances in the costume rounds. Tashi Choden, Bhutan! In a proud moment for Bhutan, Tashi Choden represented the country in the national costume round. She wore a kira with intricate Bhutanese patterns, and her tego depicted the country's architectural design, the eight lucky signs, and a dragon. And in the evening gown round, Tashi wore a phoenix dress representing herself, rising to the highest. More than 80 women from all around the world competed for the crown at the New Orleans Morial Convention Center in the US. For Tashi Yangden, Karma Samten Wangda, BBS News. A plane with 72 people on board crashed near an airport in central Nepal today. The Yeti Airlines was flying to Pokhara from Kathmandu. According to media reports, the plane crashed between the old and new Pokhara airports. As of this evening, Nepali media reported that rescuers have recovered 68 bodies. The plane was carrying 68 passengers on board and four crew members. According to media reports, the plane crashed while trying to land at the Pokhara airport amid bad weather conditions. The Economic Times reported that a five-member committee has been formed to investigate the reasons for the crash. BBC reported that hundreds of Nepali soldiers are involved in the operation at the crash site. The Prime Minister of Nepal called an emergency cabinet meeting and urged state agencies to work on rescue operations. According to Kathmandu Post, the Civil Aviation Authority of Nepal said the passengers included 53 Nepalis, five Indians, four Russians, two Koreans, and one each from Ireland, Australia, Argentina, and France. The crash is considered one of the deadliest since March 2018. Kinley Dem for BBS News. Reminder of the headlines. Police and BICSI investigating how answer scripts of 40 students went missing. Team Singye wins Men's National Cricket Championship. And Miss USA wins Miss Universe 2022 pageant. In the weather forecast from NCHM, tomorrow partly to mostly cloudy weather is expected across the country. And on Tuesday and Wednesday, mostly cloudy weather with possibility of light rain and snow over northern and high altitudes of passes of central and eastern parts of the country. Gusty wind is likely over northern, western and isolated places of eastern parts of the country during the next three days. That is all we have from the news studio. Visit us at bbs.bt to read our stories. We are also on Facebook, Twitter, Instagram and YouTube. Thank you for joining us. See you next time. The National Pension and Provident Fund re-announces vacancy for the post of a Director, Investment Department. Interested applicants should have a minimum of a bachelor's degree, full-time, from a recognized university in commerce or economics or finance. Furthermore, he or she must have a minimum of 15 years of relevant work experience. Maximum of 18 months of study period for master's degree and above shall be considered as active service and should have served in a senior management position of Chief General Manager, P1 level or above for a minimum of 3 years. Interested Bhutanese candidates meeting the above criteria are requested to submit your applications along with the relevant documents within 27th of January 2023 before 1 p.m. to yeshe.tsering@nppf.org.bt. For complete details, please visit www.nppf.org.bt or call 02335096 during office hours. The Royal Thimphu College campus is one of the most unique locations in the country, offering a truly distinctive destination for any style of event, such as retreats, conferences, workshops, meetings, training programs, and any other special events. Our state-of-the-art auditorium offers comfortable seating for over 600 participants for large-scale events. Guest house services, nestled in the heart of our serene campus, surrounded by delightful greenery. Fully equipped computer labs with high internet connectivity and modern seminar halls are ideal venues for group discussions and medium-sized presentations. A variety of catering options can be provided for your event, from refreshments and light snacks to buffet meals. The multipurpose hall is an ideal space for events that would require mass seating arrangements. Excellent on-campus games, sporting, and fitness facilities. Get in touch for all your event hosting needs. The Paro College of Education, Royal University of Bhutan invites applications from interested and eligible candidates for the Postgraduate Diploma in Education Dzongkha program for the February 2023 intake on self-finance mode and in Bachelor of Education Primary and Bachelor of Education Dzongkha Primary programs from the class 12 graduates of past years for the July intake, and also announces the vacancy for the post of Associate Lecturer. For eligibility criteria and application instruction, please log on to their website www.pce.edu.bt. The Department of Employment and Entrepreneurship invites aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of radio anchor or producer Dzongkha will be held on 21st of January 2023, Saturday. The shortlisted applicants are requested to report to BBS at 9 a.m. For further information, please log on to our website www.bbs.bt. The Khesar Gyalpo University of Medical Sciences of Bhutan announces all the class 12 passed candidates from past years wishing to seek admission to Faculty of Nursing and Public Health and Faculty of Traditional Medicine to register online from 11th of January till 11th of February 2023 using the link https://kguis.kgumsb.edu.bt/admission. However, students who have not reported in the previous years or withdrawn from the faculty or institutes of KGUMSB are not eligible to apply. For further information, please call 02328999 or 328990 during office hours. Kuzuzangpo and welcome to this week's Bhutan This Week, our weekly news magazine program. I'm Kezang Wangmo. Our top stories this week. His Holiness the Je Khenpo presides over Sangye Menlay Dupchen. New autonomous agency to deliver clinical services launched as part of Health Ministry's transformation. And ECB begins preparations for upcoming National Council elections. His Holiness the Je Khenpo presided over a 9-day Sangye Menlay Drupchen at the Namdroling Gyaltsuen Dratshang at Autsho in Lhuentse. More than 200 monks from the Dratshang are reciting the prayers. It is being held to suppress the COVID-19 pandemic and for world peace. This year, the people of Shadage are organizing the Drupchen. The Drupchen concluded today with the recitation of Ngedrup Lhawang. The Dorji Lopen of Zhung Dratshang has appointed three new lams of different lhakars and the Zhung Dratshang's new secretary. The new appointees were conferred khatar by the Dorji Lopen at the Punakha Dzong on Wednesday. 35-year-old Kencho Dorji from Tewang Gewog in Punakha is the new lam of the Gedu Lhakhang in Chukha. Prior to his present post, he served as a teacher at the Khuruthang Monastic School in Punakha. He began his journey as a monk at the age of 8. He studied at the Tango Buddhist University in Thimphu and also at the Buddhist University in Varanasi, India. 39-year-old Tauchu from Kaji Gewog in Wangdue Phodrang has been appointed as the new lam of the Shemakha Sonamtse Lhakhang in Chapcha. Prior to his appointment, he was a teacher at the Talakha Monastic School. He started his monkhood at the age of 10. He studied at various shedras, including the Seola Shedra in Punakha, Sangchen Choekhor in Paro, and Tango University in Thimphu. 28-year-old Chado from Athang Gewog in Wangdue Phodrang is the new lam of the Lungkha Tongtsa Lhakhang in Shengana, Punakha. He was previously a teacher at the Seogang Monastic School in Nyisho, Wangdue Phodrang. He became a monk at the age of 10 and is a graduate of the Sangchen Choekhor Shedra in Paro. And 48-year-old Sangay Chophel from Samar Gewog in Haa has been appointed as the new secretary of the Central Monastic Body. Prior to his current appointment, he served as the assistant secretary of the Central Monastic Body. He studied at the Tango Shedra in Thimphu and also worked as a teacher at the Dechen Phodrang Central Monastic School in Thimphu. For Changa Dorji in Punakha, this is Pasang Dorji for BBS News. The Kidu Mobile Medical Unit team has resumed its free medical services at Bodh Gaya after a gap of 3 years amid the pandemic. Thousands of pilgrims gather every year at the sacred Buddhist pilgrimage center to attend the teachings of the Dalai Lama. The team began its medical services on 4th December and will continue till the end of next month. The Kidu medical team in Bodh Gaya has been set up at the Royal Bhutanese Temple at Bodh Gaya. The medical unit was first started in December 2016 upon the royal command of His Majesty the King. However, it was discontinued after the onset of the pandemic. Every month, a team consisting of a doctor, a nurse, and a pharmacist take turns providing medical services. This year, a team flew to set up the unit in December. As of today, 267 patients have availed themselves of the health services. Among the patients, the oldest was an 88-year-old male and the youngest was a 2-year-old. Health officials say the majority of the patients are above the age of 50. Some of the common problems faced by Bhutanese are respiratory problems associated with dust and cold. The medical unit also receives patients with acute gastritis due to the food they consume. People with minor accidents such as bruises and aches also visit the health facility. In addition, most people with chronic diseases like hypertension and diabetes come to collect medicines when they run out of stock. However, the medical team refers patients who are severely ill either back to Thimphu or Kolkata, as the medical unit only carries medicines to cover real emergencies. We manage the patient, and then most patients, if it's really acute, they pay themselves the treatment, cost of treatment, because it is not in our referral area territory. Our referral area is to Calcutta. So, on the other side, if we can stabilize the patient, we send the patient back to Bhutan. We arrange the transport, and from Paro, patient is picked up by ambulance and they bring to Thimphu and treat here. Furthermore, the medical team recommends pilgrims be well prepared before they leave for the trip. I would like to request all the concerned authorities and the people going for pilgrimage, especially even by the local government, by the Gaps and Tshogpa and Māng Gyab, all that they can implement that people who go for insurance, for going for pilgrimage to India should have a health insurance. Mandatory, they should have a health insurance so that if they get sick in India, they can use the health insurance money to cover the treatment. The team is anticipating over 1,000 people to benefit from the service by the end of the camp. Devika Pradhan, BBS News. Dr. Lotay Tshering launched the health sector transformation on Monday. The transformation is expected to significantly enhance the health services in the country. It also outlines clear responsibilities and accountabilities. A new agency called National Medical Services has been formed to deliver clinical services across the country. Henceforth, the Ministry of Health will have the mandate for policy regulation, policy and regulation, and the service delivery, the implementation will be the mandate of the new agency, the National Medical Services la. That agency will have the mandate to provide services across the country la. Then ministry will focus only on resource mobilization, on policies and on standards and regulations la. Through this transformation, there will be clear responsibilities and accountabilities. Before transformation, both policy, regulation, service deliveries is all being done by various agencies, and it's under the mandate of Ministry of Health. Today, through the transformation, what we are doing is we are delineating these responsibilities, establishing a clear channel of accountability and mandate la. The five erstwhile departments under the Ministry of Health have been reduced to two departments, the Department of Public Health and the Department of Health Services. The erstwhile Bhutan Agriculture and Food Regulatory Authority, Bhutan Narcotics Control Authority and Drug Regulatory Authority have been merged under Bhutan Food and Drugs Authority. The authority was also launched today as a part of the health sector transformation. Devika Pradhan, BBS News. Over the past 5 years, the country has seen a drastic increase in the number of people dealing with depression and anxiety. And according to the Annual Health Bulletin 2022, the numbers doubled in the past 2 years due to the COVID-19 pandemic and its restrictions. From lockdowns to quarantine and isolation, the COVID-19 pandemic took a toll on the lives of people. As per health experts, these factors significantly affected the mental well-being of people. According to the National Referral Hospital's annual report 2021, the hospital recorded more than 340 cases of depression during the second lockdown in 2020. As per the record, the majority of them were new cases. To provide support for those affected by the COVID-19 pandemic, a national mental health response team was established in 2020. The team also saw a drastic increase in the callers seeking help related to mental health issues. And according to the Annual Health Bulletin 2022, the number of depression cases increased from over 500 in 2017 to more than 2,400 in 2021. Similarly, in 2017, more than 1,000 people suffered from anxiety, and in 2021, the number crossed 4,000. Among the mental health disorders that we saw during the pandemic, the most common was actually anxiety related. So it was panic disorder or generalized anxiety or people showing some symptoms of fear and anxiousness. And then the second obviously was depression. Many people went into depression. And we also had people withdrawing from drugs and alcohol, and because they were not able to access those, and they had a very difficult time. Dr. Nirula added that a person develops mental disorders due to three factors: biological, environmental, and psychological. He added that most of the mental health disorders reported during the pandemic time were because of environmental factors such as the implementation of restrictions and lockdowns. According to the World Health Organization, a huge number of people have reported psychological distress and symptoms of depression, anxiety, or post-traumatic stress due to the pandemic. And this has caused an increase in the cases like anxiety and depression, worsening mental health conditions. However, after the relaxation of COVID-19 restrictions, Doctor Nirula said the number of people seeking help from the psychiatry department has decreased, although the hospital has yet to compile the data. When somebody has a strong biological predisposition to have a mental disorder, they may not break down until a situation occurs. So sometimes the pandemic could have actually triggered that, and they can continue to suffer from mental illness. According to reports, the impact of COVID could be felt for years, and some psychiatrists even say that it will take at least a generation to recover from the mental trauma people experienced during the pandemic. Karma Samten Wangda for BBS News. The JDWNRH in Thimphu is planning to conduct knee replacement surgeries on about 20 more patients. This is following the success of the first such surgery in the country. The hospital said the patient is now able to walk properly less than 2 weeks since undergoing the surgery. Such cases were referred to India till now and involved huge costs. 66-year-old Tshering Lhamo from Lunana in Gasa underwent the total knee replacement surgery on 30th December. The surgery lasted about an hour and a half. Today, Tshering says she is able to walk freely without much pain, unlike before. Prior to the surgery, Tshering says she had difficulty moving around on a daily basis. But now she says things have improved. I was in a difficult situation. I couldn't go anywhere. It was painful for me even while cooking. I had pain when sitting down or getting up. A total knee replacement surgery is normally carried out on people with worn out or injured knee joints and involves removing the damaged joint and replacing it with a man-made artificial joint. 11 days after her surgery, Tshering said it has relieved her of the pains she had in her knees. It has been so many years since I had pain in my knees. I couldn't go outside for surgery due to the pandemic. Due to my good fortune, the doctors treated me here and my hopes are fulfilled. Tshering will be undergoing another operation on her left knee, which also needs to be replaced. However, this will be done once she is fully recovered and once the hospital receives additional artificial knee joints. For now, Tshering will have to stay at the hospital until she is fully recovered. ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་བསབ་སྟེ་ཏེ། One day after the surgery, we told her how to move her leg slowly. This will help the leg to move more easily with the prosthetic. Every day we stayed with the patient and taught her exercises that would help her walk properly. འབྲེལ་བ་འཐབ་སྟེ་གི་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་ད་རིས་འབདཝ་ད་འདི་མོ་ར་གིས་ལམ་སྦེ་མོ་ར་གིས་ཅིག་བརྒྱ་ཆ་འབདཝ་བརྒྱ་ཆ་60་དང་70་སྦེ་མོ་ར་གིས་འགྱོ་ཚུགསཔ་ལགས་འགྱོ་ནི་སྦེ་མེན་ལགས། ང་བཅས་ཀྱིས། Currently, she is able to walk on her own, and at times our physiotherapy team helps her. She eats her meals on time and does her exercises to her best. And due to this, she is able to bend and stretch to some extent. However, there is a little pain when she does that. Other than that, things are going good. ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས། ད་ན་ཟུག་སྦེ་ན་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས་ཨ་ནི་མས། So far, the hospital has registered about 20 patients for total knee replacement surgery. The JDWNRH said that if the first patient recovers without any health issues, they will be carrying out surgeries on about two patients every week. Performing knee replacement surgeries in the country is expected to help the government save money. The government would have to spend around 250,000 ngultrum on each patient referred to India for such surgeries. For Chenga Dawa, Namgay Dema for BBS News. When the border gates closed due to COVID-19, the number of drug-related cases in the country dropped significantly in the last 3 years. However, with border gates now open, drug trafficking cases in the country are on the rise yet again. According to records with the police, drug cases more than doubled in 2022 compared to the previous year. The police recorded more than 720 drug cases in 2022. Only 290 drug cases were registered in the previous year. Likewise, the number of individuals arrested for such cases also doubled last year. More than 1,500 individuals were arrested for various drug-related cases in 2022. Police say most of the suspects were youth. The police attributed easy access to drugs due to the border gate reopening in the south for the sudden increase. As in the past, the most smuggled drug was SP plus. The drug case offences included substance abuse, illicit trafficking, and illicit possession of narcotics and psychotropic substances. Police records showed that Thimphu, Phuentsholing and Paro districts had the highest number of drug-related cases reported so far. Police said that they were able to intercept most of the cases with the help of informers and through constant patrolling. According to the police, substance abuse is one of the top five prevalent crimes in the country today. Tashi Yangden, BBS News. In preparation for the upcoming National Council election, the Election Commission of Bhutan has conducted voter education and is currently updating the electoral roll and providing dispute settlement training. We have done the voters education, and for voters education, we have done a TOT training for the trainers to all the 20 dzongkhags, led by the three commissioners. Following which, we also have trained all our dzongkhag electoral registration officers on the BERMS, that is Bhutan Electoral Roll System, and which is one of the most important documents that for credible elections. We have divided ourselves into three groups led by the election commissioners, and we are into the dzongkhags doing dispute settlement training. The Bhutan Council for School Examinations and Assessments evaluation camp is a sought-after activity by teachers across the country. It is an active engagement for teachers during the long winter break. However, some teachers claim that not everyone gets the opportunity to be a part of the camp. They say while some get it every year, for a few others, it's difficult to be part of the evaluation despite being in the teaching profession for more than 10 years. Annually, over 1,000 teachers from across the country get selected for the evaluation camp. For a teacher to participate in the evaluation, respective schools will register online on the BICSIS system. Although the nominations are done at the school level, the selection is done by the BICSI. More than 1,000 teachers have been selected from across the country for 2022 BICSIS evaluation camp this year. However, some teachers BBS talked to expressed their disappointment in not getting the opportunity. A few of the teachers who requested anonymity said there is confusion among the teachers about the selection process. བིག་སི་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ། According to BICSI's criteria, the minimum work experience should be 3 years. However, some have never gotten the opportunity despite being in service for 10 years. Some get the opportunity right after 3 years of experience. So we are not able to understand how the selection is done. རྩ་ལས་ར་ཧ་གོ་མི་ཚུགས་པས་ཟེར་ཞུ་ནི། Paper evaluation གི་སེ་ལེག་ཤཱན། When it comes to the selection of teachers for the BICSI evaluation, I feel that it is not fair and equitable. Some teachers who were in the profession for about 10 years have never been part of the evaluation, while some get the opportunity after 2 or 3 years of service. Moreover, some get the opportunity multiple times and some don't get it at all. མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས་ལགས། ཏེ་ང་གིས་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་རོགས་བིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི། From what I've heard, those who have connections with BICSI make calls and get the opportunity to go for the evaluation every year. Moreover, this year, the names of teachers teaching classes 8, 10 and 12 were submitted. While a few of them get the opportunity, some don't. So we don't know on what basis they are selected. ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། However, according to BICSI, the selection is done based on the nomination criteria. BICSI has four criteria. A teacher should have a minimum of 3 years of teaching experience and should be currently teaching in classes 8, 10 and 12. The teacher should not have any adverse records, among others. We don't have any preferences. So we, usually for class 10, we give for three consecutive times. After 3 years, then we give preference to the next. There are some exceptional, like in the languages, like in Dzongkha and English, we require lots of teachers. So that time we don't go strictly with the criteria. So they can be selected again, or they can be selected even though they are not teaching the class 8, 10 and 12. He added that the teacher is selected more than three times only during times of shortage, especially for those teaching class 12. We give preference for three times la. But when there are lots of nomination from schools, then we give chance only to one teacher from one school so that all school gets the equal opportunity. If there are two senior teacher in the same school, then we give only preference to one la. The evaluation for classes 8, 10, 12 and Language and Cultural Studies certificate began today in Gelephu. It will be carried out in three different schools in the district. The results for classes 8 and 12 are expected to be declared by the end of this month, and for class 10, it will be next month. Devika Pradhan, BBS News. The defending champions, Paro FC, retained their title as the champions of the BOB Bhutan Premier League 2022. The final match was held at the Changlimithang Stadium on 5th January. The Tigers came out victorious after a 2-1 win over Thimphu City FC. It is their third Bhutan Premier League title since the league's initiation in 2012. A huge crowd gathered to witness the game between the league giants. Both the title contenders have been unbeaten this season, with just four draws for Thimphu City FC and three draws for Paro FC. The two giants dominated the league early on in the season. In the 37th minute of the first half, Tencho Gyeltshen scored the opening goal for Paro FC. After 9 minutes into the second half, Kazuo Homma doubled their lead. With the title, the winners were awarded a cash prize of more than 2 million ngultrum. The first runners-up were handed 1 million ngultrum. Similarly, the second runners-up, Druk Lhayul FC, were given 650,000 ngultrum. Kazuo Homma, who joined Paro FC in July last year, bagged the Most Valuable Player and a Top Scorer award with 34 goals for the season. So far, Paro FC has the most number of titles, closely followed by Thimphu City FC with two titles. As per the Bhutan Football Federation, Paro FC will be participating in the Asian Football Confederation Cup, an annual continental club football competition this year. The next BOB Bhutan Premier League season is expected to start in July this year. For Chenga Dawa, Tsering Deki, BBS News. And that was this week's edition of Bhutan This Week from me and our team. Thank you for watching. Goodbye. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁག་ཆེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁག་ཆེ་རུ་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་འཐུས་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་ དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག་ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསཌ་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ་གཞན་ལུ་དངུལ་སྤྲོད་པའི་སྐབས་ཨེན་ཀིའུ་ཨར་སི་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནིའི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་རྟེན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་པི་ཌི་ཨེཕ་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The His Majesty's Gedu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02 322 600 or email at procurementbbs.bt@gmail.com during office hours. The Royal University of Bhutan requests all the Class 12 passed candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges, except for Paro College of Education, to submit scanned copies of Class 12 mark sheet and pass certificate and citizenship identity card online in PDF, JPEG, PNG formats within 31st of January 2023 using the link http://register.rub.edu.bt. Past year students wishing to apply for Bachelor of Education programs may apply directly to Paro College of Education. Dates for application to Paro College of Education's programs will be announced later by the college. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may apply under self-financed category during the second round of admission. For inquiries, please call 02 336 454. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with me, Kulawati Guragai. In the headlines, police and BICSI investigating how answer scripts of 40 students went missing. Team Singye wins Men's National Cricket Championship. And Miss USA wins Miss Universe 2022 pageant. 40 Class 12 students of Trashitse High Secondary School in Trashigang will have to reappear the board examination for four papers. Their answer sheets for English 2, Physics, Chemistry and Mathematics went missing when the BICSI officials opened consignment of the answer sheets from their school for evaluation on Friday. The police, BICSI and the school authority are investigating how the examination envelopes for the four subjects went missing. The 2022 Bhutan Higher Secondary Education Certificate Examination was completed on 31st December last year. The assessment of all the answer scripts of 84 schools began earlier this month at Losel Gyatso Academy in Sarpang. An internal investigation was conducted to assess if all necessary security arrangements and standard operating procedures were followed while packing, storing, and handing over the answer scripts to the Bhutan Post for delivery. It was found that the secured boxes had been intentionally tampered and specific examination envelopes for certain subjects had been removed. The principal of Trashitse Higher Secondary School said he received 10 sealed boxes containing answer scripts and unused items for the supervisor on the 31st of December. Since the next day was Sunday, he kept the box in examination cell under lock and key and left the school caretaker to guard the examination cell. And he added that he didn't notice tampering of the box while taking it for delivery on 2nd January. Following an emergency meeting chaired by the Prime Minister yesterday, BCSEA has filed a case with the police in Gelephu. The re-examination is scheduled from 19th to 22nd of this month, either at Trashitse Higher Secondary School or at Gelephu. According to the news release from the ministry, all arrangements for re-examination have been made and full support is being extended to the affected students in terms of transportation, accommodation, meals, and other logistics. The students will be briefed and given some time to mentally prepare for the re-examination. Counseling support is also being made available. Karma Samten Wangda for BBS News. There is a need to enhance youth engagement in elections and voting. The participants of the recently held Bhutan Democracy Forum raised this. Some of them said relevant agencies should provide more voter education to youth. According to the statistical information on Bhutan's third parliamentary elections 2018, the least voter turnout in the electronic voting machines for the National Council election was recorded in the age group of 18 to 24 years. In 2018, the voter turnout recorded in the EVMs under the age category of 18 to 24 years was a little over 16,000. This, according to the statistical information on Bhutan's third parliamentary elections 2018, is just about 4% of the total registered voters. According to Bhutan Center for Media and Democracy, youths are unprepared and lack crucial knowledge regarding the democratic process. You know, soon as you turn 18, we assume that people know how to be part of that democratic process and also know how to, you know, assess and evaluate candidates, political parties. But many young people that we have interacted with, you know, from our interaction, we came to know that they are not really engaged in these democratic processes. Among others, the forum saw discussions on educating young children on democracy right from school, rather than waiting until they attain the age of 18. ད་གཡུས་ཁ་ལས་ཕར་བཟུམ་ཅིག་གི་ས་གོ་ནང་ལུ་ཏེ་ང་བཅས་ཀྱི་ Especially in rural settings, schools are the main information sources for young people. To encourage more youth participation in democracy and elections, schools should not wait until the children are of the age to vote. For instance, the importance of elections should be taught to them in their early learning stages. ཨ་ནི་གིས་ཁོང་གི་ཤུལ་ལས་བཙག་འཐུ་འདི་ཨ་ནེམ་ཅིག་ཁག་ཆེ། So when they turn 18 and when they get that voter card, they don't really have a good grounding in what is their role and how they go about selecting the right candidate, right? So I think educating the young people even before they become eligible to vote is very important. For Tashi Yangden, Karma Samten Wangda, BBS News. At the forum, the panelists also suggested that there is a need for the Election Commission, civil society organizations, and media to collaborate and address fake news. They recommended this in view of the foreseeable threats fake news could pose the upcoming parliamentary elections. From home remedies for treating coronavirus to news of sudden lockdowns, social media platforms were abuzz with fake news when the country was battling the COVID-19 pandemic. This led to misinformation in many instances. The danger looms even large with the upcoming parliamentary elections around the corner. I think social media is going to become more active, you know, as it has done in the past. So I don't think the situation has changed. It's going to become more active. I hope we don't see, but one of the challenge would be disinformation and fake news about, you know, individual aspiring candidates, political parties, and people also dig into the past of the individuals. The executive director added that verification and fact-checking are important components in ensuring a transparent and successful election. She said that fact-checking the right information is not the role of the media alone. Local leaders also expressed a similar view. Media on its own has its constraints because the media by itself cannot do fact checking for everything, right? So I think as it came up during the forum today, what is important is to forge this collaboration and alliance between relevant government agencies, the media, and civil society organization, and, you know, tech companies who can do fact checking and, yeah, and to clarify information for people. ཏེ་སྤྱིར་བཏང་མི་སེར་ག་ར་གུ་ཕོག་པའི་ཚུལ་ད་ལུ་ཨ་ནི་མ་བདེ་མི་གནས་ཚུལ་འདི་ It is the collective responsibility of all individuals and not just one individual to ensure correct information dissemination. This would enable fair and transparent elections. ལཱ་འདི་དྲང་བདེན་འབད་དགོ་པས། ཨ་ནི་འབདཝ་ད་འགན་ཁུར་འདི་ང་གིས་འབད་བ་ཅིན་འབྲུག་པའི་མི་སེར་སྤྱིར་བཏང་ལུ་ཕོགཔ་མས། The Bhutan Center for Media and Democracy organized the forum focusing on media and elections to promote peaceful elections. Tashi Yangden, BBS News. Bhutan Tendrel Party has introduced its candidate from the Panbang constituency in Zhemgang. With this, the party has now declared eight candidates so far. 42-year-old Dorji Choden from Pantang village of Pangkar Gewog in Zhemgang is the party's candidate for the Panbang constituency. He has a master's in international economics and finance from Chulalongkorn University in Thailand. Before joining politics, he worked as a consultant for the Asian Development Bank. Bhutan Tendrel Party is the country's sixth registered political party. For Pema Samdrup in Zhemgang, Karma Samten Wangda, BBS News. Team Singye has won the men's national cricket championship, which was held in Gelephu. The team defeated Team Chung by 135 runs in the final match yesterday. The first ever men's national cricket championship was held to train and select the national players for an upcoming international tournament. 60 players from six districts participated in the week-long men's national cricket championship. They were selected based on their performances. Upon reaching Gelephu, they were divided into four teams and competed for the title. According to the Bhutan Cricket Council Board, they will now select 28 players, of which 14 will be chosen as national players after playing some more matches. The national team will be participating in the upcoming ACC Men's Challenge Cup, which will be held in Thailand next month. It is the qualifying round for Asia Cup 2023. དགེ་ལེགས་ཕུག་ལུ་ཨ་ཙི་ཨར་ལི་འོང་སྦེ་ང་བཅས་ར་ཧེཌ་ཀོཆ་གི་ཨན་ཌར་ལུ་ཊེ་ནིང་། We came here early so that we can get some training from our head coach, but I couldn't perform as expected. They will select the top 30 players, so if I get selected in the top 30, I will try my best. ང་ར་གི་བེསཊ་འདི་ཤོ་འབད་ནི་ཟེར་ཨ་ནི་སྦེ་མནོ་དོ་ལགས། པར་ཕོར་མེནསི་འདི་ནཱ་ལས་འབད་ཚུགས། I tried my best, but I don't know whether I will be selected or not. There are many talented players. ད་ལྟ་སི་དོགས་པ་ནི། Selection is obviously based on their performance here, and we will be also looking at how the mentality of the players also, whether they are capable of playing in the international and fitness wise, a lot of things we'll be looking at. Meanwhile, the Women's National Cricket Championship will start on Tuesday. For Karma Wangdi, Kinley Dem, BBS News. And now we are joined by Ugyen Dorji, the Development Officer of Bhutan Cricket Council Board. Kuzuzangpo la, sir. Hello. Kuzuzangpo, ma'am. Thank you for joining us la, sir. Thank you, BBS, for giving me opportunity. Yes. Compared to other sports like football and basketball, how popular is cricket la? Well, when you talk about the popularity, I think, yes, with social media and all these things, so I think that the cricket is being played, I mean, in most of the dzongkhags. So as per, so with, I mean, we have seen posts in Facebook, even in Instagram, whatever, Twitter and all these things. So I think cricket is the one game which has been, yes, the popularity, I think, when you compare with football and all these things, so we cannot, but still, it's one of the rising, the growing game la, in the country la. So, what are you doing to get more youth to play this sport la? Well, I think the youths, they need the opportunity la, the opportunity for them to compete la. So the more matches, I mean, more tournament for the youth to participate, where they can showcase their talent in. So I think, yes, I think we need more of the youth to participate in cricket la. How do you encourage them la, to participate? Well, we have a lot of awareness program la, awareness program like that, the UNICEF awareness program where we have reached cricket to the new dzongkhag and all things la. So, yes, by giving opportunity to them la, in school cricket, the grassroots level, and even by having the ground in Gelephu la, the Gelephu International Cricket Ground, which is, I mean, the size which we, when you go outside to participate, so the dimension always the same. Yes. Lassa, how are you conducting an effective training session for the upcoming international competition la? Well, we have a national coach la from Sri Lanka. So now for the international tournament now, since we have the Gelephu International Ground, so I think it is easier for us to get the players out here in Gelephu where they feel, I mean, they have that, I mean, what you call that, the same feeling which while they're playing outside la. So in terms of sizes, I mean, in terms of the turf wicket, so I think, so basically, so it is gonna benefit the Bhutan cricket and the cricketers, the players themselves la. Yes. So what is the ratio of participation like la? Are there equal numbers of male and female showing interest in this sport la? Well, as per our data for, yes la, we have almost like, let's say, 55 to 45 la. So 55 male and then 45 female playing la. But I know it's a good, so to have both la, gender la. So Yes. It was mentioned that the Women's National Cricket Championship will start on Tuesday. Is this also a preparation for similar competition in the future la? Yes la. I think the national championship which we have, I mean, for the women's also. So from there we are going to select the 14 national players who will represent country to play. So in 2023, we have the ICC, the World Cup qualifier, which will be held in, I mean, the venue and the date has not been confirmed, but the date, I mean, the months will be in June or July la. So for that, yes, definitely, once they play out here in a international size ground where that, then even for selector, even for the coach, it become easier for them to. Yes, thank you for joining us. We wish the team all the best for the competition la. Miss USA has been crowned the Miss Universe 2022. Unlike the past competitions, the beauty pageant this time was extra special for the Bhutanese audience. It was Bhutan's debut at one of the world's biggest platforms of beauty and glamour. Tashi Choden represented the country and its culture and stunned fellow Bhutanese at home and abroad. Miss USA R'Bonney Gabriel won the 71st Miss Universe pageant this morning. Although she did not win the title, the 23-year-old Tashi Choden from Wangdue Phodrang gave some stellar performances in the costume rounds. Tashi Choden, Bhutan! In a proud moment for Bhutan, Tashi Choden represented the country in the national costume round. She wore a kira with intricate Bhutanese patterns, and her tego depicted the country's architectural design, the eight lucky signs, and a dragon. And in the evening gown round, Tashi wore a phoenix dress representing herself, rising to the highest. More than 80 women from all around the world competed for the crown at the New Orleans Morial Convention Center in the US. For Tashi Yangden, Karma Samten Wangda, BBS News. A plane with 72 people on board crashed near an airport in central Nepal today. The Yeti Airlines was flying to Pokhara from Kathmandu. According to media reports, the plane crashed between the old and new Pokhara airports. As of this evening, Nepali media reported that rescuers have recovered 68 bodies. The plane was carrying 68 passengers on board and four crew members. According to media reports, the plane crashed while trying to land at the Pokhara airport amid bad weather conditions. The Economic Times reported that a five-member committee has been formed to investigate the reasons for the crash. BBC reported that hundreds of Nepali soldiers are involved in the operation at the crash site. The Prime Minister of Nepal called an emergency cabinet meeting and urged state agencies to work on rescue operations. According to Kathmandu Post, the Civil Aviation Authority of Nepal said the passengers included 53 Nepalis, five Indians, four Russians, two Koreans, and one each from Ireland, Australia, Argentina, and France. The crash is considered one of the deadliest since March 2018. Kinley Dem for BBS News. Reminder of the headlines. Police and BICSI investigating how answer scripts of 40 students went missing. Team Singye wins Men's National Cricket Championship. And Miss USA wins Miss Universe 2022 pageant. In the weather forecast from NCHM, tomorrow partly to mostly cloudy weather is expected across the country. And on Tuesday and Wednesday, mostly cloudy weather with possibility of light rain and snow over northern and high altitudes of passes of central and eastern parts of the country. Gusty wind is likely over northern, western and isolated places of eastern parts of the country during the next three days. That is all we have from the news studio. Visit us at bbs.bt to read our stories. We are also on Facebook, Twitter, Instagram, and YouTube. Thank you for joining us. See you next time. སྐུ་གཟུགས་བཟང་པོ། འབྲུག་གོང་འཕེལ་དངུལ་ཁང་གིས་མཐུན་རྐྱེན་ཆ་ཚང་སྦེ་ཡོད་པའི་ཨི་པེ་རིམ་ལུགས་གསརཔ་ཅིག་བཟོ་ཡོདཔ་ཨིན། མཐུན་རྐྱེན་ཚུ་གི་གྲས་ལས་དང་པ་ར་ཐོ་བཀོད་ནི་དང་གསང་ཡིག་བཟོ་ནི་གི་མཐུན་རྐྱེན་སྐོར་ལས་ཞུ་བ་ཅིན། རིམ་ལུགས་འདི་གསརཔ་སྦེ་ཐོ་བཀོད་འབད་མི་ཚུ་གིས་རང་སོའི་རྩིས་ཁྲ་ཨང་ལུ་གཞི་བཞག་སྟེ་ཐོ་བཀོད་འབད་བཏུབ་ཨིན། དེ་ལས་རིམ་ལུགས་འདི་ཁ་ཕྱེ་བའི་སྐབས་ཨེམ་པིན་ལག་ལེན་ཐོག་ལས་འབད་རུང་ཡང་ན་རང་གི་ལག་མཐིལ་གྱི་ཤེས་ཚོར་ལས་བརྟེན་ཁ་ཕྱེ་རུང་ཕྱེ་བཏུབ་ཨིན། ཨི་པེ་རིམ་ལུགས་ལས་བརྟེན་ཞབས་ཏོག་ག་ཅི་ར་ཐོབ་ཚུགས་ག་རིམ་པ་བཞིན་དུ་ཞུ་བ་ཅིན། དང་པ་རང་གི་རྩིས་ཁྲ་ནང་ཡོད་པའི་དངུལ་ལྷག་ལུས་དང་དངུལ་གྱི་རྩིས་བཤེར་ཚུ་བལྟ་བཏུབ་ཨིན། གཉིས་པ་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ནང་ལས་འབྲུག་ནང་འཁོད་ལུ་ཡོད་པའི་གཞན་དངུལ་ཁང་ག་ར་གི་རྩིས་ཁྲ་ག་ཅི་བཟུམ་ཅིག་ནང་འབད་རུང་འཇམ་ཏོང་ཏོ་སྦེ་དངུལ་སྤོ་སོར་འབད་ཚུགས། གསུམ་པ་འཛིན་ཤོག་དང་འབྲེལ་བའི་གླ་ཐིག་མ་འདྲཝ་ཚུ་ག་ར་རིམ་ལུགས་འདི་བརྒྱུད་དེ་སྤྲོད་བཏུབ་ཨིན། དེ་ཚུ་ཡང་འབྲུག་བརྒྱུད་འཕྲིན་གྱི་ཞབས་ཏོག། བཀྲ་ཤིས་བརྒྱུད་འཕྲིན་གྱི་ཞབས་ཏོག། འབྲུག་གློག་མེ་ལས་འཛིན་གྱི་ཞབས་ཏོག། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱི་ཞབས་ཏོག། ཁྲལ་བཏབ་ནི་ཚུ་ཨིན། བཞི་པ་དངུལ་འཛིན་དང་འབྲེལ་བའི་ལཱ་ཚུ་ཡང་རིམ་ལུགས་འདི་ནང་ལས་འབད་བཏུབ་ཟེར་ཞུ་ནི། དེ་བཟུམ་སྦེ་ཤོག་བྱང་དང་འབྲེལ་བའི་ཞབས་ཏོག། ཚོགས་རྒྱན་བཙུགས་ནི་དང་ཞལ་འདེབས་ཕུལ་ནི་ཚུ་ཡང་འབད་བཏུབ་ཨིན། ལྔ་པ་རི་ཀ་རིང་ཌི་པོ་ཟིཊ་དང་ཕིགསི་ཌི་པོ་ཟིཊ་གི་རྩིས་ཁྲ་སྒོ་ཕྱེ་ནི་གི་དོན་ལུ་ལཱ་ཁག་སྦེ་དངུལ་ཁང་ནང་འགྱོ་མ་དགོ་པར་རིམ་ལུགས་འདི་བརྒྱུད་དེ་འབད་བཏུབ་ཨིན། དྲུག་པ་འབྲུག་གོང་འཕེལ་དངུལ་ཁང་ལས་ལེན་མི་སྐྱིན་འགྲུལ་ཚུ་སྐྱིན་ཚབ་བལྟ་བཏུབ་མ་ཚད་རྒྱལ་ཡོངས་CSI་གོང་འཕེལ་དངུལ་ཁང་ཚད་འཛིན་དང་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་འབྲུག་ཉེན་བཅོལ་ཚད་འཛིན་ནང་ལུ་དངུལ་བཏབ་བཏུབ་མ་ཚད་སྐྱིན་འགྲུལ་རྩིས་ཁྲ་འཛིན་སྐྱོང་གི་ལཱ་ཚུ་ཡང་འབད་བཏུབ་ཨིན། བདུན་པ་ཞབས་ཏོག་གཞན་ཡང་དངུལ་བཙུགས་ནི་གི་གོང་ཚད་དང་སྐྱིན་འགྲུལ་གྱི་གནས་རིམ་ཚུ་བལྟ་བཏུབ་མ་ཚད་ དངུལ་ཁང་གཞན་ཚུ་གི་རྩིས་ཁྲ་ནང་མ་དངུལ་སྤོ་སོར་འབད་བའི་སྐབས་མ་དངུལ་སྤོ་སོར་དང་འབྲེལ་བའི་དཀའ་ངལ་ཚུ་ཡང་དེ་འཕྲོ་ལས་རིམ་ལུགས་འདི་བརྒྱུད་དེ་སེལ་ཚུགསཔ་ཨིན། དེ་མ་ཚད་གཞན་རྩིས་ཁྲ་ཚུ་ནང་འབྲུག་གོང་འཕེལ་དངུལ་ཁང་གི་རྩིས་ཁྲ་ལག་ལེན་ཐོག་དངུལ་ཚུ་དུས་མཚམས་སྦེ་སྤྲོད་ནིའི་དོན་ལུ་གནས་ཡུན་བཀོད་རྒྱ་ཡང་བཟོ་བཏུབ་ཨིན། བརྒྱད་པ། གཞན་ལུ་དངུལ་སྤྲོད་པའི་སྐབས་NQRC་ལག་ལེན་ཐོག་དངུལ་སྤྲོད་བཏུབ་མ་ཚད་དངུལ་སྤྲོད་ནི་ལཱ་འདི་གེ་ལ་རི་བརྒྱུད་དེ་ཡང་འབད་བཏུབ་ཨིན། ཨི་པེ་རིམ་ལུགས་འདི་ནང་ཞབས་ཏོག་གཞན་ཡང་རྩིས་འཕྲུལ་དང་དངུལ་དོན་འཕྲུལ་ཆས་ག་ཏེ་ཡོད་ག་བལྟ་ནིའི་མཐུན་རྐྱེན་ཡང་ཡོདཔ་ཨིན། དེ་མ་ཚད་དངུལ་གཏོང་ལེན་གྱི་ལཱ་ག་ཅི་བཟུམ་ཅིག་འབད་རུང་དེ་ཚུ་གི་རྩིས་བཤེར་ཚུ་PDF་ནང་ཕབ་ལེན་འབད་བཏུབ་ཟེར་ཞུ་ནི། དེ་འབདཝ་ལས་ན་བུ་གིས་ད་ལས་ཕར་འབྲུག་གོང་འཕེལ་དངུལ་ཁང་གི་ཨི་པེ་ཐོན་རིམ་གསརཔ་འདི་ལག་ལེན་འཐབ་གནང་ཟེར་ཞུ་ནི། The His Majesty's Kidu Mobile Medical Unit has opened one medical counter based in the Royal Bhutanese Temple in Bodh Gaya from 4th of December 2022. This is being initiated for the benefit of all Bhutanese pilgrims visiting Bodh Gaya. Medical service will be there till 25th of February 2023. They treat minor ailments and facilitate for treatment with referral back to Bhutan or in local hospitals. Therefore, any Bhutanese in need of medical assistance in Bodh Gaya may kindly contact doctor at 0091 990 584 1531 or nurse at 0091 927 940 8740 or pharmacy at 0091 927 940 1187. The Bhutan Broadcasting Service would like to invite sealed quotations from eligible firms for the supply of USB-C 6-in-1 multi-port adapter. Tender documents must be submitted within 7th of February 2023 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, please contact our procurement section at 02-322600 or email at procurementbbs.bt@gmail.com during office hours. The Royal University of Bhutan requests all the class 12 passed candidates from past years or Bhutanese candidates with equivalent qualification from schools outside the country wishing to seek admission to the programs of the colleges, except for Paro College of Education, to submit scanned copies of class 12 mark sheet and pass certificate and citizenship identity card online in PDF, JPEG, PNG formats within 31st of January 2023 using the link http://register.rub.edu.bt. Past year students wishing to apply for Bachelor of Education programs may apply directly to Paro College of Education. Dates for application to Paro College of Education's programs will be announced later by the college. Students who were already selected in previous years to various programs but had either not reported for admission or have withdrawn are not eligible to apply at this moment. If there are any vacant slots after the first round of admission, you may apply under self-financed category during the second round of admission. For inquiries, please call 02 336 454. Kuzuzangpo and welcome to this week's Bhutan This Week, our weekly news magazine program. I'm Kezang Wangmo. Our top stories this week. His Holiness the Je Khenpo presides over Sangye Menlay Drupchen. New autonomous agency to deliver clinical services launched as part of Health Ministry's transformation. And ECB begins preparations for upcoming National Council elections. His Holiness the Je Khenpo presided over a 9-day Sangye Menlay Drupchen at the Namdroling Gyaltsuen Dratshang at Autsho in Lhuentse. More than 200 monks from the Dratshang are reciting the prayers. It is being held to suppress the COVID-19 pandemic and for world peace. This year, the people of Shadage are organizing the Drupchen. The Drupchen concluded today with the recitation of Ngedup Lhawa. The Dorji Lopen of Zhung Dratshang has appointed three new lams of different lhakars and the Zhung Dratshang's new secretary. The new appointees were conferred khatar by the Dorji Lopen at the Punakha Dzong on Wednesday. 35-year-old Kencho Dorji from Tewang Gewog in Punakha is the new lam of the Gedu Lhakhang in Chukha. Prior to his present post, he served as a teacher at the Khuruthang Monastic School in Punakha. He began his journey as a monk at the age of 8. He studied at the Tango Buddhist University in Thimphu and also at the Buddhist University in Varanasi, India. 39-year-old Tauchu from Kaji Gewog in Wangdue Phodrang has been appointed as the new lam of the Shemakha Sonamtse Lhakhang in Chapcha. Prior to his appointment, he was a teacher at the Talakha Monastic School. He started his monkhood at the age of 10. He studied at various shedras, including the Seola Shedra in Punakha, Sangchen Choekhor in Paro, and Tango University in Thimphu. 28-year-old Chado from Athang Gewog in Wangdue Phodrang is the new lam of the Lungkha Tongtsa Lhakhang in Shengana, Punakha. He was previously a teacher at the Seogang Monastic School in Nyisho, Wangdue Phodrang. He became a monk at the age of 10 and is a graduate of the Sangchen Choekhor Shedra in Paro. And 48-year-old Sangay Chophel from Samar Gewog in Haa has been appointed as the new secretary of the Central Monastic Body. Prior to his current appointment, he served as the assistant secretary of the Central Monastic Body. He studied at the Tango Shedra in Thimphu and also worked as a teacher at the Dechen Phodrang Central Monastic School in Thimphu. For Changa Dorji in Punakha, this is Pasang Dorji for BBS News. The Kidu Mobile Medical Unit team has resumed its free medical services at Bodh Gaya after a gap of 3 years amid the pandemic. Thousands of pilgrims gather every year at the sacred Buddhist pilgrimage center to attend the teachings of the Dalai Lama. The team began its medical services on 4th December and will continue till the end of next month. The Kidu medical team in Bodh Gaya has been set up at the Royal Bhutanese Temple at Bodh Gaya. The medical unit was first started in December 2016 upon the royal command of His Majesty the King. However, it was discontinued after the onset of the pandemic. Every month, a team consisting of a doctor, a nurse, and a pharmacist take turns providing medical services. This year, a team flew to set up the unit in December. As of today, 267 patients have availed themselves of the health services. Among the patients, the oldest was an 88-year-old male and the youngest was a 2-year-old. Health officials say the majority of the patients are above the age of 50. Some of the common problems faced by Bhutanese are respiratory problems associated with dust and cold. The medical unit also receives patients with acute gastritis due to the food they consume. People with minor accidents such as bruises and aches also visit the health facility. In addition, most people with chronic diseases like hypertension and diabetes come to collect medicines when they run out of stock. However, the medical team refers patients who are severely ill either back to Thimphu or Kolkata, as the medical unit only carries medicines to cover real emergencies. We manage the patient, and then most patients, if it's really acute, they pay themselves the treatment, cost of treatment, because it is not in our referral area territory. Our referral area is to Calcutta. So, on the other side, if we can stabilize the patient, we send the patient back to Bhutan. We arrange the transport, and from Paro, patient is picked up by ambulance and they bring to Thimphu and treat here. Furthermore, the medical team recommends pilgrims be well prepared before they leave for the trip. I would like to request all the concerned authorities and people going for pilgrimage, especially even by the local government, by the Gaps and Tshogpa and Mangyap, all they can implement that people who go for insurance, for going for pilgrimage to India should have a health insurance. Mandatory, they should have a health insurance so that if they get sick in India, they can use the health insurance money to cover the treatment. The team is anticipating over 1,000 people to benefit from the service by the end of the camp. Devika Pradhan, BBS News. Dr. Lotay Tshering launched the health sector transformation on Monday. The transformation is expected to significantly enhance the health services in the country. It also outlines clear responsibilities and accountabilities. A new agency called National Medical Services has been formed to deliver clinical services across the country. Henceforth, the Ministry of Health will have the mandate for policy and regulation, and the service delivery, the implementation will be the mandate of the new agency, the National Medical Services la. That agency will have the mandate to provide services across the country la. Then ministry will focus only on resource mobilization, on policies and on standards and regulations la. Through this transformation, there will be clear responsibilities and accountabilities. Before transformation, both policy, regulation, service deliveries is all being done by various agencies, and it's under the mandate of Ministry of Health. Today, through the transformation, what we are doing is we are delineating these responsibilities, establishing a clear channel of accountability and mandate la. The five erstwhile departments under the Ministry of Health have been reduced to two departments, the Department of Public Health and the Department of Health Services. The erstwhile Bhutan Agriculture and Food Regulatory Authority, Bhutan Narcotics Control Authority and Drug Regulatory Authority have been merged under Bhutan Food and Drugs Authority. The authority was also launched today as a part of the health sector transformation. Devika Pradhan, BBS News. Over the past 5 years, the country has seen a drastic increase in the number of people dealing with depression and anxiety. And according to the Annual Health Bulletin 2022, the numbers doubled in the past 2 years due to the COVID-19 pandemic and its restrictions. From lockdowns to quarantine and isolation, the COVID-19 pandemic took a toll on the lives of people. As per health experts, these factors significantly affected the mental well-being of people. According to the National Referral Hospital's annual report 2021, the hospital recorded more than 340 cases of depression during the second lockdown in 2020. As per the record, the majority of them were new cases. To provide support for those affected by the COVID-19 pandemic, a national mental health response team was established in 2020. The team also saw a drastic increase in the callers seeking help related to mental health issues. And according to the Annual Health Bulletin 2022, the number of depression cases increased from over 500 in 2017 to more than 2,400 in 2021. Similarly, in 2017, more than 1,000 people suffered from anxiety, and in 2021, the number crossed 4,000. Among the mental health disorders that we saw during the pandemic, the most common was actually anxiety related. So it was panic disorder or generalized anxiety or people showing some symptoms of fear and anxiousness. And then the second obviously was depression. Many people went into depression. And we also had people withdrawing from drugs and alcohol, and because they were not able to access those, and they had a very difficult time. Dr. Nirula added that a person develops mental disorders due to three factors: biological, environmental, and psychological. He added that most of the mental health disorders reported during the pandemic time were because of environmental factors such as the implementation of restrictions and lockdowns. According to the World Health Organization, a huge number of people have reported psychological distress and symptoms of depression, anxiety, or post-traumatic stress due to the pandemic. And this has caused an increase in the cases like anxiety and depression, worsening mental health conditions. However, after the relaxation of COVID-19 restrictions, Doctor Nirula said the number of people seeking help from the psychiatry department has decreased, although the hospital has yet to compile the data. When somebody has a strong biological predisposition to have a mental disorder, they may not break down until a situation occurs. So sometimes the pandemic could have actually triggered that, and they can continue to suffer from mental illness. According to reports, the impact of COVID could be felt for years, and some psychiatrists even say that it will take at least a generation to recover from the mental trauma people experienced during the pandemic. Karma Samten Wangda for BBS News. The JTWNRH in Thimphu is planning to conduct knee replacement surgeries on about 20 more patients. This is following the success of the first such surgery in the country. The hospital said the patient is now able to walk properly less than 2 weeks since undergoing the surgery. Such cases were referred to India till now and involved huge costs. 66-year-old Tshering Lhamo from Lunana in Gasa underwent the total knee replacement surgery on 30th December. The surgery lasted about an hour and a half. Today, Tshering says she is able to walk freely without much pain, unlike before. Prior to the surgery, Tshering says she had difficulty moving around on a daily basis. But now she says things have improved. I was in a difficult situation. I couldn't go anywhere. It was painful for me even while cooking. I had pain when sitting down or getting up. A total knee replacement surgery is normally carried out on people with worn out or injured knee joints and involves removing the damaged joint and replacing it with a man-made artificial joint. 11 days after her surgery, Tshering said it has relieved her of the pains she had in her knees. It has been so many years since I had pain in my knees. I couldn't go outside for surgery due to the pandemic. Due to my good fortune, the doctors treated me here and my hopes are fulfilled. Tshering will be undergoing another operation on her left knee, which also needs to be replaced. However, this will be done once she is fully recovered and once the hospital receives additional artificial knee joints. For now, Tshering will have to stay at the hospital until she is fully recovered. ཉིནམ་དང་པ་ལས་འགོ་བཙུགས་ཏེ་དེ་ལས་ཨ་ཙི་རེ་ཨ་ཙི་རེ་དེ་ལས་ཡར་ལོང་། དེ་ལས་ཏེ་པུས་མོ་འདི་སྲབ་སྟེ། One day after the surgery, we told her how to move her leg slowly. This will help the leg to move more easily with the prosthetic. Every day we stayed with the patient and taught her exercises that would help her walk properly. འབྲེལ་བ་འཐབ་སྟེ་གི་སྦེ་དེ་ལས་ཨ་ནི་ལུས་སྦྱོང་འདི་ཚུ་ག་དེ་སྦེ་འབད་ནི་ཨིན་ན་ཏེ་བསྟན་ཏེ་ར་ཏེ་ཨ་རྟག་ར་དེ་སྦེ་འབད་དགོ་ཟེར་ཞུ་ནི། ད་རིས་འབདཝ་ད་ནི་མོ་ར་གི་ལམ་སྦེ་མོ་ར་གི་ཅིག་བརྒྱ་ཆ་འབདཝ་བརྒྱ་ཆ་60་དང་70་སྦེ་མོ་ར་གིས་འགྱོ་ཚུགསཔ་ལས་འགྱོ་ནི་སྦེ་ཨིན་ལགས། ང་བཅས་ཀྱིས། Currently, she is able to walk on her own, and at times our physiotherapy team helps her. She eats her meals on time and does her exercises to her best. And due to this, she is able to bend and stretch to some extent. However, there is a little pain when she does that. Other than that, things are going good. ད་འབདཝ་ད་འདི་ཧ་ལམ་ཅིག་ང་བཅས་ཀྱིས་ཨ་རྟག་བཟུམ་སྦེ་ར་ཧ་ལམ་ཅིག་འབད་ཚུགས་པས་ལགས། ད་ན་ཟུག་སྦེ་ན་ཙི་ཅིག་འདུག་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ད་ལེགས་ཤོམ་ར་འགྱོ་དོ་ལགས་ཨ་ནི་མས། So far, the hospital has registered about 20 patients for total knee replacement surgery. The JDWNRH said that if the first patient recovers without any health issues, they will be carrying out surgeries on about two patients every week. Performing knee replacement surgeries in the country is expected to help the government save money. The government would have to spend around 250,000 ngultrum on each patient referred to India for such surgeries. For Chenga Dawa, Namgay Dema for BBS News. When the border gates closed due to COVID-19, the number of drug-related cases in the country dropped significantly in the last 3 years. However, with border gates now open, drug trafficking cases in the country are on the rise yet again. According to records with the police, drug cases more than doubled in 2022 compared to the previous year. The police recorded more than 720 drug cases in 2022. Only 290 drug cases were registered in the previous year. Likewise, the number of individuals arrested for such cases also doubled last year. More than 1,500 individuals were arrested for various drug-related cases in 2022. Police say most of the suspects were youth. The police attributed easy access to drugs due to the border gate reopening in the south for the sudden increase. As in the past, the most smuggled drug was SP Plus. The drug case offences included substance abuse, illicit trafficking, and illicit possession of narcotics and psychotropic substances. Police records showed that Thimphu, Phuentsholing and Paro districts had the highest number of drug-related cases reported so far. Police said that they were able to intercept most of the cases with the help of informers and through constant patrolling. According to the police, substance abuse is one of the top five prevalent crimes in the country today. Tashi Yangden, BBS News. In preparation for the upcoming National Council election, the Election Commission of Bhutan has conducted voter education and is currently updating the electoral roll and providing dispute settlement training. We have done the voters education, and for voters education, we have done a TOT training for the trainers to all the 20 dzongkhags, led by the three commissioners. Following which, we also have trained all our dzongkhag electoral registration officers on the BERMS, that is Bhutan Electoral Roll System, and which is one of the most important documents that for credible elections. We have divided ourselves into three groups led by the election commissioners, and we are into the dzongkhags doing dispute settlement training. The Bhutan Council for School Examinations and Assessments Evaluation Camp is a sought-after activity by teachers across the country. It is an active engagement for teachers during the long winter break. However, some teachers claim that not everyone gets the opportunity to be a part of the camp. They say while some get it every year, for a few others, it's difficult to be part of the evaluation despite being in the teaching profession for more than 10 years. Annually, over 1,000 teachers from across the country get selected for the evaluation camp. For a teacher to participate in the evaluation, respective schools will register online on the BICSIS system. Although the nominations are done at the school level, the selection is done by the BICSI. More than 1,000 teachers have been selected from across the country for 2022 BICSIS evaluation camp this year. However, some teachers BBS talked to expressed their disappointment in not getting the opportunity. A few of the teachers who requested anonymity said there is confusion among the teachers about the selection process. བིག་སི་ཁ་ཐུག་ལས་འབད་བ་ཅིན་ཏེ་ཨི་ཝེ་ལུ་ཨེ་ཤཱན་གྱི་ཀྲའི་ཊི་རི་ཡ། According to BICSI's criteria, the minimum work experience should be 3 years. However, some have never gotten the opportunity despite being in service for 10 years. Some get the opportunity right after 3 years of experience. So we are not able to understand how the selection is done. ད་ལས་ཧ་གོ་མི་ཚུགས་པས་ཟེར་ཞུ་ནི། Paper evaluation གི་སེ་ལེག་ཤཱན། When it comes to the selection of teachers for the BICSI evaluation, I feel that it is not fair and equitable. Some teachers who were in the profession for about 10 years have never been part of the evaluation, while some get the opportunity after 2 or 3 years of service. Moreover, some get the opportunity multiple times and some don't get it at all. མ་ཐོབ་མི་འདི་ཚུ་ཚར་གཅིག་ཡང་མི་ཐོབ་པས། ཏེ་ང་གིས་གོ་དོ་བཟུམ་འབད་བ་ཅིན་འདི་ཏེ་ལ་ལུ་ར་བིག་སི་ནང་ངོ་ཤེས་མི་རེ་ཡོད་འབད་བ་ཅིན་འདི། From what I've heard, those who have connections with BICSI make calls and get the opportunity to go for the evaluation every year. Moreover, this year, the names of teachers teaching classes 8, 10 and 12 were submitted. While a few of them get the opportunity, some don't. So we don't know on what basis they are selected. ཐོབ་དོ་ག་ཏེ་ཨ་ནི་ཡང་མ་ཤེས་ཟེར་ཞུ་ནི་ཨིན་ལགས། However, according to BICSI, the selection is done based on the nomination criteria. BICSI has four criteria. A teacher should have a minimum of 3 years of teaching experience and should be currently teaching in classes 8, 10 and 12. The teacher should not have any adverse records, among others. We don't have any preferences. So we, usually for class 10, we give for three consecutive times. After 3 years, then we give preference to the next. There are some exceptional, like in the languages, like in Dzongkha and English, we require lots of teachers. So that time we don't go strictly with the criteria. So they can be selected again, or they can be selected even though they are not teaching the class 8, 10 and 12. He added that the teacher is selected more than three times only during times of shortage, especially for those teaching class 12. We give preference for three times la. But when there are lots of nomination from schools, then we give chance only to one teacher from one school so that all school gets the equal opportunity. If there are two senior teacher in the same school, then we give only preference to one la. The evaluation for classes 8, 10, 12 and Language and Cultural Studies certificate began today in Gelephu. It will be carried out in three different schools in the district. The results for classes 8 and 12 are expected to be declared by the end of this month, and for class 10, it will be next month. Devika Pradhan, BBS News. The defending champions, Paro FC, retained their title as the champions of the BOB Bhutan Premier League 2022. The final match was held at the Changlimithang Stadium on 5th January. The Tigers came out victorious after a 2-1 win over Thimphu City FC. It is their third Bhutan Premier League title since the league's initiation in 2012. A huge crowd gathered to witness the game between the league giants. Both the title contenders have been unbeaten this season, with just four draws for Thimphu City FC and three draws for Paro FC. The two giants dominated the league early on in the season. In the 37th minute of the first half, Tencho Gyeltshen scored the opening goal for Paro FC. After 9 minutes into the second half, Kazuo Homma doubled their lead. With the title, the winners were awarded a cash prize of more than 2 million ngultrum. The first runners-up were handed 1 million ngultrum. Similarly, the second runners-up, Druk Lhayul FC, were given 650,000 ngultrum. Kazuo Homma, who joined Paro FC in July last year, bagged the Most Valuable Player and a Top Scorer award with 34 goals for the season. So far, Paro FC has the most number of titles, closely followed by Thimphu City FC with two titles. As per the Bhutan Football Federation, Paro FC will be participating in the Asian Football Confederation Cup, an annual continental club football competition this year. The next BOB Bhutan Premier League season is expected to start in July this year. For Chenga Dawa, Tsering Deki, BBS News. And that was this week's edition of Bhutan This Week from me and our team. Thank you for watching. Goodbye. The National Pension and Provident Fund re-announces vacancy for the post of a Director, Investment Department. Interested applicants should have a minimum of a bachelor's degree, full-time, from a recognized university in commerce or economics or finance. Furthermore, he or she must have a minimum of 15 years of relevant work experience. Maximum of 18 months of study period for master's degree and above shall be considered as active service and should have served in a senior management position of Chief General Manager, P1 level or above for a minimum of 3 years. Interested Bhutanese candidates meeting the above criteria are requested to submit your applications along with the relevant documents within 27th of January 2023 before 1 p.m. to yeshe.tsering@nppf.org.bt. For complete details, please visit www.nppf.org.bt or call 02335096 during office hours. The Royal Thimphu College campus is one of the most unique locations in the country, offering a truly distinctive destination for any style of event, such as retreats, conferences, workshops, meetings, training programs, and any other special events. Our state-of-the-art auditorium offers comfortable seating for over 600 participants for large-scale events. Guest house services, nestled in the heart of our serene campus, surrounded by delightful greenery. Fully equipped computer labs with high internet connectivity and modern seminar halls are ideal venues for group discussions and medium-sized presentations. A variety of catering options can be provided for your event, from refreshments and light snacks to buffet meals. The multipurpose hall is an ideal space for events that would require mass seating arrangements. Excellent on-campus games, sporting, and fitness facilities. Get in touch for all your event hosting needs. The Paro College of Education, Royal University of Bhutan invites applications from interested and eligible candidates for the Postgraduate Diploma in Education Dzongkha program for the February 2023 intake on self-finance mode and in Bachelor of Education Primary and Bachelor of Education Dzongkha Primary programs from the Class 12 graduates of past years for the July intake, and also announces the vacancy for the post of Associate Lecturer. For eligibility criteria and application instruction, please log on to their website www.pce.edu.bt. The Department of Employment and Entrepreneurship invite aspiring entrepreneurs and students to participate in Bhutan New Venture Challenge 2023. Bhutan New Venture Challenge is a business idea competition-like program designed to help aspiring entrepreneurs materialize their business ideas and help students experience entrepreneurship. The theme for student category is Sustainable Ventures for a Sustainable Tomorrow and Ventures Promoting Self-Sufficiency for general category. Participate to stand a chance to win attractive prizes and fulfill your entrepreneurial dreams. The deadline to submit entries is on 28th February 2023 at 9 p.m. Hurry up and submit your entries before the deadline. For more information, please log on to www.molhr.gov.bt. Do you think 2023 is your year? The year when you become a millionaire? It is possible on Saya Dakpo, Bhutan's biggest quiz game reality show. So, get ready for the hot seat. Get ready to test your knowledge and luck. Samul and BNB presents Saya Dakpo, the Bhutanese Millionaire. Registration for the show will be conducted exclusively through BNB mPay from February. So, make sure you sign up for BNB mPay today. Saya Dakpo, the Bhutanese Millionaire, powered by BNB mPay. The Bhutan Broadcasting Service would like to inform that the written test for the post of radio anchor or producer Dzongkha will be held on 21st of January 2023, Saturday. The shortlisted applicants are requested to report to BBS at 9 a.m. For further information, please log on to our website www.bbs.bt. The Khesar Gyalpo University of Medical Sciences of Bhutan announces all the Class 12 passed candidates from past years wishing to seek admission to Faculty of Nursing and Public Health and Faculty of Traditional Medicine to register online from 11th of January till 11th of February 2023 using the link https://kguis.kgumsb.edu.bt/admission. However, students who have not reported in the previous years teachers or withdrawn from the faculty or institutes of KGUMSB are not eligible to apply. For further information, please call 02328999 or 328990 during office hours. ཨ་མ་མ་རྣམ་ཅོ་འདི་མ་སྐྱེ་མོ་རུ་ལས་རིམ་རྣམས་ཀྱི་འདི་མོ། ལགས་སོ། ངེའི་སྐད་ཉན་ཏེ་ད་ཚོགས་སྐྱིད་ཀྱི་སྐད་ཉན་ཏེ་སྦེ་གླུ་སྒྲོམ་བཀག་བཀགཔ་མེན་པར་ངེའི་སྐད་ཉན་ཏེ་ཨིནམ་འོང་མས་ལགས་ད་མེན། དེ་སྦེ་མེན་མེན་ལུ་སྦེ་མ་དེ་དེ་ཟེར་བ་ཨིན་ལགས། ཨ་ནི་འབད་མི་འདི་ཏེ་ཚོགས་སྐྱིད་ད་ལྟོ་ར་ན་ཚ་བོ་ས་སྦེ་མ་པ་རོགས་ལ་ལུ་ཅིག་གིས་འདི་སླབ་དེས། ཚོགས་སྐྱིད་ནང་ཁྱད་ཆོས་མ་འདྲཝ་ཅིག་འདུག་ཟེར། ཚོགས་སྐྱིད་དང་མོ་སྐྱིད་གཉིས་ཆ་ར་སྐད་གཉིས་རྐྱངམ་སྦེ་འཐེན་ཚུགས་པས་ཟེར་སླབ་ནི་འཐེན། ཨིན་ན་ལགས། དེ་ཁྱད་ཆོས་ཅིག་མེད་དེ་སྨོ་ཤིག་ལགས་དེ་ཚོགས་སྐྱིད། ཨིན་པས་ལགས། སྐད་གཉིས་རྐྱངམ་སྦེ་འཐེན་ད་རྣམ་རྟོག་ལང་དོ་དེ་སྦེ་ལགས། ཨིན་པས་ཨིན་པས། མ་པ་ད་རུང་ལུ་ཕན་ཐོགས་ཏོག་སྦེ་འཐེན་གནང་མི་འདི་ལུ་བཀའ་དྲིན་ཆེ། ལགས་སོ། ཏེ་ངེའི་ཆ་རོགས་ཚེ་པ་སངས་གི་རེ་བ་ཡང་འགྲུབ་འགྲུབ་འོང་ནི་རེ་བ་ཡོད་ལགས། ད་ཅི་ལགས་སོ། ལས་རིམ་ལུ་འཐེན་གནང་ཟེར་གསུངས་མས་པ། ལས་རིམ་གྱི་ད་ལྟོ་མི་སེར་ནི་དེ་ཟེར་མནོ་སྦེ་ང་གོ་སྐབས་ཅིག་ལེན་ཏེ་ལས་རིམ་ནང་འབག་ནི་ཡོད་དོ་ལགས། ལགས་སོ། ཚོགས་སྐྱིད་ཁྱོད་རའི་གོ་སྐབས་སྦེ་ང་ལུ་གནང་མི་འདི་ལུ་དགའ་ཚོར་ཡོད་ལགས། བཀའ་དྲིན་ཆེ། ལས་རིམ་ཞབས་ཁྲ་ཞུ་བཞིན་དུ་ཕན་ཐོགས་ཏོག་སྦེ་འཐེན་གནང་མི་འདི་ལུ་ལགས། ལགས་སོ་ལགས་ཚོགས་སྐྱིད། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ངོ་སྤྲོད་ཅིག་ལགས། ལགས་སོ་ལས་རིམ་ང་ལྷོ་ནོར་བུ་ཞུ་དོ་ལགས། ཨོ་གི་ངོ་སྤྲོད་འདི་གསུང་མི་བཏུབ་པས་སྨོ་ཤིག་ལགས། འཇམ་འཇམ་སྦེ། ཞུ་དགོ་མི་དེ་བ་ཏེ་ལགས། ཨིན་མས་ག་ལགས། ནཱ་མི་ལས་ཤ་འོང་འདི། ཨིན་ན་ལགས་ཏེ། ནཱ་བུ་ལས་གསང་སུ་ཅིག་སྦེ་ཞུ་དགོ་འདྲས་སྨོ་ཏེ་ཨོ་གི། ད་ཞབས་ཁྲ་འཐེན་ནི་བཀོད་ཁྱབ་མེད་ས་བརྒྱུད་ལམ་འདི་ཐོབ་ཅི་ཕར་ལས། ཨོ་ལགས། ངེའི་སེམས་ཚོར་གྱི་ཞབས་ཕྱི་ནང་ལས་ལེནམ་ཅིག་ཐོབ་ཅི་ནཱ་ལས་ཐུགས་རེ། ཨིན་པས་ལགས། བཀའ་དྲིན་ཆེ། ལགས་སོ། ད་གླུ་གཞས་འདི་ད་ནཱ་ལས་རིམ་རྣམ་རྒྱལ་ཆོས་སྒྲོན་གྱི་གསུང་སྐད་འདི་ཞུ་དགོ་པས་ཟེར་རེ་བ་བསྐྱེད་དོ་མེན་ལགས། ད་ལྟོ་འཐེན་ཚརཝ་ཅིག་ཨིན་ཏེ་ཨོ། མཁྱེན་མས་མཁྱེན་མས་ལགས། ད་དགེ་བ་སྒྲུབ་ནི་ནང་ལུ་ཐེ་ཚོམ་མ་ཆགས། དགེ་བ་སྒྲུབ་མི་ཚུགས་པས་མེན་ལགས་ཞབས་ཁྲ་ལགས་མེན། ད་ཀླུ་གི་མཆོད་པ་ཕུལ་ང་ལས། དགེ་བ་ཁ་ཤོ་ལ་ལ་ཟེར་ནི་ད་དཀར་ལྕང་གོ་ལགས། ཞབས་ཁྲ་ར་མི་ཤེས་ས་ད་ག་ཅི་འཐེན་ན་སྨོ་ལགས་ཨོ། ད་ག་ཐུབ་ཨེ་སེམས་ལུ་དྲན་ཚུགསཔ་ཅིག་གནང་ད་པ་ཆོག་ལགས། ཨོ་གིས་འཐེན་པ་ཅིན་ག་དེ་སྦེ་འཚམ་ནི་མས་གོ། ཨེ་ང་ཕྱག་ཞུ་འོང་པ། ཨེ་ག་ཅི་ར་འཐེན་རུང་བཏུབ་པས་དེ་འབདཝ་ད། ནཱ་ལུ་མི་ལེ་ཤ་འོང་ཡི་ཟེར་ལགས། ཨ་ནི་འབད་ནི་འདི་གིས་བརྒྱུད་ལམ་གྱི་ཐོག་ལས་སྦེ་ད་ནཱ་བརྒྱུད་འཕྲིན་ནང་སྦེ་ཉན་ནི་སྦེ་ཏེ། ཨིན་ན་ལགས། ཏེ་གྲོགས་ཚུ་ག་ར་ཀླུ་སྒྲུབ་ནང་སློབ་དཔོན་གསུང་སྐད་འདི་ཏེ་ཉན་ནི་གོ་སྐབས་ཐོབ་སྦེ། ཏེ་སློབ་དཔོན་དང་ང་བསྡོམས་ཚོགས་ཅིག་བསགས་གེ་ཟེར་མནོ་ཡི་ཏེ་ལགས། ཨིན་ན་ཞབས་ཁྲ་ད་སེམས་ཁར་ཅིག་ག་ཡང་འོང་མ་བཏུབ་མས་ལགས། ད་གདམ་ཁ་མེད་སློབ་དཔོན་མ་ད་ཐུགས་ཐག་བཅད་པ་ཆོག་ལགས། བཏུབ་ལགས། ཐུང་ཀུ་ཅིག་ཕུལ་གེ། བཏུབ་པ་ལགས། ལགས་ལགས། ཡ་ལེ་བི་མཆོད་རྟེན་དཀར་པོ་འདི། ཆོས་ག་ལས་ད་རུང་ཐོབ་མེད་མོ། ཆོས་ག་ལས་ད་རུང་།